རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱིས་གནས་ཚུལ་ཞུ་གེ། འཛམ་གླིང་མཐའ་དབུས་མེད་པར་ད་རེས་ཟླ་ཁྲག་གི་འཕྲོད་བསྟེན་གྱི་ཉིནམ་སྦེ་བརྩི་སྲུང་འབད་ཡོདཔ་ད་ཉིནམ་འདི་ཡང་ཟླ་ཁྲག་འཕྲོད་བསྟེན་འདི་ཏེ་གཙང་སྦྲ་དང་ལྡན་པའི་འཛིན་སྐྱོང་འཐབ་དགོཔ་ཁག་ཆེ་བའི་གི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ར་བརྩི་སྲུང་འབད་དོ་ཡོདཔ་ཨིན། ཏེ་འབྲུག་ལུ་ཡང་ཉིནམ་བརྩི་སྲུང་གི་ལས་རིམ་ཅིག་སྦེ་རེཌ་ཌོཊ་བྷུ་ཊཱན་གྱིས་འབྲེལ་ཡོད་ལས་སྡེ་མ་འདྲཝ་ཚུ་དང་མཉམ་འབྲེལ་འབད་དེ་ཟླ་ཁྲག་འཕྲོད་བསྟེན་ཡར་དྲག་བཏང་ནི་དང་འཛིན་སྐྱོང་འཐབ་ནི་གི་དོན་ལས་རྒྱལ་ཁབ་ནང་ལུ་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགས་པའི་གི་གཙང་སྦྲ་དང་ལྡན་པའི་གི་ཆབ་གསང་བརྒྱད་སྒོ་འབྱེད་འབད་ནུག། ཏེ་དེ་བཟུམ་སྦེ་སྤུ་ན་ཁ་ཁུ་རུ་ཐང་འབྲིང་རིམ་སློབ་གྲྭ་བར་མའི་ནང་ལུ་ཡང་དུས་ཅི་ཟླ་ཁྲག་འཕྲོད་བསྟེན་གྱི་ཉིནམ་དང་འབྲེལ་ཏེ་དབང་པོ་སྐྱོན་ཅན་དང་མཐུན་པའི་གི་ཆབ་གསང་ཅིག་ཡང་སྒོ་འབྱེད་འབད་དེ་འདུག། རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་བརྒྱད་ནང་ཆབ་གསང་ཚུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ཡང་ལག་ལེན་འཐབ་ཚུགསཔ་སྦེ་རྐྱབ་སྟེ་ཡོད་མི་ཚུ་གི་གྲས་ལས་གཅིག་ཁུ་རུ་ཐང་འབྲིང་རིམ་སློབ་གྲྭ་བར་མ་འདི་ཨིན་མས། ཏེ་ཆབ་གསང་དེ་ཡང་བུཚ་དང་བུམོ་ཚུ་གི་དོན་ལས་སོ་སོ་སྦེ་ར་ཡོདཔ་མ་ཚད་དེ་ནང་གཙང་རས་བཀོ་ནི་དང་གཙང་རས་བཞག་སའི་སྒྲོམ་དེ་ལས་གླང་ལེབ་ཚུ་ཡོད་པའི་ཁར་མི་ལམ་དེ་ཡང་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་37ཡོད་ས་ལས་སློབ་གྲྭ་བདུན་ནང་ཆབ་གསང་ཚུ་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགསཔ་སྦེ་རྐྱབ་ནི་ནང་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་ནུག། དེ་ཡང་ཆབ་གསང་རེ་རྐྱབ་པའི་སྐབས་དངུལ་ཀྲམ་ས་ཡ་ཕྱེད་དང་གསུམ་དེ་རེ་གནས་ཡོདཔ་ཨིན་མས། ཏེ་དུས་སྟོན་དེ་ནང་རེཌ་ཌོཊ་བྷུ་ཊཱན་གྱིས་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ལུ་ཟླ་ཁྲག་འཕྲོད་བསྟེན་གྱི་ཅ་ཆས་ཚུ་བྱིན་ཡོདཔ་མ་ཚད་ཁུ་རུ་ཐང་འབྲིང་རིམ་སློབ་གྲྭ་བར་མའི་ཆབ་གསང་དེ་རྒྱལ་ཁབ་ནང་ཟླ་ཁྲག་འཕྲོད་བསྟེན་དང་མཐུན་པའི་ཆབ་གསང་འགོ་དང་པ་ཨིནམ་སྦེ་གསལ་བསྒྲགས་འབད་ནུག། ད་ཚོ་ཚུན་ཚོད་འབད་བ་ཅིན་ང་བཅས་ཆབ་གསང་ཨ་ནི་མ་རྐྱབ་ད་ལུ་ང་བཅས་ཀྱིས་ཡང་ག་ར་གི་དོན་ལུ་ཆབ་གསང་ནང་ལུ་འབདཝ་ད་ལུ་ང་བཅས་སྟབས་མ་བདེཝ་གནམ་མེད་ས་མེད་ཡོད་ལགས། ད་ང་བཅས་ཆབ་གསང་གསརཔ་ཐོབ་ཨ་ནི་འབདཝ་གནམ་མེད་ས་མེད་སེམས་དགའ་ཡི་ལགས། ད་ང་བཅས་ར་ངོ་མ་ཚ་བ་སྦེ་ང་བཅས་ར་དབང་པོ་སྐྱོན་ཅན་ཚུ་གཅིག་གྱུར་ཆ་ར་འབད་ནི་གི། ད་ཚུ་གིས་སླབ་ནི་ལགས། ཁམས་པ་ཁྱེད་ན་མ་ཤོར། ང་བཅས་མེན་སི་ཊུ་རེ་ཤཱན་འོངམ་ད་ལུ་དུམ་ན་མེད། ཁྱེད་མི་ཨ་ནི་རོགས་ཁྱེད་ཤིཝ་ད་ལུ་དུམ་ན་མེད་མེན་ལགས། ཨ་ནི་བཟུམ་སྦེ་ན་མེད། ཁྱེད་ངའི་རྩ་བར་མ་ཤོར་ཟེར་སླབ་ནི་ལགས། ད་རོགས་ད་འོངམ་ད་ལུ་ཆ་རོགས་འབད་དགོ། དཔེ་རང་ལུ་ཡོད་མི་དཔེ་དེ་རོགས་ལུ་བྱིན། རང་འོངམ་ད་ཡང་རོགས་ཀྱིས་ཆ་རོགས་འབད། ང་བཅས་ཀྱིས་རོགས་ལུ་འོངམ་ད་ཡང་ཆ་རོགས་འབད་བ་ཅིན་ཏེ་ཨ་ནི་འབད་བ་ཅིན་འཆམ་ནི་མས་ལགས། ད་ཟླ་ཁྲག་འོང་མི་གི་སྐབས་ལུ་ཏེ་དེ་བཟུམ་མའི་གི་རོགས་དབང་པོ་ལུ་སྐྱོན་ཞུགས་ཏེ་གི་ཡོད་མི་དེ་ཚུ་ལུ་ང་བཅས་ཀྱིས་དམའ་ཕབ་རྐྱབ་ནི་མེན་པར་ཞིན་ན་ཏེ་ཧེ་མ་ལས་ར་ཁོང་ར་གིས་འབད་མ་ཚུགས་པར་ཁོང་ར་གི་སེམས་ཀྱིས་བདའ་མ་བཟུང་པར་སྡོད་པའི་གི་སྐབས་ལུ་ཏེ་ང་བཅས་ཀྱིས་རྒྱབ་སྐྱོར་འདི་ག་དེ་དྲག་དྲག་ཕོ་སྐྱེས་ཟེར་མི་ཨམ་སྲུ་ཟེར་མི་ག་ར་གིས་རྒྱབ་སྐྱོར་འདི་ལེགས་ཤོམ་སྦེ་ར་ཕུལ་དགོཔ་ཅིག་འདུག་ཟེར་མནོཝ་མས་ལགས། ཏེ་བསོད་ནམས་བཟང་མོ་འདི་དབང་པོ་ལུ་ཐོ་ཕོག་ཡོད་མི་མོ་རའི་ནུམོ་འདི་བདག་འཛིན་འཐབ་མི་ཅིག་ཨིནམ་ད་མོ་གིས་སླབ་མིའི་ནང་མི་སྡེའི་ཁ་ཐུག་ལས་ཟླ་ཁྲག་འཕྲོད་བསྟེན་ལུ་ཞེན་དོ་མ་བལྟ་བར་རྒྱབ་སྐྱོར་འབད་དགོཔ་འདུག་ཟེར་བཤད་ཅི། ཟླ་ཁྲག་འདི་ནམ་འོང་ན་ནམ་མི་ཤེས་སྨོ་ལགས། ཨ་ནི་འོང་པའི་སྐབས་སུ་ད་ཁོ་གི་སྦོ་ལོགས་ནང་སྡོད་མི་བཏུབ་ལགས། འདི་ཚུ་དབང་པོ་སྐྱོན་ཅན་མེན་མི་ཚུ་གིས་སྐྱོན་ཤེས་རྐྱབ་ག། ད་ལམ་ཁ་ལས་ཕར་འགྱོཝ་ད་ཆ་རོགས་འབད་མི་གིས་ཚང་མ་ད་ཁོ་ལུ་སྐྱོན་ཤེས་རྐྱབ། ཨ་ནི་འབད་བའི་སྒང་ལས་ཏེ་དབང་པོ་སྐྱོན་ཅན་ཐོབ་པ་མི་འདི་ཚུ་གིས་ལོག་ཤུལ་ལས་ད་ཁོང་ཟླ་ཁྲག་ཐོབ་འོང་པའི་དུས་ཚོད་ཁར་ཁོང་གིས་སློབ་གྲྭ་ནང་འགྱོ་མི་བཏུབ་པས་ཟེར་ཞུ་ནི་ཨིན་ལགས། ད་སྔོན་མ་འབདཝ་ད་ཏེ་ཨ་ཙི་རེ་ང་བཅས་ལས་ཏེ་ཐ་ན་ཏེ་ཨ་ལུ་ཚུ་གིས་འབད་དེ་འབད་ཟེར་ཞུ་རུང་ཧ་མ་གོ། བུཚ་ཚུ་གིས་གཙོ་ར་ད་ཧ་མ་གོ་འབད་ནི་གི་ཅན་རེ་ད་ཨ་ནི་བཟུམ་སྦེ་འབད་འབད་གི་ང་བཅས་ལུ་ཨ་ནི་བཟུམ་སྦེ་མ་པ་ད་རེ་རེ་བཞིན་དུ་ཏེ་ང་བཅས་ལུ་འདི་མ་ཧེ། ཏེ་ཨིན་དེ་འབད་ཟེར་ཞུ་རུང་ད་འདི་ང་བཅས་ལུ་ད་ཧ་ཡང་གོ་སྦེ་ད་ཐ་ན་རྒྱང་བསྒྲགས་ཁང་ལུ་ཏེ་ང་བཅས་ལུ་མ་འདྲཝ་ཚུ་གིས་ཏེ་ང་བཅས་ར་གིས་རབ་རུབ་སྦེ་ད་ཕར་ཏེ་ད་སྤེལ་ཕུལ་ནི་འདི་གིས་ད་ཨ་ལུ་ཚུ་ཡང་ཤེས་པས། ཐ་ན་ཏེ་ཕམ་ཚུ་ཡང་ཤེས་པས། སློབ་དཔོན་ཚུ་གིས་འབད་ཟེར་ཞུ་རུང་ཁོང་ཧིང་སངས་ས་ཤེས་པས་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་བཀོད་མིའི་ནང་གྲོང་གསེབ་ནང་སྡོད་མི་དབང་པོ་ལུ་ཐོ་ཕོག་མི་ཨམ་སྲུ་དང་བུམོ་ཚུ་ལུ་གཙང་སྦྲ་གི་ཐོན་སྐྱེད་ཚུ་བརྩིས་ཏེ་ཆུ་དང་ཆབ་གསང་མེད་མི་འདི་ཚ་གྱང་ཆེ་བའི་གནད་དོན་སྦོམ་ཤོས་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་རེཌ་ཌོཊ་བྷུ་ཊཱན་གྱི་སྐྱབས་འཛིན་ཨིན་མི་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་གསུངས་མིའི་ནང་སློབ་གྲྭ་དང་དགེ་འདུན་སློབ་གྲྭ་ཚུ་ནང་ལས་ཕར་གཙང་སྦྲ་འཕྲོད་བསྟེན་གྱི་ཐད་ཁར་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད་རུང་ད་ལས་ཕར་མཐུན་རྐྱེན་དེ་ཚུ་དབང་པོ་ལུ་ཐོ་ཕོག་མི་ཨམ་སྲུ་དང་བུམོ་ཚུ་གི་དོན་ལས་ཡང་གཙོ་རིམ་སྒྲིག་དགོཔ་ཁག་ཆེ་ཟེར་ཨིན་མས། The Red Dot Bhutan ཟེར་མི་ལས་རིམ་དེ་ཡང་སྤྱི་ལོ་2014ལུ་འགོ་བཙུགས་ཡོདཔ་ད་དེ་ཡང་རྒྱལ་ཁབ་ནང་གི་ཨམ་སྲུ་དང་བུམོ་ཚུ་ལུ་ཟླ་ཁྲག་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་སེལ་ནི་དང་ཟླ་ཁྲག་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཨམ་སྲུ་དང་བུམོ་ཚུ་གི་ཟླ་ཁྲག་འཕྲོད་བསྟེན་ཚུ་གཙང་སྦྲ་དང་ལྡན་པའི་བཞག་ནི་གི་དོན་ལས་ཏེ་གཙང་རིགས་ཀྱི་གདམ་ཁ་ཅིག་སྦེ་མེན་སི་ཊུ་ཨལ་ཀབ་ཟེར་མི་མཐུན་རྐྱེན་ཅིག་ཡོདཔ་ཨིན་མས། མ་གཞི་མཐུན་རྐྱེན་འདི་ལུ་འགྲོ་སོང་དང་གཙང་སྦྲ་བཟུམ་གྱི་ཏེ་ཁེ་ཕན་ལེ་ཤ་ཅིག་ར་ཡོད་རུང་ཨམ་སྲུ་དང་བུམོ་མང་ཤོས་ཅིག་གིས་ར་ཏེ་མཐུན་རྐྱེན་དེ་ལས་བརྟེན་པའི་གི་ཁེ་ཕན་ཚུ་ཧ་མི་གོ་དོ་ཡོདཔ་ཨིན་མས། ཏེ་ཐིམ་ཕུག་ལུ་ཡོད་པའི་Apollo Bhutan Institute of Nursing ཟེར་མི་སྨན་གཡོགམ་སྦྱོང་བརྡར་སྤེལ་ཁང་ནང་ལུ་སློབ་ཕྲུག་ཚུ་གིས་མཐུན་རྐྱེན་འདི་ལག་ལེན་འཐབ་པའི་གི་སྐབས་ལུ་ཁེ་ཕན་ག་ཅི་ར་ཡོདཔ་ཨིན་ན་གི་སྐོར་ལས་ལྷབ་དོ་ཡོདཔ་ཨིན་མས། མ་ད་པིན་ཆི་འབདཝ་ད་ལུ་ཨེསི་ཤེཔ་ཐོན་དོ། སྨན་གཡོགམ་སྦྱོང་བརྡར་སྤེལ་ཁང་འདི་གིས་ལོ་ཨ་རྟག་ར་ཟླ་ཁྲག་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། ཨི་དང་མ་ད་ཊརན་འབདཝ་ད་ཨེམ་ཐོན་དོ་ག། དུས་ཅི་ཡང་ཟླ་ཁྲག་འཕྲོད་བསྟེན་གྱི་ཉིནམ་དེ་ཁར་སློབ་ཕྲུག་ཚུ་གིས་མེན་སི་ཊུ་ཨལ་ཀབ་འདི་ལག་ལེན་འཐབ་པའི་སྐབས་ཁེ་ཕན་ཚུ་ག་ཅི་ར་ཡོདཔ་ཨིན་ན་གི་སྐོར་ལས་ལྷབ་ནུག། ཏེ་སྤེལ་ཁང་འདི་གིས་ཨམ་སྲུ་ཚུ་ལུ་ཁོང་རའི་གཟུགས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་བཅུག་ནི་དང་མཐུན་རྐྱེན་དེ་ལས་བརྟེན་པའི་ཁེ་ཕན་ཚུ་གི་སྐོར་ལས་གོ་བརྡ་སྤེལ་ནི་ལུ་དམིགས་གཏད་བསྐྱེདཔ་ཨིན་མས། Menstrual cup looks like this, and this མཐུན་རྐྱེན་འདི་ཨ་ནི་བཟུམ་ཅིག་ཡོདཔ་ལས་འདི་གི་དབྱིབས་ཡང་རང་གི་བློ་འདོད་དང་འཁྲིལ་ཏེ་ག་བཟུམ་ཅིག་བཟོ་རུང་བཟོ་བཏུབ། ཏེ་མཐུན་རྐྱེན་འདི་ལག་ལེན་མ་འཐབ་པའི་ཧེ་མ་དུས་ཡུན་སྐར་མ་7དེ་ཅིག་གི་རིང་པི་ཙ་སྦེ་བཙོ་ཞིན་ན་སྐམ་བཅུག་སྟེ་དྲོད་སྦྱང་བཅུག་དགོ། Desire of the person. ཏེ་མཐུན་རྐྱེན་འདི་གི་ཐབས་ཤེས་གནས་སྐབས་འདི་འགོ་དང་པ་ར་སྤེལ་ཁང་འདི་གི་སློབ་ཕྲུག་ཅིག་ཨིན་མི་འཇམ་དབྱངས་དབང་མོ་གིས་བསྟན་ནུག། མོ་གིས་མཐུན་རྐྱེན་འདི་ལག་ལེན་འཐབ་པའི་སྐབས་དམིགས་བསལ་གྱིས་ར་ཟླ་ཁྲག་དང་འབྲེལ་བའི་ན་ཟུག་ཚུ་འཇོམས་ནི་ནང་ཕན་ཐོགས་ཡོདཔ་སྦེ་མཐོང་ནུག། Before the menstrual cup is emptied, first we need to pinch it མཐུན་རྐྱེན་འདི་ལེགས་ཤོམ་སྦེ་བཏོན་ཏེ་དེ་ནང་ཡོད་པའི་ཁྲག་འདི་བཀོ་བཏང་བའི་ཤུལ་མ་ཆུ་ཚོད་ཀྱིས་ཧིང་སངས་ས་སྦེ་བཤལ་བཀོ་དགོ། མཐུན་རྐྱེན་འདི་ནང་ན་མ་བཙུགས་པའི་ཧེ་མ་དྲོ་བཞེས་མ་འཐབ་པར་སྡོད་དགོཔ་ཁག་ཆེ། ཏེ་མཐུན་རྐྱེན་འདི་བཙུགས་པའི་ཤུལ་མ་གྱང་འོག་ནང་གི་ཚ་གྱང་ལང་མི་དགོ། Before inserting it inside, you have to remain calm. སྤེལ་ཁང་གི་སྒྲིག་གཞི་ནོརམ་གྱིས་སླབ་མི་ནང་མ་གཞི་མཐུན་རྐྱེན་འདི་ལུ་ཁེ་ཕན་ལེ་ཤ་ཅིག་ཡོད་རུང་འགོ་དང་པ་ལག་ལེན་འཐབ་པའི་སྐབས་ཡང་ཟ་བ་ཟ་བཀལ་ནི་དང་སྟབས་མ་བདེ་ཁག་ཁ་འབད་ནི་དེ་ལས་མཐུན་རྐྱེན་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་དང་འབྲེལ་བའི་སྟབས་མ་བདེཝ་ཚུ་ཡོད་མི་སྐོར་ལས་ཡང་ཧ་གོ་དགོཔ་ཁག་ཆེ་ཟེར་བཤད་ཅི། The risks associated with using menstrual cup. མཐུན་རྐྱེན་འདི་གཙང་སྦྲ་དང་ལྡནམ་སྦེ་ལག་ལེན་མ་འཐབ་པ་ཅིན་དྲང་བ་དྲང་གཞི་ཐོབ་ནི་གི་ཉེན་ཁ་ཡོད། མ་གཞི་གནད་དོན་འདི་དཀོན་སུ་ཅིག་ཨིན་རུང་མཐུན་རྐྱེན་འདི་ལག་ལེན་འཐབ་པའི་སྐབས་འཕྲོད་མ་འཕྲོད་ཀྱི་སྟབས་མ་བདེཝ་དུམ་གྲ་རེ་ཡང་ཐོནམ་ཨིན་མས། There seems, though rare, there are some allergic reactions. དེ་དང་གཅིག་ཁར་ཐིམ་ཕུག་ལུ་ཡོད་པའི་སྨན་རིགས་ཚོང་ཁང་ཚུ་ནང་ལས་མཐུན་རྐྱེན་ཉོ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཁོང་ཚོང་པ་ཚུ་དང་འཁྲིལཝ་ད་མཐུན་རྐྱེན་ཚུ་ཉོ་མི་གཙོ་བོ་ར་སྐྱེས་ལོ་20ཡན་ཆད་འབད་མི་ཨམ་སྲུ་ཚུ་འོངམ་མས་ཟེར་བཤད་ཅི། ཏེ་གསོ་བའི་འགོ་དཔོན་དང་དྲུང་འཚོ་དེ་ལས་ཟླ་ཁྲག་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་མི་ཚུ་གིས་མཐུན་རྐྱེན་འདི་ལག་ལེན་འཐབ་དགོཔ་སྦེ་རྒྱབ་སྣོན་འབདཝ་ཨིན་མས། མོ་ནད་མཁས་མཆོག་ཅིག་ཨིན་མི་དྲུང་འཚོ་ཆོས་ཉིད་བཟང་མོ་གིས་མཐུན་རྐྱེན་འདི་ལག་ལེན་འཐབ་སྟེ་ལོ་10ལྷགཔ་ཅིག་ལང་དོ་ཡོདཔ་ད་མོ་གིས་མཐུན་རྐྱེན་འདི་གི་ཁེ་ཕན་ཚུ་ཡོད་པའི་སྐོར་ལས་བཤདཔ་ཨིན་མས། It's environment friendly. མཐུན་རྐྱེན་འདི་མཐའ་འཁོར་དང་མཐུན་པའི་ཁར་དཔལ་འབྱོར་གྱི་ཁེ་ཕན་ཡང་ཡོད། ཏེ་གཙང་རིགས་འདི་ལུ་ཟླཝ་1ནང་དངུལ་ཀྲམ་100དང་200དེ་རེ་གནས་ནི་ཡོད་རུང་མཐུན་རྐྱེན་འདི་དངུལ་ཀྲམ་500དང་1000གི་བར་ན་སྦེ་ཐོབ་ཚུགས། 100 Ngultrum to about 1000. ད་རུང་མོ་གིས་སླབ་མིའི་ནང་མཐུན་རྐྱེན་འདི་གིས་སྟབས་མ་བདེཝ་ག་ནི་ཡང་མེད་པར་དུས་ཡུན་ཆུ་ཚོད་12ཀྱི་རིང་ཟླ་ཁྲག་ཚུ་འཛག་འགྱོ་ནི་ལས་བཀག་ཚུགས་ཟེར་ཨིན་མས། མ་གཞི་འགོ་ཐོག་ལུ་འགྲོ་སོང་དུམ་གྲ་ཅིག་གནས་དོ་ཡོད་རུང་མཐུན་རྐྱེན་འདི་ཉུང་ཤོས་ར་ཟླཝ་6གི་རིང་ལག་ལེན་འཐབ་བཏུབ་མ་ཚད་ལེགས་ཤོམ་སྦེ་བདག་འཛིན་འབད་བ་ཅིན་ལོ་ལས་བཅད་དེ་ཡང་ལག་ལེན་འཐབ་བཏུབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བུ་ལུ་པོ་པི་ལྟ་བཤལ་དང་ལ་བཤལ་ལས་སྡེ་གིས་ཏེ་ད་རེས་སྤ་རོ་ལུ་Thunder Dragon ཟེར་མི་བང་རྒྱུག་གི་ལས་རིམ་ནང་ལུ་རྒྱལ་སྤྱིའི་བང་རྒྱུག་མི་75ལྷགཔ་ཅིག་དང་གཅིག་ཁར་ལུ་འབྲུག་པའི་གི་བང་རྒྱུག་མི་120གིས་གྲལ་ཁར་གཏོགས་ནུག། ཏེ་ལོ་ལྟར་བང་རྒྱུག་གི་ལས་རིམ་འདི་ནད་ཡམས་ལུ་བརྟེན་ཏེ་ལོ་དག་པ་ཅིག་གི་རིང་འགོ་འདྲེན་འཐབ་མ་ཚུགས་པས། བང་རྒྱུག་གི་ལས་རིམ་འདི་ཡང་ལྟ་བཤལཔ་གོང་འཕེལ་དང་མི་ཚུ་གིས་བང་རྒྱུག་ནི་ནང་སེམས་ཤུགས་བསྐྱེད་བཅུག་ནིའི་དོན་ལུ་འགོ་འདྲེན་འཐབ་ནུག། བང་རྒྱུག་འདི་ཡང་དབྱེ་ཁག་གཉིས་སྦེ་འགོ་འདྲེན་འཐབ་ས་ལས་དབྱེ་ཁག་དང་པ་འདི་ཕོ་སྐྱེས་ཚུ་གི་དོན་ལས་ཀི་ལོ་མི་ཊར་42དང་དབྱེ་ཁག་གཉིས་པ་འདི་ཨམ་སྲུ་ཚུ་གི་དོན་ལས་ཀི་ལོ་མི་ཊར་21བང་རྒྱུག་དགོཔ་ཨིན་མས། ཏེ་ཕོ་སྐྱེས་ཀྱི་དབྱེ་ཁག་ནང་ལས་ཨང་དང་པ་འདི་སྐྱེས་ལོ་22ལང་མི་ཀུན་ལེགས་ཚེ་རིང་གིས་བང་རྒྱུག་འདི་དུས་ཡུན་ཆུ་ཚོད་3ལྷགཔ་ཅིག་ནང་མཇུག་བསྡུ་ཚུགས་ནུག། ཨ་ནི་ངེའི་ཕརསཊ་ཊའིམ་ཨིན་ལགས། ཏེ་42ཀི་ལོ་མི་ཊར་ནང་གོལཌ་ཅིག་འདི་འབག་འོང་ཟེར་ཏེ་ད་རིས་འབད་ཚུགས་ཅི་ལགས། ཕོ་རེན་ར་ནར་ཚུ་ཅིག་ཁར་འགྱོཝ་ད་ལུ་ཨེགསི་པི་རི་ཡེནསི་ཨ་ཙི་མང་རུ་ཐོབ་ལགས། ཏེ་ཅེ་ལེན་ཇིང་ཡང་འབད་ཚུགསཔ་ད་ལུ་ཨ་ཙི་སེམས་ཡང་དགའ་ལགས། དེ་བཟུམ་སྦེ་ཨམ་སྲུའི་དབྱེ་ཁག་ནང་ལས་ཨང་དང་པ་འདི་སྐྱེས་ལོ་24ལང་མི་ལྷ་མོ་གིས་ཐོན་ཡོདཔ་ད་མོ་གི་བང་རྒྱུག་གི་ལས་རིམ་འདི་དུས་ཡུན་ཆུ་ཚོད་2དེ་ཅིག་ནང་མཇུག་བསྡུ་ཡོདཔ་ཨིན་མས། ད་རེས་ཨ་ནི་བཟུམ་ལུ་རྐྱབ་ཨ་ནི་འགོ་དང་པ་ཨིན་པས་ངེའི་དོན་ལུ་ཨ་ནི་བུ་ལུ་པ་སྦེ། ཏེ་ཨ་ནཱ་རྐྱབ་རུང་ཏེ་ཕརསཊ་ཐོབ་ད་ང་ཨ་ཙི་ཨ་ནི་སེམས་དགའ་ཡི་ལགས། ཏེ་ད་ལས་ཕར་ཨ་ནཱ་སེམས་སྦེ་ར་རྐྱབ་མ་ཐོབ་ནི་རེ་བ་ཨིན། ཨིན་ཊར་ནེ་ཤ་ནཱལ་ར་ནར་འདི་ཚུ་དང་གཅིག་ཁར་འགྱོ་ནི་ཐོབ་ད་ལུ་སེམས་དགའ་ཡི་ལགས། ཨ་ཙི་ཨིན་ཊར་ཨེཀ་ཤཱན་མངམ་འབད་ནི་ཐོབ་པས། ཏེ་ང་ར་སེམས་དགའ་ཡི་ལགས། ཏེ་བང་རྒྱུག་འགོ་འདྲེན་འཐབ་མི་གིས་སླབ་མིའི་ནང་ལས་རིམ་འདི་ནང་ཕྱི་ཁ་དང་ནང་འཁོད་ལས་མི་རྐྱབ་མ་བཏུབ་མི་གི་གྱངས་ཁ་ལུ་བལྟ་སྟེ་སེམས་དགའ་ཡོདཔ་སྦེ་བཤད་ཅི། ད་རིས་ཨ་ནི་བཟུམ་ནང་ལུ་ཏེ་པར་བཏབ་མི་མཁས་མཆོག་བི་ཌིའོ་བཟོ་མི་མཁས་མཆོག་འདི་ཚུ་ཕྱི་ཁ་ལས་འབོ་སྟེ་ཡོད་པས་ལགས། ཨ་ནི་འདི་ཚུ་ད་རིས་པར་བཏབ་སྟེ་ལོ་ཀཱལ་གྱི་ནང་ར་ཁ་ར་ནར་གཅིག་ཁར་ཁ་སླབ། ཏེ་ཨ་ནི་འདི་ཚུ་ཏེ་ང་བཅས་ཝེབ་སའིཊ་ནང་བཙུགས། ཏེ་སོ་ཤལ་མི་ཌི་ཡ་ཏེ་ཕར་རོགས་ཨིན་ཊར་ནེ་ཤ་ནཱལ་གྱི་ཨ་ནི་མི་ཌི་ཡ་འདི་ཚུ་ནང་ལུ་སོ་མར་ཀེཊ་དེ་ལས་ད་ང་བཅས་ཀྱི་ཊར་གེཊ་འདི་we are trying to achieve 100 international runners. ཏེ་ད་ལྟོ་100 international runners ལྷོད་མ་ཚུགས་ཟེར་ཞུ་ནི། ཏེ་བང་རྒྱུག་ལས་རིམ་འདི་ནང་སྤ་རོ་དབང་གསལ་སྤེལ་ཁང་ནང་ལས་རྣའི་དབང་པོ་ལུ་ཐོ་ཕོག་མི་སློབ་ཕྲུག་བརྒྱད་ཀྱིས་གྲལ་ཁར་གཏོགས་ཏེ་བང་རྒྱུག་འདི་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཝི་མེནསི་ནེ་ཤ་ནཱལ་ལིག་གི་གོ་སྐབས་རྩེད་འགྲན་ནང་ལུ་ཏེ་ད་རེས་ཐིམ་ཕུག་རྒྱལ་མཚན་མཐོ་རིམ་སློབ་གྲྭ་གི་རྩེད་ཐང་ནང་སྦེ་RTC Women's FC དང་བུམ་ཐང་ཝི་མེནསི་ཨེཕ་སི་གི་བར་ན་ལུ་རྩེད་འགྲན་འབད་ཡི། དེ་སྒང་RTC Women's FC གིས་རྩེད་འགྲན་མཇུག་བསྡུ་དོ་ལུ་གོལ་16བཙུགས་ཡོད་རུང་ཏེ་བུམ་ཐང་ཝི་མེནསི་ཨེཕ་སི་གིས་གོལ་གཅིག་ར་མ་བཙུགས་པར་བཙུགས་མ་ཚུགསཔ་ལས་ཏེ་ཕམ་སོཔ་ཨིན་མས། ཏེ་ཤུལ་མ་གི་རྩེད་འགྲན་འདི་སྤྱི་ཟླ་བདུན་པའི་གི་སྤྱི་ཚེས་3ལུ་སྤུ་ན་ཁ་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་ནང་སྦེ་ཨོ་རྒྱན་ཨེ་ཀ་ཌེ་མི་ཨེཕ་སི་དང་བུམ་ཐང་ཝི་མེནསི་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་ཨམ་སྲུའི་རྐང་རྩེད་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་སྡེ་ཚན་དྲག་ཤོས་དྲུག་གིས་ཝི་མེནསི་ནེ་ཤ་ནཱལ་ལིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བཞི་པའི་གི་ཚེས་9གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་གི་ཚེས་10་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་ཏེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་7་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་ཟེར་ན། འབྲུག་བཟའ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་དྲུག་པའི་སྤྱི་ཚེས་1་ལས་ལོག་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981་དང་ཁྲམ་ཨང་55145GSR983་དེ་ལས་ཁྲམ་ཨང་55_45GSR179་ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50་འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9་གི་དྲོ་པ་ཆུ་ཚོད་10་ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་འཁེལ་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386་དང་17363714་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2001དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6པའི་སྤྱི་ཚེས་1ལས་ལོག་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་5545GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲིན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡིག་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིགཔ་རྒྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2001དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་བརྡ་ཁ་བསྒྱུར་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ཧེ་མའི་གཟའ་ཉིམ་གྱི་ཚེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་ཡོདཔ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ལོ་གཅིག་མ་ལངམ་ཅིག་གི་ནང་འཁོད་ཞི་གཡོགཔ་ཚུ་གིས་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། མི་ཚུ་གིས་རང་སོའི་མི་སྡེ་བརྡ་བརྒྱུད་དང་དངུལ་ཁང་གི་རྩིས་ཁྲ་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལས་འགྲུལ་འཕྲིན་ཨང་ཚུ་དུས་མཐུན་སྦེ་འབད་དགོཔ་ཁག་ཆེ་ནི་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ཧེ་མའི་གཟའ་ཉིམ་གྱི་ཚེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་ཡོདཔ་ཨིན། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་གཟའ་སྤེནམ་གྱི་ཕྱི་རུ་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་མ་གཟའ་ཉིམ་གྱི་ཚེ་བཀྲ་ཤིས་ཆོས་རྫོང་ནང་ཕེབས་བཏང་ནུག། དེ་སྒང་དད་ཅན་གྱི་མི་བརྒྱ་ལས་བཅད་མི་ཚུ་གིས་ལམ་བདའ་སྟེ་བྱིན་ཅན་གྱི་ནང་རྟེན་ཚུ་ལས་ཕྱག་དབང་ཞུ་ནུག། ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་པའི་ཤུལ་མ་རང་ཟླ་10པའི་ཚེས་1ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་གསོལ་ཐབ་བྱོན་ནི་གི་སྲོལ་དེ་ཡང་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། འབྲུག་དང་སིང་ག་པོར་གྱི་བར་ན་གནམ་གྲུ་ཐུག་རྐྱེན་བྱུངམ་དང་ཐུག་རྐྱེན་བྱུང་ཚར་བའི་ཤུལ་ཞིབ་དཔྱད་འབད་ནི་གི་དོན་ལས་འགོ་ཟླའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། མཚན་རྟགས་དེ་ཡང་འབྲུག་གི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་སིང་ག་པོར་གྱི་སྐྱེལ་འདྲེན་ལྷན་ཁག་གཉིས་ཀྱི་བར་ན་བཀོད་ཡོདཔ་ཨིན། ཏེ་འགོ་ཟླའི་ཆིངས་ཡིག་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དེ་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་མ་དོ་བར་གནམ་གྲུ་ཐུག་རྐྱེན་བྱུང་བའི་སྐབས་ལུ་ཐུག་རྐྱེན་བྱུང་ཚར་བའི་ཤུལ་ཞིབ་དཔྱད་འབད་ནི་ནང་མཉམ་འབྲེལ་འབད་ཚུགས་ནི་ཨིན་མས། ད་རུང་ཆིངས་ཡིག་དེ་གིས་སྦེ་འབྲུག་མི་ཚུ་ལུ་སིང་ག་པོར་གྱི་མཁས་མཆོག་ཚུ་ལས་གནམ་གྲུ་ཐུག་རྐྱེན་གྱི་སྐབས་ལུ་ཞིབ་དཔྱད་འབད་ནི་གི་སྦྱོང་བརྡར་ཐོབ་ཚུགས་ནི་གི་གོ་སྐབས་ཡང་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་དྲུང་ཆེན་ཕུན་ཚོགས་སྟོབས་རྒྱས་ཀྱིས་སླབ་མི་ནང་རྒྱལ་ཁབ་ནང་མཁའ་འགྲུལ་ལས་སྡེ་གྲུབ་འབྲས་སྦོམ་སྦེ་བཏོན་ཏེ་ཡོད་རུང་འཕྲལ་ཁམས་ཅིག་ཁར་ལུ་ནཱ་ལ་ལུ་གནམ་གྲུ་ཐུག་རྐྱེན་བྱུང་མི་གི་ཉམས་མྱོང་དང་འཁྲིལཝ་ད་མཁའ་འགྲུལ་ལས་སྡེ་ནང་ལུ་ད་རུང་འབད་དགོཔ་ལེ་ཤ་ཡོདཔ་སྦེ་བཤད་ཅི། ཏེ་དུས་ཅི་སྤྱི་ཟླ་3པའི་ནང་ལུ་ནཱ་ལ་ལུ་གནམ་གྲུ་ཐུག་རྐྱེན་བྱུང་བའི་སྐབས་བཟའ་ཚང་ནང་མི་གཉིས་ལུ་ཤི་རྐྱེན་བྱུང་ཡོདཔ་ད་འབྲུག་ལུ་དེ་བཟུམ་གྱི་གནམ་གྲུའི་ཐུག་རྐྱེན་བྱུང་མི་དེ་ཐེངས་དང་པ་ཨིན་པས། This MOU would enable us access to expertise. འགོ་ཟླའི་ཆིངས་ཡིག་དེ་གིས་སྦེ་ལུང་ཕྱོགས་ནང་ལུ་མཁས་མཆོག་ཚུ་ཐོབ་ཚུགས། ཏེ་ང་བཅས་ཀྱི་ཁ་ཐུག་ལས་འབད་རུང་དེ་བཟུམ་གྱི་གནད་དོན་ཚུ་མགྱོགས་སུ་ཅིག་སྦེ་སེལ་དགོ་པས། དེ་དང་གཅིག་ཁར་ཁག་ཆེ་ཤོས་དེ་དུས་རྒྱུན་གྱི་ཞིབ་དཔྱད་འབད་ནི་དང་མཁའ་འགྲུལ་གྱི་ཞབས་ཏོག་བྱིན་མི་ཚུ་ལུ་སྙན་ཞུ་མགྱོགས་སུ་ཅིག་སྦེ་བྱིན་ནི་ཨིན། དེ་བཟུམ་སྦེ་མཁའ་འགྲུལ་ཉེན་སྲུང་གི་ཐད་ཁར་ཡང་ཡར་དྲག་བཏང་ཚུགས། Strengthen the oversight of the ministry in terms of aviation safety. ད་རུང་ཁོ་གིས་སླབ་མི་ནང་གནམ་གྲུ་ཐུག་རྐྱེན་བྱུང་ཚར་བའི་ཤུལ་ཞིབ་དཔྱད་འབད་ནི་ནང་འཕྲུལ་རིག་གི་མཁས་མཆོག་ལེ་ཤ་དགོཔ་སྦེ་ཡོད་མི་ནང་ཡང་མཉམ་འབྲེལ་འབད་ཚུགས་ཟེར་ཨིན་མས། ཏེ་འབྲུག་ལུ་སིང་ག་པོར་གྱི་གཞུང་ཚབ་ཀྱིས་སླབ་མི་ནང་འབྲུག་རྒྱལ་ཁབ་ཀྱིས་རྒྱལ་སྤྱི་དང་གཅིག་ཁར་དེ་བཟུམ་གྱི་མཉམ་འབྲེལ་འབད་མི་དེ་ཁག་ཆེ་ཏོག་ཏོ་ཅིག་ཨིནམ་སྦེ་བཤད་ཅི། In order to attract ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་དང་གནམ་གྲུ་ཐུག་རྐྱེན་དང་འབྲེལ་བའི་སྙན་ཞུ་དང་ཞིབ་དཔྱད་འབད་ནིའི་དོན་ལས་འབྲུག་ལུ་སྒྲིག་གཞི་ལམ་ལུགས་ཅིག་དགོཔ་ཡོད། ཏེ་ང་བཅས་ཀྱི་ཁ་ཐུག་ལས་མཁའ་འགྲུལ་དང་འབྲེལ་བའི་ལམ་ལུགས་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལས་མཉམ་འབྲེལ་དང་ལམ་སྟོན་འབད་ནི་སྦེ་ཡོད། And advise Bhutan in this endeavor. དེ་དང་གཅིག་ཁར་སིང་ག་པོར་གྱི་སྐྱེལ་འདྲེན་ལྷན་ཁག་གི་དྲུང་ཆེན་འོགམ་གིས་སླབ་མི་ནང་ཆིངས་ཡིག་དེ་གིས་རྒྱལ་ཁབ་གཉིས་ཀྱི་བར་ན་མཁའ་འགྲུལ་ཉེན་སྲུང་གི་དོན་ལུ་སྤྱི་རུབ་ཀྱི་ཁས་བླངས་དང་མཉམ་འབྲེལ་ཡོད་པའི་བརྡ་དོན་སྟོན་དོ་ཡོདཔ་སྦེ་བཤད་ཅི། ཏེ་འགོ་ཟླའི་ཆིངས་ཡིག་གུ་མཚན་རྟགས་བཀོད་པའི་སྐབས་ལུ་སིང་ག་པོར་དང་འབྲུག་གི་འཐུས་མི་ཚུ་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་7པའི་ནང་ལས་དུས་ཅི་སྤྱི་ཟླ་5པ་ཚུན་ཞི་གཡོགཔ་ཚུ་གིས་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ཏེ་དབང་འཛིན་གྱིས་དེ་སྦེ་ལེན་ཡོད་མི་ཚུ་ཡང་རྒྱལ་སྲུང་འཛིན་སྐྱོང་གི་ལམ་ལུགས་བརྒྱུད་དེ་བདའ་ཟུན་ནུག། མ་དངུལ་ས་ཡ་14ལྷགཔ་ཅིག་འབད་ས་ལས་ས་ཡ་9ལྷགཔ་ཅིག་ལོག་སྟེ་ཐོབ་ཡོདཔ་མ་ཚད་ལྷག་ལུས་ཚུ་ཡང་ལོག་ལེན་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གནད་དོན་དང་འཁྲིལཝ་ད་འགྲོ་འགྲུལ་དང་ཉིན་ལྟར་གྱི་འཐུས་རྫུན་མ་བཟོ་སྟེ་མ་དངུལ་མཐོ་ཤོས་ལེན་མི་ཅིག་ལྷན་ཁག་ཚུ་ནང་ལས་ཨིནམ་སྦེ་བཀོད་ནུག། ད་རུང་ལྷན་ཁག་ཚུ་གི་གྲས་ལས་མཐོ་ཤོས་ཅིག་གསོ་བའི་ལྷན་ཁག་ནང་ལས་ཨིནམ་ད་དེ་ཡང་ལྷན་ཁག་དེ་ནང་ལས་དངུལ་ཀྲམ་ས་ཡ་2ལྷགཔ་ཅིག་གི་རྩིས་ཨིན་མས། དེ་གི་འོག་ལས་ར་ཧེ་མའི་ཤེས་རིག་ལྷན་ཁག་ནང་ལུ་མ་དངུལ་འབུམ་7ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ཏེ་ ཏེ་ལྷན་ཁག་ཚུ་གི་གྲས་ལས་ཏི་རུ་བཟའ་མི་དམའ་ཤོས་དེ་ར་ཧེ་མའི་ལས་གཡོག་ལྷན་ཁག་འདི་ཨིནམ་ད་དེ་ཡང་ལྷན་ཁག་འདི་ནང་ལས་དངུལ་ཀྲམ་50000་མ་ལངམ་ཅིག་གི་རྩིས་ལས་བརྒལ་གཡོ་སྒྱུ་མ་འབདཝ་ཨིནམ་སྦེ་བཀོད་ནུག། ཨིན་རུང་ལྷན་ཁག་འདི་ནང་ལས་ཀྱི་མ་དངུལ་ཚུ་ལོག་ལེན་ཚར་ཏེ་ཡོདཔ་ཨིན་མས། དེ་ལས་རྫོང་ཁག་ཚུ་གི་གྲས་ལས་མཐོ་ཤོས་ར་སྤ་རོ་རྫོང་ཁག་ནང་ལས་ཨིནམ་ད་དེ་ཡང་མ་དངུལ་ས་ཡ་ལྷགཔ་ཅིག་དང་དམའ་ཤོས་ར་རྩི་རང་རྫོང་ཁག་ནང་ལས་དངུལ་ཀྲམ་20000་ལྷགཔ་ཅིག་བཟའ་མི་འདི་ཨིནམ་སྦེ་སྙན་ཞུ་འབད་ནུག། ཏེ་རྩིས་ཁར་ཕབ་པ་ཅིན་ལྷན་ཁག་ཚུ་ནང་གི་ཞི་གཡོགཔ་ཚུ་གིས་དངུལ་ཀྲམ་ས་ཡ་4་ལྷགཔ་ཅིག་དང་རྫོང་ཁག་20་ནང་གི་ཞི་གཡོགཔ་ཚུ་གིས་དངུལ་ཀྲམ་ས་ཡ་2་ལྷགཔ་ཅིག་གི་རྩིས་འགྲོ་འགྲུལ་དང་ཉིན་ལྟར་གྱི་འཐུས་གཟིམ་མ་བཟོ་སྟེ་ལེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་དགོངས་ཞུའི་ཐོབ་ལམ་དང་འཚོ་རྟེན་མ་དངུལ་ཚུ་འཕྲུལ་རིག་གི་ཐོག་ལས་བཙུགས་ནི་དང་ལེན་ནི་གི་ལམ་ལུགས་བཟོ་ནུག། དེ་གིས་སྦེ་ལས་སྡེ་གཉིས་ཀྱི་ཞབས་ཏོག་དེ་གི་དོན་ལུ་གཟའ་ཕུརཔ་གི་ཚེ་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་གན་རྒྱ་གུ་ལུ་མཚན་རྟགས་ཡང་བཀོད་ནུག། ཏེ་ལམ་ལུགས་ཚུ་འཕྲུལ་རིག་ནང་བཙུགས་པའི་སྒང་ལས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་ཞབས་ཏོག་ཚུ་ཡོངས་འབྲེལ་བརྒྱུད་དེ་ལེན་ཚུགས་ནི་ཨིན་མས། First benefit. ལམ་ལུགས་དེ་སྦེ་བཟོ་མི་དེ་གིས་དང་པ་ལཱ་ཚུ་ཡོངས་འབྲེལ་ནང་ལས་འབད་བའི་སྒང་ལས་ཤོག་གུའི་ལཱ་ཚུ་མར་ཕབ་འབད་ཚུགས། དེ་ལས་གཉིས་པ་ཟེརཝ་ད་ཞི་གཡོགཔ་ཚུ་དགོངས་ཞུ་འབད་བའི་སྐབས་ལུ་ཁེ་ཕན་སྦོམ་ར་ཡོད། དེ་ཡང་ད་རེས་དགོངས་ཞུ་འབད་མི་ཚུ་ཁོང་རའི་ཐོབ་ལམ་ལེན་པར་ཤོག་གུ་བཟོ་ནི་མེདཔ་ཅིག་འབག་འོང་དགོ། ཨིན་རུང་ད་ལས་ཕར་དེ་སྦེ་འབག་འོང་མི་དགོ་ནི་ཨིནམ་མ་ཚད་ང་བཅས་ལུ་ཡང་ལཱ་འཇམ་པའི་ཁར་འཛོལ་བ་ཚུ་ཡང་མར་ཕབ་འབད་ཚུགས་ནི་མས། ཏེ་ལམ་ལུགས་གསརཔ་ནང་ལཱ་ཚུ་ག་ར་ཡོངས་འབྲེལ་ནང་འབད་ཚུགས་ནི་ཨིནམ་ལས་སྟབས་མ་བདེཝ་ཐོན་མི་ག་ར་སེལ་ཚུགས། Get resolved ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་University of Oxford ཟེར་མི་གཙུག་ལག་སློབ་སྡེ་ནང་ལས་སློབ་རིམ་10པ་དང་12པའི་ལག་ཁྱེར་འདི་ངོས་འཛིན་ཐོབ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། ཏེ་ཚོགས་སྡེ་འདི་གིས་བཀོད་མི་ནང་ཕྱི་རྒྱལ་ཁབ་ཚུ་ནང་ལས་ཕར་ཤེས་ཡོན་སྦྱང་ནི་གི་དང་འདོད་ཡོད་མི་འབྲུག་པའི་སློབ་ཕྲུག་ཚུ་གི་དོན་ལས་དེ་བཟུམ་གྱི་ངོས་འཛིན་ཐོབ་དགོཔ་འདི་ཁག་ཆེ་ཟེར་ཨིན་མས། ད་རེས་བཟུམ་ཅིག་འབད་བ་ཅིན་སློབ་རིམ་10པ་དང་12པའི་ལག་ཁྱེར་ཚུ་University of Oxford དང་གཞན་མི་རྒྱལ་སྤྱིའི་སྤེལ་ཁང་ཚུ་གིས་ངོས་འཛིན་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་འབྲུག་པའི་སློབ་གྲྭ་ཆེ་བ་ཚུ་རྒྱ་གར་གྱི་སློབ་གྲྭའི་ཆོས་རྒྱུགས་ཚོགས་སྡེ་དང་གཅིག་ཁར་འབྲེལ་བ་ཡོད་མི་དང་བསྟུན་སློབ་རིམ་10པ་ཚུ་གིས་རྒྱ་གར་གྱི་འབྲིང་རིམ་ཤེས་ཡོན་གྱི་ཆོས་རྒྱུགས་དང་སློབ་རིམ་12པ་ཚུ་གིས་རྒྱ་གར་གྱི་སློབ་གྲྭའི་ལག་ཁྱེར་གྱི་ཆོས་རྒྱུགས་ཚུ་བཀལ་དགོ་དོ་ཡོདཔ་ཨིན་མས། ཨིན་རུང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སྤྱི་ལོ་2001ལུ་སློབ་རིམ་10པའི་དོན་ལས་འབྲུག་གི་སློབ་གྲྭ་ཆེ་བའི་ཤེས་ཚད་ལག་ཁྱེར་དང་སྤྱི་ལོ་2006ལུ་སློབ་རིམ་12པའི་དོན་ལས་འབྲུག་འབྲིང་རིམ་གོང་མའི་ཤེས་ཡོན་ལག་ཁྱེར་དེ་བྱིན་ནི་འགོ་བཙུགས་ནུག། ཏེ་ཤེས་ཚད་དེ་ལུ་རྒྱ་གར་ལུ་ཡོད་པའི་སློབ་གྲྭའི་ཆོས་རྒྱུགས་བཀོད་ཚོགས་ལྟེ་བ་གིས་ཁོང་རའི་ཤེས་ཚད་འདྲ་མཉམ་གྱི་ཡི་གུ་ཐོབ་རུང་ཡང་འབྲུག་པའི་སློབ་ཕྲུག་ཚུ་ཡུ་ཀེ་ལུ་ཡོད་པའི་University of Oxford བརྩིས་ཏེ་ཡོངས་གྲགས་ཡོད་པའི་མཐོ་རིམ་སློབ་གྲྭ་ཚུ་ནང་ལས་ཕར་འཛུལ་ཞུགས་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་University of Oxford གཙུག་ལག་སློབ་སྡེ་ནང་ལས་ངོས་འཛིན་ཐོབ་མི་དེ་གིས་འབྲུག་པའི་སློབ་ཕྲུག་ཚུ་གཙུག་ལག་སློབ་སྡེ་དེ་ནང་འཛུལ་ཞུགས་འབད་ནི་གིས་མ་དོ་བར་ལོ་གཅིག་གི་རིང་གཞི་རྟེན་སློབ་སྦྱོང་ཡང་འབད་དགོཔ་མི་ཐོན་ནི་ཨིནམ་ལས་ཟད་འགྲོ་གི་ཁེ་ཕན་ཚུ་འབྱུང་ནི་ཨིན་མས། It will be paving a way for ངོས་འཛིན་ཐོབ་མི་དེ་གིས་University of Oxford གཙུག་ལག་སློབ་སྡེ་ནང་ཤེས་ཡོན་སྦྱང་ནི་གི་དང་འདོད་ཡོད་མི་འབྲུག་པའི་སློབ་ཕྲུག་ཚུ་ལུ་ཕན་ཐོགས་འབྱུང་འོང་། ཏེ་University of Oxford གཙུག་ལག་སློབ་སྡེ་དེ་གཞན་མི་གཙུག་ལག་སློབ་སྡེ་ག་ར་གིས་ངོས་འཛིན་འབད་དོ་ཡོདཔ་ལས་ཁོང་གིས་ང་བཅས་ལུ་ངོས་འཛིན་འབད་ད་པ་ཅིན་གཞན་མི་གཙུག་ལག་སློབ་སྡེ་ཚུ་ཡང་ངོས་འཛིན་འབད་འོང་། Them, then we will be recognized by other university too. ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་རྒྱ་གར་ལུ་ཡོད་པའི་སློབ་གྲྭའི་ཆོས་རྒྱུགས་བཀོད་ཚོགས་ལྟེ་བ་ལས་བཀོད་རྒྱ་ཐོབ་པའི་ཤུལ་མ་ངོས་འཛིན་ཐོབ་ནི་གི་དོན་ལས་ད་རེས་ཚོགས་སྡེ་དེ་གིས་ཡུ་ཀེ་ལུ་ཡོད་པའི་UK ENIC ཟེར་མི་ལས་སྡེ་དང་གཅིག་ཁར་ལཱ་ཚུ་འབད་བའི་བསྒང་ར་འདུག། General Secretary of the COPSI, in རྒྱ་གར་གྱི་སློབ་གྲྭའི་ཆོས་རྒྱུགས་བཀོད་ཚོགས་ལྟེ་བའི་ཡོངས་ཁྱབ་དྲུང་ཆེན་གྱིས་Cambridge Assessment of International Education ཟེར་མི་གཙུག་སྡེ་དང་གཅིག་ཁར་འབྲེལ་བ་འཐབ་དགོཔ་སྦེ་བཀོད་རྒྱ་བྱིན་ཡོདཔ་ལས་ང་བཅས་ཀྱིས་འབྲེལ་བ་འཐབ་ཅི། ཏེ་གཙུག་སྡེ་དེ་གིས་ངོས་འཛིན་ཐོབ་ནི་གི་དོན་ལས་UK ENIC ཟེར་མི་European Network of Information Centre དང་གཅིག་ཁར་འབྲེལ་བ་འཐབ་དགོཔ་སྦེ་སླབ་སྟེ་ཡོདཔ་ལས་ད་རེས་ལཱ་ཚུ་འབད་བའི་བསྒང་ར་ཡོད། And works on the behalf of the UK government. ཏེ་ངོས་འཛིན་ཐོབ་ནི་གི་དོན་ལས་ལཱ་ཚུ་ཡང་ན་ཧིང་སྤྱི་ཟླ་8པའི་ནང་ལས་འགོ་བཙུགས་ནུག། དེ་དང་གཅིག་ཁར་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཀོད་མི་ནང་ག་དེམ་ཅིག་སྦེ་ངོས་འཛིན་དེ་ཐོབ་པ་ཅིན་འབྲུག་པའི་སློབ་ཕྲུག་ཚུ་ཕྱི་རྒྱལ་ལས་ཕར་ཤེས་ཡོན་སྦྱང་པར་འགྱོ་བའི་སྐབས་ཨའི་ཨེལ་ཊི་སི་ཟེར་མི་རྒྱལ་སྤྱིའི་ཨིང་སྐད་གནས་ཚད་ཀྱི་ཆོས་རྒྱུགས་ཚུ་རྐྱབ་མ་དགོཔ་སྦེ་ཡང་འགྱོ་སྲིད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་པའི་སློབ་ཕྲུག་66གིས་སང་ཕོད་ཨེ་ཤི་ཡན་སྨན་ཡོམ་གྱི་སློབ་གཉེར་གྲོགས་རམ་བརྒྱུད་དེ་སིང་ག་པོར་ལུ་ཤེས་ཡོན་སྦྱང་ནི་གི་གོ་སྐབས་ཐོབ་ནི་ཨིན་མས། ཏེ་གནད་དོན་འདི་གི་ཐད་ཁར་ཧེ་མའི་གཟའ་སྤེནམ་གི་ཚེ་ཐིམ་ཕུག་ལུ་སྦེ་སློབ་གཉེར་གྲོགས་རམ་ཐོབ་མི་དང་སིང་ག་པོར་གྱི་གསོ་བའི་ལྷན་ཁག་གི་བར་ན་གན་ཡིག་གུ་ལུ་མཚན་རྟགས་བཀོད་ཡོདཔ་ད་སློབ་ཕྲུག་ཚུ་གིས་ཤེས་ཡོན་ལྷབ་ཚར་བའི་ཤུལ་མ་ལོ་ངོ་དྲུག་གི་རིང་སིང་ག་པོར་ལུ་ལཱ་འབད་དགོ་ནི་ཨིན་མས། ད་རེས་ཁོང་སློབ་ཕྲུག་ཚུ་གིས་སློབ་གཉེར་གྲོགས་རམ་ཧྲིལ་བུམ་སྦེ་ཐོབ་མི་འདི་ཤོག་ཐེངས་གསུམ་པ་ཨིནམ་ད་ཤོག་ཐེངས་དང་པ་འདི་ལོ་གསུམ་གྱི་ཧེ་མ་སློབ་ཕྲུག་11གིས་ཐོབ་སྟེ་ཡོདཔ་ཨིན་མས། སློབ་ཕྲུག་ཚུ་གིས་མཐོ་རིམ་སློབ་གྲྭ་ནང་སང་ཕོད་སྤྱི་ཟླ་བཞི་པའི་ནང་ལས་འཛུལ་ཞུགས་འབད་ནི་ཨིནམ་ད་ཁོང་ཆ་ཁྱབ་ཀྱིས་གན་ཡིག་དང་འཁྲིལ་ཏེ་ལོ་ངོ་གསུམ་གྱི་གཙུག་ལག་འོག་མའི་སློབ་སྦྱོང་འདི་མཐར་འཁྱོལ་བའི་ཤུལ་མ་སིང་ག་པོར་གྱི་སྨན་ཁང་ཚུ་ནང་ལས་ཕར་ལཱ་འབད་དགོ་ནི་ཨིན་མས། ཏེ་སློབ་ཕྲུག་ཚུ་གདམ་འཐུ་འབད་ནི་གི་དོན་ལས་སློབ་རིམ་12པའི་སྐུགས་ཚད་ཚུ་ལུ་བལྟ་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱིས་ཚན་རིག་དང་ཨིང་ལིཤ་དེ་ལས་རྩིས་ཀྱི་ཆོས་ཚན་ཚུ་ནང་སྐུགས་ཚད་བརྒྱ་ཆ་70ལས་ཡན་ཆད་ཐོབ་དགོཔ་ཨིན་མས། དེ་བཟུམ་སྦེ་སློབ་རིམ་12པའི་ནང་རྩིས་ཀྱི་ཆོས་ཚན་མ་ལྷབ་མི་ཚུ་སློབ་རིམ་10པའི་རྩིས་ཀྱི་སྐུགས་ལུ་གཞི་བཞག་ཡོདཔ་ད་དེ་ཡང་སྐུགས་ཚད་བརྒྱ་ཆ་70ལས་ཡན་ཆད་དགོཔ་སྦེ་ཨིན་མས། ཏེ་གདམ་འཐུ་གྲུབ་མི་ཚུ་གིས་མཐའ་དཔྱད་ཀྱི་ངག་ཐོག་གི་དྲི་བ་དྲིས་ལན་མ་འབད་བའི་ཧེ་མ་ཨིང་ལིཤ་གནས་ཚད་ཀྱི་ཆོས་རྒྱུགས་ཅིག་བཀལ་དགོཔ་ཨིན་མས། This is a very good opportunity for me to grow. ང་གིས་སློབ་གཉེར་གྱི་གྲོགས་རམ་འདི་ཤེས་ཡོན་དང་རིག་རྩལ་མ་འདྲཝ་ཚུ་ལྷབ་ནི་གི་གོ་སྐབས་ཅིག་སྦེ་མནོ་བསམ་བཏང་དོ། སློབ་སྦྱོང་ཚུ་འབད་ཚར་བའི་ཤུལ་མ་ང་རའི་ལྕོགས་གྲུབ་དང་འཁྲིལ་ཏེ་འབྲུག་པའི་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་ནི་ཨིན། The best of my abilities after I'm done with the scholarship. ANS, it is a platform to reach to the other world. སིང་ག་པོར་གྱིས་དེ་བཟུམ་གྱི་གོ་སྐབས་གནང་མི་ལུ་གནམ་མེད་ས་མེད་སེམས་དགའ་ཡོདཔ་མ་ཚད་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། Singaporean team for giving us the opportunity. ད་རེས་འབདཝ་ད་ལུ་ཏེ་མོ་མ་ཐོབ་ཐོབ་ཀྱི་ཏན་ཏན་ར་ཨིན་མས། གནམ་མེད་ས་མེད་སེམས་དགའ་ཡི་ལགས། ཏེ་ཨ་ནི་བཟུམ་འབད་རུང་གོ་སྐབས་གནམ་མེད་ས་མེད་བཟངམ་ཅིག་ཨིན་མས། ཏེ་ཨ་ལོ་ཉུངམ་མེན་པས་ལགས། ཨ་ལོ་66ཏེ་ཁོང་གིས་ད་རེས་གདམ་འཐུ་འབད་དེ་མར་ལུ་ནར་སིང་གི་སྦྱོང་བརྡར་འབད་བར་བཏང་ནི་ཨིན་མས། ཨ་ནི་འབདཝ་ད་ལུ་ཏེ་ང་བཅས་ཕམ་འདི་ཚུ་ག་ར་སེམས་དགའ་སྟེ་ཡོད་ཟེར་ཞུ་ནི། ཏེ་སིང་ག་པོར་གྱི་སློབ་གཉེར་གྲོགས་རམ་གྱི་ས་སྟོང་འདི་ན་ཧིང་34འབད་ས་ལས་དུས་ཅི་ལོ་ལྟབ་མ་ལངམ་ཅིག་གིས་ཡར་སེང་འབད་དེ་འདུག། སློབ་གཉེར་གྲོགས་རམ་ཐོབ་མི་ཤོག་ཐེངས་གཉིས་པའི་སློབ་ཕྲུག་ཚུ་ད་རེས་སིང་ག་པོར་ལུ་ཤེས་ཡོན་སྦྱང་པའི་བསྒང་ར་ཡོདཔ་ཨིན་མས། ཏེ་སིང་ག་པོར་གྱི་འགོ་དཔོན་ཚུ་གིས་བཀོད་མི་ནང་ཁོང་གི་ཁ་ཐུག་ལས་སློབ་གཉེར་གྲོགས་རམ་ཡར་སེང་འབད་མི་དེ་ཡང་ཤོག་ཐེངས་དང་པའི་སློབ་ཕྲུག་ཚུ་གིས་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་མི་དེ་གིས་ཨིན་ཟེར་བཤད་ཅི། One of the reasons why we have increased ང་བཅས་ཀྱིས་ས་སྟོང་ཡར་སེང་འབད་དགོ་པའི་གནད་དོན་གཅིག་འདི་ཤོག་ཐེངས་དང་པའི་སློབ་ཕྲུག་11གིས་ཤེས་ཡོན་གྱི་གྲུབ་འབྲས་ཚུ་ལེགས་ཤོམ་སྦེ་སྟོན་ཚུགས་ནི་དེ་གིས་ཨིན། They did very well in their academic performance. ད་རེས་ཤོག་ཐེངས་དང་པའི་སློབ་ཕྲུག་ཚུ་ལོ་ངོ་གཉིས་པའི་ནང་སློབ་སྦྱོང་འབད་བའི་བསྒང་ཡོདཔ་ད་དུས་ཅི་སློབ་གཉེར་གྲོགས་རམ་ཐོབ་མི་རྩིས་ཏེ་སིང་ག་པོར་ལུ་ཤེས་ཡོན་སྦྱང་མི་འབྲུག་པའི་སློབ་ཕྲུག་111འོང་ནི་ཨིན་མས། ཏེ་སློབ་གཉེར་གྲོགས་རམ་གྱི་ས་སྟོང་དེ་ཡང་ལོ་ལྟར་བཞིན་དུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། མི་གཅིག་གིས་རང་གི་འགྲུལ་འཕྲིན་སིམ་ཀཱཌ་བཅག་ནི་དང་ཡང་ཅིན་ཧེ་མའི་ཨང་གྲངས་དེ་ལག་ལེན་མ་འཐབ་པར་གསརཔ་ཅིག་ལེན་ཏེ་ཡོད་པ་ཅིན་མི་ངོམ་དེ་གིས་ཁོ་རའི་མི་སྡེ་བརྡ་བརྒྱུད་དང་དངུལ་ཁང་གི་རྩིས་ཁྲ་ཚུ་ནང་འགྲུལ་འཕྲིན་ཨང་གསརཔ་དེ་དུས་མཐུན་འབད་དགོཔ་ཁག་ཆེ་ནི་ཨིན་མས། དེ་ཡང་བརྒྱུད་འཕྲིན་ལས་སྡེ་དང་དངུལ་ཁང་ཚུ་གིས་OTPཟེར་མི་བརྡ་འཕྲིན་ཚུ་ཧེ་མའི་བརྒྱུད་འཕྲིན་གྱི་ཨང་གྲངས་ནང་བཏང་དོ་ཡོད་ནི་དེ་གིས་ཨིན་མས། ཏེ་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཀྱིས་སིམ་བཅག་མི་དང་ལག་ལེན་མ་འཐབ་པར་བཞག་མི་འགྲུལ་འཕྲིན་གྱི་ཨང་གྲངས་ཚུ་མི་གཞན་ལུ་བྱིན་དོ་ཡོདཔ་ཨིན་མས། དེ་གིས་སྦེ་དངུལ་ཁང་དང་འགྲུལ་འཕྲིན་གྱི་སིམ་ཀཱཌ་བཙོང་མི་ལས་སྡེ་ཚུ་འབད་སར་དེ་བཟུམ་གྱི་གནད་དོན་དང་འབྲེལ་བའི་ཉོགས་བཤད་བཀོད་མི་མང་སུ་ཐོན་དོ་ཡོདཔ་ཨིན་མས། འགྲུལ་འཕྲིན་གྱི་ཨང་གྲངས་ལོག་སྟེ་ལག་ལེན་འཐབ་མི་དེ་ཡང་སིམ་དེ་ལག་ལེན་མ་འཐབ་པར་བཞག་སྟེ་དུས་ཚོད་བཟོ་ལྟ་ལུ་རྐྱངམ་ཅིག་བྱིན་དོ་ཡོདཔ་ཨིན་མས། ཏེ་བརྒྱུད་འཕྲིན་ལས་སྡེ་ཚུ་གིས་སླབ་མི་ནང་དེ་སྦེ་འགྲུལ་འཕྲིན་གྱི་ཨང་ལོག་སྟེ་ར་བྱིན་དགོ་མི་དེ་ཨང་ཚད་གཅིག་སྦེ་བཞག་སྟེ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཨིནམ་སྦེ་བཤད་ཅི། ཨིན་རུང་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་ལས་སྡེ་གཉིས་དང་འཁྲིལཝ་ད་ཕེསི་བུཀ་དང་ཊེ་ལི་གརམ་དེ་ལས་ཝཊསི་ཨེཔ་བཟུམ་གྱི་མི་སྡེ་བརྡ་བརྒྱུད་ཚུ་ནང་རང་གི་འགྲུལ་འཕྲིན་ཨང་གསརཔ་དེ་དུས་མཐུན་མ་འབད་བ་ཅིན་ཉེན་སྲུང་གི་ཉེན་ཁ་ཡོད་ཟེར་ཨིན་མས། དེ་ཡང་མི་གཅིག་གིས་ཧེ་མ་ལས་རང་གིས་ལག་ལེན་འཐབ་མི་འགྲུལ་འཕྲིན་ཨང་གྲངས་དེ་མི་སྡེ་བརྡ་བརྒྱུད་ཚུ་ནང་ལས་བཏོན་མ་བཏང་པ་ཅིན་ཨང་གྲངས་དེ་མི་གཞན་མི་གཅིག་གིས་ཐོབ་པའི་སྒང་ལས་མི་ངོམ་དེ་གི་འགྲུལ་འཕྲིན་ཨང་གྲངས་དེ་ནང་ལས་ཧེ་མའི་མི་ངོམ་དེ་གིས་ལག་ལེན་འཐབ་མི་མི་སྡེ་བརྡ་བརྒྱུད་ཚུ་བལྟ་ཚུགས་དོ་ཡོདཔ་སྦེ་བཤད་ཅི། དེ་གིས་སྦེ་བརྒྱུད་འཕྲིན་ལས་སྡེ་ཚུ་གིས་མི་ཚུ་གིས་རང་གི་འགྲུལ་འཕྲིན་གྱི་ཨང་སོར་ཡོད་པ་ཅིན་མི་སྡེ་བརྡ་བརྒྱུད་དེ་ཚུ་ནང་འགྲུལ་འཕྲིན་ཨང་གསརཔ་དེ་བཙུགས་དགོ་པའི་རྒྱབ་སྣོན་འབདཝ་ཨིན་མས། ཏེ་ཐིམ་ཕུག་ལུ་འགྲུལ་འཕྲིན་གྱི་སིམ་ཀཱཌ་བཙོང་མི་ཚུ་འབད་ས་ཡང་ཧེ་མའི་འགྲུལ་འཕྲིན་ཨང་གྲངས་ནང་ལས་སྟབས་མ་བདེཝ་ཐོན་ཡོད་པའི་སྐོར་ལས་ཉོགས་བཤད་ལེ་ཤ་ཅིག་ར་ལྷོད་ནུག། So many customers had a complaint. མི་མང་ཤོས་ཅིག་གིས་ར་མི་ངོ་མ་ཤེས་མི་ཚུ་ལས་བརྒྱུད་འཕྲིན་ལེ་ཤ་ཅིག་ར་ལྷོད་ནི་འདུག་ཟེར་སླབ་མས། ཨིན་རུང་ཁོང་ལུ་ལྷོད་མི་བརྒྱུད་འཕྲིན་ཚུ་ཧེ་མ་ལག་ལེན་འཐབ་མི་མི་ངོམ་དེ་གི་ཨིནམ་འདྲས་མནོ་འཛོལ་ཏེ་འོངམ་ཨིན་མས། ཏེ་ང་བཅས་ཀྱིས་ཁོང་ལུ་ཧེ་མ་ལས་ལག་ལེན་འཐབ་ཡོད་མི་བརྒྱུད་འཕྲིན་ཨང་ཨིན་ཟེར་སླབ་དོ། They were, customers are telling that we have given the used number. དེ་བཟུམ་སྦེ་དངུལ་ཁང་གི་རྩིས་ཁྲ་ཚུ་ནང་ཡང་ཉེན་ཁ་ཡོདཔ་སྦེ་ཨིནམ་ད་དེ་ཡང་འགྲུལ་འཕྲིན་གྱི་ཨང་གྲངས་ཤུལ་ལས་ལག་ལེན་འཐབ་མི་དེ་གིས་ཧེ་མ་ལག་ལེན་འཐབ་མི་མི་ངོམ་དེ་གི་རྩིས་ཁྲ་གི་མིང་ཐོག་ཁར་OTP་ལེན་ཚུགས་དོ་ཡོདཔ་སྦེ་ཨིན་མས། རི་ཡུསི་འབདཝ་ད་ལུ་འདི་ད་ལ་ལུ་གིས་སྔོན་མ་ལས་ཡུསི་འབད་དེ་ལས་ལ་ལུ་གིས་ཕར་ཕྱི་ཁར་ག་ཏེ་གུ་ཏེ་འགྱོ་སྦེ་ཁོང་གི་སིམ་བོ་ལོཀ་རྐྱབ་བཞག། ཨ་ནི་འབདཝ་ད་ལུ་འདི་དེ་ལས་ཨ་ནི་སེམ་ནམ་བར་འདི་ད་ཁོང་གི་ཊེ་ལི་ཀོམ་གྱི་ནང་ལས་ཨ་ནི་ནམ་བར་འདི་ལོག་སྟེ་ཨ་ནི་ག་ཅི་ལོ་གསརཔ་བཟོ་སྦེ་ཀསི་ཊ་མར་གསརཔ་ལུ་བཙོངམ་མས་པ་ལགས། དེམ་ཅིག་སྦེ་ད་ཁོང་གིས་ཨ་ནི་སིམ་གྱི་ནམ་བར་འདི་སྔོན་མ་གི་ནམ་བར་འདི་རི་པི་ལེསི་མ་འབད་བར་ད་ནམ་བར་སོ་སོ་ཅེནཇ་འབད་སྦེ་ཨ་ནི་སྦེ་འབད་བ་ཅིན་འདི་OTP་འདི་ཚུ་ལྷོད་མི་ཚུགས་པས་པ་ཏེ་ལགས། So you use our numbers in many, like, འགྲུལ་འཕྲིན་ཨང་གྲངས་ཚུ་ཡིག་ཚང་དང་དངུལ་ཁང་དེ་ལས་མི་སྡེ་བརྡ་བརྒྱུད་ཚུ་ནང་ལག་ལེན་འཐབ་ནི་དེ་གིས་རང་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡང་འདུག། དེ་ཡང་དངུལ་ཁང་གི་རྩིས་ཁྲ་གི་དོན་ལུ་OTP་ལེན་ཏེ་སྟབས་མ་བདེཝ་བཟོ་ནི་གི་ཉེན་ཁ་འདུག། To the, could be misused. ཏེ་དངུལ་ཁང་ཚུ་ནང་ཡང་འགྲུལ་འཕྲིན་ཨང་གྲངས་སོར་ཡོད་མི་དང་འབྲེལ་བའི་ཉོགས་བཤད་བཀོད་མི་ཐོན་ནུག། དེ་ཡང་མི་ཚུ་གིས་སིམ་གསརཔ་ལེན་ཡོད་མི་ནང་ལུ་དངུལ་བཙུགས་ནི་དང་བཏོན་ཡོད་པའི་བརྡ་དོན་ཚུ་ལྷོད་དོ་ཡོདཔ་སྦེ་ཨིན་མས། དེ་སྦེ་བརྡ་དོན་ལྷོད་མི་དེ་ཡང་སིམ་ལག་ལེན་འཐབ་མི་ཧེ་མའི་མི་ངོམ་དེ་གི་འགྲུལ་འཕྲིན་ཨང་དེ་ཁོ་རའི་དངུལ་ཁང་གི་རྩིས་ཁྲ་ནང་ལུ་དུས་མཐུན་མ་འབད་ནི་དེ་གིས་ཨིན་ཟེར་བཤད་ཅི། ཨིན་རུང་དངུལ་ཁང་ལ་ལུ་ཅིག་གིས་བཀྲ་ཤིས་བརྒྱུད་འཕྲིན་ནང་ལས་སིམ་ལག་ལེན་མ་འཐབ་པར་ཡོད་མི་ཚུ་གི་ཨང་གྲངས་ཚུ་ལེན་དོ་ཡོདཔ་ལས་དེ་གིས་དངུལ་ཁང་གི་རྩིས་ཁྲ་དང་འབྲེལ་བའི་སྟབས་མ་བདེཝ་ཐོན་མི་དེ་སེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒྱལ་ཁབ་ནང་ནད་ཡམས་དེ་གིས་བྱེམ་སྦོམ་ཤོས་ཅིག་ལྟ་བཤལ་ལས་སྡེ་ལུ་ཕོག་སྟེ་ཡོདཔ་ཨིན་རུང་ཁྲལ་གྱི་སྙན་ཞུ་དང་འཁྲིལ་བ་ཅིན་ལྟ་བཤལ་ལས་སྡེ་དེ་ལོག་སྟེ་ར་ཡར་དྲག་འགྱོ་དོ་ཡོདཔ་ཨིན་མས། ཏེ་ལྟ་བཤལ་གོང་འཕེལ་གྱི་དོན་ལས་ལྟ་བཤལ་གྱི་སྲིད་བྱུས་ཚུ་བསྒྱུར་བཅོས་འབད་དེ་ཡོདཔ་ཨིན་རུང་ལྟ་བཤལ་ལམ་སྟོན་པ་ཚུ་ད་ལྟོ་ཡང་ཉིན་ལྟར་གྱི་འཐུས་དང་ཁྱད་རིག་འཐུས་ཚུ་གནས་ཚད་ཅིག་བཟོ་ཡོད་མི་དེ་གུ་ར་ལཱ་འབད་དོ་ཡོདཔ་སྦེ་བཤད་ཅི། དེ་གིས་སྦེ་ལྟ་བཤལ་ལམ་སྟོན་པ་ཚུ་གིས་ཁོང་གི་འཐུས་དེ་ཡར་སེང་འབད་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། འབྲུག་ལྟ་བཤལ་ལམ་སྟོན་ཚོགས་པ་དང་འཁྲིལཝ་ད་ད་རེས་ལྟ་བཤལ་ལམ་སྟོན་པ་མང་ཤོས་ཅིག་གིས་ར་ཉིན་ལྟར་གྱི་འཐུས་དེ་ལྟ་བཤལ་གྱི་མི་ཁུངས་དང་ཁོང་རྒྱལ་ཁབ་ནང་སྡོད་ནི་གི་དུས་ཚོད་དེ་ལས་ལྟ་བཤལ་གྱི་གྱངས་ཁ་དང་བསྟུན་ཉིནམ་རེ་ནང་ལུ་འཐུས་དངུལ་ཀྲམ་1500་ལས་2000་གི་བར་ན་ཐོབ་དོ་ཡོདཔ་ཨིན་མས། ཏེ་ཚོགས་པའི་ཁྲི་འཛིན་གྱིས་སླབ་མིའི་ནང་ད་ལྟོ་ལྟ་བཤལ་ལམ་སྟོན་པ་ཚུ་གིས་ཐོབ་མི་འཐུས་དེ་ཉུང་ར་ཉུང་པས་ཟེར་བཤད་ཅི། དེ་ཡང་ཁོང་གིས་ཐོབ་མི་འཐུས་དེ་ནང་ལས་བརྒྱ་ཆ་80་དེ་ཅིག་བཟའ་འཐུང་དང་ཞག་སྡོད་ས་ལས་ཕར་ཟད་འགྲོ་གཏང་དགོ་དོ་ཡོདཔ་ཨིན་མས། ཨིན་རུང་ལྟ་བཤལ་ལས་སྡེ་ལ་ལུ་ཅིག་གིས་ལྟ་བཤལ་ལམ་སྟོན་པ་ཚུ་ལུ་ཟད་འགྲོ་གི་དོན་ལས་ཁྱད་རིག་གི་འཐུས་ཚུ་སྤྲོད་དོ་ཡོད་རུང་ལྟ་བཤལ་ལས་སྡེ་ལ་ལུ་ཅིག་གིས་སྤྲོད་དོ་མེདཔ་སྦེ་བཤད་ཅི། There is actually a competition among the tour operators. ལྟ་བཤལ་ལས་སྡེ་ཚུ་གི་བར་ན་དོ་འགྲན་ཚུ་འབད་དེ་ར་ཡོད། དེ་ཡང་ཁོང་ལྟ་བཤལ་ལས་སྡེ་ཚུ་གིས་འགྲོ་སོང་མར་ཕབ་འབད་ནི་གི་དོན་ལས་ཟ་ཁང་དང་ལྟ་བཤལ་ལམ་སྟོན་པ་ཚུ་ལས་ཐབས་ལམ་ཚུ་བཏོན་ཏེ་བཏོགཔ་མས། ཏེ་ལྟ་བཤལ་ལས་སྡེ་ལ་ལུ་ཅིག་གིས་ལམ་སྟོན་པ་ཚུ་ལུ་འཐུས་དངུལ་ཀྲམ་1000་སྦེ་ཡང་སྤྲོད་མི་འདུག། As less as 1000 ngultrum. ཏེ་གནད་དོན་འདི་གི་སྐོར་ལས་ཚོགས་པ་དེ་གིས་ལྟ་བཤལ་ལས་ཁུངས་དང་ལྟ་བཤལཔ་ཚུ་དང་གཅིག་ཁར་བསྟུན་གྲོས་འབད་ནི་གི་འཆར་གཞི་འདུག། ད་རུང་ལྟ་བཤལ་ལམ་སྟོན་པའི་འཐུས་ཡར་སེང་འབད་མི་དེ་གིས་ལྟ་བཤལ་ལམ་སྟོན་པ་ཚུ་གི་ཁྱད་རིག་གི་ཞབས་ཏོག་དེ་ཡར་དྲག་གཏང་ཚུགས་པའི་རེ་བ་ཡོདཔ་ཨིན་མས། དེ་གིས་སྦེ་ལྟ་བཤལ་ལམ་སྟོན་པ་ཚུ་ལུ་ཉིནམ་རེ་ནང་འཐུས་ཉུང་ཤོས་ར་དངུལ་ཀྲམ་2000་སྤྲོད་དགོཔ་ཨིན་མས། Now the ST have been raised from 65. ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་དེ་ལྟ་བཤལཔ་རེ་ལུ་ཌོ་ལར་65་འབད་ས་ལས་ད་རེས་ཌོ་ལར་200་ལུ་ཡར་སེང་འབད་ཡོདཔ་མ་ཚད་རྒྱ་གར་གྱི་ལྟ་བཤལཔ་རེ་ལས་ཞག་རེ་ནང་དངུལ་ཀྲམ་1200་རེ་ལེན་དོ། དེ་ལུ་བལྟ་བ་ཅིན་ལྟ་བཤལ་ལམ་སྟོན་པ་ཚུ་ལུ་ཡང་འཐུས་ཡར་སེང་འབད་དགོཔ་འདུག། དེ་གིས་སྦེ་ལྟ་བཤལ་ལས་སྡེ་ཚུ་གིས་ཡང་ཁྱད་རིག་གི་དོན་ལུ་ད་རེས་ནངས་པའི་ལམ་སྟོན་པ་ཚུ་བ་ཉམས་མྱོང་ཡོད་པའི་ལྟ་བཤལ་ལམ་སྟོན་པ་ཚུ་ལེན་འོང་ཟེར་མནོཝ་མས། Professional and seasoned guides rather than, you know, fresh guides. གའིཌ་འདི་ཚུ་འདི་ཅིག་ལས་འབད་བ་ཅིན་འདི་བྷུ་ཊཱན་གྱི་ཨེམ་བེ་སེ་ཌར་ཨིན་ཟེར་སླབ་འདི་སྨོ་ལགས། དེ་འབདཝ་ད་ལུ་མང་ཤོས་གའིཌ་འདི་ར་ང་བཅས་ནི་ཨན་ཌར་པེཌ་སྦེ་ལགས། TSA་ཅིག་ལས་ཐོབ་ནི་མེན་པ་ལགས། མང་ཤོས་ར་ང་བཅས་4000་གའིཌ་ནང་ལས་ཅིག་ ཨོལ་མོསི་སྟོང་ཕྲག་གསུམ་དེ་ཅིག་འདི་ཕི་རི་ལེནསི་གའིཌ་སྦེ་ཡོད་པ་ལགས། ཨ་ནི་འབདཝ་ད་ལུ་ཏོལབ་ཐོབ་ནི་མེད་ཟེར་ཏེ་ཌི་ཨེསི་ཨེ་ཉུང་འབད་ནི་འདི་གིས་ཨ་ནི་ཚུ་ལྷག་བཏངམ་མས་ལགས། 1200 དེ་ལུ་ཨིན་ཌི་ཡཱན་ཊུ་རིསཊ་འདི་ཚུ་ལུ་བྱིན་མི་ལགས་མངམ་ར། ཏེ་ཨ་ནི་འབད་ནི་འདི་གིས་པར་ཌེ་ལུ་2000སྦེ་བཟོ་བ་ཅིན་ང་བཅས་ར་ནཱ་ཌི་པཱརཊ་མེནཊ་ཨོཕ་ཊུ་རི་ཛམ་དང་གའིཌ་ཨེསོ་སི་ཨེ་ཤཱན་གྱིས་གཅིག་གིས་སྦེ་ཨ་ནི་ག་ཅི་གཅིག་གཅིག་གིས་སྦེ་ཁ་སླབ་སྦེ་སྦེ་བཟོ་བ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ད་ང་བཅས་གའིཌ་འདི་ཚུ་ལུ་ཕན་ཐོགས་ནི་མས་ལགས། ད་རེས་རྒྱལ་ཁབ་ནང་ལྟ་བཤལཔ་ལམ་སྟོན་པ་འབད་ནི་གི་ཆོག་ཐམ་ཡོད་མི་མི་1700ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་ལྟ་བཤལ་ལས་ཁུངས་ཀྱིས་འགོ་འདྲེན་འཐབ་མི་ལྟ་བཤལ་ལམ་སྟོན་གྱི་ཆོས་རྒྱུགས་ནང་ལས་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ནང་ནད་གཞི་ཨེཌསི་དེ་སྤྱི་ལོ་1993ལས་ཐོབ་ཡོད་པའི་བརྟག་དཔྱད་བྱུང་མི་ལས་ཚུར་ད་ལྟོ་ཚུན་ཚོད་མི་178ལུ་ཤི་རྐྱེན་བྱུང་ནུག། དེ་བཟུམ་སྦེ་ནད་གཞི་དེ་ལུ་བརྟེན་འཛམ་གླིང་ནང་ལུ་ཡང་མི་ས་ཡ་38དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་ལྷག་བསམ་དང་འབྲུག་མཁས་མཆོག་གཞི་ཚོགས་དེ་ལས་པྲའིཌ་བྷུ་ཊཱན་གྱིས་ཁོང་ཚེ་ལས་འདས་མི་ཚུ་ལུ་མྱ་ངན་བཟུམ་ཅིག་སྦེ་གཟའ་ཟླཝ་གི་ཚེ་ཐིམ་ཕུག་རྒྱལ་ཡོངས་ཁ་ལུ་སྦེ་རྒྱལ་སྤྱིའི་ཨེཌསི་ཀེན་ཌལ་ལའིཊ་རྗེས་དྲན་གྱི་ཉིནམ་འདི་བརྩིས་ཡོདཔ་ཨིན་མས། ཉིནམ་འདི་ཡང་མི་སྡེ་སྒྲིང་སྒྲི་སྦེ་བཟོ་ནི་གི་དོན་ལུ་བྱམས་པ་དང་བརྩེ་བ་བསྐྱེད་ནི་དང་གཅིག་མཐུན་ཟེར་བའི་བརྗོད་དོན་གྱི་ཐོག་ལུ་བརྩི་སྲུང་འབད་ནུག། ཏེ་རྗེས་དྲན་གྱི་ཉིནམ་དེ་ཁར་ལས་སྡེ་གསུམ་གྱི་འཐུས་མི་དང་ས་གནས་ཀྱི་མི་སེར་ཚུ་གིས་ཁོང་ཚེ་འདས་ཚུ་གི་དོན་ལས་མྱ་ངན་རྗེས་དྲན་ལུ་དཀར་མེ་ཕུལ་ཡོདཔ་ཨིན་མས། This day is to actually, you know, remember. ཉིནམ་འདི་ནད་གཞི་འདི་ལུ་བརྟེན་ཚེ་ལས་འདས་མི་ཚུ་ལུ་མྱ་ངན་རྗེས་དྲན་གྱི་དོན་ལུ་ཨིན། ད་རུང་ཉིནམ་འདི་ནད་གཞི་འདི་གིས་སྟབས་མ་བདེཝ་སེལ་ནིའི་དོན་ལས་འུ་སྡུག་ཐང་ཆད་པ་ལུ་མ་དོ་བར་བརྩོན་ཤུགས་བསྐྱེད་དེ་ཕྱག་ལཱ་གནང་མི་ཚུ་ལུ་གུས་བཏུད་ཞུ་ནིའི་དོན་ལུ་ཨིན། ད་རུང་ཁོ་གིས་སླབ་མིའི་ནང་ནད་གཞི་འདི་ལུ་མི་ཚུ་གི་བསམ་སྤྱོད་དང་སྤྱོད་པ་འགྱུར་བཅོས་སོང་སྟེ་ར་ཡོད་རུང་ད་རེས་ནད་གཞི་ཡོད་མི་ཚུ་ལུ་གཞན་དོན་བལྟ་ནི་དང་དབྱེ་བ་ཕྱེ་མི་འདི་དེ་སྦེ་ར་འདུག་ཟེར་ཨིན་མས། དེ་གིས་སྦེ་མི་ཚུ་གིས་ཁས་བླངས་འབད་དེ་ནད་གཞི་འདི་གི་བརྟག་དཔྱད་འབད་བར་འོང་མི་བཏུབ་པས་ཟེར་ཨིན་མས། Around the world, regionally and, འཛམ་གླིང་དང་ལུང་ཕྱོགས་དེ་ལས་ས་གནས་ཁག་ཚུ་ནང་ལུ་གཞན་དོན་བལྟ་མི་དང་དབྱེ་བ་ཕྱེ་མི་གི་གནད་དོན་འདི་ད་ལྟོ་ཡང་བྱུང་བྱུང་ས་འདུག། ཨིན་རུང་འབྲུག་ལུ་གཞན་མི་རྒྱལ་ཁབ་ཚུ་ནང་བཟུམ་ཅིག་ར་གཞན་དོན་བལྟ་མི་དང་དབྱེ་བ་ཕྱེ་མི་འདི་དེ་ཅིག་ར་མེད་ནི་འདི་གིས་དགའ་ཚོར་ཡོད། Like in other countries. ད་རུང་ཁོ་གིས་སླབ་མིའི་ནང་དེ་བཟུམ་གྱི་ནད་གཞི་ཐོབ་མི་ཚུ་ལུ་མི་མང་དང་བཟའ་ཚང་ནང་མི་ཚུ་གི་ཧོངས་ལས་འབད་རུང་མི་ཚུ་གིས་གཞན་དོན་བལྟ་མི་དང་དབྱེ་བ་ཕྱེ་མི་གི་གནད་དོན་འདི་མར་ཕབ་འབད་ནི་གི་དོན་ལས་གྲལ་ཁར་གཏོགས་དགོཔ་འདི་ཁག་ཆེ་ཟེར་ཨིན་མས། དེ་དང་གཅིག་ཁར་སྤྱི་ལོ་1993ལས་ད་ལྟོ་ཚུན་ཚོད་འབདཝ་ད་ལོ་30དེ་ཅིག་གི་ནང་འཁོད་ལུ་རྒྱལ་ཁབ་ནང་ཨ་ལུ་60ལུ་ནད་འབུབ་ཨེཆ་ཨའི་བི་ཐོབ་སྟེ་ཡོདཔ་ཨིནམ་ད་དེ་ཚུ་ཡང་ག་ར་ཨའི་ལས་ཐོབ་ཡོདཔ་ཨིན་མས། ཏེ་ལྷག་བསམ་གྱི་འཐུས་མི་ཚེ་རིང་ཆོས་སྒྲོན་གྱིས་སླབ་མིའི་ནང་ཨའི་ལས་ཨ་ལུ་ལུ་ནད་གཞི་སྤེལ་མི་འདི་མར་ཕབ་འགྱོ་སྟེ་ར་ཡོད་རུང་འཕྲལ་འཕྲལ་ར་རེ་རེ་གཉིས་གཉིས་ལུ་ཐོན་ཏེ་ཡོད་ཟེར་བཤད་ཅི། དེ་གིས་སྦེ་སྨན་ཁང་ནང་མ་ཆད་པར་བརྟག་དཔྱད་འབད་བར་འོང་པ་ཅིན་དེ་གིས་ཕམ་ལས་བུ་གཞི་ལུ་ནད་གཞི་སྤེལ་ནི་འདི་བཀག་ཚུགས་ཟེར་ཨིན་མས། ཏེ་ལྷག་བསམ་གྱིས་འབད་རུང་རྒྱལ་ཁབ་ནང་ནད་གཞི་འདི་ཡོད་མི་ཚུ་ལུ་སྨན་བཅོས་ཀྱི་ཐད་ཁར་ཡར་དྲག་སོང་སྟེ་ཡོད་ཟེར་ཨིན་མས། དེ་ཡང་ཧེ་མ་ནད་གཞི་ཡོད་མི་གཅིག་གིས་ཉིནམ་གཅིག་ནང་སྨན་དྲུག་བཟའ་དགོཔ་ཡོད་རུང་ད་རེས་སྨན་གཅིག་ལས་བརྒལ་བཟའ་མི་དགོ་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་ནད་གཞི་ཨེཌསི་ཡོད་མི་མི་650ལྷགཔ་ཅིག་ཡོད་ས་ལས་མང་ཤོས་ཅིག་སྐྱེས་ལོ་25ལས 49གི་བར་ན་འབད་མི་ཚུ་ལུ་ཐོབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་གྲོང་གསེབ་ས་གནས་ཁག་ཚུ་ནང་གློག་མེ་དང་ལྕགས་སྐུད་དྲ་མིག་གི་ར་བ་བསྒོར་མི་དེ་གིས་ལོ་ཐོག་དང་ས་གཞི་ཚུ་རི་དྭགས་སེམས་ཅན་མང་ཤོས་ཅིག་ལས་ར་སྲུང་ཚུགས་ཏེ་ཡོདཔ་ཨིན་མས། ཨིན་རུང་ཐབས་ལམ་དེ་སྦེ་བཏོན་མི་དེ་གིས་བྱ་ཚུ་ལས་སྲུང་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་སྤུ་ན་ཁ་དགོན་ཤར་རི་རྒེད་འོག་བྲག་ཆུ་ཁ་གཡུས་ཚན་གྱི་མི་ཚུ་གིས་ཁོང་རའི་ཀེ་བ་ཚུ་བྱ་ཚུ་ལས་སྲུང་ནི་ནང་ལཱ་ཁག་བཏང་དོ་ཡོདཔ་ལས་ད་རེས་ཁོང་ཆ་ཁྱབ་ཀྱིས་རྟ་རྫུས་མ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཁོང་གི་ཁ་ཐུག་ལས་ཐབས་ལམ་དེ་སྦེ་བཏོན་མི་དེ་གིས་ཁོང་རའི་ལོ་ཐོག་ཚུ་བྱ་ཚུ་ལས་སྲུང་ནི་ནང་ཕན་ཐོགས་བྱུང་སྟེ་ཡོདཔ་ཨིན་མས། སྐྱེས་ལོ་50ལང་མི་རྡོ་རྗེ་ལྷ་མོ་འདི་རྟ་རྫུས་མ་གི་གདོང་འདི་ཕྱོགས་སོ་སོ་ཁ་ཐུག་ལུ་བསྒོར་བཞག་པའི་སྒང་ཨིན་མས། ཏེ་མི་ཚུ་གིས་རྟ་རྫུས་མ་གི་གདོང་འདི་ཁྲེ་ཁྲེ་སྦེ་ར་ཕྱོགས་སོ་སོ་སྦེ་བསྒོར་བཞག་དགོ་དོ་ཡོདཔ་ད་འདི་ཡང་བྱ་ཚུ་གིས་རྟ་རྫུས་མ་ཨིནམ་ཤེས་མི་བཅུག་ནི་གི་དོན་ལུ་ཨིན་མས། རྟ་རྫུས་མ་ལག་ལེན་འཐབ་ནི་འདི་ལོ་དག་པ་ཅིག་གི་ཧེ་མ་རྡོ་རྗེ་དང་མོ་རའི་རྨགཔ་གིས་མོ་བཏབ་ཀྱི་ཐབས་ལམ་ཅིག་སྦེ་འགོ་བཙུགས་ཡོདཔ་ཨིན་རུང་ད་རེས་ཐབས་ལམ་འདི་གཡུས་ཚན་འདི་ནང་ལུ་ཡོངས་གྲགས་ཐལ་ཏེ་སྦེ་འདུག། རྡོ་རྗེ་ལྷ་མོ་གིས་སླབ་མི་ནང་ཐབས་ལམ་འདི་ལག་ལེན་འཐབ་པའི་གི་ཤུལ་མ་ལོ་ཐོག་གི་ཐོན་ཤུགས་ཚུ་ཡར་སེང་སོང་ཡི་ཟེར་ཨིནམ་ད་ཨ་ནི་ཀེ་བ་ཚུ་ཡང་འཕྲལ་ཁམས་ཅིག་ཁར་ཁོང་རའི་ཞིང་ཁ་ལས་བརྐོ་ཡོད་པའི་ཀེ་བ་ཚུ་ཨིན་མས། ཏེ་མོ་གིས་བཤད་མི་ནང་ཧེ་མ་འབད་བ་ཅིན་ཀེ་བ་ཚུ་ག་ར་བྱ་ཚུ་གི་ཁ་ལུ་ཤོརཝ་ཨིན་ཟེར་བཤདཔ་ཨིན་མས། གནམ་ལོ་2018ལས་ང་ཨ་ནི་སྟག་འདི་ཉོ་སྦེ་ནཱ་སྐྱེལ་བཞག་ནི་འགོ་བཙུགས་ཅི་ལགས། ཨ་ནཱ་ལས་ཚུར་ད་གནམ་མེད་ས་མེད་ར་སྤྱ་ཡི་གནས་མ་བཀལ་བར་ཐོག་འདི་ལེགས་ཤོམ་སྦེ་བསྡུ་ཚུགས་མས་ལགས། སྤྱ་འདི་གནམ་མེད་ས་མེད་འདྲོག་མས་ལགས། ཨ་ནི་ལས་བརྟེན་གནམ་མེད་ས་མེད་སྐྱེ་ཤོར། ཤིང་ནང་ཁར་ལྕགས་ཚ་ཚ་སྦེ་ཨ་ནི་སྦེ་གནམ་མེད་ས་མེད་སྐྱེ་ཤོར་འདུག་ལགས། སྐྱེ་ཤོར་སྦེ་ཏེ་ཨ་ནི་སྦེ་སྐྱེ་ཤོར་ཡི་ར་ཁོང་ར་འགྱོ་འགྱོ་འདུག་ལགས། ཏེ་སྟག་རྫུན་མ་རེ་རེ་ལུ་སྦོམ་ཆུང་དང་འཁྲིལ་དངུལ་ཀྲམ་སྟོང་ཕྲག་ཕྱེད་དང་གསུམ་ལས་ཕྱེད་དང་བཞི་གི་བར་ན་གནས་དོ་ཡོདཔ་ཨིན་མས། ད་རེས་གཡུས་ཚན་འདི་ནང་མི་མང་ཤོས་ཅིག་གིས་ར་ལོ་ཐོག་ཚུ་སྤྱ་ཚུ་ལས་སྲུང་ནི་གི་དོན་ལས་སྟག་རྫུན་མ་འདི་ལག་ལེན་འཐབ་དོ་ཡོདཔ་ཨིན་མས། ཧེ་མ་འབདཝ་ད་ལགས་ཏེ་ཀེ་བ་ཐལ་ལུ་ལོ་མེན་ཛ་རྒྱ་ཨ་ནི་ཚུ་པུ་ར་མེདཔ་བཏང་སྟེ་ཡོད་ལགས། ཏེ་ད་རེས་ཨ་ནི་སྟག་འདི་ཉོ་བསྐྱལ་ད་ཅིག་ནང་ལས་ཏེ་ལོ་མེན་ཛ་ཨ་ནི་རྒྱ་ཐལ་ལུ་ཀེ་བ་ཨ་ནི་ཚུ་ག་ར་ལེགས་ཤོམ་སྦེ་ར་བསྡུ་དོ་ལགས། ཨོ་དེ་མེད་པའི་སྒང་ལས་ཉིནམ་རེ་ལུ་ཚར་གསུམ་གསུམ་བཞི་བཞི་ཐོན་ནི་ཡོད་ལགས། ཉིནམ་གང་ར་ཐོན་འདུག་ལགས། ཡར་ཐོག་ཁར་ཡང་མཛད། ན་ཧིང་འབདཝ་ད་སྤྱ་གིས་འབད་ར་མ་ཚུགས་པར་ངེའི་ཁྱིམ་ཚང་ཅིག་ཨ་ནི་ལས་ཉར་སྦེ་བསྐྱལ་བཞག་ལེགས་ཤོམ་དྲགས་པས་ལགས། ད་ཨ་ནི་ལེགས་ཤོམ་དྲགས་པས་མནོ་སྦེ་ཏེ་ང་ར་ཅིག་ཉོ་ཡི་ལགས། ཨ་ནི་གིས་རྒྱ་ལེགས་ཤོམ་སྦེ་བསྡུ་ཚུགས་པས། དེ་ལས་ཀེ་བ་བཙུགས་སྦེ་འབད་རུང་ཀེ་བ་གི་སྲུང་སྐྱོབ་སྦེ་ལེགས་ཤོམ་སྦེ་འགྱོ་དོ་ཡོད། ཅིག་འབད་བ་ཅིན་ཨ་ནི་སྟག་འདི་གིས་སྦེ་སྟག་རྫུན་མ་ཅིག་ཉོ་ཨ་ནི་སྦེ་བསྐྱལ་སྦེ་ཏེ་དེ་ཅིག་ཀེ་བ་འདི་ལེགས་ཤོམ་སྦེ་ར་བསྡུ་ཚུགས་ཅི་ལགས། ཏེ་འབད་བ་ཅིན་ཏེ་ཐེངས་པོ་གཉིས་གཉིས་རེ་བཙུགས་དགོ་ལགས་ཟེར། དེ་སྦེ་བཙུགས་རུང་ཐེངས་རེ་སྐབས་མ་པ་ལས་བསྡུ་ནི་ར་མི་ཐོབ་ལགས། ཟ་ནི་གི་ཅིག་མི་ཐོབ་ལགས། དེ་ཅིག་འབད་བ་ཅིན་མི་ཕན་ཐོགས་ཅིག་ར་ཏེ་ང་གི་སྤྱ་ལུ་མ་པ་ལས་མ་ཤོར་ལགས། སྤྱ་འདི་འདྲོག་སྟེ། ང་བཅས་ནཱ་ལུ་ཏེ་གྲོ་ཞིང་ཁ་གི་སྤྱི་འོག་ནང་ལུ་ཏེ་ཧ་ལམ་ཅིག་ད་སེམས་ཅན་སྟག་འདི་ཉོ་སྟེ་སྦེ་ད་ག་ར་སྲུང་སྐྱོབ་འདི་དེ་སྦེ་འབད་དོ་ཟེར་ཞུ་ནི་ལགས། ནཱ་ལས་ཕར་ཚུར་ག་དེ་སྦེ་འོང་ད་ལྟོ་འདི་ང་བཅས་ར་ལཱ་གཞན་སོ་སོ་ཁར་ལུ་ག་དེ་ཁྱིམ་ནང་མི་མིན་འདུག་རུང་བྱུག་ག་ནི་མེད་ལགས། ཨ་ནི་སྟག་འདི་གིས་སྦེ་ལགས། ད་རེས་ཞིང་ལཱ་འབད་མི་ཚུ་གིས་ཁོང་རའི་ལོ་ཐོག་ཚུ་ཡང་གནམ་ཕྱི་རུ་རྐྱངམ་ཅིག་སྲུང་དགོ་དོ་ཡོདཔ་ལས་གནམ་ཉིན་མ་གཞན་མི་ལཱ་ཚུ་འབད་ཚུགས་ཏེ་འབད་འདུག། དེ་གིས་སྦེ་ད་རེས་མི་ཚུ་གིས་ཁོང་རའི་ས་ཞིང་ཚུ་སྤྱ་ཚུ་ལས་སྲུང་ནི་གི་དོན་ལས་སྟག་རྫུན་མ་མང་སུ་ཅིག་ཉོ་ནི་གི་ལཱ་བཀོ་ཡོདཔ་ཨིན་མས། དང་པ་ར་སེམས་ཅན་སྟག་འདི་ཏེ་སྐད་རྐྱབ་བཏུབ་ཅིག་ཏེ་ཨ་ནི་ཅིག་ག་དེ་བཟོ་ཚུགས་ག་ཟེར་བའི་གི་ཏེ་མནོ་བསམ་བཏང་དོ་ལགས། ཏེ་གཉིས་པ་ཐད་ཁར་འབདཝ་ད་ལུ་ཏེ་སེམས་ཅན་སྟག་འདི་ད་འདི་ནང་ར་མེན་པར་དུམ་གྲ་ཅིག་སྤར་ནི་ཡོདཔ་ཅིག་ཏེ་ཨ་ནི་ཡང་ཅིག་རི་མོ་ཡོདཔ་ཅིག་དུམ་གྲ་ཅིག་ཨ་ནི་བཟུམ་སྦེ་སྤར་ནི་ཡོདཔ་ཅིག་སྦེ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཟེར་ལགས། ཏེ་གཟིགས་མི་ཡོངས་ཀྱིས་ཏེ་ཐབས་ལམ་ལས་ལེགས་ཤོམ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཏེ་ད་ནཱ་རྒྱུན་ཤར་རི་རྒེད་འོག་ལུ་ཏེ་རྒྱབ་སྐྱོར་ཅིག་ཏེ་མཛད་གནང་ཟེར། ཏེ་བྲག་ཆུ་ཁ་སྤྱི་འོག་ནང་ཁྱིམ་གུང་པ་25དེ་ཅིག་ཡོདཔ་ད་སྤྱི་འོག་འདི་ཡང་རྒྱུན་ཤར་རི་རྒེད་འོག་ལྟེ་བ་ལས་ཀི་ལོ་མི་ཊར་12དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། སྟག་རྫུན་མ་འདི་གིས་ཏེ་མི་སྡེ་ནང་ལུ་ཕན་ཐོགས་ནི་འདི་གིས་ནཱ་གཡུས་ཁ་གི་མི་མང་ཤོས་ཅིག་གིས་ར་ཏེ་མཁོ་སྒྲུབ་འབད་དེ་གིས་སྦེ་ཞིང་ཁ་ལས་ཕར་བསྐྱལ་ཏེ་ཡོདཔ་ཨིན་རུང་ཏེ་མི་སེར་ལ་ལུ་ཅིག་ཁོང་རའི་འོང་འབབ་མེད་མི་ཚུ་ཏེ་ཉོ་མ་ཚུགས་པར་ཡོདཔ་ཨིན་པས། ཏེ་ཁོང་མི་སེར་ཚུ་གིས་སླབ་མི་ནང་ཨ་ནི་བཟུམ་མའི་གི་ཏེ་སྟག་རྫུན་མ་འདི་ཉེ་འདབས་ཀྱི་ཚོང་ཁང་ཚུ་ནང་ལས་ད་རེས་ནངས་པ་ཐོབ་ཚུགས་པར་ལཱ་ཁག་འདུག་ཟེར་བཤདཔ་ཨིན་པས། དེ་གི་ནང་དོན་ཉིད་ལས་ཡང་ཏེ་ཐོབ་ཚུགས་ཏེ་ར་འབད་ས་ཅིག་རུང་མ་འོངས་པའི་ནང་ལུ་དེའི་རིན་གོང་ཚུ་ཡར་འཛེགས་མི་འགྱོ་ག་མནོ་བའི་གི་ཚ་གྱང་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་ཟ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6པའི་སྤྱི་ཚེས་1ལས་ལོག་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་5545GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡིག་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩི་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ལྕགས་ཀྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་དགུན་ཁའི་ཆུ་མཛོད་ཁང་མན་ཆད་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལ་མའི་གཡུལ་བཟློག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནི་ཁྲིམས་ལུགས་2021དང་ རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། ཟླ་ཁྲག་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགས་པའི་གི་གཙང་སྦྲ་དང་ལྡན་མི་ཆབ་གསང་ཚུ་སྒོ་འབྱེད་འབད་ནུག། དུས་ཅི་ཐན་ཌར་ཌེ་གོན་གྱི་བང་རྒྱུག་ལས་རིམ་ནང་ལུ་རྒྱལ་སྤྱི་གི་བང་རྒྱུག་མི་75ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་ཁ་གསལ་སྦེ་ཞུ་གེ། འཛམ་གླིང་མཐའ་དབུས་མེད་པར་ད་རེས་ཟླ་ཁྲག་འཕྲོད་བསྟེན་གྱི་ཉིནམ་སྦེ་བརྩི་སྲུང་འབད་ཡོདཔ་ད་ཉིནམ་འདི་ཡང་ཟླ་ཁྲག་འཕྲོད་བསྟེན་འདི་གཙང་སྦྲ་དང་ལྡན་པའི་འཛིན་སྐྱོང་འཐབ་དགོཔ་ཁག་ཆེ་བའི་གི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ར་བརྩི་སྲུང་འབད་དོ་ཡོདཔ་ཨིན། ཏེ་འབྲུག་ལུ་ཡང་ཉིནམ་བརྩི་སྲུང་གི་ལས་རིམ་ཅིག་སྦེ་རེཌ་ཌོཊ་བྷུ་ཊཱན་གྱིས་ཡོངས་འབྲེལ་ཡོད་ལས་སྡེ་མ་འདྲཝ་ཚུ་དང་གཅིག་ཁར་མཉམ་འབྲེལ་འབད་དེ་ཏེ་ཟླ་ཁྲག་འཕྲོད་བསྟེན་ཡར་དྲག་གཏང་ནི་དང་འཛིན་སྐྱོང་འཐབ་ནི་གི་དོན་ལས་རྒྱལ་ཁབ་ནང་ལུ་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགས་པའི་གི་གཙང་སྦྲ་དང་ལྡན་པའི་གི་ཆབ་གསང་བརྒྱད་སྒོ་འབྱེད་འབད་ནུག། དེ་བཟུམ་སྦེ་སྤུ་ན་ཁ་ཁོ་རུ་ཐང་འབྲིང་རིམ་སློབ་གྲྭ་བར་མའི་ནང་ལུ་ཡང་དུས་ཅི་ཟླ་ཁྲག་འཕྲོད་བསྟེན་གྱི་ཉིནམ་དང་འབྲེལ་ཏེ་དབང་པོ་སྐྱོན་ཅན་དང་མཐུན་པའི་ཆབ་གསང་ཅིག་ཡང་སྒོ་འབྱེད་འབད་དེ་འདུག། རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་བརྒྱད་ནང་ཆབ་གསང་ཚུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ཡང་ལག་ལེན་འཐབ་ཚུགསཔ་སྦེ་རྐྱབ་སྟེ་ཡོད་མི་ཚུ་གི་གྲས་ལས་གཅིག་ཁོ་རུ་ཐང་འབྲིང་རིམ་སློབ་གྲྭ་བར་མ་འདི་ཨིན་མས། ཏེ་ཆབ་གསང་དེ་ཡང་བུཚ་དང་བུམོ་ཚུ་གི་དོན་ལས་སོ་སོ་སྦེ་ར་ཡོདཔ་མ་ཚད་དེ་ནང་གཙང་རས་བཀོ་ནི་དང་ གཙང་རས་བཞག་སའི་སྒྲོམ་དེ་ལས་གླང་ལེབ་ཚུ་ཡོད་པའི་ཁར་མི་ལམ་འདི་ཡང་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་37ཡོད་ས་ལས་སློབ་གྲྭ་བདུན་ནང་ཆབ་གསང་ཚུ་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགསཔ་སྦེ་རྐྱབ་ནི་ནང་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་ནུག། དེ་ཡང་ཆབ་གསང་རེ་རྐྱབ་པའི་སྐབས་དངུལ་ཀྲམ་ས་ཡ་ཕྱེད་དང་གསུམ་དེ་རེ་གནས་ཡོདཔ་ཨིན་མས། ཏེ་དུས་སྟོན་དེ་ནང་རེཌ་ཌོཊ་བྷུ་ཊཱན་གྱིས་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ལུ་ཟླ་ཁྲག་འཕྲོད་བསྟེན་གྱི་ཅ་ཆས་ཚུ་བྱིན་ཡོདཔ་མ་ཚད་ཁུ་རུ་ཐང་འབྲིང་རིམ་སློབ་གྲྭ་བར་མའི་ཆབ་གསང་དེ་རྒྱལ་ཁབ་ནང་ཟླ་ཁྲག་འཕྲོད་བསྟེན་དང་མཐུན་པའི་ཆབ་གསང་འགོ་དང་པ་ཨིནམ་སྦེ་གསལ་བསྒྲགས་འབད་ནུག། ད་ལྟོ་ཚུན་ཚོད་འབད་བ་ཅིན་ང་བཅས་ཆབ་གསང་ཨ་ནི་མ་རྐྱབ་ད་ལུ་ང་བཅས་ཀྱིས་ཡང་ག་ར་གི་དོན་ལུ་ཆབ་གསང་ནང་ལུ་འབདཝ་ད་ལུ་ང་བཅས་སྟབས་མ་བདེཝ་གནམ་མེད་ས་མེད་ཡོད་ལགས། ད་ང་བཅས་ཆབ་གསང་གསརཔ་ཐོབ་ཨ་ནི་འབདཝ་གནམ་མེད་ས་མེད་སེམས་དགའ་ཡི་ལགས། ད་ང་བཅས་ར་ངོ་མ་ཚ་བར་སྦེ་ང་བཅས་ར་དབང་པོ་སྐྱོན་ཅན་ཚུ་གཅིག་གྱུར་ཆ་རོགས་འབད་ནི་གི། ཆ་རོགས་ཚུ་གིས་སླབ་ནི་ལགས། ཁམས་མ་ཁྱོད་ན་མ་ཤོར། ང་བཅས་མེན་སི་ཊུ་རེ་ཤཱན་འོངམ་ད་ལུ་དྲིམ་མནམ་མས། ཁྱོད་མི་ཨ་ནི་རོ་ཁྱི་ཤིཝ་ད་ལུ་དྲིམ་མནམ་ནི་མེན་ལགས། ཨ་ནི་བཟུམ་སྦེ་མནམ་མས། ཁྱོད་ངེའི་རྩ་བར་མ་ཤོག་ཟེར་སླབ་ནི་ལགས། ཏེ་རོགས་ད་འོངམ་ད་ལུ་ཆ་རོགས་འབད་དགོ། དཔེ་རང་ལུ་ཡོད་མི་དཔེ་དེ་རོགས་ལུ་བྱིན། རང་འོངམ་ད་ཡང་རོགས་ཀྱིས་ཆ་རོགས་འབད། ང་བཅས་ཀྱིས་རོགས་ལུ་འོངམ་ད་ཡང་ཆ་རོགས་འབད་བ་ཅིན་ཏེ་ཨ་ནི་འབད་བ་ཅིན་འཆམ་ནི་མས་ལགས། ད་ཟླ་ཁྲག་འོང་མི་གི་སྐབས་ལུ་ཏེ་དེ་བཟུམ་མའི་གི་རོགས་དབང་པོ་ལུ་སྐྱོན་ཞུགས་ཏེ་གི་ཡོད་མི་དེ་ཚུ་ལུ་ང་བཅས་ཀྱིས་དམའ་ཕབ་རྐྱབ་ནི་མེན་པར་ཞིན་ན་ཏེ་ཧེ་མ་ལས་ར་ཁོང་ར་གིས་འབད་མ་ཚུགས་པར་ཁོང་ར་གི་སེམས་ཀྱིས་བདའ་མ་བཟུང་པར་སྡོད་པའི་གི་སྐབས་ལུ་ཏེ་ང་བཅས་ཀྱི་རྒྱབ་སྐྱོར་འདི་ག་དེ་དྲག་དྲག་ཕོ་སྐྱེས་ཟེར་མི་ཨམ་སྲུ་ཟེར་མི་ག་ར་གིས་རྒྱབ་སྐྱོར་འདི་ལེགས་ཤོམ་སྦེ་ར་ཕུལ་དགོཔ་ཅིག་འདུག་ཟེར་མནོཝ་མས་ལགས། ཏེ་བསོད་ནམས་བཟང་མོ་འདི་དབང་པོ་ལུ་ཐོ་ཕོག་ཡོད་མི་མོ་རའི་ནུམོ་འདི་བདག་འཛིན་འཐབ་མི་ཅིག་ཨིནམ་ད་མོ་གིས་སླབ་མིའི་ནང་མི་སྡེའི་ཁ་ཐུག་ལས་ཟླ་ཁྲག་འཕྲོད་བསྟེན་ལུ་ཞེན་དོ་མ་བལྟ་བར་རྒྱབ་སྐྱོར་འབད་དགོཔ་འདུག་ཟེར་བཤད་ཅི། ཟླ་ཁྲག་འདི་ནམ་འོང་ན་ནམ་མི་ཤེས་སྨོ་ལགས། ཨ་ནི་འོང་པའི་སྐབས་སུ་ད་ཁོ་གི་གོ་ལ་ནང་སྡོད་མི་བཏུབ་ལགས། དེ་ཚུ་དབང་པོ་སྐྱོན་ཅན་མེན་མི་ཚུ་གིས་སྐྱོན་ཤེས་རྐྱབ་ག། ད་ལམ་ཁ་ལས་ཕར་འགྱོཝ་ད་ཆ་རོགས་འབད་མི་གིས་ཚང་མ་ད་ཁོ་ལུ་སྐྱོན་ཤེས་རྐྱབ། ཨ་ནི་འབད་བའི་སྒང་ལས་ཏེ་དབང་པོ་སྐྱོན་ཅན་ཐོབ་པ་མི་དེ་ཚུ་གིས་ལོག་ཤུལ་ལས་ད་ཁོང་ཟླ་ཁྲག་ཐོབ་འོང་པའི་དུས་ཚོད་ཁར་ཁོང་གིས་སློབ་གྲྭ་ནང་འགྱོ་མི་བཏུབ་པས་ཟེར་ཞུ་ནི་ཨིན་ལགས། སྐུལ་ནང་མ་འགྱོ་བར་ཁྱིམ་ནང་ར་སྡོད་དགོ་ཟེར་ཞུ་ནི་ཨིན། ད་སྔོན་མ་འབདཝ་ད་ཏེ་ཨ་ཙི་རེ་ང་བཅས་ལས་ཏེ་ཐ་ན་ཏེ་ཨ་ལུ་ཚུ་གིས་འབད་དེ་འབད་ཟེར་ཞུ་རུང་ཧ་མ་གོ། བུཚ་ཅིག་གིས་གཙོ་རང་ད་ཧ་མ་གོ་འབད་ནི་གི་སྤྱན་རས་ད་ཨ་ནི་བཟུམ་སྦེ་འབད་འབད་གི་ང་བཅས་ལུ་ཨ་ནི་བཟུམ་སྦེ་མ་པ་ད་རེ་རེ་བཞིན་དུ་འདི་ང་བཅས་ལུ་འདི་མ་ལྷོད། ཏེ་ཨིན་དེ་འབད་ཟེར་ཞུ་རུང་ད་འདི་ང་བཅས་ལུ་ད་ཧ་ཡང་གོ་སྦེ་ད་ཐ་ན་རྒྱང་བསྒྲགས་སྒྲིག་ཁང་ལུ་ཏེ་ང་བཅས་ལུ་མ་འདྲཝ་ཚུ་གིས་ཏེ་ང་བཅས་ར་གིས་རབ་རུབ་སྦེ་ད་ཕར་ཏེ་ད་ཕུལ་ཕུལ་ནི་འདི་གིས་ད་ཨ་ལུ་ཚུ་ཡང་ཤེས་པས། ཐ་ན་ཏེ་ཕམ་ཚུ་ཡང་ཤེས་པས། སློབ་དཔོན་ཚུ་གིས་འབད་ཟེར་ཞུ་རུང་ཁོང་ཧིང་སངས་ས་ཤེས་པས་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་བཀོད་མི་ནང་གྲོང་གསེབ་ནང་སྡོད་མི་དབང་པོ་ལུ་ཐོ་ཕོག་མི་ཨམ་སྲུ་དང་བུམོ་ཚུ་ལུ་གཙང་སྦྲ་གི་མཐུན་རྐྱེན་ཚུ་བརྩིས་ཏེ་ཆུ་དང་ཆབ་གསང་མེད་མི་འདི་ཚ་གྱང་ཆེ་བའི་གནད་དོན་སྦོམ་ཤོས་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་རེཌ་ཌོཊ་བྷུ་ཊཱན་གྱི་སྐྱབས་འཛིན་ཨིན་མི་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་གསུངས་མི་ནང་སློབ་གྲྭ་དང་དགེ་འདུན་སློབ་གྲྭ་ཚུ་ནང་ལས་ཕར་གཙང་སྦྲ་འཕྲོད་བསྟེན་གྱི་ཐད་ཁར་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད་རུང་ད་ལས་ཕར་མཐུན་རྐྱེན་དེ་ཚུ་དབང་པོ་ལུ་ཐོ་ཕོག་མི་ཨམ་སྲུ་དང་བུམོ་ཚུ་གི་དོན་ལས་ཡང་གཙོ་རིམ་སྒྲིག་དགོཔ་ཁག་ཆེ་ཟེར་ཨིན་མས། ཏེ་རེཌ་ཌོཊ་བྷུ་ཊཱན་ཟེར་མི་ལས་རིམ་དེ་ཡང་སྤྱི་ལོ་2014ལུ་འགོ་བཙུགས་ཡོདཔ་ད་དེ་ཡང་རྒྱལ་ཁབ་ནང་གི་ཨམ་སྲུ་དང་བུམོ་ཚུ་ལུ་ཟླ་ཁྲག་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་སེལ་ནི་དང་ཟླ་ཁྲག་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཨམ་སྲུ་དང་བུམོ་ཚུ་གི་ཟླ་ཁྲག་འཕྲོད་བསྟེན་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལས་ཏེ་གཙང་རས་ཀྱི་གདམ་ཁ་ཅིག་སྦེ་མེན་སི་ཊུ་རལ་ཀཔ་ཟེར་མི་མཐུན་རྐྱེན་ཅིག་ཡོདཔ་ཨིན་མས། མ་གཞི་མཐུན་རྐྱེན་འདི་ལུ་འགྲོ་སོང་དང་ཏེ་གཙང་སྦྲ་བཟུམ་གྱི་ཁེ་ཕན་ལེ་ཤ་ཅིག་ར་ཡོད་རུང་ཨམ་སྲུ་དང་བུམོ་མང་ཤོས་ཅིག་གིས་ར་ཏེ་མཐུན་རྐྱེན་འདི་ལས་བརྟེན་པའི་གི་ཁེ་ཕན་ཚུ་ཧ་མི་གོ་དོ་ཡོདཔ་ཨིན་མས། ཏེ་ཐིམ་ཕུག་ལུ་ཡོད་པའི་Apollo Bhutan Institute of Nursing ཟེར་མི་སྨན་གཡོགམ་སྦྱོང་བརྡར་སྤེལ་ཁང་ནང་ལུ་སློབ་ཕྲུག་ཚུ་གིས་མཐུན་རྐྱེན་འདི་ལག་ལེན་འཐབ་པའི་གི་སྐབས་ལུ་ཁེ་ཕན་ག་ཅི་ར་ཡོདཔ་ཨིན་ན་གི་སྐོར་ལས་ལྷབ་དོ་ཡོདཔ་ཨིན་མས། མ་ད་པིན་ཆི་འབདཝ་ད་ལུ་ཨེསི་ཤེཔ་ཐོན་དོ། སྨན་གཡོགམ་སྦྱོང་བརྡར་སྤེལ་ཁང་འདི་གིས་ལོ་ཨ་རྟག་ར་ཟླ་ཁྲག་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། ཨི་ད་མ་ད་ཊརན་འབདཝ་ད་ཨེམ་ཐོན་དོ་ག། དུས་ཅི་ཡང་ཟླ་ཁྲག་འཕྲོད་བསྟེན་གྱི་ཉིནམ་དེ་ཁར་སློབ་ཕྲུག་ཚུ་གིས་མེན་སི་ཊུ་རལ་ཀཔ་འདི་ལག་ལེན་འཐབ་པའི་སྐབས་ཁེ་ཕན་ཚུ་ག་ཅི་ར་ཡོདཔ་ཨིན་ན་གི་སྐོར་ལས་ལྷབ་ནུག། ཏེ་སྤེལ་ཁང་འདི་གིས་ཨམ་སྲུ་ཚུ་ལུ་ཁོང་རའི་གཟུགས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་བཅུག་ནི་དང་མཐུན་རྐྱེན་འདི་ལས་བརྟེན་པའི་ཁེ་ཕན་ཚུ་གི་སྐོར་ལས་གོ་བརྡ་སྤེལ་ནི་ལུ་དམིགས་གཏད་བསྐྱེདཔ་ཨིན་མས། Menstrual cup looks like this, and this མཐུན་རྐྱེན་འདི་ཨ་ནི་བཟུམ་ཅིག་ཡོདཔ་ལས་འདི་གི་དབྱིབས་ཡང་རང་གི་བློ་འདོད་དང་འཁྲིལ་ཏེ་ག་བཟུམ་ཅིག་བཟོ་རུང་བཟོ་བཏུབ། ཏེ་མཐུན་རྐྱེན་འདི་ལག་ལེན་མ་འཐབ་པའི་ཧེ་མ་ དུས་ཡུན་སྐར་མ་7དེ་ཅིག་གི་རིང་སྤུས་ཚད་སྦེ་བཙོ་ཞིནམ་ལས་སྐམ་བཅུག་སྟེ་དྲོད་སྦྱང་བཅུག་དགོ། Desire of the person. ཏེ་མཐུན་རྐྱེན་འདི་གི་ཐབས་ཤེས་གནས་སྐབས་འདི་འགོ་དང་པ་ར་སྤེལ་ཁང་འདི་གི་སློབ་ཕྲུག་ཅིག་ཨིན་མི་འཇམ་དབྱངས་དབང་མོ་གིས་བསྟན་ནུག། མོ་གིས་མཐུན་རྐྱེན་འདི་ལག་ལེན་འཐབ་པའི་སྐབས་དམིགས་བསལ་གྱིས་ར་ཟླ་ཁྲག་དང་འབྲེལ་བའི་ན་ཟུག་ཚུ་འཇོམས་ནི་ནང་ཕན་ཐོགས་ཡོདཔ་སྦེ་མཐོང་ནུག། Before the menstrual cup is emptied, first of all, we need to pinch it. མཐུན་རྐྱེན་འདི་ལེགས་ཤོམ་སྦེ་བཏོན་ཏེ་དེ་ནང་ཡོད་པའི་ཁྲག་འདི་བཀོ་བཏང་བའི་ཤུལ་མ་ཆུ་ཚོད་ཀྱིས་ཧིང་སངས་ས་སྦེ་བཤལ་བཀོ་དགོ། མཐུན་རྐྱེན་འདི་ནང་ན་མ་བཙུགས་པའི་ཧེ་མ་དྲོ་བཞེས་མ་འཐབ་པར་སྡོད་དགོཔ་ཁག་ཆེ། ཏེ་མཐུན་རྐྱེན་འདི་བཙུགས་པའི་ཤུལ་མ་གྱང་འོག་ནང་གི་ཚ་གྱང་ལང་མི་དགོ། Before inserting it inside, you have to remain calm. སྤེལ་ཁང་གི་སྒྲིག་འཛིན་ནོར་འབུམ་གྱིས་སླབ་མིའི་ནང་མ་གཞི་མཐུན་རྐྱེན་འདི་ལུ་ཁེ་ཕན་ལེ་ཤ་ཅིག་ཡོད་རུང་འགོ་དང་པ་ལག་ལེན་འཐབ་པའི་སྐབས་ཡང་ཟ་བ་ཟ་བཀལ་ནི་དང་སྟབས་མ་བདེ་ཁག་ཁ་འབད་ནི་དེ་ལས་མཐུན་རྐྱེན་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་དང་འབྲེལ་བའི་སྟབས་མ་བདེཝ་ཚུ་ཡོད་མི་སྐོར་ལས་ཡང་ཧ་གོ་དགོཔ་ཁག་ཆེ་ཟེར་བཤད་ཅི། The risks associated with using menstrual cup. མཐུན་རྐྱེན་འདི་གཙང་སྦྲ་དང་ལྡནམ་སྦེ་ལག་ལེན་མ་འཐབ་པ་ཅིན་དང་བ་འདྲང་གཞི་ཐོབ་ནི་གི་ཉེན་ཁ་ཡོད། མ་གཞི་གནད་དོན་འདི་དཀོན་སུ་ཅིག་ཨིན་རུང་མཐུན་རྐྱེན་འདི་ལག་ལེན་འཐབ་པའི་སྐབས་འཕྲོད་མ་འཕྲོད་ཀྱི་སྟབས་མ་བདེཝ་དུམ་གྲ་རེ་ཡང་ཐོནམ་ཨིན་མས། There seems, though rare, there are some allergic reactions. དེ་དང་གཅིག་ཁར་ཐིམ་ཕུག་ལུ་ཡོད་པའི་སྨན་རིགས་ཚོང་ཁང་ཚུ་ནང་ལས་མཐུན་རྐྱེན་ཉོ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཁོང་ཚོང་པ་ཚུ་དང་འཁྲིལཝ་ད་མཐུན་རྐྱེན་ཚུ་ཉོ་མི་གཙོ་བོ་ར་སྐྱེས་ལོ་20ཡན་ཆད་འབད་མི་ཨམ་སྲུ་ཚུ་འོང་མས་ཟེར་བཤད་ཅི། ཏེ་གསོ་བའི་འགོ་དཔོན་དང་དྲུང་འཚོ་དེ་ལས་ཟླ་ཁྲག་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་མི་ཚུ་གིས་མཐུན་རྐྱེན་འདི་ལག་ལེན་འཐབ་དགོཔ་སྦེ་རྒྱབ་སྣོན་འབདཝ་ཨིན་མས། མོ་ནད་མཁས་མཆོག་ཅིག་ཨིན་མི་དྲུང་འཚོ་ཆོས་ཉིད་བཟང་མོ་གིས་མཐུན་རྐྱེན་འདི་ལག་ལེན་འཐབ་སྟེ་ལོ་10ལྷགཔ་ཅིག་ལང་དོ་ཡོདཔ་ད་མོ་གིས་མཐུན་རྐྱེན་འདི་གི་ཁེ་ཕན་ཚུ་ཡོད་པའི་སྐོར་ལས་བཤདཔ་ཨིན་མས། It's environment friendly. མཐུན་རྐྱེན་འདི་མཐའ་འཁོར་དང་མཐུན་པའི་ཁར་དཔལ་འབྱོར་གྱི་ཁེ་ཕན་ཡང་ཡོད། ཏེ་གཙང་རིགས་འདི་ལུ་ཟླཝ་གཅིག་ནང་དངུལ་ཀྲམ་100དང་200དེ་རེ་གནས་ནི་ཡོད་རུང་མཐུན་རྐྱེན་འདི་དངུལ་ཀྲམ་500དང་1000གི་བར་ན་སྦེ་ཐོབ་ཚུགས། 500 ngultrum to about 1000. ད་རུང་མོ་གིས་སླབ་མིའི་ནང་མཐུན་རྐྱེན་འདི་གིས་སྟབས་མ་བདེཝ་ག་ནི་ཡང་མེད་པར་དུས་ཡུན་ཆུ་ཚོད་12ཀྱི་རིང་ཟླ་ཁྲག་ཚུ་འཛག་འགྱོ་ནི་ལས་བཀག་ཚུགས་ཟེར་ཨིན་མས། མ་གཞི་འགོ་ཐོག་ལུ་འགྲོ་སོང་དུམ་གྲ་ཅིག་གནས་དོ་ཡོད་རུང་མཐུན་རྐྱེན་འདི་ཉུང་ཤོས་ར་ཟླཝ་དྲུག་གི་རིང་ལག་ལེན་འཐབ་བཏུབ་མ་ཚད་ལེགས་ཤོམ་སྦེ་བདག་འཛིན་འབད་བ་ཅིན་ལོ་ལས་བཅད་དེ་ཡང་ལག་ལེན་འཐབ་བཏུབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཞིང་ལཱ་འབད་མི་དང་ཚོང་ལཱ་འབད་མི་ཚུ་ལུ་ད་རེས་ཚོང་ལམ་བརྟན་ཏོག་ཏོ་ཅིག་ཐོབ་མ་ཚུགས་མི་འདི་དཀའ་ངལ་གཙོ་བོ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་དེ་གིས་སྦེ་ཁོང་ཆ་ཁྱབ་ལུ་ཁོང་ར་གི་ཐོན་སྐྱེད་ཚུ་གསལ་སྟོན་འབད་དེ་ཚོང་ཉོ་མི་དང་ཚོང་ལཱ་གི་མཐུན་ལམ་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་པའི་གི་ལས་ཁུངས་ཀྱིས་གཟའ་སྤེནམ་གི་ཚེ་སྤ་རོ་ལུ་སྦེ་སོ་ནམ་གྱི་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་འགྲེམས་སྟོན་འདི་ནང་ལུ་ཚོང་ལཱ་འབད་མི་30དེ་ཅིག་གིས་ཁོང་ར་གི་ཐོན་སྐྱེད་མ་འདྲཝ་ཚུ་གསལ་སྟོན་འབད་ཡོདཔ་ཨིན་མས། འགྲེམས་སྟོན་འདི་ནང་ནང་འཁོད་ལུ་བཟོ་ཡོད་པའི་ཁབ་ཟས་དང་མར་ཁུ་དེ་ལས་ཆང་དང་ཇ་དེ་བཟུམ་སྦེ་ཚོད་བསྲེ་དང་ཤིང་འབྲས་སྐམ་གྱི་རིགས་ཚུ་གསལ་སྟོན་འབད་ནུག། ཏེ་ཆུ་ཁ་ལས་ཨིན་པའི་སྐྱེས་ལོ་36ལང་མི་ཚེ་རིང་རྡོ་རྗེ་གིས་འགྲེམས་སྟོན་འདི་ནང་ལུ་ཡུདཔ་ཇ་ཚུ་གིས་བུད་དེ་ཡོད་མི་སྒོང་རྡོག་ཚུ་བཙོང་པར་འོང་སྟེ་ཡོདཔ་ད་ཁོ་གིས་ཇ་གསོ་སྐྱོང་ཁང་ནང་ཡུདཔ་ཇ་150དེ་ཅིག་ཡོད་མི་དང་བསྟུན་ཟླཝ་རེ་ནང་སྒོང་རྡོག་ཊེ་50དེ་རེ་བུད་དོ་ཡོདཔ་ཨིན་མས། ཚེ་རིང་གིས་སླབ་མི་ནང་ཡུདཔ་ཇ་གི་ཐོན་ཤུགས་འདི་སྤྱིར་བཏང་གི་ཇ་གསོ་སྐྱོང་ཁང་དང་ཕྱདཔ་ད་ཁྱད་ཁ་དེ་ཅིག་ར་མེད་པའི་ཁར་ཡུདཔ་ཇ་གི་སྒོང་རྡོག་ཊེ་རེ་ལུ་དངུལ་ཀྲམ་600དེ་རེ་སླ་བའི་སྒང་ལས་མི་ཚུ་གིས་གདམ་ཁ་ཡང་རྐྱབ་མི་བཏུབ་པས་ཟེར་བཤད་ཅི། བིཛ་ནེསི་གི་ཐད་ཁར་ལས་འབདཝ་ད་ཏེ་ཨིན་ཌི་ཇི་ནཱས་པོལ་ཊི་རི་འདི་ཏེ་གནམ་མེད་ས་མེད་སག་སེསི་ཅིག་འདི་མིན་འདུག་ལགས། དེ་འབདཝ་ད་ལུ་རང་ལུ་གྱིས་མ་ཕོགཔ་ཅིག་འདུག་ལགས། ཀ་སི་ཊ་མར་ཚུ་ཅིག་ཁོང་ཁོང་ར་གིས་འཛེམ་བྱིན་ནི་གི་ཅིག་ཁོང་རའི་སྒོང་རྡོག་ནང་ལས་ཐོནམ་མས་ལགས། ཁོང་གིས་ལི་མི་ཊེཌ་ཇམ་གཅིག་གི་ཟླཝ་གཅིག་ནང་ཡོདཔ་ཅིག་སྒོང་རྡོག་10་12དེ་ཅིག་གིས་མེན་པས། ཏེ་འགྲེམས་སྟོན་འདི་ནང་ཚེ་རིང་ལུ་རྒྱབ་སྐྱོར་འབད་མི་ཡང་ཐོན་ཡོདཔ་ཨིན་མས། ད་ལ་ལུ་ཅིག་གིས་ལོ་ཀཱལ་སྒོང་རྡོག་ཚུ་མི་ག་བཟུམ་ཡོད་ག་ར་ལ་ལུ་ཅིག་གིས་མི་ཤེས་པས་ལགས། ད་ལོ་ཀཱལ་སྒོང་རྡོག་ཚུ་པ་ཨ་ནི་གནམ་མེད་ས་མེད་ཨེགསི་པེན་སིབ་མས་ཟེར་སླབ་མས། ཏེ་རོགས་བཟའ་སྦེ་སྡོད་མི་ཚུ་ཤེས་པས་ལགས། ད་ང་བཅས་བཟུམ་ཕེར་ནང་ལུ་འབདཝ་ད་ལུ་ཏེ་རོགས་ཨ་ནི་ད་ང་བཅས་ཀྱི་B2Bགི་རོགས་བཱ་ཡར་ཨ་ནི་བིཛ་ནེསི་ཊུ་བིཛ་ནེསི་སླབ་ད་དཔེ་འབད་བ་ཅིན་ཨེན་ཊར་པི་རི་ནརསི་སྦོམ་འདི་ཚུ་ལའིཀ་ཨ་ཞ་པ་ས་CSI མར་ཀེཊ་ཨ་ནི་བཟུམ་ཚུ་ཁོང་གིས་འདི་ཧ་གོ་ཡི་པ་ལགས། ཏེ་ཨ་ནི་བཟུམ་འབདཝ་ད་ཁོང་གིས་རོགས་ཁོང་གི་ཧོལ་སེལ་ནང་ཁོང་གིས་ལེན་གེ་ཟེར་ནི་མས། ནངས་པ་ལུ་ང་བཅས་ར་གི་པོརོ་ཌག་འདི་མི་མངམ་ཨ་ནི་སྦེ་བཟུམ་སྦེ་ཨེགསི་བི་ཤཱན་ནང་བྱོན་འབདཝ་ད་ལུ་ཏེ་ཁོང་འདི་ཚུ་གིས་ང་བཅས་ཀྱི་ཨ་ནི་བཟུམ་པོརོ་ཌག་ཅིག་ཀྲོང་གསེབ་ལས་འདུག་མས་ཟེར་ཏེ་ཁོང་འདི་ཚུ་གིས་ཤེས་པས་ལགས། ཏེ་དང་པ་གཉིས་པ་ལུ་ལྷོདཔ་ད་ང་བཅས་ཀྱི་ཏེ་ནང་ལུ་གནམ་མེད་ས་མེད་ཨ་ནི་ཚོང་ལམ་སྒོ་ཕྱེ་མ་ཚུགས་ནི་འདི་གིས་ཏེ་ཁོང་མང་ཤོས་ཀྱིས་ར་ཏེ་ང་བཅས་ཀྱི་ཇ་ག་ཏེ་བཙོང་ས་ཡོད་ག་ཨ་ནི་མི་ཤེས་པས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ནཱ་འབག་འོང་འབདཝ་ད་ཏེ་ད་ཁོང་རོགས་ཧོལ་སེ་ལར་འདི་ཚུ་སྨོ་ལགས། ད་སྤྲོ་བ་ཡོད་མི་འདི་ཚུ་གིས་ཏེ་ནཱ་བྱོན་འབདཝ་ད་ལུ་ཏེ་ང་བཅས་ཀྱིས་ཁོང་གཅིག་ཁར་ ལིངཀ་འབད་ཚུགས་ནི་མས་ཟེར་ཞུ་ནི། ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་པའི་ལས་ཁུངས་ཀྱིས་དེ་བཟུམ་གྱི་འགྲེམས་སྟོན་ལས་རིམ་ཚུ་གཞན་མི་རྫོང་ཁག་ཚུ་ནང་འགོ་འདྲེན་འཐབ་ནི་གི་ལཱ་འགོ་ཡོདཔ་ཨིན་མས། འདི་ད་ང་བཅས་ཀྱིས་ཨ་ནི་ལས་རིམ་ཨ་ནི་བཟུམ་འབད་དེ་སྦེ་མར་ཀེ་ཊིང་གི་ཤུགས་མ་པ་ལས་མེདཔ་སྦེ་བཟོ་མི་ཚུགས་ཟེར་ཞུ་ནི་ལགས། ཁྲི་ཁྲི་ལྷག་ཁྲི་ཁྲི་ཕྱེད་འདི་མ་པ་ལས་འདི་འོང་ཟེར་ཞུ་ནི་ལགས། ཨིན་རུང་ཏེ་ང་བཅས་ཀྱིས་ཨ་ནི་ཨའི་ཌིཡལ་མར་ཀེཊ་པར་ཕེཀཊ་མར་ཀེཊ་གི་ཨ་ནི་སི་ཅུ་ཨེ་ཤཱན་ཨ་ཙི་ལེགས་ཤོམ་བཟོ་ནི་གི་དོན་ལུ་སི་ཊེཀ་ཧོལ་ཌར་ག་ར་ཚངམ་སྦེ་གནས་སྐབས་གསརཔ་ཐོན་བསྟུན་གྲོས་ལེགས་ཤོམ་སྦེ་འབད་ཨ་ནི་འབད་ད་པ་ཅིན་ཏེ་ང་བཅས་ཀྱི་མར་ཀེ་ཊིང་གི་ཨི་ཤུ་ཚུ་འདི་ཏེ་མ་པ་ལས་མེདཔ་སྦེ་འདི་འགྱོ་མི་ཚུགས་འོང་། བཊ་ཨ་ནི་ཨ་ཙི་འཇམ་ཏོང་བདེ་ཏོག་ཏོ་འགྱོ་འོང་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གཞལམ་སྒང་ནང་སྐོར་རྒེད་འོག་གོ་གླིང་གཡུས་ཚན་འདི་རྫོང་ཁག་འདི་ནང་ལུ་བྱཱ་གི་ཐོན་ཤུགས་ཆེ་བའི་གི་གཡུས་ཚན་ཅིག་སྦེ་ཆ་བཞག་དོ་ཡོདཔ་ད་ད་རེས་གཡུས་ཚན་འདི་ནང་ལུ་སོ་ཁའི་བྱཱ་ལ་གི་ཐོན་ལས་ཏེ་བྱང་ཚུགས་པའི་བསྒང་ར་འདུག། ཏེ་གཡུས་ཚན་འདི་ནང་ལུ་ད་ལྟོ་གི་བར་ན་ཡང་སོ་ཁའི་ལྕང་ལཱ་རྐྱབ་ནི་གི་སྲོལ་འདི་མ་ཉམས་པར་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་མས། དེ་འབདཝ་ལས་གོ་གླིང་ལུ་ལོ་གཅིག་ནང་ལུ་ལྕང་ལཱ་ཚར་གཉིས་རྐྱབ་མི་དེ་གིས་མི་སེར་ཚུ་ལུ་བཟའ་འཐུང་རང་མགོ་རང་འདྲོངས་བཟོ་ནི་ནང་ལུ་ཕན་ཐོགས་བྱུང་སྟེ་སྦེ་འདུག། གཞལམ་སྒང་ལུ་ལྕང་ལཱ་ཚར་གཉིསཔ་འདི་ཡང་གོ་གླིང་གཡུས་ཚན་གྱི་གཟན་ཆ་ལུ་རྒྱ་གཞི་ཨེ་ཀར་13ཡོད་མི་འདི་ནང་རྐྱངམ་ཅིག་རྐྱབ་ཨིན་མས། ཏེ་རྫོང་ཁག་འདི་ནང་གནམ་བྱཱར་གྱི་ལྕང་ལཱ་འདི་སྤྱི་ཟླ་7པ་སྐོར་ཆ་ཅིག་ལས་འགོ་བཙུགས་དོ་ཡོདཔ་ད་ད་རེས་གཡུས་ཚན་འདི་ནང་ལུ་ཁྱིམ་གུང་པ་66ཡོད་མི་ཚུ་གིས་ཆུམ་མ་འདྲཝ་བཞི་གི་ལྕང་ལཱ་རྐྱབ་ཨིན་མས། ཧེ་མ་ལས་ར་ང་བཅས་ཀྱི་དང་ཕུ་ཕ་མ་སྡོད་པའི་སྐབས་ལུ་ར་རུང་ཨ་ནི་སྦེ་བཙུགས་ནུག་ལགས། རེས་མ་འདི་ཧེ་མ་ལས་ར་བཙུགས་པས་ལགས། སོ་ནམ་ལས་ཁུངས་ཨ་ནི་ཚུ་གིས་བཏོན་ཏེ་མེད་ལགས། ནཱ་ལུ་འདི་ང་བཅས་ཀྱིས་ཧེ་མ་ལས་ར་བཙུགས་པས་ལགས། བྱཱ་འདི་མ་པ་རེ་ཅིག་ཁར་ཀུན་ཊལ་མོན་འདི་བ་ཅིན་བདུན་བདུན་བརྒྱད་བརྒྱད་ཨ་ནི་ཐོབ་པས་ལགས། དེ་འབདཝ་ད་མེད་ལགས། ཕར་གྱི་བཙུགས་མ་ཚུགས་པར་རེ་ཅིག་ཁར་ལྔ་ལྔ་དྲུག་དྲུག་ཨ་ནི་སྦེ་ཐོབ་པས་ལགས། ཆུའི་དཀའ་ངལ་ཡོད་ག། ཆུ་འདི་དཀའ་ངལ་མེད་ལགས། ཆུ་འདི། གནམ་བྱཱར་གྱི་ཨ་རྟག་གི་འདི་མ་ཐོབ། ཨ་ནི་འདི་འགོ་དང་པ་འབད་སྦེ་ཕན་ཐོགས་པས་ལགས་ཟེར་ཅིག། ཨ་ནི་འདི་འགོ་དང་པ་ནི་ཟླཝ་བརྒྱད་པ་གི་ཨ་ནི་འཕྲུལ་མ་རིམ་ཅིག་ཁར་ཐོབ་སྦེ་ཨ་ཙི་ཅིག་ཕན་ཐོགས་པས་ལགས། འཕྲུལ་ནང་ཨ་ཙི་རེ་བཙོང་ཨ་ཙི་རེ་འོང་འབབ་ཡང་བཟོ་ཚུགས་པས། དེ་ལས་ཨ་ཙི་རེ་ང་བཅས་ཀྱི་མེདཔ་ད་བཟའ་ནི་ཨ་ཙི་རེ་ལགས་མེད་ལགས། ཨ་ནི་ཕན་ཐོགས་པས་ལགས། གོ་གླིང་གི་མི་སེར་ཚུ་གིས་དུས་ཚོད་དང་མཐུན་པའི་ལྕང་ལཱ་གིས་མ་དོ་བར་ཚོད་བསྲེ་དང་ཤིང་འབྲས་ཀྱི་ལཱ་འབད་ནི་གི་འཆར་གཞི་ཡང་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཁོང་གི་གཡུས་ཚན་འདི་གནམ་གཤིས་ལེགས་ཤོམ་སྦེ་ཡོད་པའི་ཁར་སའི་བཅུད་དང་ཞིང་ཆུ་གི་དཀའ་ངལ་མེད་ནི་དེ་གིས་ཁ་རྗེ་བཟང་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བུ་ལུ་པོ་པི་ལྟ་བཤལ་དང་ལ་བཤལ་ལས་སྡེ་གིས་ཏེ་ད་རེས་སྤ་རོ་ལུ་ཐན་ཌར་ཌེ་གཱོན་ཟེར་མི་ཏེ་བང་རྒྱུག་གི་ལས་རིམ་ནང་ལུ་རྒྱལ་སྤྱིའི་བང་རྒྱུག་མི་75ལྷགཔ་ཅིག་དང་གཅིག་ཁར་ཏེ་འབྲུག་པའི་གི་བང་རྒྱུག་མི་121གིས་གྲལ་ཁར་གཏོགས་ནུག། ཏེ་ལོ་ལྟར་བང་རྒྱུག་གི་ལས་རིམ་འདི་ནད་ཡམས་ལུ་བརྟེན་ལོ་དག་པ་ཅིག་གི་རིང་འགོ་འདྲེན་འཐབ་མ་ཚུགས་པས། བང་རྒྱུག་གི་ལས་རིམ་འདི་ཡང་ལྟ་བཤལཔ་གོང་འཕེལ་དང་མི་ཚུ་གིས་བང་རྒྱུག་ནི་ནང་སེམས་ཤུགས་བསྐྱེད་བཅུག་ནིའི་དོན་ལུ་འགོ་འདྲེན་འཐབ་ནུག། བང་རྒྱུག་འདི་ཡང་དབྱེ་ཁག་གཉིས་སྦེ་འགོ་འདྲེན་འཐབ་ས་ལས་དབྱེ་ཁག་དང་པ་འདི་ཕོ་སྐྱེས་ཚུ་གི་དོན་ལས་ཀི་ལོ་མི་ཊར་42དང་དབྱེ་ཁག་གཉིས་པ་འདི་ཨམ་སྲུ་ཚུ་གི་དོན་ལས་ཀི་ལོ་མི་ཊར་21བང་རྒྱུག་དགོཔ་ཨིན་མས། ཏེ་ཕོ་སྐྱེས་ཀྱི་དབྱེ་ཁག་ནང་ལས་ཨང་དང་པ་འདི་སྐྱེས་ལོ་22ལང་མི་ཀུན་ལེགས་ཚེ་རིང་གིས་བང་རྒྱུག་འདི་དུས་ཡུན་ཆུ་ཚོད་3ལྷགཔ་ཅིག་ནང་མཇུག་བསྡུ་ཚུགས་ནུག། ཨ་ནི་ངེའི་ཕརསཊ་ཊའིམ་ཨིན་ལགས། ཏེ་42ཀི་ལོ་མི་ཊར་ནང་གོལ་ཅིག་འདི་འབག་འོང་ཟེར་ཏེ་ད་རིས་འབད་ཚུགས་ཅི་ལགས། ཕོ་རེན་ར་ནར་ཚུ་གཅིག་ཁར་འགྱོཝ་ད་ལུ་ཨེགསི་པི་རི་ཡེནསི་ཨ་ཙི་མང་རུ་ཐོབ་ལགས། ཏེ་ཅེ་ལེནཇིང་ཡང་འབད་ཚུགསཔ་ད་ལུ་ཨ་ཙི་སེམས་ཡང་དགའ་ལགས། དེ་བཟུམ་སྦེ་ཨམ་སྲུའི་དབྱེ་ཁག་ནང་ལས་ཨང་དང་པ་འདི་སྐྱེས་ལོ་24ལང་མི་ལྷ་མོ་གིས་ཐོན་ཡོདཔ་ད་མོ་གིས་བང་རྒྱུག་གི་ལས་རིམ་འདི་དུས་ཡུན་ཆུ་ཚོད་2དེ་ཅིག་ནང་མཇུག་བསྡུ་ཡོདཔ་ཨིན་མས། ད་རེས་ཨ་ནི་བཟུམ་ལུ་རྐྱབ་ཨ་ནི་འགོ་དང་པ་ཨིན་པ་ངེའི་དོན་ལུ་ཨ་ནི་བུ་ལུ་པོ་པི་འདི། ཨ་ནཱ་རྐྱབ་ནུག་ཏོ་ཕརསཊ་ཊའིམ་ད་ང་ཨ་ཙི་ནི་སེམས་དགའ་ཡི་ལགས། ཏེ་ད་ལས་ཕར་ཨ་ནཱ་སེམས་སྦེ་ར་རྐྱབ་མ་ཐོན་ནི་རེ་བ་ཨིན། ཨིན་ཊར་ནེ་ཤ་ནཱལ་ར་ནར་འདི་ཚུ་དང་གཅིག་ཁར་འགྱོ་ནི་ཐོབ་ད་ལུ་སེམས་དགའ་ཡི་ལགས། ཨ་ཙི་ཨིན་ཊར་ཨེག་ཤཱན་མངམ་འབད་ནི་ཐོབ་པས། ཏེ་ང་ར་སེམས་དགའ་ཡི་ལགས། ཏེ་བང་རྒྱུག་འགོ་འདྲེན་འཐབ་མི་གིས་སླབ་མིའི་ནང་ལས་རིམ་འདི་ནང་ཕྱི་ཁ་དང་ནང་འཁོད་ལས་མི་བཅའ་མར་གཏོགས་མི་གི་གྱངས་ཁ་ལུ་བལྟ་སྟེ་སེམས་དགའ་ཡོདཔ་སྦེ་བཤད་ཅི། ད་རིས་ཨ་ནི་བཟུམ་ནང་ལུ་ཏེ་པར་བཏབ་མི་མཁས་མཆོག་བི་ཌིའོ་བཟོ་མི་མཁས་མཆོག་འདི་ཚུ་ཕྱི་ཁ་ལས་འབོ་སྟེ་ཡོད་པས་ལགས། ཨ་ནི་འདི་ཚུ་ད་རིས་པར་བཏབ་སྟེ་ལོ་ཀཱལ་གྱི་ནང་ར་ཁ་ར་ནང་གཅིག་ཁར་ཁ་སླབ། ཏེ་ཨ་ནི་འདི་ཚུ་ཏེ་ང་བཅས་ཝེབ་སའིཊ་ནང་བཙུགས། ཏེ་སོ་ཤལ་མི་ཌི་ཡ་ཏེ་ཕར་རོ་ཨིན་ཊར་ནེ་ཤ་ནཱལ་གྱི་ཨ་ནི་མི་ཌི་ཡ་འདི་ཚུ་ནང་ལུ་ཚུ་མར་ཀེཊ་དེ་ལས་ད་ང་བཅས་ཀྱི་ཊར་གེཊ་འདི་we are trying to achieve 100 international runners. ཏེ་ད་ལྟོ་100 international runners ལྷོད་མ་ཚུགས་ཟེར་ཞུ་ནི། ཏེ་བང་རྒྱུག་ལས་རིམ་འདི་ནང་སྤ་རོ་དབང་གསལ་སྤེལ་ཁང་ནང་ལས་རྣའི་དབང་པོ་ལུ་ཐོ་ཕོག་མི་སློབ་ཕྲུག་བརྒྱད་ཀྱིས་གྲལ་ཁར་གཏོགས་ཏེ་བང་རྒྱུག་འདི་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཝི་མེནསི་ནེ་ཤ་ནཱལ་ལིག་གི་གོ་སྐབས་རྩེད་འགྲན་ནང་ལུ་ཏེ་ད་རེས་ཐིམ་ཕུག་རྒྱལ་མཚན་མཐོ་རིམ་སློབ་གྲྭ་གི་རྩེད་ཐང་ནང་ལུ་སྦེ་RTC་Women's་FC་དང་བུམ་ཐང་Women's་FC་གི་བར་ན་ལུ་རྩེད་འགྲན་འབད་ཡི། དེ་ཁར་RTC་Women's་FC་གིས་རྩེད་འགྲན་མཇུག་བསྡུ་དོ་ལུ་ཏེ་གོལ་16་བཙུགས་ཡོད་རུང་བུམ་ཐང་Women's་FC་གིས་གོལ་གཅིག་ར་བཙུགས་མ་ཚུགསཔ་ལས་ཕམ་སོཔ་ཨིན་མས། ཏེ་ཤུལ་མ་གི་རྩེད་འགྲན་འདི་སྤྱི་ཟླ་7་པའི་གི་སྤྱི་ཚེས་3་ལུ་སྤུ་ན་ཁ་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་ནང་སྦེ་ཨོ་རྒྱན་ཨེ་ཀ་ཌེ་མི་FC་དང་བུམ་ཐང་Women's་FC་གི་བར་ན་ལུ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་ཨམ་སྲུ་གི་རྐང་རྩེད་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་འདི་ནང་ལས་སྡེ་ཚན་དྲག་ཤོས་དྲུག་གིས་ཝི་མེནསི་ནེ་ཤ་ནཱལ་ལིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཟླ་ཁྲག་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་ཏེ་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགས་པའི་གི་གཙང་སྦྲ་དང་ལྡན་པའི་གི་ཆབ་གསང་ཚུ་སྒོ་འབྱེད་འབད་ནུག། དུས་ཅི་ཐན་ཌར་ཌེ་གོན་གྱི་བང་རྒྱུག་ལས་རིམ་ནང་ལུ་ཏེ་རྒྱལ་སྤྱིའི་བང་རྒྱུག་མི་75་ལྷགཔ་ཅིག་གིས་གྲལ་ཁར་གཏོགས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་4་པའི་གི་ཚེས་9་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི། ཏེ་ཁྱིམ་གསརཔ་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་གི་བསྟུན་གྲོས་འབད་ནི་དང་གཉེན་རྐྱབ་ནི། རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཞིང་ཁར་སོན་བཏབ་ནི་དང་ཏེ་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4་པའི་གི་ཚེས་10་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ནི་དང་ལེན་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི། དེ་ལས་ཁྱིམ་ཐོག་བཀབ་ནི། སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ལེགས་པའི་གི་བསྟུན་གྲོས་འབད་ནི། གཉེན་རྐྱབ་ནི། རྟེན་འབྲེལ་བརྩི་ནི། ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་7་དང་སྐར་མ་37་ལས་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་ནང་ལུ་སྨྱོ་རྫས་དང་རྫས་རིགས་ཏེ་ལོག་སྤྱོད་བཀག་ཐབས་འབད་ནི་གི་ཏེ་སྐོར་ལས་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་ཟེར་ན། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6་པའི་སྤྱི་ཚེས་1་ལས་ལོག་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981་དང་ཁྲམ་ཨང་55145GSR983་དེ་ལས་ཁྲམ་ཨང་55.45GSR179་ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50་འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6་པའི་སྤྱི་ཚེས་9་གི་དྲོ་པ་ཆུ་ཚོད་10་ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386་དང་17363714་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩི་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་དབང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ལྕགས་ཀྱི་ཆུ་སྒོ་ཕྱེ་སྟེ་ཆུ་ག་ར་དབང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་དགུན་ཁའི་ཆུ་མཛོད་ཁང་མན་ཆད་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་དབང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པ་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་3307888 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་དེ་སྤྱི་ཟླ་6པའི་སྤྱི་ཚེས་1ལས་ལོག་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་དེ་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་5545GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5་50འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་ བཅའ་མར་གཏོགས་གནང་ཟེར་མས། ཏེ་འདི་གི་སྐབས་ལུ་ས་ཡིག་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386་དང་17363714་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩི་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ལྕགས་ཀྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུ། སྐུ་གཟུགས་བཟང་པོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་སྨྱོ་རྫས་དང་འབྲེལ་བའི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ང་བཅས་རའི་གི་རྒྱལ་ཁབ་ནང་ལུ་དཀའ་ངལ་ཆེ་བའི་ནང་ལས་མི་སྡེ་དང་འབྲེལ་བའི་གི་དཀའ་ངལ་ཅིག་འདི་སྨྱོ་རྫས་དང་འབྲེལ་བའི་གི་སྟབས་མ་བདེཝ་ཐོན་མི་གི་གནད་དོན་འདི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ང་རའི་ལས་རིམ་གྱི་དོན་ཚན་འདི་འདི་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། མ་གཞི་སྨྱོ་རྫས་དང་འབྲེལ་བའི་གི་གནད་དོན་འདི་ཚུ་སྟབས་མ་བདེ་བའི་གི་གནད་དོན་ག་ཅི་ར་ཐོན་རུང་འདི་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་ཀྱི་གཙུག་སྡེ་ལེ་ཤ་ཅིག་ར་ཡོད་ཟེར་ཞུ་ནི། ཨིན་རུང་ད་རེས་སྐབས་སུ་བབས་པའི་གི་གནད་དོན་འདི་དམིགས་བསལ་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ཨིན་ཟེར། དེ་སྦེ་ལས་རིམ་འགོ་འདྲེན་འཐབ་དགོ་མི་འདི་ད་རེས་རྒྱལ་ཁབ་དང་མི་སྡེ་ནང་ལུ་སྨྱོ་རྫས་དང་འབྲེལ་བའི་སྟབས་མ་བདེཝ་འདི་ཚུ་ཐད་ཀར་དུ་སེལ་ནི་གི་དོན་ལུ་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ལས་བྱེད་ཚོགས་ཆུང་ཅིག་གཞི་བཙུགས་འབད་དེ་གི་སྦེ་འདུག་ཟེར། ད་ལས་བྱེད་ཚོགས་ཆུང་ནང་ལས་ང་ར་གི་ཁ་ཐུག་ལས་འཐུས་མི་འདི་ཚུ་འདི་ནཱ་བཞུགས་མ་ཚུགས། ཨིན་རུང་འདི་ཚུ་གི་ངོ་ཚབ་དང་དེ་ལས་ཞབས་ཏོག་དང་ལས་རིམ་འདི་ཚུ་འཆར་གཞི་འདི་ཚུ་ག་ཅི་ར་ཡོད་རུང་འདི་ཚུ་ནང་ལུ་འབྲེལ་གཏོགས་ཐད་ཀར་དུ་འབྲེལ་གཏོགས་ཡོད་མི་གི་མི་ངོམ་དག་པ་ཅིག་ནཱ་སྐུ་མགྲོན་སྦེ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི། ང་ར་གི་སྐུ་མགྲོན་ཚུ་གི་གྲས་ཁ་ལས་དང་པ་ར་ལས་བྱེད་ཚོགས་ཆུང་གི་ཡིག་ཚང་ནང་ལས་ཏེ་ངོ་ཚབ་སྦེ་ཅིག་ག་བྱོན་ཏེ་གི་སྦེ་ཡོད་ཟེར་བ་ཅིན་ནཱ་བསོད་ནམས་རྒྱ་མཚོ་ཟེར་ཞུ་ཡི་ལགས། བསོད་ནམས་རྒྱ་མཚོ་བྱོན་ཏེ་གི་སྦེ་སྐུ་གཟུགས་བཟང་པོ་བྱོན་པ་ལེགས་སོ་ཟེར་ཞུ་ནི། དེ་བཟུམ་སྦེ་ངོ་ཚབ་ཅིག་འདི་རྒྱལ་ཡོངས་ཟས་རིགས་ལོག་སྤྱོད་ཀྱི་ལས་བྱེད་ཚོགས་ཆུང་གི་ཡིག་ཚང་ནང་ལས་རྡོ་རྗེ་ཚེ་རིང་ནཱ་བྱོན་ཏེ་གི་སྦེ་ཡོད་ཟེར། དེ་བཟུམ་སྦེ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་རྡོ་རྗེ་མཁའ་འགྲོ་ཁོ་ར་བཟུམ་ཅིག་འབད་བ་ཅིན་དམག་སྲིད་དགོངས་པའི་ཕྱག་ཞུ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ཅིག་འདི་ང་བཅས་ར་བཀྲ་ཤིས་རྒྱལ་མཚན་ཁོ་ར་བཟུམ་ཅིག་འབད་བ་ཅིན་སྐྱེལ་འདྲེན་འགོ་དཔོན་སྦེ་ཕྱག་ཞུ་ཨིན་པས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ནང་ལས་ད་རེས་ང་ར་གིས་ཞུ་བ་ཕུལ་བཞིན་དུ་ནཱ་བཞི་གིས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དང་པ་ར་དེ་ཅིག་ང་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གི་རྒྱལ་ཁབ་ནང་ལུ་སྨྱོ་རྫས་དང་འབྲེལ་བའི་སྟབས་མ་བདེཝ་སེལ་ནི་གི་དོན་ལུ་གཞུང་དང་དེ་གི་ནང་དོན་ནི་ལས་མི་སྡེ་ལས་ཚོགས་ལེ་ཤ་ཅིག་ར་ཡོད་ཟེར། ད་རེས་དམིགས་བསལ་གྱི་ཚོགས་ཆུང་ཅིག་བཟོ་དགོ་པའི་གི་དམིགས་དོན་ཅིག་དང་དམིགས་གཏད་ཅིག་དང་པ་ར་ནཱ་ལས་གསལ་གནང་ཟེར་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ང་བཅས་མི་ངོམ་བཞི་ད་རེས་ནཱ་ཏེ་མགྱོནམ་སྦེ་ཏེ་འབོ་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་དྲི་བ་གི་ལན་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ལགས། འདས་པའི་གི་ལོ་ངོ་ལྔ་དེམ་ཅིག་གི་ཏེ་གནས་སྡུད་འདི་ང་བཅས་ཀྱིས་མཇལཝ་འདྲཝ་ཅིག་འབད་བ་ཅིན་ལགས། ཏེ་རྫས་རིགས་ལོག་སྤྱོད་ལས་བརྟེན་པའི་གི་སེམས་ཁམས་ནད་གཞི་གི་ནད་གཞི་ཐོབ་མི་གི་ཏེ་མི་ངོམ་འདི་ཚུ་བལྟ་སྟེ་འབད་རུང་ཏེ་ཧ་ལམ་10000་བར་མ་ལམ་ཅིག་ཏེ་དེ་སྦེ་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་དང་རིགས་བསྒྲེས་ཏེ་གི་སྦེ་ཏེ་རྫས་རིགས་ལོག་སྤྱོད་དང་འབྲེལ་བའི་གི་དེ་ལས་ནག་ཚོང་དང་འབྲེལ་བའི་གི་ཏེ་འཛིན་བཟུང་འབད་ཡོད་མི་གི་མི་ངོམ་གི་གནས་སྡུད་ཅིག་མཇལ་འབདཝ་ད་ཏེ་ཧ་ལམ་6000་བར་མ་ལམ་ཅིག་ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་འདི་ཚུ་གི་གྲས་ལས་ཏེ་མང་ཤོས་ཅིག་ཏེ་སྐྱེས་ལོ་21་དང་31་དེམ་ཅིག་གི་བར་ན་འབད་མི་ཏེ་དཔལ་འབྱོར་ལུ་གནམ་མེད་ས་མེད་ང་བཅས་ར་གི་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་གནམ་མེད་ས་མེད་ཕན་ཐོགས་ཅན་གྱི་མི་ངོམ་ཙང་ཙ་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དཀའ་ངལ་ཨ་ནི་བཟུམ་སྟབས་མ་བདེཝ་ཨ་ནི་བཟུམ་ཡོདཔ་ཨིནམ་མཁྱེན་ཏེ་གི་སྦེ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ན་ཧིང་རྒྱལ་ཡོངས་དུས་ཆེན་ཐེངས་115་པའི་གི་སྐབས་ལུ་ཏེ་གསུང་བཤད་ནང་ལུ་ཏེ་ག་དེ་སྦེ་གསུང་གནང་སྟེ་ཡོད་གོ་ཟེར་བ་ཅིན་ཏེ་རྫས་རིགས་ལོག་སྤྱོད་དང་འབྲེལ་བའི་གི་ཏེ་དཀའ་ངལ་འདི་གིས་ཏེ་ང་བཅས་ཀྱི་འཕྲལ་དང་ཕུགས་གཉིས་ཆ་ར་ལུ་ཏེ་ང་བཅས་རའི་རྒྱལ་ཁབ་ཀྱི་སྲུང་སྐྱོབ་དང་ཏེ་དཔལ་འབྱོར་ལུ་ཏེ་གནམ་མེད་ས་མེད་ཐོ་ག་དེ་སྦེ་ཕོག་ནི་ཡོདཔ་ཨིན་ན་ཏེ་ཐོ་ཕོག་ནི་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཏེ་མ་བཏུབ་བཏུབ་སྦེ་གསལ་རི་རི་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་རྒྱལ་ཡོངས་ཀྱི་ཐབས་བྱུས་ཏེ་ད་རེས་ཀྱི་ང་བཅས་ཀྱི་ནཱ་གསུང་གྲོས་གནང་ནི་ཨིན་མི་གི་ཏེ་རྒྱལ་ཡོངས་ཀྱི་ཐབས་བྱུས་འདི་གི་ཏེ་ང་བཅས་དམིགས་གཏད་འདི་ག་དེ་སྦེ་བསྐྱེདཔ་སྨོ་ཟེར་བ་ཅིན་ཏེ་ང་བཅས་རའི་མི་སྡེ་འདི་ཏེ་ཉེན་སྲུང་དང་ལྡནམ་སྦེ་ཏེ་འཕྲོད་བསྟེན་དང་ལྡནམ་སྦེ་བཟོ་ནི་གི་ཏེ་དམིགས་གཏད་བསྐྱེདཔ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ཀྱི་དམིགས་གཏད་འདི་གི་ཏེ་ང་བཅས་ཀྱི་ད་རེས་ཀྱི་ཐབས་བྱུས་འདི་གི་ཏེ་ང་བཅས་ཀྱི་ཐབས་ལམ་དང་ཐབས་ཤེས་འདི་ཟུང་འབྲེལ་གྱི་ཐོག་ལས་སྦེ་ཏེ་དང་པ་ར་ཏེ་སྟབས་མ་བདེཝ་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ཏེ་ཨིང་སྐད་ནང་འབད་བ་ཅིན་ Demand reduction and supply reduction ཟེར་ཏེ་ཐབས་ལམ་འདི་ཟུང་འབྲེལ་སྦེ་དེ་སྦེ་འགྱོ་དགོ་པས་ཟེར་ཞུ་ནི་ལགས། ཏེ་དང་པ་ར་ཌི་མཱནཌ་རི་ཌག་ཤཱན་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ཏེ་མཁོ་འདོད་བསྐྱེད་མི་འདི་ཏེ་དགོས་འདོད་བསྐྱེད་མི་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་བཟུམ་མའི་སྟབས་མ་བདེཝ་ཐོན་ནི་ཐོན་དགོཔ་ཡང་མིན་འདུག་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་འདི་སེལ་ནི་གི་དོན་ལས་ཏེ་ཐབས་ལམ་ལེ་ཤ་ཏེ་འཆར་གཞི་ལེ་ཤ་ཡོད་པའི་གི་གྲས་ལས་ཏེ་དང་པ་ར་སྨན་བཅོས་དང་དེ་ལས་གཅེས་སྐྱོང་གི་ཞབས་ཏོག་ཏེ་དེ་ཡང་ཏེ་སྨན་ཁང་དང་སློབ་གྲྭ་ཁག་ནང་ལས་ཕར་མི་སྡེ་ནང་ལས་ཕར་ཏེ་དེ་སྦེ་ཕུལ་ནི་གི་ལམ་ལུགས་འདི་ཚུ་ཡོད་ཟེར་ཞུ་ནི་ལགས། འཆར་གཞི་འདི་ཚུ། ཏེ་དེ་ལས་སབ་ལའི་རི་ཌག་ཤཱན་ཟེར་ཏེ་ང་བཅས་ར་གི་སྟབས་མ་བདེཝ་ཅིག་ག་ཏེ་ལས་ཐོནམ་སྨོ་ཟེར་བ་ཅིན་ཏེ་རྫས་རིགས་འབད་རུང་འདྲ་ག་ཅི་ར་འབད་རུང་ཏེ་ཐོབ་ཆོག་ཆོག་ཏེ་ཚོང་འབྲེལ་འཐབ་ཆོག་ཆོག་ཏེ་མཁོ་མངགས་འབད་ཆོག་ཆོག་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་བརྟེན་ཏེ་ཏེ་སྟབས་མ་བདེཝ་ཐོན་སྲིད་ནི་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱི་སབ་ལའི་རི་ཌག་ཤཱན་ཏེ་ཐོབ་ཆོག་ཆོག་སྦེ་ཏེ་དེ་སྦེ་མེདཔ་སྦེ་བཟོ་ནི་གི་ཏེ་གདོང་ལེན་འདི་ཚུ་ག་དེ་སྦེ་འབད་ནི་ན་འདི་ཚུ་གི་ཐབས་ལམ་འདི་ཚུ་ཡང་སྒྲིག་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ང་བཅས་ཀྱི་ཐབས་བྱུས་འདི་ཏེ་ང་བཅས་ཀྱིས་ལག་ལེན་འཐབ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་དང་པ་ར་ཏེ་ལས་སྣ་མང་རབས་ཅིག་ཡོད་པའི་གི་གྲས་ལས་དང་པ་ར་ཏེ་ང་བཅས་ར་གི་པེ་མ་དང་ཏེ་ཤེས་རིག་ལྷན་ཁག་གཉིས་མཉམ་འབྲེལ་གྱི་ཐོག་ལས་ཏེ་ག་ཅི་འབད་དེ་ཡོདཔ་སྨོ་ཟེར་བ་ཅིན་ད་ང་བཅས་རྒྱལ་སྤྱིའི་གནས་ཚད་ཁར་ར་ཏེ་ཆགས་ནི་ཡོད་པའི་གི་འབྲི་ཤོག་འདི་ཚུ་ཏེ་ཡོངས་འབྲེལ་ཐོག་ལས་ཀྱི་ལག་ལེན་འཐབ་སྟེ་གིས་སྦེ་ཏེ་ང་བཅས་ཀྱི་སེམས་ཁམས་དང་རྫས་རིགས་ལོག་སྤྱོད་དང་འབྲེལ་བའི་གི་ཏེ་ནད་གཞི་ཡོད་མི་གི་བརྟག་དཔྱད་ཅིག་ཏེ་འབད་ནི་འདི་ང་བཅས་ར་དབྱིན་ཟླ་འདི་གི་ཏེ་དབྱིན་ཚེས་17ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་འདི་དང་དུས་མཚུངས་སྦེ་ར་ཏེ་ང་བཅས་ཀྱི་ད་འགག་སྡེ་དང་ཏེ་དེ་ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱི་ཁྱད་རིག་གི་དེད་གཡོགཔ་འདི་ཚུ་ལུ་ཏེ་ད་རྫས་རིགས་ལོག་སྤྱོད་འབད་དེ་ཡོད་ག་མེད་ག་གི་ཏེ་ང་བཅས་བརྟག་དཔྱད་འབད་ནི་འདི་ཏེ་འཕྲལ་མགྱོགས་སྦེ་ར་ཏེ་འགོ་བཙུགས་ནི་གི་ཏེ་དེ་སྦེ་འཆར་གཞི་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་གཞན་མི་ཡང་ཏེ་འདི་གིས་མི་དོ་ཟེར་ཞུ་ནི་ལགས། གཞན་མི་ཡང་ཏེ་རྫས་རིགས་ལོག་སྤྱོད་ཀྱི་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཏེ་ང་བཅས་ཀྱི་རྒྱལ་ཡོངས་ཀྱི་ཐབས་བྱུས་དང་འབྲེལ་བའི་གི་ལས་སྣ་འདི་ཚུ་གཞན་ཏེ་ལེ་ཤ་ར་ཡོད་པས། ཏེ་འདི་ཚུ་ཡང་ཏེ་ད་ལས་ཕར་རིམ་གྱིས་སྦེ་ང་བཅས་ཀྱིས་ཏེ་གསལ་སྟོན་འབད་འོང་ཟེར་ཏེ་དེ་སྦེ་ཞུ་ནི་ལགས། ལགས་ལགས། ད་ད་རེས་དམིགས་བསལ་གྱི་གཙུག་སྡེ་ཁག་གསུམ་དེ་ཅིག་མཉམ་འབྲེལ་སྦེ་ལགས་ཕྱག་ལཱ་གཅིག་ཁར་གནང་ནི་གི་རིམ་པ་དང་འཆར་གཞི་ཅིག་དེ་ལས་ལས་རིམ་འདི་ཚུ་བཀྲམ་སྟེ་གིས་སྦེ་འདུག་ཟེར། དེ་ཚུ་གི་གྲས་ཁ་ལས་གཅིག་འདི་ད་རེས་ཐད་ཀར་དུ་ཐབས་ལམ་འདི་ག་ཅི་སྟོན་ཏེ་གིས་སྦེ་ཕྱག་ལཱ་གནང་ནི་ཨིན་པས་ཟེར་བ་ཅིན་ང་བཅས་ར་ཁྱད་རིག་གི་དེད་གཡོགཔ་ཟེར་རུང་ཚོང་ལཱ་གི་དོན་ལུ་དེད་གཡོགཔ་སྦེ་ལཱ་འབད་མི་ཚུ་གི་དོན་ལུ་སྨྱོ་རྫས་ལག་ལེན་འཐབ་དང་མ་འཐབ་ཀྱི་འདི་ཞིབ་དཔྱད་འདི་འབད་ནི་ཨིན་པས་ཟེར་ལགས། ཨ་ནི་ཞིབ་དཔྱད་འདི་དུས་འཕྲོ་ལས་ད་རེས་ཁོང་ལས་སྦེ་འགོ་བཙུགས་དགོ་མི་གི་དམིགས་དོན་ཅིག་ནཱ་ལས་གསན་གནང་ཤིག་ལགས། ལགས་སོ། ད་དང་པ་ར་ལགས་འབྲུག་རྒྱང་བསྒྲགས་ལས་འཛིན་ལུ་ད་ང་བཅས་ལུ་དེ་བཟུམ་གོ་སྐབས་ཏེ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་ད་དེད་གཡོགཔ་ཆ་ཁྱབ་ལུ་ལགས་ད་དེ་བཟུམ་གྱི་ལས་རིམ་དེ་སྦེ་འགོ་བཙུགས་དགོ་མི་གནད་དོན་དང་པ་འདི་ར་ད་ང་བཅས་ར་གི་ད་ད་ཅི་ར་ད་ལྟོ་ང་ར་གི་རྣམ་རོགས་ཀྱིས་ད་ཞུ་དོ་བཟུམ་སྦེ་ར་ལགས་ད་ང་བཅས་ར་གི་ད་ང་བཅས་ར་གི་ཨ་ནི་ལགས་མར་བརྒྱུད་འབྲེལ་དང་བརྒྱུད་འབྲེལ་མེན་པར་ང་བཅས་ཀྱིས་མར་ངོ་མ་འདི་ར་ང་བཅས་ཀྱི་ད་དེད་གཡོགཔ་ཆ་ཁྱབ་ལགས་ད་སྨྱོ་རྫས་ལོངས་སྤྱོད་དེ་གི་ཡོདཔ་འདྲཝ་ཅིག་འབད་བ་ཅིན་ད་ཏེ་ཁོང་ཆ་ཁྱབ་ལུ་ཏེ་སྨྱོ་རྫས་ལུ་ཏེ་ཤུགས་མ་ཚུད་ཀྱི་སྔོན་མ་ད་ང་བཅས་ཀྱིས་ཏེ་ངོས་འཛིན་འབད་ཞིནམ་ལས་ཏེ་ཁོ་ལུ་དེ་ལས་སྨན་བཅོས་འབད་ནི་གི་ཐབས་ལམ་དེ་སྦེ་བསྟན་ཏེ་ཞུ་ནི་ཨིན་ལགས། ཏེ་གཉིས་པམ་འདི་ཏེ་ང་བཅས་ཀྱིས་ད་ཁོང་ཚུ་ལུ་ཨ་ནི་ཏེ་སྨྱོ་རྫས་ལོངས་སྤྱོད་དེ་ཡོད་མི་ཆ་ཁྱབ་ལུ་ལགས་ཏེ་མི་ངོམ་ཆ་ཁྱབ་ལུ་ད་ང་བཅས་ཀྱིས་ད་ཁྲིམས་ཚུ་ཁྲིམས་དང་འབྲེལ་བའི་གི་ག་ཅི་མེན་པར་ལགས་ད་ཁོང་ལུ་ག་ར་ང་བཅས་ཀྱིས་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ད་ཁོ་ར་ནད་གཞི་ཅིག་ཨིནམ་ད་དེ་སྦེ་ཤེས་ཏེ་གིས་སྦེ་ད་ཁོང་ལུ་ང་བཅས་ཀྱིས་ད་སྨན་བཅོས་འབད་དེ་གིས་སྦེ་ད་ལེགས་ཤོམ་བཟོ་ནི་གི་དོན་ལས་དེ་སྦེ་ད་ལས་རིམ་འདི་དེ་སྦེ་བརྩམས་ཡི་ཟེར་ཞུ་ནི་ཨིན། ལགས་ལགས། ད་ནཱ་ཁྲིམས་སྲུང་གི་ཁ་ཐུག་ལས་ཞུ་དགོ་ནི་མས་ལགས། ད་ཞིབ་དཔྱད་ཀྱི་འགན་ཁུར་འདི་ཁྲིམས་སྲུང་གིས་སྦེ་བཞེསཔ་འབདཝ་ད་ལུ་ད་མི་གི་དོགས་པ་འདི་ག་ཅི་ཆགསཔ་སྨོ་ཟེར་བ་ཅིན་ཞིབ་དཔྱད་འདི་དང་པ་ཅིག་ང་བཅས་ར་པི་ཌི་ཟེར་ཞུཝ་ཨིན་པས། ཁྱད་རིག་གི་ཆོག་ཐམ་ཡོད་མི་ཚུ་དང་དེ་གི་ནང་ལས་དེ་གི་ཤུལ་ལས་གཅིག་འདི་ག་ཅི་གུ་འབད་ནི་ཨིན་པས་ཟེར་བ་ཅིན་ཚོང་ལཱ་འཐབ་སྟེ་གིས་སྦེ་དེད་གཡོགཔ་སྦེ་ཕྱག་ཞུ་མི་འདི་ཚུ་ལུ་འབདཝ་ད་ག་དེ་སྦེ་ག་ཅི་སྦེ་ཁོང་ལས་སྦེ་འགོ་བཙུགས་དགོཔ་ཨིན་ན་ཟེར་མི་གི་དྲི་བ་ཅིག་འདུག་ལགས། གཅིག་འདི་ཞིབ་དཔྱད་འདི་འབད་འགྱོཝ་ད་ལུ་ནམ་འབད་ནི་ཨིན་ན་ཟེར། ནམ་འབདཝ་ད་ལུ་འབད་བའི་གི་ཚེ་ས་གོ་འབད་བ་ཅིན་ག་ཏེ་ལས་སྦེ་འབད་ནི་ཨིན་ན་ཨ་ནི་ཅིག་ནཱ་ལས་གསུང་གནང་ཤིག། ལགས་སོ་ལགས། དང་པ་ར་ནཱ་གི་དྲི་བ་གི་ལན་མ་ཞུ་བའི་སྔོན་མ་ར་དང་པ་ར་ནཱ་ད་རིས་འབྲུག་རྒྱང་བསྒྲགས་ཀྱི་ཨ་ནི་བཟུམ་གྱི་བསླབ་སྟོན་གྲོས་བསྡུར་གྱི་ལས་རིམ་ཅིག་བཙུགས་གནང་ག་ཅི་འགོ་བཙུགས་གནང་། དེ་ལས་ང་བཅས་ནཱ་འབོ་སྦེ་ལས་རིམ་དང་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ལས་ད་རིས་འབྲུག་རྒྱང་བསྒྲགས་ཀྱི་ལས་རིམ་འདི་ཞུ་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ང་བཅས་ཁ་ཐུག་ལས་ད་འགོ་བཙུགསཔ་ད་ལུ་ཁོང་དེད་གཡོགཔ་ཚུ་བརྟག་དཔྱད་འབད་ནི་གི་ལས་རིམ་འགོ་བཙུགས་མི་འདི་ད་ཁོང་ལུ་ངལ་མ་རངསམ་དང་མ་རྐྱབ་ལས་བརྟེན་ཏེ་རྩ་བ་ལས་ར་མེན། ད་དང་པ་འགོ་བཙུགས་མི་འདི་ད་ཁོང་ལས་འགོ་བཙུགས་མི་གནད་དོན་འདི་ད་ང་བཅས་ཀྱི་ཁྲིམས་སྲུང་འགག་པ་གི་གནས་སྡུད་སི་ཊེ་ཊིས་ཊིཀསི་ནང་འབད་རུང་ད་ཁོང་སྨྱོ་རྫས་དང་འབྲེལ་བའི་གི་ལས་སྣ་དུ་ བཅའ་མར་གཏོགས་མི་འབད་བ་ཅིན་བརྒྱ་ཆ་ལས་འབད་བ་ཅིན་5%དེ་ཅིག་ཁོང་ཨ་ནི་དེད་གཡོགཔ་ཚུ་འདུག་ཟེར་ཞུ་ནི་ཨིན་ལགས། དེ་ལས་ཉིན་ལྟར་བཞིན་དུ་ང་བཅས་ཀྱིས་ཁོང་དེད་གཡོགཔ་ཚུ་འཛིན་བཟུང་འབད་བའི་གི་ཐོ་དང་འཁྲིལ་བ་ཅིན་ཉིན་ལྟར་བཞིན་དུ་མེན་པར་ཟླཝ་རེ་རེ་ནང་ལགས། ཟླཝ་རེ་རེ་ནང་ང་བཅས་ཀྱིས་ཁལ་གཅིག་21་རེ་ཁོང་ང་བཅས་ཀྱིས་འཛིན་བཟུང་འབད་དེ་ཡོད་ལགས། ད་ཨ་ནི་འབདཝ་ལས་བརྟེན་ཏེ་ད་དམིགས་ཡུལ་ངོ་མ་འདི་ར་ང་བཅས་ཀྱི་འགྲུལ་འཁོར་ལམ་འདི་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལས་ཨིན་ལགས། དེ་ལས་ད་ཁོང་གིས་སྐྱེལ་ས་སྐྱེལ་ད་པ་ཅིན་ཁོང་ཁོ་ར་གི་ཚེ་སྲོག་ལུ་རྐྱངམ་ཅིག་མེན་པར་ཁོང་དང་གཅིག་ཁར་འགྲུལ་པ་གཞན་དེ་ཡོདཔ་མས་པ་ལགས། ཨ་ནི་དེ་འགྲུལ་པ་ཚུ་ཡང་ཁོང་གིས་སྐྱེལ་ས་སྐྱེལ་ནི་མས། དེ་མ་ཚད་ཕར་ལམ་དང་འདི་ལམ་འགྲུལ་འགྲོ་འགྲུལ་འབད་ཡོད་མི་ཚུ་ལུ་ཁོང་སྐྱེལ་ས་སྐྱེལ་ནི་མས། དེ་མ་ཚད་ཕར་མི་སྡེ་ཚུ་འདི་ལས་ཁོང་གིས་ད་སྟབས་མ་བདེཝ་ལེ་ཤ་ཐོནམ་ལས་བརྟེན་ཏེ་ད་ང་བཅས་ཀྱིས་ད་ལྟོ་ཕཱསཊ་ཕེསི་ནང་ག་ཅི་ལོ་ལས་རིམ་དང་པ་ནང་ག་ཅི་ལོ་སྨྱོ་རྫས་བརྟག་དཔྱད་འབད་ནི་དོན་ལས་འདི་ཁོང་གུ་བཞག་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ཨིན་ལགས། ད་བརྟག་དཔྱད་འབད་ནི་གི་ལས་རིམ་འདི་ད་ང་བཅས་ཀྱིས་ད་རིས་ལས་ད་ཁོང་ལུ་གོ་བ་བརྡ་སྤྲོད་ཅིག་འབད་དེ་ནངས་པ་ང་བཅས་ནཱ་བི་སི་ཊི་ཁ་ཐུག་ལས་ག་དང་ག་བརྟག་དཔྱད་འབད་ནི་ན་ཁོང་ལུ་ད་ཉིན་ལྟར་བཞིན་དུ་ད་ཁོང་གིས་ད་ཆུ་ཚོད་ཕར་བརྟག་དཔྱད་ག་ཅི་ལོ་བརྟག་དཔྱད་འབད་ནི་དོན་ལས་ས་གོ་ཨ་ནི་ནང་སོང་ཟེར་ཁོང་གིས་སྦེ་ག་ཅི་ལོ་ད་བརྡ་ལན་འབད་ནི་བརྡ་ལན་འབད་ཞིནམ་ད་ཏེ་ཕར་ས་གོ་ནང་ལྷོདཔ་ཅིག་ཏེ་ང་བཅས་ཀྱིས་ད་ལྟོ་རྫོང་ཁག་དགུ་ནང་ཨ་ནི་ད་བརྟག་དཔྱད་འབད་སའི་ས་གོ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ཨིན་ལགས། ད་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཁ་ཐུག་ལས་ད་བརྟག་དཔྱད་འབད་དེ་གིས་སྦེ་གལ་སྲིད་སྨྱོ་རྫས་འདི་ལག་ལེན་འཐབ་སྦེ་ཐོན་སོང་པ་ཅིན་དེ་གི་རིམ་པ་ཅིག་ཡང་ག་དེ་སྦེ་སྒྲིག་སྟེ་ཡོད་ག་ཟེར། གལ་སྲིད་མེདཔ་སྦེ་ཐོན་སོང་པ་ཅིན་ཁོང་ལུ་ཡང་ད་དེ་དང་བསྟུན་ཏེ་སྦེ་གི་གོ་སྐབས་ཐེབས་ཅིག་སེམས་ཤུགས་ཐེབས་ཅིག་ཐོབ་པའི་གི་ས་གོ་ཅིག་ཡང་བཟོ་དགོ་ནི་མས་ཟེར། དེ་གི་ལས་རིམ་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཟེར། ལགས་ལགས། ད་དང་པ་ར་ད་རིས་རྒྱང་མཐོང་གཟིགས་བཞུགས་མི་འབྲུག་མི་ཡོངས་དང་འབྲུག་མི་ཡོངས་ག་ར་ལུ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཞུ་ནི་ལགས། ད་འདི་དང་གཅིག་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་ད་ད་རིས་ཀྱི་ལས་རིམ་ནང་ལུ་ང་བཅས་གོ་སྐབས་དེ་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ནཱ་གི་དྲི་བ་གི་ལན་འདི་ཞུ་དོ་ཅིག་འབད་བ་ཅིན་ལགས། ད་ང་བཅས་རའི་རྒྱལ་ཁབ་ནང་ལུ་སྣུམ་འཁོར་གྱི་གྱངས་ཁ་འདི་ཉིནམ་གཅིག་བ་ཉིནམ་གཅིག་ཡར་སེང་འགྱོ་སྟེ་གིས་སྦེ་ད་འདི་དང་འབྲེལ་བའི་གི་སྟབས་མ་བདེཝ་ག་དེ་སྦེ་ཡོདཔ་ཨིན་ན་ང་བཅས་ག་ར་གིས་ཤེས་ས་དང་མཐོང་ས་ཨིན་ཞུ་ནི་ལགས། ད་སྨྱོ་རྫས་བརྟག་དཔྱད་ཀྱི་ལས་རིམ་འདི་ད་ལྟོ་ང་བཅས་ཀྱིས་འགོ་དང་པ་འབདཝ་རྩ་ལས་ར་མེན་ཞུ་ནི་ལགས། ད་སྣུམ་འཁོར་བརྡ་སྟོན་སྡེ་ཚན་ང་བཅས་ར་འགག་སྡེ་གི་སྣུམ་འཁོར་བརྡ་སྟོན་སྡེ་ཚན་དང་ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཁ་ཐུག་ལས་ད་ཧེ་མ་ལས་ཡང་ང་བཅས་ཀྱིས་དེ་བཟུམ་མའི་གི་ལས་རིམ་འདི་ང་བཅས་ཀྱིས་འགོ་འདྲེན་འཐབ་འཐབ་ས་ར་ཡོད་ཞུ་ནི་ལགས། ད་ཨ་ནི་གི་ནང་ལས་ཡང་ད་ལྟོ་ང་བཅས་ཀྱིས་ལྷག་པར་དུ་ང་བཅས་ཀྱིས་ད་ལྟོ་ང་བཅས་ཀྱིས་ག་ལུ་སྨྱོ་རྫས་བརྟག་དཔྱད་འདི་འབད་ནི་སྨོ་ཟེར་བ་ཅིན་ཁྱད་རིག་དང་ལྡན་པའི་གི་དེད་གཡོགཔ་ལགས། ད་ཁྱད་རིག་དང་ལྡན་པའི་གི་དེད་གཡོགཔ་གི་ནང་ལས་ཡང་ད་ལྟོ་གླ་འཁོར་བཏང་མི་དང་སྐྱེལ་འདྲེན་བཱསི་བཏང་མི་དེད་གཡོགཔ་འདི་ཚུ་ལུ་ཨིན་ཞུ་ནི་ལགས། ད་ཨ་ནི་ནང་ལུ་ཁོང་གིས་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་བརྟག་དཔྱད་འབད་བའི་གི་ནམ་དུས་ལུ་ད་ཁོང་གིས་སྨྱོ་རྫས་འདི་ལག་ལེན་འཐབ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ད་དང་པ་ར་ད་ཁོང་ལུ་ཕྲང་ཕྲང་ས་ར་ང་བཅས་ཀྱིས་ཉེས་བྱ་དང་ཉེས་ཁྲིམས་འདི་ཚུ་བཀལ་ནི་གི་མེན་པར་ཞིན་ན་ད་ཁོ་ལུ་ད་སྨྱོ་རྫས་ལག་ལེན་འཐབ་མི་འདི་ད་ནད་གཞི་བཟུམ་ཅིག་མས་པ་ལགས། ད་ནད་གཞི་འདི་འདི་ག་དེ་སྦེ་སྨན་བཅོས་འབད་ནི་ཨིན་ན། ཁོ་ལེགས་བསྒྱུར་འདི་ག་དེ་སྦེ་བཏང་ནི་ཨིན་ན་ཨ་ནི་འདི་ཁག་ཆེ་ཞུ་ནི་ལགས། ད་ད་ལྟོ་གི་ལས་རིམ་ནང་ལུ་ང་བཅས་ཀྱིས་སྨྱོ་རྫས་འདི་བརྟག་དཔྱད་འབདཝ་ད་ལུ་སྨྱོ་རྫས་འདི་ལག་ལེན་འཐབ་སྦེ་ད་ཨིང་སྐད་ནང་འབད་བ་ཅིན་པོ་ཟི་ཊིབ་ཟེར་སླབ་མས་པ་ལགས། ད་ཨ་ནི་འདི་ཐོན་ཡར་སོང་པ་ཅིན་ང་བཅས་ཀྱིས་ད་པདྨ་ཟེར་པདྨ་གི་ལྟེ་བ་ཟེར་སླབ་སྦེ་ཁོང་གིས་སྨན་བཅོས་འབད་སའི་གི་ས་གོ་འདི་ཚུ་ངོས་འཛིན་འབད་དེ་ཡོད་ཞུ་ནི་ལགས། ད་ལྟོ་རྫོང་ཁག་དགུ་གི་ནང་འཁོད་ནང་ལུ་ངོས་འཛིན་འབད་ཡོད་པའི་གི་ད་སྨན་ཁང་གི་སྨན་བཅོས་འབད་སའི་གི་ལྟེ་བ་འདི་ཚུ་ནང་ང་བཅས་ཀྱིས་ད་ཁོང་འདི་ནང་ལུ་སྨན་བཅོས་འབད་ནི་གི་དོན་ལུ་བཏང་ནི་ཞུ་ནི་ལགས། ད་ཨ་ནི་དང་འཁྲིལ་ཏེ་གིས་སྦེ་གཅིག་འདི་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ད་སྒྲིག་གཞི་དང་བཅའ་ཡིག་ཡོད་ལགས། ད་ཨ་ནི་སྒྲིག་གཞི་དང་བཅའ་ཡིག་ནང་ལུ་ད་དེད་གཡོགཔ་འདི་ཚུ་འཁོར་ལམ་བདའ་སྟེ་གིས་སྦེ་སྨྱོ་རྫས་ལག་ལེན་འཐབ་སྟེ་གིས་སྦེ་སྣུམ་འཁོར་བཏང་མ་ཆོགཔ་སྦེ་ཡོད་ཞུ་ནི་ལགས། ད་ཨ་ནི་འདི་ག་ཅི་སྦེ་ཟེར་བ་ཅིན་ད་ཅི་འགག་སྡེ་གི་ཁ་ཐུག་ལས་གསུངས་དོ་བཟུམ་སྦེ་འཁོར་ལམ་བདའ་སྟེ་གིས་སྦེ་སྣུམ་འཁོར་བཏང་མི་འདི་དེད་གཡོགཔ་ཁོ་ར་རྐྱངམ་ཅིག་མེན་ཞུ་ནི་ལགས། ད་འཁོར་ལམ་བདའ་སྟེ་གིས་སྦེ་འཁོར་ལམ་ལག་ལེན་འཐབ་མི་རྐང་འགྲུལ་པ་ལགས། དེད་གཡོགཔ་དང་སྣུམ་འཁོར་བཏང་མི་གཞན་མི་ལགས། དེ་དང་འབྲེལ་ཏེ་གིས་སྦེ་སེམས་ཅན་མ་འདྲཝ་འཁོར་ལམ་ལག་ལེན་འཐབ་མི་ག་ར་གི་ཉེན་སྲུང་ལུ་དམིགས་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ཡང་ང་བཅས་ཀྱི་ད་རེས་ཀྱི་ད་ཁྱད་རིག་ལྡན་པའི་གི་PD license holders གི་ང་བཅས་ཀྱིས་འགོ་དང་པ་སྦེ་འགོ་བཙུགས་ཞིན་ན་དེ་དང་རིགས་བསྒྲེས་ཏེ་གིས་སྦེ་ང་བཅས་ཀྱི་ཤུལ་ལས་ཀྱི་ལས་རིམ་འདི་ཚུ་ཡང་ག་ར་འཆར་གཞི་བརྩམས་ཏེ་གིས་ཡོད་ཞུ་ནི་ལགས། བཀའ་དྲིན་ཆེ། ལགས། ད་ནཱ་ང་ཡིག་ཚང་གི་ངོ་ཚབ་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ ད་གཅིག་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཁ་ཐུག་ལས་ཁྲིམས་སྲུང་གི་ཁ་ཐུག་ལས་ཞིབ་དཔྱད་འབད་སྐྱེལ་འདྲེན་དབང་འཛིན་གྱིས་པདྨ་ལྟེ་བ་ནང་ལུ་བཏང་སྦེ་སྨན་བཅོས་ཀྱི་རིན་པ་ཅིག་སྒྲིག་སྟེ་གི་སྦེ་ཕུལ་ནི་ཟེར། ད་སྨན་བཅོས་ཀྱི་རིན་པ་ཟེརཝ་ད་སྨན་བཅོས་ག་བཟུམ་ཅིག་བྱིན་ནི་ཨིན་ན་ཟེར་མི་གིས་ཨ་ནི་ཅིག་ཧ་མ་གོ་བར་འདུག་ལགས། འདི་ཅིག་ག་ཅི་བཟུམ་ར་འདི་ཨིན། ལགས་ལགས། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ཀྱིས་ད་དེད་གཡོགཔ་ཆ་ཁྱབ་ད་འདི་གནོད་རྫས་ལོངས་སྤྱོད་དོ་ག་མ་སྤྱོད་དོ་ག་ད་ཞིབ་དཔྱད་འབད་ཞིནམ་ལས་གལ་སྲིད་ཀྱི་སྦེ་ལག་ལེན་འཐབ་སྦེ་ཐོན་ནུག་ཟེར་འདྲཝ་ཅིག་འབད་བ་ཅིན་ད་ཏེ་ཁོང་ཆ་ཁྱབ་ལུ་ཏེ་སྨན་བཅོས་འབད་ནི་གི་ཏེ་གོ་སྐབས་འདི་ཏེ་ཐོབ་ཟེར་ཞུ་ནི་ཨིན། ད་སྨན་བཅོས་འབད་ནི་གི་དོན་ལས་ད་ད་ལྟོ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ལགས། ད་ཆང་འབད་རུང་ཏེ་གནོད་རྫས་འབད་རུང་དེ་ལུ་ཤུམ་ཚུད་དེ་གི་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ང་བཅས་ཀྱིས་ད་གོ་བ་འདི་ཏེ་ག་དེ་སྦེ་ལེན་དོ་ག་ཟེར་བ་ཅིན་དེ་ལུ་ང་བཅས་ཀྱིས་ནད་གཞི་ཅིག་སྦེ་དེ་སྦེ་གོ་བ་འདི་ལེན་དོ་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ད་གནོད་རྫས་ལོངས་སྤྱོད་མི་ཆ་ཁྱབ་ལགས། ཏེ་ཁོང་ཆ་ཁྱབ་ལུ་ད་ང་བཅས་ཀྱིས་ད་སྨན་བཅོས་ཀྱི་ཞབས་ཏོག་འདི་ཏེ་སྨན་ཁང་ལྟེ་བ་ནང་སྦེ་ཏེ་ཁོང་ལུ་སྨན་བཅོས་ཀྱི་ཞབས་ཏོག་དེ་སྦེ་ཕུལ་ནི་ཨིན་ཞུ་ནི་ཨིན། ཏེ་ད་ལྟོ་ང་བཅས་ཀྱིས་ད་ལྟོ་ནཱ་ད་ལྟོ་དེད་གཡོགཔ་ཆ་ཁྱབ་ལུ་ལགས། ད་ང་བཅས་ཀྱིས་ནངས་པ་གནངས་ཚེ་ལས་ཏེ་ཁོང་ལུ་ཞིབ་དཔྱད་འབད་མི་ཆ་ཁྱབ་ལུ་གལ་སྲིད་ཀྱི་སྦེ་ཁོང་ལག་ལེན་འཐབ་སྟེ་ཐོན་ནུག་ཟེར་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལྟོ་ང་བཅས་ཀྱི་ད་ལྟེ་བ་འབད་བ་ཅིན་ལགས། ད་ང་བཅས་ར་གི་ནཱ་རྒྱལ་ཡོངས་ནཱ་འཇིགས་མེད་རྡོ་རྗེ་དབང་ཕྱུག་གཙོ་བསྟེན་སྨན་ཁང་ནང་ལུ་གཅིག། དེ་ལས་ང་བཅས་ཀྱི་མར་ལུང་ཕྱོགས་ཀྱི་སྨན་ཁང་ད་མར་དགེ་ལེགས་ཕུག་དང་དེ་ལས་མོང་སྒར་དེ་ལས་མར་ཕུན་ཚོགས་གླིང་སྨན་ཁང་ལྟེ་བ། དེ་ལས་ད་ཨ་ནི་བཞི་དང་དེ་ལས་ང་བཅས་ར་གི་ད་ལྟོ་ཌོབ་ཨིན་སེན་ཊར་ཟེར་ང་བཅས་བསླབ་སྟོན་གྱི་ལྟེ་བ་དེ་དབང་འདུས་དང་དེ་ལས་བསམ་རྫོང་མཁར་ཨ་ནི་དྲུག་ལུ་ད་ལྟོ་ང་བཅས་ཀྱིས་དེ་སྦེ་ད་ངོས་འཛིན་འབད་དེ་ཞུ་ནི་ཨིན་ལགས། ད་ཨ་ནི་དེད་གཡོགཔ་ཆ་ཁྱབ་གནོད་རྫས་ལོངས་སྤྱོད་མི་ཆ་ཁྱབ་ག་ར་ད་ནཱ་ལས་མར་ང་བཅས་ཀྱིས་སྨན་བཅོས་འབདཝ་ལུ་ད་གོ་སྐབས་དེ་ཕར་ད་ཁོང་ཚུ་ཕར་བཏང་ཞུ་ནི་ཨིན། ཏེ་ཕར་ལྷོདཔ་ད་ལུ་ཏེ་ཁོང་ཆ་ཁྱབ་མང་ཤོས་ཅིག་ར་ད་ཁོ་ར་གིས་ཏེ་གནོད་རྫས་ལུ་ག་དེ་སྦེ་ར་ཤུམ་ཚུད་ནུག་ག། ཏེ་སྦོམ་ཤུགས་སྦེ་ར་ཤུམ་ཚུད་ནུག་ག། ད་ལྟོ་འགོ་བཙུགསཔ་ཅིག་ཨིན་པས་ག། ད་ཧ་ལམ་ཅིག་ཡར་སོང་ནུག་ག་ཟེར་ལགས། ཨ་ནི་ཚུ་ག་ར་ང་བཅས་ཀྱིས་བལྟ་སྟེ་གི་སྦེ་ཏེ་གལ་སྲིད་ཀྱི་སྦེ་ཏེ་ཁོ་མི་ངོམ་ཁོ་ར་འདི་ཏེ་གནོད་རྫས་ལུ་ཤུམ་སྦེ་ར་ཏེ་ཤུམ་ཚུད་དེ་གི་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་ཁོ་ལུ་ཏེ་ང་བཅས་ར་གི་ད་སྨན་བཅོས་དང་ཀུན་སྤྱོད་བསྐྱར་གསོའི་ལྟེ་བ་ཏེ་རི་ཧེབ་སེན་ཊར་ནང་ཏེ་འགྱོ་བཏང་ནི་སྦེ་ལགས། ཏེ་གལ་སྲིད་ཀྱི་སྦེ་ཁོ་ར་གནམ་མེད་ས་མེད་ད་ལྟོ་འགོ་བཙུགས་ཏེ་གི་སྦེ་གནམ་མེད་ས་མེད་ཤུགས་གནམ་མེད་ས་མེད་མ་འགྱོ། ཏེ་ཤུགས་སྦོམ་སྦེ་ར་མ་ཚུད་པར་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་ཁོ་ལུ་ང་བཅས་ར་གི་ཏེ་ཕྱི་དེ་གི་སྨན་བཅོས་ཀྱི་ཞབས་ཏོག་སྦེ་ལགས། ད་ Outpatient SUD Treatment Program ཟེར་ཨ་ནི་བཟུམ་ཕུལ་ནི་གི་ཏེ་ཐབས་ལམ་ཚུ་ག་ར་དེ་སྦེ་བཏོན་ཏེ་གི་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་དེ་གི་འཕྲོ་ནེམ་དེ་གི་སྦེ་ར་ང་ནཱ་ཁྲིམས་སྲུང་ལུ་ཞུ་དགོ་ནི་མས་ལགས། ང་བཅས་ར་སྣུམ་འཁོར་ཐུག་རྐྱེན་དང་འབྲེལ་བའི་གི་སྟབས་མ་བདེཝ་སྦོམ་ཤོས་ཅིག་ག་ཅི་ལས་བརྟེན་ཏེ་གི་སྦེ་ཐོནམ་སྨོ་ཟེར་བ་ཅིན་སྙན་ཞུ་འདི་ཚུ་མཇལ་སྦེ་བལྟ་བ་ཅིན་ཆང་ལས་བརྟེན་ཏེ་གི་སྦེ་ཨིན་པས་ཟེར། ཨིན་རུང་ཡང་ད་རེས་དམིགས་བསལ་གྱི་ལས་རིམ་དེ་སྦེ་འགོ་བཙུགསཔ་ད་ལུ་བརྟག་ཞིབ་འབད་ནི་གི་ལས་རིམ་འདི་ཨིན་པ་ཅིན་འགོ་འདི་སྨྱོ་རྫས་ལས་སྦེ་བཙུགསཔ་མས་ཟེར་མི་མངམ་གིས་ར་ཨ་ནི་བཟུམ་མའི་གི་ཐེ་ཚོམ་དང་དོགས་པ་ཆགས་མི་འདུག་ལགས། ག་ཅི་སྦེ་ཆང་གི་འདི་བརྟག་ཞིབ་མེན་པར་ཞིན་ན་ད་རེས་སྨྱོ་རྫས་ཀྱི་འདི་གཙོ་རིམ་བཟུང་དགོ་མི་གི་རྒྱབ་ཁུངས་ཅིག་ནཱ་ལས་གསལ་དགོ་ནི་མས་ཟེར་ལགས། ལགས་སོ། ཨ་ནི་ད་ང་བཅས་ཀྱིས་སྨྱོ་རྫས་ལོག་སྤྱོད་འབད་ག་མ་འབད་ག་བརྟག་དཔྱད་འབདཝ་ད་ལུ་ཆང་འདི་ཡང་ང་བཅས་གཅིག་ཁར་འབད་ནི་སྦེ་ཨ་ནི་ལས་རིམ་ད་བཙུགས་ཏེ་ཡོད་ཟེར་ཞུ་ནི་སྦེ། ལགས། ད་ཨ་ནི་ད་ང་བཅས་ཀྱི་པེ་རེསི་རི་ལིསི་ནང་འབད་ནི་མས་ལགས། ད་ང་བཅས་ད་ཁོང་མར་སྨྱོ་རྫས་ལོག་སྤྱོད་འབད་ག་མ་འབད་ག་བརྟག་དཔྱད་འབད་བར་ད་ས་གོ་ནང་འོངམ་ད་ལུ་ཏེ་ཆང་གི་འདི་སྒྲིམ་གྱིས་ར་ཚོར་ནི་འབདཝ་ད་ཏེ་འདི་ནང་ར་ང་བཅས་ཀྱིས་ཁོང་ལུ་བརྟག་དཔྱད་འབད་ནི་སྦེ་ཡོད་ལགས། ལགས་སོ། ལགས་སོ། ཆང་འདི་ཡང་འདི་ནི་སྦེ་ཡོད། དེ་ལས་ཅིག་ཨ་ནི་ང་བཅས་གོ་རིམ་ཅིག་ད་མར་ས་གོ་ནང་ལྷོདཔ་ད་ལུ་ག་དེ་སྦེ་ཨིན་ན་ང་བཅས་ཀྱིས་ད་དཔེ་འབད་ན་བི་སི་ཊི་ཁ་ཐུག་ལས་ཨ་ནི་མར་སྨྱོ་རྫས་ལོག་སྤྱོད་འབད་ག་མ་འབད་ག་བརྟག་དཔྱད་འབད་ནི་དེ་ལས་ང་བཅས་ཀྱིས་ཡིག་ཚང་ལུ་བཏངམ་ད་ལུ་མར་ལྷོདཔ་ད་ང་བཅས་ཁ་ཐུག་ལས་ག་དེ་འབད་ནི་སྨོ་ཟེར་བ་ཅིན་དང་པམ་འདི་ར་ད་ཁོང་ལུ་ཁྱོད་སྨྱོ་རྫས་ལག་ལེན་འཐབ་ཅི་ག་མ་འཐབ་ག་ཟེར་དྲིས་ལགས། ཏེ་སྨྱོ་རྫས་ལག་ལེན་འཐབ་ཅི་ཟེར་སླབ་པ་ཅིན་དེ་ལས་ང་བཅས་སྨྱོ་རྫས་ལག་ལེན་འཐབ་ཅི་ག་མ་འཐབ་ག་འདི་བརྟག་དཔྱད་མ་འབད་བར་དེ་ལས་ཁོ་ཨ་ནི་སྨྱོ་རྫས་ལག་ལེན་འཐབ་འཐབ་ཀྱི་གྲངས་སུ་པོ་ཟི་ཊིབ་ཀྱི་གྲངས་སུ་འབད་ཞིནམ་ད་དེ་ལས་ང་བཅས་ཀྱིས་རྩིས་ཞིབ་འདི་ཐོ་བཀོད་འབད་ཞིནམ་ད་དེ་ལས་ཁོང་ཡང་ང་བཅས་ཀྱི་པདྨ་སེན་ཊར་ནང་ཊིཊ་མེནཊ་ཀྱི་དོན་ལས་བཏང་ནི་སྦེ་ཨིན་ལགས། དེ་ལས་པོ་ཟི་ཊིབ་ཐོན་མི་ཡང་ཏེ་ང་བཅས་ཀྱིས་ད་མར་ས་གོ་ནང་ཊེསཊ་འབདཝ་ད་ལུ་པོ་ཟི་ཊིབ་ཐོན་སོང་པ་ཅིན་དེ་ལས་འདི་ཡང་ང་བཅས་ཀྱིས་ད་ཁོང་ར་གི་ཆ་རོགས་ཡོད་རུང་ཕམ་སྤུན་ཆ་ཡོད་རུང་ཨ་ནི་ཁོང་ལུ་ཤུ་རི་ཊི་འབད་ཞིནམ་ད་ཁོང་ལུ་རྩིས་སྤྲོད་ཞིནམ་ད་ཁོང་གིས་འབད་ཞིནམ་ད་ཡར་ཨ་ནི་ཊིཊ་མེནཊ་སེན་ཊར་ནང་ཨ་ནི་སྤྲོད་དགོཔ་སྦེ་ཨིན་ལགས། ད་ཨ་ནི་གི་ལས་རིམ་ཅིག་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན། ད་ནཱ་ང་ཡིག་ཚང་གི་ངོ་ཚབ་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཅི་ནཱ་ལས་གནད་བསྡུས་སྦེ་ཞུ་འབདཝ་ད་ལུ་ང་བཅས་ར་ན་གཞོན་གྱི་རིགས་འདི་ཚུ་དུམ་གྲ་ཅིག་ཏེ་རྫས་རིགས་ལོག་སྤྱོད་ལས་བརྟེན་ཏེ་གིས་སྦེ་སྟབས་མ་བདེཝ་བྱུང་བའི་གི་སྙན་ཞུ་སྦེ་གསུངས་གནང་དེས་ཟེར། ཏེ་ང་ར་གིས་ཐོབ་མི་ད་ནི་ང་ར་གིས་ཐོབ་མི་སྙན་ཞུ་དང་འཁྲིལ་འབད་རུང་ལོ་18་དང་ལོ་31་གི་ནང་འཁོད་ནང་འབད་མི་ཁྲིམས་འགལ་འབད་མི་ཚུ་གི་གྲལ་ཁ་ལས་བརྒྱ་ཆ་75་དེ་ཅིག་ཏེ་ན་གཞོན་གྱི་རིགས་སྦེ་ཐོན་ཏེ་གིས་སྦེ་འདུག་ཟེར། ཨ་ནི་འབདཝ་ད་ན་གཞོན་འདི་ཚུ་ལུ་ཏེ་དམིགས་བསལ་གྱི་ལས་རིམ་ཅིག་སྦེ་ར་དགོཔ་སྦེ་དེ་སྦེ་མཐོངམ་ཨིན་པས་ཟེར། ཨ་ནི་འབདཝ་ད་ད་རེས་དམིགས་བསལ་གྱི་ཚོགས་ཆུང་ཅིག་གཞི་བཙུགས་སྦེ་དམིགས་བསལ་གྱི་ལས་རིམ་འདི་ཚུ་ད་ཐེམ་ཐེ་ཁ་ལས་ཕར་ཤུགས་ལང་སྟེ་གིས་སྦེ་འགོ་བཙུགས་ནི་ཨིན་པས་ལགས་ཇོ་བོ་ར། ཨ་ནི་འབདཝ་ད་ན་གཞོན་གྱི་དོན་ལུ་དམིགས་བསལ་གྱི་ལས་རིམ་ཅིག་ག་ཅི་འགོ་བརྩམས་ཏེ་གིས་སྦེ་ཡོད་ག་ཟེར་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཙོ་ར་ང་བཅས་ཀྱིས་མ་པ་ཞིབ་འཚོལ་མ་པ་སོ་སོ་སྦེ་ང་བཅས་ཀྱིས་མགོ་བཏགས་ཏེ་མ་པ་ཏེ་མ་འབད་དེ་མེན་ཟེར་ཞུ་ནི་ཨིན་ལགས། ལོ་ཤེས་ལྷན་ཁག་གི་ཁ་ཐུག་ལས་འབད་རུང་སློབ་གྲྭ་ཚུ་གི་ཁ་ཐུག་ལས་འབད་རུང་ཏེ་གོ་བ་འདི་སྤེལ་སྤེལ་ས་འདུག་ཞུ་ནི་ཨིན། ད་ཨ་ནི་འབདཝ་ད་ལུ་གཙོ་ར་ད་ཁག་ཆེ་ཤོས་འདི་ར་ང་བཅས་ཀྱི་ད་ཨ་ནི་འདི་ཨིན་ལགས། ད་ཨ་ནི་ད་གནོད་རྫས་ལུ་ཤུམ་ཚིག་མ་བཅུག་ནི་དོན་ལས་ད་བཀག་དམ་འདི། ད་འདི་དང་གཅིག་ཁར་ལུ་ད་ང་བཅས་ཀྱི་ད་ལས་རིམ་ད་ང་བཅས་ཀྱི་ད་ཁོག་ཡངས་མ་ཕམ་གྱི་ལས་རིམ་ལགས། ལགས། ད་ཨ་ནི་འབདཝ་ད་ལུ་ད་ཕམ་གྱི་ཁ་ཐུག་ལས་འབད་རུང་ང་བཅས་ཀྱི་སྨོ་ལགས། ད་ང་བཅས་ཀྱི་ད་ཨིན་ཝའི་རོན་མེན་ཊལ་ཨིན་ཊར་ཝེན་ཤཱན་ཟེར་ལགས། ལགས། ད་མཐའ་འཁོར་གྱི་གནས་སྟངས་ཀྱི་ཁ་ཐུག་ལས་འབད་རུང་འདི་འབད་དགོཔ་འདི་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ལགས། ཏེ་ད་ལྟོ་གི་འདི་ད་ང་བཅས་ཀྱི་ད་ལས་རིམ་འདི་བརྩམ་མི་ད་ཨ་ནི་ཞུ་ནི་ཨིན་ལགས། ལགས་སོ། ལགས་སོ། ད་ལྟོ་གི་འདི་ནང་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་ང་བཅས་ར་གི་གྲོས་བསྡུར་འདི་ཨེམ་ཅིག་སྦེ་བཞག་གེ་ཟེར་ཞུ་ནི་ལགས། ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ད་ནཱ་ལས་ཕར་གྱི་ཐབས་ལམ་དེ་སྦེ་སྟོན་མི་འདི་གིས་ང་བཅས་མི་སྡེ་ནང་ལུ་དཀའ་ངལ་སེལ་ནི་གི་དོན་ལུ་ལྷན་ཐབས་ཅིག་ག་དེ་སྦེ་ར་འབྱུང་ག་གི་གྲོས་བསྡུར་འདི་ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་ར་འབད་གེ་ཟེར་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་མ་འཕྲོ་མཐུད་དེ་ར་གཟིགས་གནང་ཟེར་ལགས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6པའི་སྤྱི་ཚེས་1ལས་ལོག་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་55.45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5དང་བྲིས་50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩི་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལ་མའི་གཡུལ་བཟློག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.btནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་ བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་ 2021 དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ 02330787 དང་ 330788 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་འབད་འཕྲོ་གི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། ཟླ་ཁྲག་འཕྲོད་བསྟེན་འདི་འཛིན་སྐྱོང་འཐབ་ནི་གི་དོན་ལས་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ཡང་དེ་ལག་ལེན་འཐབ་ཚུགས་པའི་གི་གཙང་སྦྲ་དང་ལྡན་པའི་ཆབ་གསང་ཚུ་སྒོ་འབྱེད་འབད་ནུག། ཁྱད་ཆོས་ཚུ་དང་འཁྲིལཝ་ད་ཏེ་གཞུང་དང་མི་ཚུ་གི་ཡོངས་འབྲེལ་ལུ་བརྟེན་ནི་འདི་ཡར་སེང་འགྱོ་དོ་ཡོདཔ་ལས་ཏེ་ཧེ་མ་བ་ལྷགཔ་སྦེ་ཡོངས་འབྲེལ་ཉེན་སྲུང་གི་སྐོར་ལས་ཧ་གོ་དགོཔ་ཁག་ཆེ་ཟེར་ཨིན་མས། ནད་ཡམས་ཀྱི་ཤུལ་ལས་ད་རེས་འགོ་དང་པ་འགོ་འདྲེན་འཐབ་མི་ཐན་ཌར་ཌེ་གོན་གྱི་བང་རྒྱུག་ལས་རིམ་ནང་ལུ་རྒྱལ་སྤྱིའི་བང་རྒྱུག་མི་ 75 ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་ཁ་གསལ་སྦེ་ཞུ་གེ། འཛམ་གླིང་མཐའ་དབུས་མེད་པར་ད་རེས་ཟླ་ཁྲག་འཕྲོད་བསྟེན་གྱི་ཉིནམ་སྦེ་བརྩི་སྲུང་འབད་ཡོདཔ་ད་ཏེ་ཉིནམ་འདི་ཡང་ཟླ་ཁྲག་འཕྲོད་བསྟེན་འདི་གཙང་སྦྲ་དང་ལྡན་པའི་འཛིན་སྐྱོང་འཐབ་དགོཔ་ཁག་ཆེ་བའི་གི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ར་བརྩི་སྲུང་འབད་དོ་ཡོདཔ་ཨིན། ཏེ་འབྲུག་ལུ་ཡང་ཉིནམ་བརྩི་སྲུང་གི་ལས་རིམ་ཅིག་སྦེ་ཏེ་རེཌ་ཌོཊ་བྷུ་ཊཱན་གྱིས་འབྲེལ་ཡོད་ལས་སྡེ་མ་འདྲཝ་ཚུ་དང་ཆ་མཉམ་འབྲེལ་འབད་དེ་ཏེ་ཟླ་ཁྲག་འཕྲོད་བསྟེན་ཡར་དྲག་གཏང་ནི་དང་འཛིན་སྐྱོང་འཐབ་ནི་གི་དོན་ལས་རྒྱལ་ཁབ་ནང་ལུ་ཏེ་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགས་པའི་གི་གཙང་སྦྲ་དང་ལྡན་མི་ཆབ་གསང་བརྒྱད་སྒོ་འབྱེད་འབད་ནུག། ཏེ་དེ་བཟུམ་སྦེ་སྤུ་ན་ཁ་ཁོ་རུ་ཐང་འབྲིང་རིམ་སློབ་གྲྭ་བར་མའི་ནང་ལུ་ཡང་དུས་ཅི་ཟླ་ཁྲག་འཕྲོད་བསྟེན་གྱི་ཉིནམ་དང་འབྲེལ་ཏེ་དབང་པོ་སྐྱོན་ཅན་དང་མཐུན་པའི་ཆབ་གསང་ཅིག་ཡང་སྒོ་འབྱེད་འབད་ནུག། རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་བརྒྱད་ནང་ཆབ་གསང་ཚུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ཡང་ལག་ལེན་འཐབ་ཚུགསཔ་སྦེ་རྐྱབ་སྟེ་ཡོད་མི་ཚུ་གི་གྲས་ལས་གཅིག་ཁོ་རུ་ཐང་འབྲིང་རིམ་སློབ་གྲྭ་བར་མ་འདི་ཨིན་མས། ཏེ་ཆབ་གསང་དེ་ཡང་བུཚ་དང་བུམོ་ཚུ་གི་དོན་ལས་སོ་སོ་སྦེ་ར་ཡོདཔ་མ་ཚད་དེ་ནང་གཙང་རས་བཀོ་ནི་དང་གཙང་རས་བཞག་སའི་སྒྲོམ་དེ་ལས་གླང་ལེབ་ཚུ་ཡོད་པའི་ཁར་མི་ལམ་དེ་ཡང་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་37ཡོད་ས་ལས་སློབ་གྲྭ་བདུན་ནང་ཆབ་གསང་ཚུ་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགསཔ་སྦེ་རྐྱབ་ནི་ནང་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་ནུག། དེ་ཡང་ཆབ་གསང་རེ་རྐྱབ་པའི་སྐབས་དངུལ་ཀྲམ་ས་ཡ་ཕྱེད་དང་གསུམ་དེ་རེ་གནས་ཡོདཔ་ཨིན་མས། ཏེ་དུས་སྟོན་དེ་ནང་རེཌ་ཌོཊ་བྷུ་ཊཱན་གྱིས་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ལུ་ཟླ་ཁྲག་འཕྲོད་བསྟེན་གྱི་ཅ་ཆས་ཚུ་བྱིན་ཡོདཔ་མ་ཚད་ཁོ་རུ་ཐང་འབྲིང་རིམ་སློབ་གྲྭ་བར་མའི་ཆབ་གསང་དེ་རྒྱལ་ཁབ་ནང་ཟླ་ཁྲག་འཕྲོད་བསྟེན་དང་མཐུན་པའི་ཆབ་གསང་འགོ་དང་པ་ཨིནམ་སྦེ་གསལ་བསྒྲགས་འབད་ནུག། ད་ལྟོ་ཚུན་ཚོད་འབད་བ་ཅིན་ང་བཅས་ཆབ་གསང་ཨ་ནི་མ་རྐྱབ་ད་ལུ་ང་བཅས་ཀྱིས་ཡང་ག་ར་གི་དོན་ལུ་ཆབ་གསང་ནང་ལུ་འབདཝ་ད་ལུ་ང་བཅས་སྟབས་མ་བདེཝ་གནམ་མེད་ས་མེད་ཡོད་ལགས། ད་ང་བཅས་ཆབ་གསང་གསརཔ་ཐོབ་ཨ་ནི་འབདཝ་གནམ་མེད་ས་མེད་སེམས་དགའ་ཡི་ལགས། ད་ང་བཅས་ར་ངོ་མ་ཚ་བ་སྦེ་ང་བཅས་ར་དབང་པོ་སྐྱོན་ཅན་ཚུ་གཅིག་གྱུར་ཆ་ར་འབད་ནི་གི་ཨིན། ད་རུང་ཚུ་གིས་སླབ་ནི་ལགས། ཁམས་མ་ཁྱེད་ན་མ་ཤོར། ང་བཅས་མེན་སི་ཊུ་རེ་ཤཱན་འོངམ་ད་ལུ་དུམ་ན་མེད། ཁྱེད་མི་ཨ་ནི་རོགས་ཆེ་ཤོས་ད་ལུ་དུམ་ན་མེད་མེན་ལགས། ཨ་ནི་བཟུམ་སྦེ་ན་མེད་ཁྱེད་ངའི་རྩ་བ་མ་ཤོར་ཟེར་སླབ་ནི་ལགས། ད་རོགས་ད་འོངམ་ད་ལུ་ཆ་རོགས་འབད་དགོ། དཔེ་རང་ལུ་ཡོད་མི་དཔེ་དེ་རོགས་ལུ་བྱིན། རང་འོངམ་ད་ཡང་རོགས་ཀྱིས་ཆ་རོགས་འབད། ང་བཅས་ཀྱིས་རོགས་ལུ་འོངམ་ད་ཡང་ཆ་རོགས་འབད་བ་ཅིན་ཏེ་ཨ་ནི་འབད་བ་ཅིན་འཆམ་ནི་མས་ལགས། ད་ཟླ་ཁྲག་འོང་མི་གི་སྐབས་ལུ་ཏེ་དེ་བཟུམ་མའི་གི་རོགས་དབང་པོ་ལུ་སྐྱོན་ཞུགས་ཏེ་གི་ཡོད་མི་དེ་ཚུ་ལུ་ང་བཅས་ཀྱིས་དམའ་ཕབ་རྐྱབ་ནི་མེན་པར་ཞིན་ན་ཏེ་ཧེ་མ་ལས་ར་ཁོང་ར་གིས་འབད་མ་ཚུགས་པར་ཁོང་ར་གི་སེམས་ཀྱིས་བདའ་མ་ཟུན་པར་སྡོད་པའི་གི་སྐབས་ལུ་ཏེ་ང་བཅས་ཀྱིས་རྒྱབ་སྐྱོར་འདི་ག་དེ་དྲག་དྲག་ཕོ་སྐྱེས་ཟེར་མི་ཨམ་སྲུ་ཟེར་མི་ག་ར་གིས་རྒྱབ་སྐྱོར་འདི་ལེགས་ཤོམ་སྦེ་ར་ཕུལ་དགོཔ་ཅིག་འདུག་ཟེར་མནོཝ་མས་ལགས། ཏེ་བསོད་ནམས་བཟང་མོ་འདི་དབང་པོ་ལུ་ཐོ་ཕོག་ཡོད་མི་མོ་རའི་ནུམོ་འདི་བདག་འཛིན་འཐབ་མི་ཅིག་ཨིནམ་ད་མོ་གིས་སླབ་མིའི་ནང་མི་སྡེའི་ཁ་ཐུག་ལས་ཟླ་ཁྲག་འཕྲོད་བསྟེན་ལུ་ཞེན་དོ་མ་བལྟ་བར་རྒྱབ་སྐྱོར་འབད་དགོཔ་འདུག་ཟེར་བཤད་ཅི། ཟླ་ཁྲག་འདི་ནམ་འོང་ན་ན་མི་ཤེས་སྨོ་ལགས། ཨ་ནི་འོང་པའི་སྐབས་སུ་ད་ཁོ་གི་གོ་ལ་ན་འདི་མི་བཏུབ་ལགས། འདི་ཚུ་དབང་པོ་སྐྱོན་ཅན་མི་ཚུ་གིས་སྐྱོན་ཅིག་རྐྱབ་ག། ད་ལམ་ཁ་ལས་ཕར་འགྱོཝ་ད་ཆ་རོགས་འབད་མི་གིས་ཚང་མ་དོ་ཁོ་ལུ་སྐྱོན་ཅིག་རྐྱབ། ཨ་ནི་འབད་བའི་སྒང་ལས་ཏེ་དབང་པོ་སྐྱོན་ཅན་ཐོབ་པའི་མི་འདི་ཚུ་གིས་ལོག་ཤུལ་ལས་ད་ཁོང་ཟླ་ཁྲག་ཐོབ་འོང་པའི་དུས་ཚོད་ཁར་ཁོང་གི་སློབ་གྲྭ་ནང་འགྱོ་མི་བཏུབ་པས་ཟེར་ཞུ་ནི་ཨིན་ལགས། ཉིནམ་གསུམ་དང་ལོ་གཅིག་གི་ཨིས་ཀུལ་ནང་མ་འགྱོ་བར་ཁྱིམ་ནང་ར་སྡོད་དགོ་ཟེར་ཞུ་ནི། ད་སྔོན་མ་འབདཝ་ད་ཏེ་ཨ་ཙི་རེ་ང་བཅས་ཏེ་ཐ་ན་ཏེ་ཨ་ལུ་ཚུ་གིས་འབད་དེ་འབད་ཞུ་རུང་ཧ་མ་གོ། བུཚ་ཅིག་གིས་གཙོ་རང་ད་ཧ་མ་གོ་འབད་ནི་གི་སྤྱན་རས་ད་ཨ་ནི་བཟུམ་སྦེ་འབད་འབད་གི་ང་བཅས་ལུ་ཨ་ནི་བཟུམ་སྦེ་མ་པ་ད་རེ་རེ་བཞིན་དུ་ཏེ་ང་བཅས་ལུ་འདི་མ་ཧེ། ཏེ་ཨིན་དེ་འབད་ཞུ་རུང་ད་འདི་ང་བཅས་ལུ་ད་ཧ་ཡང་གོ་སྦེ་ད་ཐ་ན་རྒྱང་བསྒྲགས་ཁྲི་ཁང་ལུ་ཏེ་ང་བཅས་ལུ་མ་འདྲཝ་ཚུ་གིས་ཏེ་ང་བཅས་ར་གིས་རབ་རུབ་སྦེ་ད་ཕར་ཏེ་ད་ཕུལ་ཕུལ་ནི་དེ་གིས་ད་ཨ་ལུ་ཚུ་ཡང་ཤེས་པས། ཐ་ན་ཏེ་ཕམ་ཚུ་ཡང་ཤེས་པས། སློབ་དཔོན་ཚུ་གིས་འབད་དེ་ཞུ་རུང་ཁོང་ཧིང་སངས་ས་ཤེས་པས་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་བཀོད་མི་ནང་གྲོང་གསེབ་ནང་སྡོད་མི་དབང་པོ་ལུ་ཐོ་ཕོག་མི་ཨམ་སྲུ་དང་བུམོ་ཚུ་ལུ་གཙང་སྦྲ་གི་མཐུན་རྐྱེན་ཚུ་བརྩིས་ཏེ་ཆུ་དང་ཆབ་གསང་མེད་མི་འདི་ཚ་གྱང་ཆེ་བའི་གནད་དོན་སྦོམ་ཤོས་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་རེཌ་ཌོཊ་བྷུ་ཊཱན་གྱི་སྐྱབས་འཛིན་ཨིན་མི་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་གསུངས་མི་ནང་སློབ་གྲྭ་དང་དགེ་འདུན་སློབ་གྲྭ་ཚུ་ནང་ལས་ཕར་གཙང་སྦྲ་འཕྲོད་བསྟེན་གྱི་ཐད་ཁར་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད་རུང་ད་ལས་ཕར་མཐུན་རྐྱེན་དེ་ཚུ་དབང་པོ་ལུ་ཐོ་ཕོག་མི་ཨམ་སྲུ་དང་བུམོ་ཚུ་གི་དོན་ལས་ཡང་གཙོ་རིམ་སྒྲིག་དགོཔ་ཁག་ཆེ་ཟེར་ཨིན་མས། ཏེ་རེཌ་ཌོཊ་བྷུ་ཊཱན་ཟེར་མི་ལས་རིམ་དེ་ཡང་སྤྱི་ལོ་2014ལུ་འགོ་བཙུགས་ཡོདཔ་ད་དེ་ཡང་རྒྱལ་ཁབ་ནང་གི་ཨམ་སྲུ་དང་བུམོ་ཚུ་ལུ་ཟླ་ཁྲག་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་སེལ་ནི་དང་ཟླ་ཁྲག་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཨམ་སྲུ་དང་བུམོ་ཚུ་གིས་ཏེ་ཟླ་ཁྲག་འཕྲོད་བསྟེན་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལས་ཏེ་གཙང་རིགས་ཀྱི་གདམ་ཁ་ཅིག་སྦེ་མེན་སི་ཊུ་ཨལ་ཀབ་ཟེར་མི་དེ་མཐུན་རྐྱེན་ཅིག་ཡོདཔ་ཨིན་མས། ཏེ་མ་གཞི་མཐུན་རྐྱེན་འདི་ལུ་འགྲོ་སོང་དང་གཙང་སྦྲ་བཟུམ་གྱི་ཏེ་ཁེ་ཕན་ལེ་ཤ་ཅིག་ར་ཡོད་རུང་ཨམ་སྲུ་དང་བུམོ་མང་ཤོས་ཅིག་གིས་ར་ཏེ་མཐུན་རྐྱེན་འདི་ལས་བརྟེན་པའི་གི་ཁེ་ཕན་ཚུ་ཧ་མི་གོ་དོ་ཡོདཔ་ཨིན་མས། ཏེ་ཐིམ་ཕུག་ལུ་ཡོད་པའི་Apollo Bhutan Institute of Nursing ཟེར་མི་ཏེ་སྨན་གཡོགམ་སྦྱོང་བརྡར་སྤེལ་ཁང་ནང་ལུ་སློབ་ཕྲུག་ཚུ་གིས་མཐུན་རྐྱེན་འདི་ལག་ལེན་འཐབ་པའི་གི་སྐབས་ཁེ་ཕན་ག་ཅི་ར་ཡོདཔ་ཨིན་ན་གི་སྐོར་ལས་ལྷབ་དོ་ཡོདཔ་ཨིན་མས། མ་ད་པིན་ཆི་འབདཝ་ད་ལུ་ཨེསི་ཤེབ་ཐོན་དོ། སྨན་གཡོགམ་སྦྱོང་བརྡར་སྤེལ་ཁང་འདི་གིས་ལོ་ཨ་རྟག་ར་ཟླ་ཁྲག་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། ཨི་དང་མ་ད་ཅན་འབདཝ་ད་ཨེམ་ཐོན་དོ་ག། དུས་ཅི་ཡང་ཟླ་ཁྲག་འཕྲོད་བསྟེན་གྱི་ཉིནམ་དེ་ཁར་སློབ་ཕྲུག་ཚུ་གིས་མེན་སི་ཊུ་ཨལ་ཀབ་འདི་ལག་ལེན་འཐབ་པའི་སྐབས་ཁེ་ཕན་ཚུ་ག་ཅི་ར་ཡོདཔ་ཨིན་ན་གི་སྐོར་ལས་ལྷབ་ནུག། ཏེ་སྤེལ་ཁང་འདི་གིས་ཨམ་སྲུ་ཚུ་ལུ་ཁོང་རའི་གཟུགས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་བཅུག་ནི་དང་མཐུན་རྐྱེན་འདི་ལས་བརྟེན་པའི་ཁེ་ཕན་ཚུ་གི་སྐོར་ལས་གོ་བརྡ་སྤེལ་ནི་ལུ་དམིགས་གཏད་བསྐྱེདཔ་ཨིན་མས། Menstrual cup looks like this, and this མཐུན་རྐྱེན་འདི་ཨ་ནི་བཟུམ་ཅིག་ཡོདཔ་ལས་འདི་གི་དབྱིབས་ཡང་རང་གི་བློ་འདོད་དང་འཁྲིལ་ཏེ་ག་བཟུམ་ཅིག་བཟོ་རུང་བཟོ་བཏུབ། ཏེ་མཐུན་རྐྱེན་འདི་ལག་ལེན་མ་འཐབ་པའི་ཧེ་མ་དུས་ཡུན་སྐར་མ་7དེ་ཅིག་གི་རིང་སྤུས་ཚད་སྦེ་བཙོ་ཞིནམ་ལས་སྐམ་བཅུག་སྟེ་དྲོད་སྦྱང་བཅུག་དགོ། Desire of the person. ཏེ་མཐུན་རྐྱེན་འདི་གི་ཐབས་ཤེས་གནས་སྐབས་འདི་འགོ་དང་པ་ར་སྤེལ་ཁང་འདི་གི་སློབ་ཕྲུག་ཅིག་ཨིན་མི་འཇམ་དབྱངས་དབང་མོ་གིས་བསྟན་ནུག། མོ་གིས་མཐུན་རྐྱེན་འདི་ལག་ལེན་འཐབ་པའི་སྐབས་དམིགས་བསལ་གྱིས་ར་ཟླ་ཁྲག་དང་འབྲེལ་བའི་ན་ཟུག་ཚུ་འཇོམས་ནི་ནང་ཕན་ཐོགས་ཡོདཔ་སྦེ་མཐོང་ནུག། Before the menstrual cup is emptied, first of all, we need to pinch it མཐུན་རྐྱེན་འདི་ལེགས་ཤོམ་སྦེ་བཏོན་ཏེ་དེ་ནང་ཡོད་པའི་ཁྲག་འདི་བཀོ་བཏང་བའི་ཤུལ་མ་ཆུ་ཚོད་ཀྱིས་ཧིང་སངས་ས་སྦེ་བཤལ་བཀོ་དགོ། མཐུན་རྐྱེན་འདི་ནང་ན་མ་བཙུགས་པའི་ཧེ་མ་དྲོ་བཞེས་མ་འཐབ་པར་སྡོད་དགོཔ་ཁག་ཆེ། ཏེ་མཐུན་རྐྱེན་འདི་བཙུགས་པའི་ཤུལ་མ་གྱང་འོག་ནང་གི་ཚ་གྱང་ལང་མི་དགོ། Before inserting it inside, you have to remain calm. སྤེལ་ཁང་གི་སྒྲིག་འཛིན་འོགམ་གིས་སླབ་མིའི་ནང་མ་གཞི་མཐུན་རྐྱེན་འདི་ལུ་ཁེ་ཕན་ལེ་ཤ་ཅིག་ཡོད་རུང་འགོ་དང་པ་ལག་ལེན་འཐབ་པའི་སྐབས་གཡང་ཟ་བག་ཟ་སྐྱེ་ནི་དང་སྟབས་མ་བདེ་ཁག་ཁ་འབད་ནི་དེ་ལས་མཐུན་རྐྱེན་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་དང་འབྲེལ་བའི་སྟབས་མ་བདེཝ་ཚུ་ཡོད་མི་སྐོར་ལས་ཡང་ཧ་གོ་དགོཔ་ཁག་ཆེ་ཟེར་བཤད་ཅི། The risks associated with using menstrual cup. མཐུན་རྐྱེན་འདི་གཙང་སྦྲ་དང་ལྡནམ་སྦེ་ལག་ལེན་མ་འཐབ་པ་ཅིན་དང་བ་གྲངས་གཞི་ཐོབ་ནི་གི་ཉེན་ཁ་ཡོད། མ་གཞི་གནད་དོན་འདི་དཀོན་སུ་ཅིག་ཨིན་རུང་མཐུན་རྐྱེན་འདི་ལག་ལེན་འཐབ་པའི་སྐབས་འཕྲོད་མ་འཕྲོད་ཀྱི་སྟབས་མ་བདེཝ་དུམ་གྲ་རེ་ཡང་ཐོནམ་ཨིན་མས། There seems, though rare, there are some allergic reactions. དེ་དང་གཅིག་ཁར་ཐིམ་ཕུག་ལུ་ཡོད་པའི་སྨན་རིགས་ཚོང་ཁང་ཚུ་ནང་ལས་མཐུན་རྐྱེན་ཉོ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཁོང་ཚོང་པ་ཚུ་དང་འཁྲིལཝ་ད་མཐུན་རྐྱེན་ཚུ་ཉོ་མི་གཙོ་བོ་ར་སྐྱེས་ལོ་20ཡན་ཆད་འབད་མི་ཨམ་སྲུ་ཚུ་འོང་མས་ཟེར་བཤད་ཅི། ཏེ་གསོ་བའི་འགོ་དཔོན་དང་དྲུང་འཚོ་དེ་ལས་ཟླ་ཁྲག་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་མི་ཚུ་གིས་མཐུན་རྐྱེན་འདི་ལག་ལེན་འཐབ་དགོཔ་སྦེ་རྒྱབ་སྣོན་འབདཝ་ཨིན་མས། མོ་ནད་མཁས་མཆོག་ཅིག་ཨིན་མི་དྲུང་འཚོ་ཆོས་ཉིད་བཟང་མོ་གིས་མཐུན་རྐྱེན་འདི་ལག་ལེན་འཐབ་སྟེ་ལོ་10ལྷགཔ་ཅིག་ལང་དོ་ཡོདཔ་ད་མོ་གིས་མཐུན་རྐྱེན་འདི་གི་ཁེ་ཕན་ཚུ་ཡོད་པའི་སྐོར་ལས་བཤདཔ་ཨིན་མས། It's environment friendly. མཐུན་རྐྱེན་འདི་མཐའ་འཁོར་དང་མཐུན་པའི་ཁར་དཔལ་འབྱོར་གྱི་ཁེ་ཕན་ཡང་ཡོད། ཏེ་གཙང་རིགས་འདི་ལུ་ཟླཝ་1ནང་དངུལ་ཀྲམ་100དང་200དེ་རེ་གནས་ནི་ཡོད་རུང་མཐུན་རྐྱེན་འདི་དངུལ་ཀྲམ་500དང་1000གི་བར་ན་སྦེ་ཐོབ་ཚུགས། 100 Ngultrum to about 1000. ད་རུང་མོ་གིས་སླབ་མིའི་ནང་མཐུན་རྐྱེན་འདི་གིས་སྟབས་མ་བདེཝ་ག་ནི་ཡང་མེད་པར་དུས་ཡུན་ཆུ་ཚོད་12ཀྱི་རིང་ཟླ་ཁྲག་ཚུ་འཛག་འགྱོ་ནི་ལས་བཀག་ཚུགས་ཟེར་ཨིན་མས། མ་གཞི་འགོ་ཐོག་ལུ་འགྲོ་སོང་དུམ་གྲ་ཅིག་གནས་དོ་ཡོད་རུང་མཐུན་རྐྱེན་འདི་ཉུང་ཤོས་ར་ཟླཝ་6གི་རིང་ལག་ལེན་འཐབ་བཏུབ་མ་ཚད་ལེགས་ཤོམ་སྦེ་བདག་འཛིན་འབད་བ་ཅིན་ལོ་ལས་བཅད་དེ་ཡང་ལག་ལེན་འཐབ་བཏུབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལགས་སོ། ད་ཟླ་ཁྲག་འཕྲོད་བསྟེན་དང་ཏེ་མེན་སི་ཊུ་ཨལ་ཀབ་མཐུན་རྐྱེན་གྱི་སྐོར་ལས་ཏེ་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱི་ཏེ་བུམ་ཐང་དབང་འདུས་ཆོས་གླིང་སྨན་ཁང་ནང་ལུ་ཏེ་མོ་ནད་མཁས་མཆོག་སྦེ་ཕྱག་ཞུ་དོ་ཡོད་མི་དྲུང་འཚོ་ཕུརབ་དབང་འདུས་དང་གཅིག་ཁར་ཏེ་ཡོངས་འབྲེལ་ཛུམ་ནང་སྦེ་འབྲེལ་བ་འཐབ་སྟེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་ནཱ་གིས་ལེགས་ཤོམ་སྦེ་ར་གསན་ཚུགས་པ་ཅིན་ཏེ་ད་ལྟོ་གནས་ཚུལ་དང་འཁྲིལཝ་ད་ད་ཨམ་སྲུ་དང་བུམོ་འདི་ཚུ་ཟླ་ཁྲག་འོང་མི་གི་སྐབས་ལུ་ད་གཙང་རིགས་ཀྱི་ཏེ་གདམ་ཁ་ཅིག་སྦེ་ཏེ་མེན་སི་ཊུ་ཨལ་ཀབ་ཟེར་མི་འདི་མཐུན་རྐྱེན་ཅིག་ཐོན་ནུག་པ་ལགས། ཨ་ནི་གི་ད་འདི་ནང་ལུ་ཨམ་སྲུ་དང་བུམོ་ཏེ་ག་ར་གིས་ལག་ལེན་འཐབ་རུང་བཏུབ་ཨིན་ན་ཡང་ཅིན་ད་ལོ་ཚད་ཨ་ནེམ་ཅིག་འགྱོ་མི་གིས་རྐྱངམ་ཅིག་འཐབ་དགོ་ཟེར་ཡོདཔ་ཨིན་ན་ཨ་ནི་ཅིག་གསུང་གནང་ལགས། ལགས་ལགས། དང་པ་ར་ནཱ་རྒྱང་བསྒྲགས་ལས་རིམ་གཟིགས་བཞུགས་མི་འབྲུག་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ལགས། ཏེ་ད་རེས་ཨམ་སྲུ་ཟླ་ཁྲག་འཕྲོད་བསྟེན་གྱི་ཉིནམ་ཟེར་བརྩི་སྲུང་ཞུ་ཡི་མས་ལགས། ཨ་ནི་འབད་ནི་གིས་ད་རེས་ཀྱི་གནས་སྟངས་ནང་ལུ་དོན་ཚན་ཕྲང་སྟེ་ར་འགྱོ་བ་ཅིན་ཏེ་ད་རེས་ནི་མེན་སི་ཊུ་ཨལ་ཀབ་ཀྱི་སྐོར་ལས་འབད་བ་ཅིན་དེ་ལུ་ལོ་ན་ཚད་ཨ་ནེམ་ཅིག་ནང་བཙུགས་ཆོག་ཨ་ནེམ་ཅིག་ནང་ལས་མི་ཆོག་ཟེར་མེད་ལགས། ལགས། དེ་ག་འབད་རུང་ལགས། ཟླ་ཁྲག་འོང་མི་བུམོ་ག་ཨིན་རུང་ཨམ་སྲུ་ག་ཨིན་རུང་དེ་ལུ་ལག་ལེན་འཐབ་ཚུགས་ཟེར་ཞུ་ནི་ལགས། ལགས། ད་ལ་ལུ་ཅིག་གིས་ཏེ་དྲི་བ་ད་ཕར་ཞུ་ནི་ཏེ་ཨ་ཙི་ཅིག་ཡང་ས་སྦེ་སྡོདཔ་མས་པ་ལགས། ཨ་ནི་འབདཝ་ད་འདི་ལག་ལེན་འཐབ་ཐངས་ཅིག་ག་དེ་སྦེ་ར་འཐབ་དགོཔ་ཨིན་ན་ཨ་ནི་ཅིག་གསུང་གནང་ལགས། ཏེ་མེན་སི་ཊུ་རུ་ཨལ་ཀབ་འདི་ལགས་ད་གཞན་མི་ཨ་ནི་གཙང་རས་གཞན་མི་སེ་ནི་ཊ་རི་པེཌ་གི་ཚབ་མ་བཟུམ་ཅིག་སྦེ་ཨིན་མས་པ་ལགས། མ་པ་ད་གཙོ་བོ་ར་ཨ་ནི་ཟླ་ཁྲག་འོང་པའི་དུས་ཚོད་འདི་ནང་ལུ་ཁྲག་འདི་དང་ཨ་ནི་ཀབ་འདི་ནང་ལུ་བསགས་ཏེ་གི་སྦེ་བཞག་ཐབས་ལུ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་བསགས་བཞག་པའི་སྒང་ལས་ཏེ་ཕྱི་ཁར་ཐོན་མ་འགྱོ། ཏེ་ཨ་ནི་གཙང་རས་འདི་ཡུསི་འབད་མ་ཨ་ནི་ལག་ལེན་འཐབ་མི་དགོ་པས་ལགས། ཏེ་ཨ་ནི་ལག་ལེན་འཐབ་ད་ལུ་ཡང་ཏེ་དང་པ་ར་ལགས་ཨ་ནི་ནང་དོན་ཨ་ནི་ཟླ་ཁྲག་འོང་པའི་རནམ་ད་ལུ་ལགས་ཧེ་མ་ལས་ཧིང་སངས་ས་སྦེ་ཆུ་བཞག་དགོ་ལགས། ཆུ་ཚོད་ནང་ལུ་ at least 5 to 10 minutes གི་བར་ན་ལུ་ཆུ་ཚོད་ནང་བོའིལ་འབད། དེ་ལས་ཨ་ནཱ་ལས་སྐམ་བཞག་སྦེ་དེ་ལས་ལེགས་ཤོམ་སྦེ་བདག་འཛིན་འཐབ་བཞག་དགོ་ལགས། ཏེ་ཨ་ནི་ཟླ་ཁྲག་ཐོན་པའི་གི་དུས་ཚོད་ནང་རྐྱངམ་ཅིག་ཡུསི་འབད་དགོ་ལགས་ཨ་ནི་འདི། ཟླ་ཁྲག་ཐོན་པའི་གི་དུས་ནང་ལུ་ཡང་དེ་ཨ་ཙི་ཅིག་ད་རེས་ནཱ་སྟོན་པ་ནང་མིན་འདུག། ད་ཨ་ནི་ཀབ་བཟུམ་སྦེ་ཡོད་པ་ལགས། ཀབ་ཟེར་ལགས། ཨ་ནི་འབད་བའི་སྒང་ལས་ཨ་ནི་འདི་ནང་ན་བཙུགསཔ་ད་ལུ་ཨ་ཙི་ཅིག་ཡང་ཚ་བ་ཚ་འབྱུང་ལགས། འགོ་དེ་ནང་དེ་ནང་ལས་འགོ་དང་པ་ཡུསི་འབདཝ་ད་དེ་ཧེང་སྐལ་ཨ་ནི་འབད་འོང་། དེ་འབདཝ་ད་ལུ་དེ་ལུ་གནམ་མེད་ས་མེད་ཡང་ཚ་འབག་དགོ་འབད་དགོཔ་མེད། ད་ག་དེ་སྦེ་འབད་ཐབས་དེ་སྦེ་ག་དེ་སྦེ་བཙུགསཔ་ཨིན་ན་དེ་ཚུ་དེ་ད་རེས་ནངས་པ་ད་ང་བཅས་ནཱ་ཨིན་ཊར་ནེཊ་ལག་ལེན་མ་འཐབ་མི་ག་ཡང་མིན་འདུག། ད་ཡུ་ཊུབ་དང་ཨ་ནི་ནང་ལས་ཕར་ཅེ་ནལ་ནང་ལས་ཕར་ག་ར་དེ་ལག་ལེན་ག་དེ་སྦེ་འཐབ་ཨིན་ན་དེ་ཚུ་ལེགས་ཤོམ་སྦེ་ར་ཕར་སྟོན་ང་བཅས་ར་གིས་སྦེ་སྟོན་ལྷབ་ཚུགས་ཟེར་ཞུ་ནི་ཨིན་ལགས། དེ་མེན་རུང་ར་ད་ག་དེ་སྦེ་འབད་ནི་ཨིན་ན་མ་ཤེས་པ་ཅིན་ང་བཅས་ནཱ་ནམ་བྱོན་རུང་བྱོན་ཆོག་ཆོག་ཨིན། ང་བཅས་ཀྱིས་ཨ་ནི་སྦེ་སྟོན་བྱིན་འོང་ཟེར་ཞུ་གེ་ལགས། ལགས་སོ་ལགས། ད་མ་པ་དེ་ལག་ལེན་འཐབ་པའི་གི་སྐབས་ལུ་ད་ཁྲེ་ཏ་ཀབ་མ་བདེ་ཁག་ཁ་འོང་ནི་བཟུམ་ཏེ་ཡང་ཅིན་ད་ཟུག་རེ་རྐྱབ་ཨ་ནི་སྦེ་འབད་བ་ཅིན་དེ་འཕྲོ་ལས་ག་ཅི་འབད་དགོཔ་སྨོ་ལགས། ལགས་ལགས། ཨ་ནི་དེ་ཡང་ཏེ་གཞན་དེ་ཨ་ནི་མེན་སི་ཊུ་རུ་ཨལ་ཀབ་དེ་ཡུསི་འབདཝ་ད་ལུ་དེ་ཟུག་གནམ་མེད་ས་མེད་མ་བདེ་ཁག་ཁ་ཡང་གནམ་མེད་ས་མེད་ཅིག་མེད་པས་ལགས་གཞན། དེ་འབདཝ་ད་རང་གི་ནང་ན་བཙུགས་མ་ཤེསཔ་ཡང་ཅིན་ད་ཨ་ནི་གི་རང་གི་འཁྲིལ་འཁྲིལ་བའི་གི་སའིཛ་སོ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 ་སྦེ་འོང་མས་པ་ལགས། ཏེ་ཨ་ནི་འབད་ནི་གི་ད་ལྟོ་ལོ་ན་ཆུང་ཀུ་ཨིན་པ་ཅིན་འགོ་བཙུགསཔ་ད་ར་ཨ་ཙི་ཅིག་ཆུང་ཀུ་ལས་འགོ་བཙུགས་པ་ཅིན་དྲག་ལགས། དེ་ལས་རོགས་ཨ་ལུ་གཉིས་གཉིས་གསུམ་གསུམ་རེ་ཡོད་མི་ཨམ་སྲུ་འདི་ཚུ་འབད་བ་ཅིན་རོགས་ཧེ་མ་ལས་ཨ་ལུ་སྐྱེ་སྐྱེ་ཡོད་ཨ་ནི་བཟུམ་འབད་བ་ཅིན་འདི་སའིཛ་ཨ་ཙི་ཅིག་སྦོམ་སུ་ཅིག་སྦེ་ཨ་ནི་སྦེ་རང་གི་སའིཛ་དང་འཁྲིལ་ཏེ་གི་སྦེ་དེ་སྦེ་ལག་ལེན་འཐབ་ད་པ་ཅིན་དེ་ལུ་མ་བདེ་ཁག་ཁ་བཙུགས་མ་ཤེས་པ་ཅིན་ཨ་ཙི་མ་བདེ་ཁག་ཁ་འབད་ནི་འོང་། ཀྲིག་ཀྲི་སྦེ་ར་བཙུགས་ད་པ་ཅིན་འདི་གནམ་མེད་ས་མེད་ཚ་གྱང་ལང་དགོཔ་ཅིག་མེད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ནི་མེན་སི་ཊུ་རུ་ཨལ་ཀབ་དེ་ལག་ལེན་འཐབ་པའི་གི་སྐབས་ལུ་ད་ང་བཅས་ཀྱི་ཨམ་སྲུ་གི་མོ་མཚན་ནང་བཟུམ་ཅིག་འབད་བ་ཅིན་ད་ཨིན་ཕེག་ཤཱན་ཟེར་སླབ་མས་སྨོ་ལགས། ཨ་ནི་བཟུམ་དང་ཡང་ཅིན་ཏེ་དེ་ནང་ལུ་ཨ་ནི་གི་ཨ་ནི་བཟུམ་ལུ་ཏེ་ཡང་ཅིན་ཕན་ཐོགས་པས་ན་ཡང་ཅིན་ཨ་ནི་ལས་བརྟེན་ཏེ་དེ་ཚུ་འབྱུངམ་ཨིན་ན་ག་དེ་སྦེ་ཨིན་ན་ལགས་ཨ་ནི་ཅིག་གསུང་། ད་ཨ་ནི་གུ་ལྷོདཔ་ད་འདི་ད་མེན་སི་ཊུ་རུ་ཨལ་ཀབ་འདི་ནང་ལྷོདཔ་ད་འདི་ད་ག་ཅི་སྦེ་སླབ་པ་ཅིན་ད་ལྟོ་བཙུགསཔ་ད་ལུ་རང་གིས་ཐད་ཀར་དུ་ང་བཅས་ར་ལགཔ་གིས་སྦེ་བཙུགས་དགོ་ནི་འདི་གིས་ལགཔ་ཧིང་སངས་ས་སྦེ་མ་འབད། ལགཔ་ཧེ་མ་ལས་མ་བཙུགསཔ་ལས་ཧིང་སངས་ས་སྦེ་འཁྱུ་དགོ་ལགས་ལགཔ་འདི། ཏེ་ལགཔ་ཧིང་སངས་ས་སྦེ་མེན་ད་ཨ་ཙི་ཅིག་འཚབ་འཚུབ་ཅིག་སྦེ་དེ་སྦེ་བཙུགས་ད་པ་ཅིན་ང་བཅས་ལགཔ་གུ་ལུ་ལགཔ་ནང་ལུ་ཏེ་རང་གི་མིག་གིས་མ་མཐོང་མི་གི་འབུཔ་ཨེས་པེ་ཤལ་ལི་ཨ་ནི་སི་ཊེབ་ཊོ་ཀོག་ཀས་ཡོད་པ་ལགས། ཨ་ནི་འདི་གིས་འདི་མར་ནང་ན་འཛུལ་སོང་པ་ཅིན་འདི་ཨིན་ཕེག་ཤཱན་ཐོབ་ནི་གི་ཉེན་ཁ་ཡོད་ལགས། དེ་འབདཝ་ད་ཨ་ནི་མེན་སི་ཊུ་རུ་ཨལ་ཀབ་ལས་བརྟེན་ཏེ་གི་སྦེ་ཨིན་ཕེག་ཤཱན་ཐོབ་ཟེར་རྩ་ལས་མེན་ལགས། ཨ་ནི་བཙུགསཔ་ད་ལུ་རང་གི་གཙང་སྦྲ་འཕྲོད་བསྟེན་ལེགས་ཤོམ་སྦེ་མ་འབད་ཨ་ནི་བཟུམ་འབད་བ་ཅིན་འདི་ཨིན་ཕེག་ཤཱན་འདི་ད་ཧེ་མ་ཨ་ནི་གཙང་རས་སེ་ནི་ཊ་རི་པེཌ་དང་ཕྱད་པ་ཅིན་འདི་ཨ་ཙི་ཅིག་ཉེན་ཁ་ཆེ་སུ་ཅིག་ཡོད། དེ་འབདཝ་ད་ཨ་ནི་ཉེན་ཁ་ཡོད་ཟེར་ཤེས་ཞིནམ་ལས་ལེགས་ཤོམ་སྦེ་ལགཔ་འདི་འཁྱུ་ད་པ་ཅིན་འདི་ཉེན་ཁ་མེད་ཟེར་ཞུ་གེ་ལགས། ལགས་ལགས་བཀའ་དྲིན་ཆེ་ལགས། ད་གནས་ཚུལ་འཕྲོ་མཐུད་དེ་ར་ཞུ་གེ། ད་རེས་ནངས་པ་འཕྲུལ་རིག་གོང་འཕེལ་དང་བསྟུན་ཏེ་མི་ཚུ་གིས་ཐ་ན་ཏེ་ལཱ་ཆུང་ཀུ་ཅིག་ཨིན་རུང་འཇམ་ཏོང་ཏོ་སྦེ་འཕྲུལ་རིག་བརྒྱུད་དེ་འབད་ཚུགས་དོ་ཡོདཔ་ཨིན། ཨིན་རུང་འཕྲུལ་རིག་ཚུ་ལག་ལེན་འཐབ་པའི་གི་སྐབས་ལུ་ད་འདི་དང་བསྟུན་པའི་གི་ཉེན་ཁ་ཚུ་ཡོད་པའི་སྐོར་ལས་ཡང་ཧ་གོ་དགོཔ་ཁག་ཆེ་ནི་ཨིན་མས། ཏེ་ད་ལྟོ་གི་གནས་ཚུལ་ནང་ལུ་ཡོངས་འབྲེལ་ཉེན་སྲུང་གི་མཁས་མཆོག་ཅིག་ཨིན་མི་ཕི་ལིབ་ཝིག་ཊོར་གྱིས་ཏེ་རྒྱལ་ཡོངས་དང་མི་ངོ་རྐྱང་གཉིས་ཆ་ར་གི་དོན་ལུ་ཡོངས་འབྲེལ་ཉེན་སྲུང་འདི་ག་དེམ་ཅིག་ཁག་ཆེཝ་ཨིན་ན་གི་སྐོར་ལས་བཤད་མི་ནང་སྙན་ཞུ་འདི་ཕུལ་གེ། གློག་རིག་གི་ལམ་ལུགས་ནང་ཡོངས་འབྲེལ་ལས་བརྟེན་པའི་ཉེན་ཁ་ཐོན་མི་དེ་གིས་ཡོངས་འབྲེལ་ཉེན་སྲུང་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་ཡོངས་འབྲེལ་ཉེན་སྲུང་གི་གློག་རིག་གི་ལམ་ལུགས་དང་མཉེན་ཆས་དེ་ལས་གནས་དེ་ཚུ་ཨརཝ་རྐུ་ནི་དང་མེདཔ་བཏང་ནི་དེ་ལས་སྟབས་མ་བདེཝ་བཟོ་མ་བཅུག་པར་ཉེན་སྲུང་དང་ལྡནམ་སྦེ་བཞག་ནི་ནང་ཕན་ཐོགསཔ་ཨིན་མས། ད་རེས་ནངས་པ་འཕྲུལ་རིག་ལུ་བརྟེན་མི་དེ་ཡར་སེང་འགྱོ་མི་ལུ་བརྟེན་དེ་དང་བསྟུན་སྟབས་མ་བདེཝ་ཐོན་ནི་གི་ཉེན་ཁ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། Far beyond that is looking at how ག་དེམ་ཅིག་སྦེ་དངུལ་ཁང་གི་ལམ་ལུགས་ཚུ་ལཱ་འབད་མ་བཏུབ་སྦེ་ཡར་སོང་པ་ཅིན་རང་གི་དཔལ་འབྱོར་གནས་སྟངས་འདི་ག་ཅི་བཟུམ་ཅིག་འོང་ནི་མས། དེ་སྒང་ལས་ཏི་རུ་ཚུ་ཚུར་བཏོན་མ་བཏུབ་མ་ཚད་ཕར་ཚུར་ཡང་བཏང་མི་བཏུབ། དེ་གིས་སྦེ་ང་བཅས་ཀྱིས་ནམ་ར་འབད་རུང་ཡོངས་འབྲེལ་ཉེན་སྲུང་གི་ཉེན་ཁ་ཡོདཔ་ཨིནམ་ཤེས་དགོ། ཏེ་དེ་གི་ཉེན་ཁ་ཡོདཔ་ཨིནམ་ཤེས་པ་ཅིན་དེ་གི་དཀའ་ངལ་སེལ་ནི་དེ་ཡང་ཁག་ཆེ། Okay. because we always say prevention is better than cure. ཏེ་ཕི་ལིབ་ལུ་ཡོངས་འབྲེལ་ཉེན་སྲུང་གི་ཐད་ཁར་ལོ་30ལྷགཔ་ཅིག་གི་ཉམས་མྱོང་ཡོདཔ་ད་ཁོ་གིས་སླབ་མི་ནང་ད་རེས་གནད་དོན་འདི་འཛམ་གླིང་ནང་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་ཡོད་ཟེར་བཤད་ཅི། དེ་ཡང་མི་ཚུ་གིས་ཁོང་རའི་བརྡ་དོན་ཚུ་མི་སྡེ་བརྡ་བརྒྱུད་ནང་བཙུགས་པའི་སྐབས་ཡོངས་འབྲེལ་ཉེན་སྲུང་དང་འབྲེལ་བའི་བྱ་ངན་འབད་མི་ཚུ་གིས་བརྡ་དོན་དང་གནད་དོན་ཚུ་ཚུལ་མིན་སྦེ་ལག་ལེན་འཐབ་སྟེ་ཡོདཔ་ཨིན་མས། They're looking for how to exploit your system. མི་ངན་ཚུ་གིས་རང་གི་ཡོངས་འབྲེལ་གྱི་ལམ་ལུགས་འདི་ག་དེ་སྦེ་ལོག་སྤྱོད་འབད་ནི་ཨིན་ན་བལྟ་འོང་། དེ་བཟུམ་སྦེ་གནོདཔ་བཀལ་ནི་གི་དོན་ལུ་ཐབས་ལམ་ལེ་ཤ་ཅིག་ར་བཏོན་འོང་། ཏེ་མི་སྡེ་བརྡ་བརྒྱུད་ཀྱི་ཐད་ཁར་ཡང་ང་བཅས་ཀྱིས་ཉེན་ཁ་ཡོདཔ་ཨིནམ་ཧ་གོ་དགོཔ་ཨིན། དེ་ཡང་རང་གི་གསང་ཨང་ཚུ་བརྟན་ཏོག་ཏོ་དང་སྒྲིང་སྒྲིང་ཡོདཔ་སྦེ་བཞག་དགོཔ་མ་ཚད་འཕྲལ་འཕྲལ་ར་གསོ་དགོཔ་ཨིན། Frequently, keep your accounts private if it's possible. དེ་གིས་སྦེ་ཁོ་གིས་མི་ཚུ་ལུ་རང་སོའི་ཉེན་སྲུང་གི་དོན་ལས་བརྡ་དོན་ཡོད་ཚད་ཅིག་མི་སྡེ་བརྡ་བརྒྱུད་ཚུ་ནང་བཙུགས་ནི་ལས་འཛེམ་དགོཔ་སྦེ་རྒྱབ་སྣོན་འབདཝ་ཨིན་མས། ཏེ་སྤྱི་ལོ་2023མའི་ཀོ་རོ་སོཕཊ་ལས་སྡེ་གནད་དོན་དང་འཁྲིལཝ་ད་བྱ་ངན་འབད་མི་བརྒྱ་ཆ་80དེ་ཅིག་གིས་ར་གཞུང་གི་ལས་སྡེ་དང་གཞུང་མིན་ལས་ཚོགས་ལུ་སྟབས་མ་བདེཝ་བཟོ་ནི་གི་དམིགས་གཏད་བསྐྱེདཔ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། གནད་དོན་འདི་གི་སྐོར་ལས་ཏེ་ཡོངས་འབྲེལ་ཉེན་སྲུང་གི་མཁས་མཆོག་ཏེ་ཕི་ལིབ་ཝིག་ཊོར་དང་གཅིག་ཁར་ཏེ་དྲི་བ་དྲིས་ལན་འབད་དེ་ཨིང་སྐད་ཀྱི་ལས་རིམ་ཅིག་བཟོ་སྟེ་ཡོད་མི་དེ་ད་ལྟ་མ་ཆུ་ཚོད་9གི་ཨིང་སྐད་ཀྱི་གནས་ཚུལ་རྒྱང་བསྒྲགས་ཞུ་ཚར་བའི་ཤུལ་ལུ་ཕུལ་འོང་། ཏེ་གཟིགས་གནང་ཟེར་ཞུ་གེ་ལགས། གཞལམ་སྒང་ནང་འཁོད་རྒེད་འོག་ཏེ་སྒོ་གླིང་གཡུས་ཚན་ཏེ་རྫོང་ཁག་འདི་ནང་ལུ་ཏེ་བྱ་གི་ཐོན་ཤུགས་ཆེ་བའི་གི་གཡུས་ཚན་ཅིག་སྦེ་ཆ་བཞག་སྟེ་ཡོདཔ་ད་ད་རེས་གཡུས་ཚན་འདི་ནང་ལུ་ཏེ་སོ་ཁའི་བྱ་ལཱ་གི་དོན་ལས་ལྕངམ་བཙུགས་པའི་བསྒང་ར་འདུག། ཏེ་གཡུས་ཚན་འདི་ནང་ལུ་ད་ལྟོ་གི་བར་ན་ཡང་ཏེ་སོ་ཁའི་ལྕང་ལཱ་རྐྱབ་ནི་གི་སྲོལ་འདི་མ་ཉམས་པར་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་མས། དེ་འབདཝ་ལས་སྒོ་གླིང་ལུ་ཏེ་ལོ་གཅིག་ནང་ལུ་ལྕང་ལཱ་ཚར་གཉིས་རྐྱབ་མི་འདི་གིས་མི་སེར་ཚུ་ལུ་བཟའ་འཐུང་རང་མགོ་རང་འདྲོངས་བཟོ་ནི་ནང་ལུ་ཕན་ཐོགས་བྱུང་སྟེ་འབད་འདུག། གཞལམ་སྒང་ལུ་ལྕང་ལཱ་ཚར་གཉིསཔ་འདི་ཡང་སྒོ་གླིང་གཡུས་ཚན་གྱི་ཟན་ཆ་ལུ་རྒྱ་གཞི་ཨེ་ཀར་13ཡོད་མི་འདི་ནང་ལྕངམ་ཅིག་རྐྱབ་ཨིན་མས། ཏེ་རྫོང་ཁག་འདི་ནང་གནམ་བྱཱར་གྱི་ལྕང་ལཱ་འདི་སྤྱི་ཟླ་7པ་སྐོར་ཆ་ཅིག་ལས་འགོ་བཙུགས་དོ་ཡོདཔ་ད་ད་རེས་གཡུས་ཚན་འདི་ནང་ལུ་ཁྱིམ་གུང་པ་66ཡོད་མི་ཚུ་གིས་ཆུམ་མ་འདྲཝ་བཞི་གི་ལྕང་ལཱ་རྐྱབ་ཨིན་མས། ཧེ་མ་ལས་ར་ང་བཅས་ཀྱི་དང་ཕུ་ཕ་མ་སྡོད་པའི་སྐབས་ལུ་ར་རུང་ཨ་ནི་སྦེ་བཙུགས་ནུག་ལགས། རེ་མཔ་འདི་ཧེ་མ་ལས་ར་བཙུགས་པས་ལགས། སོ་ནམ་ལས་ཁུངས་ཨ་ནི་ཚུ་གི་ཏན་ཏན་མེད་ལགས། ནཱ་ལུ་འདི་ང་བཅས་ཀྱིས་ཧེ་མ་ལས་ར་བཙུགས་པས་ལགས། བྱ་འདི་མ་པ་རེ་ཅིག་ཁ་ཀུན་ཊལ་མོན་འདི་བ་ཅིན་བདུན་བདུན་བརྒྱད་བརྒྱད་ཨ་ནི་ཐོབ་པས་ལགས། དེ་འབདཝ་ད་མེད་ལགས། ཕགཔ་གིས་བཙུགས་མ་ཚུགས་པར་རེ་ཅིག་ཁ་ལྔ་ལྔ་དྲུག་དྲུག་ཨ་ནི་སྦེ་ཐོབ་པས་ལགས། ཆུ་གི་དཀའ་ངལ་ཡོད་ག། ཆུ་གི་དཀའ་ངལ་མེད་ལགས། ཆུ་འདི། གནམ་བྱཱར་གྱི་ཨ་རྟག་གི་འདི་མ་ཐོབ། ཨ་ནི་འདི་འགོ་དང་པ་འབད་འབད་ཕན་ཐོགས་པས་ལགས་ཟེར་ཅི། ཨ་ནི་འདི་འགོ་དང་པ་ནི་ཟླཝ་བརྒྱད་པ་གི་ཨ་ནི་ཁྲུས་མ་རིམ་ཅིག་ཁ་ཐོབ་པས་ཨ་ཟེར་ཅི། ཕན་ཐོགས་པས་ལགས། ཁྲུས་ནང་ཨ་ཟེར་རེ་བཙོང་ཨ་ཟེར་འོང་འབབ་ཡང་བཟོ་ཚུགས་པས། དེ་ལས་ཨ་ཟེར་ང་བཅས་ཀྱི་མེདཔ་དེ་བཟའ་ནི་ཨ་ཟེར་ལགས་མེད་ལགས། ཨ་ནི་ཕན་ཐོགས་པས་ལགས། སྒོ་གླིང་གི་མི་སེར་ཚུ་གིས་དུས་ཚོད་དང་མཐུན་པའི་ལྕང་ལཱ་གིས་མ་དོ་བར་ཚོད་བསྲེ་དང་ཤིང་འབྲས་ཀྱི་ལཱ་འབད་ནི་གི་འཆར་གཞི་ཡང་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཁོང་གི་གཡུས་ཚན་འདི་གནམ་གཤིས་ལེགས་ཤོམ་སྦེ་ཡོད་པའི་ཁར་སའི་བཅུད་དང་ཞིང་ཆུ་གི་དཀའ་ངལ་མེད་ནི་དེ་གིས་ཁ་རྗེ་བཟང་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བུ་ལུ་པ་པི་ལྟ་བཤལ་དང་ལ་གཞས་ལས་སྡེ་གིས་ཏེ་ད་རེས་སྤ་རོ་ལུ་སྦེ་ཐན་ཌར་ཌེ་གཱོན་ཟེར་མི་བང་རྒྱུག་གི་ལས་རིམ་ནང་ལུ་ཏེ་རྒྱལ་སྤྱི་གི་བང་རྒྱུག་མི་75ལྷགཔ་ཅིག་དང་གཅིག་ཁར་འབྲུག་པའི་གི་བང་རྒྱུག་མི་120གི་གྲལ་ཁར་གཏོགས་ནུག། ཏེ་ལོ་ལྟར་བང་རྒྱུག་གི་ལས་རིམ་འདི་ནད་ཡམས་ལུ་བརྟེན་ཏེ་ལོ་དག་པ་ཅིག་གི་རིང་ཏེ་འགོ་འདྲེན་འཐབ་མ་ཚུགས་པས། བང་རྒྱུག་གི་ལས་རིམ་འདི་ཡང་ལྟ་བཤལཔ་གོང་འཕེལ་དང་མི་ཚུ་གིས་བང་རྒྱུག་ནི་ནང་སེམས་ཤུགས་བསྐྱེད་བཅུག་ནིའི་དོན་ལུ་འགོ་འདྲེན་འཐབ་ནུག། བང་རྒྱུག་འདི་ཡང་དབྱེ་ཁག་གཉིས་སྦེ་འགོ་འདྲེན་འཐབ་ས་ལས་དབྱེ་ཁག་དང་པ་འདི་ཕོ་སྐྱེས་ཚུ་གི་དོན་ལས་ཀི་ལོ་མི་ཊར་42དང་དབྱེ་ཁག་གཉིས་པ་འདི་ཨམ་སྲུ་ཚུ་གི་དོན་ལས་ཀི་ལོ་མི་ཊར་21བང་རྒྱུག་དགོཔ་ཨིན་མས། ཏེ་ཕོ་སྐྱེས་ཀྱི་དབྱེ་ཁག་ནང་ལས་ཨང་དང་པ་འདི་སྐྱེས་ལོ་22ལང་མི་ཀུན་ལེགས་ཚེ་རིང་གིས་བང་རྒྱུག་འདི་དུས་ཡུན་ཆུ་ཚོད་3ལྷགཔ་ཅིག་ནང་མཇུག་བསྡུ་ཚུགས་ནུག། ཨ་ནི་ངེའི་ཕརསཊ་ཊའིམ་ཨིན་ལགས། ཏེ་42ཀི་ལོ་མི་ཊར་ནང་གོལ་ཅིག་འདི་འབག་འོང་ཟེར་ཏེ་སྦེ་ད་རིས་འབད་ཚུགས་ཅི་ལགས། ཕོ་རེན་ར་ནར་ཚུ་གཅིག་ཁར་འགྱོཝ་ད་ལུ་ཨེགསི་པི་རི་ཡེནསི་ཡང་ཅིག་མང་རུ་ཐོབ་ལགས། ཏེ་ཅེ་ལེནཇིང་ཡང་འབད་ཚུགསཔ་ད་ལུ་ཨ་ཙི་སེམས་དགའ་ལགས། དེ་བཟུམ་སྦེ་ཨམ་སྲུའི་དབྱེ་ཁག་ནང་ལས་ཨང་དང་པ་འདི་སྐྱེས་ལོ་24ལང་མི་ལྷ་མོ་གིས་ཐོན་ཡོདཔ་ད་མོ་གིས་བང་རྒྱུག་གི་ལས་རིམ་འདི་དུས་ཡུན་ཆུ་ཚོད་2དེ་ཅིག་ནང་མཇུག་བསྡུ་ཡོདཔ་ཨིན་མས། ད་རེས་ཨ་ནི་བཟུམ་ནང་རྐྱབ་ཨ་ནི་འགོ་དང་པ་ཨིན་པ་ངེའི་དོན་ལུ་ཨ་ནི་བུ་ལུ་པ་པི་འདི། ཨ་ནཱ་རྐྱབ་ནི་ཏོ་ཕརསཊ་ཐོབ་ད་ང་ཨ་ཙི་ཨ་ནི་སེམས་དགའ་ཡི་ལགས། ཏེ་ད་ལས་ཕར་ཨ་ནཱ་སེམས་སྦེ་ར་རྐྱབ་མ་ཐོབ་ནི་རེ་བ་ཨིན། ཨིན་ཊར་ནེ་ཤ་ནཱལ་ར་ནར་འདི་ཚུ་དང་གཅིག་ཁར་འགྱོ་ནི་ཐོབ་ད་ལུ་སེམས་དགའ་ཡི་ལགས། ཨ་ཙི་ཨིན་ཊར་ཨེཀ་ཤཱན་མངམ་འབད་ནི་ཐོབ་པས། ཏེ་ང་ར་སེམས་དགའ་ཡི་ལགས། ཏེ་བང་རྒྱུག་འགོ་འདྲེན་འཐབ་མི་གིས་སླབ་མིའི་ནང་ལས་རིམ་འདི་ནང་ཕྱི་ཁ་དང་ནང་འཁོད་ལས་མི་བཅའ་མར་གཏོགས་མི་གི་གྱངས་ཁ་ལུ་བལྟ་སྟེ་སེམས་དགའ་ཡོདཔ་སྦེ་བཤད་ཅི། ད་རིས་ཨ་ནི་བཟུམ་ནང་ལུ་ཏེ་པར་བཏབ་མི་མཁས་མཆོག་བི་ཌིའོ་བཟོ་མི་མཁས་མཆོག་འདི་ཚུ་ཕྱི་ཁ་ལས་འབོ་སྟེ་ཡོད་པས་ལགས། ཨ་ནི་འདི་ཚུ་ད་རིས་པར་བཏབ་སྟེ་ལོ་ཀཱལ་གྱི་ནང་ར་ཁ་ནང་ར་ནང་ཅིག་ཁར་ཁ་སླབ། ཏེ་ཨ་ནི་འདི་ཚུ་ཏེ་ང་བཅས་ཝེབ་སའིཊ་ནང་བཙུགས། ཏེ་སོ་ཤལ་མི་ཌི་ཡ་ཏེ་ཕར་ཨིན་ཊར་ནེ་ཤ་ནཱལ་གྱི་ཨ་ནི་མི་ཌི་ཡ་འདི་ཚུ་ནང་ལུ་ཚུ་མར་ཀེཊ་དེ་ལས་ད་ང་བཅས་ཀྱི་ཊར་གེཊ་འདི་we are trying to achieve 100 international runners. ཏེ་ད་ལྟོ་100 international runners ཧེ་མ་ཚུད་ཚུད་ཞུ་ནི། ཏེ་བང་རྒྱུག་ལས་རིམ་འདི་ནང་སྤ་རོ་དབང་གསལ་སྤེལ་ཁང་ནང་ལས་རྣ་བའི་དབང་པོ་ལུ་ཐོ་ཕོག་མི་སློབ་ཕྲུག་བརྒྱད་ཀྱིས་གྲལ་ཁར་གཏོགས་ཏེ་བང་རྒྱུག་འདི་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཟླ་ཁྲག་འཕྲོད་བསྟེན་འདི་འཛིན་སྐྱོང་འཐབ་ནི་གི་དོན་ལས་ཏེ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ཡང་ལག་ལེན་འཐབ་ཚུགས་པའི་གི་གཙང་སྦྲ་དང་ལྡན་པའི་ཆབ་གསང་ཚུ་སྒོ་འབྱེད་འབད་ནུག། མཁས་མཆོག་ཚུ་དང་འཁྲིལཝ་ད་གཞུང་དང་མི་ཚུ་གིས་ཏེ་ཡོངས་འབྲེལ་ལུ་བརྟེན་ཏེ་ཡར་སེང་འགྱོ་དོ་ཡོདཔ་ལས་ཏེ་ཧེ་མ་བ་ལྷགཔ་སྦེ་ཡོངས་འབྲེལ་ཉེན་སྲུང་གི་སྐོར་ལས་ཧ་གོ་དགོཔ་ཁག་ཆེ་ཟེར་ཨིན་མས། ནད་ཡམས་ཀྱི་ཤུལ་ལས་ད་རེས་འགོ་དང་པ་ཏེ་འགོ་འདྲེན་འཐབ་མི་ཐན་ཌར་ཌེ་གོན་གྱི་བང་རྒྱུག་ལས་རིམ་ནང་ལུ་རྒྱལ་སྤྱིའི་བང་རྒྱུག་མི་75ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་འགེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་ནང་ལུ་སྨྱོ་རྫས་དང་ཏེ་རྫས་རིགས་ལོག་སྤྱོད་བཀག་ཐབས་ཀྱི་སྐོར་ལས་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་གསར་བརྗེ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6པའི་སྤྱི་ཚེས་1ལས་ལོག་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་55_45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩི་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232-260་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2001དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་ཅི་གི་འཕྲོ་མཐུད་དེ་ར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ཅི་ཁ་ད་ཅི་གི་འཕྲོ་མཐུད་དེ་གིས་སྦེ་ད་ལྟོ་གི་ལས་རིམ་འདི་ནང་ཡང་ག་ཅི་ཕུལ་ནི་སྨོ་ཟེར་བ་ཅིན་ང་བཅས་ཟས་རིགས་ལོག་སྤྱོད་དང་འབྲེལ་བའི་གི་གནད་དོན་གུ་གྲོས་བསྡུར་གྱི་རིམ་པ་འདི་འཕྲོ་མཐུད་དེ་གིས་སྦེ་ར་ཕུལ་ནི་ཨིན་ཟེར་ཞུ་ནི། ད་ལྟོ་གི་ནང་ཨིནམ་བཟུམ་ཅིག་འབད་བ་ཅིན་དང་པ་ར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་སྦེ་འགོ་བཙུགས་གེ་ཟེར་ལགས། ང་བཅས་ར་ཁྲིམས་སྲུང་གི་ཁ་ཐུག་ལས་དེད་གཡོགཔ་འདི་ཚུ་ཞིབ་དཔྱད་འབད་ས་གལ་སྲིད་སྨྱོ་རྫས་འདི་ལོངས་སྤྱོད་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཁོང་ལུ་ཁྲིམས་དང་ཉེས་ཆད་ཅིག་ག་ཅི་ར་ཕོག་ག་ཟེར་གྱི་དོགས་པ་འདུག་ལགས། དེ་ཅིག་གསལ་གནང་ཤིག། ལགས་སོ་ལགས། བཀའ་དྲིན་ཆེ་ལགས། ད་མ་གཞི་གི་འདི་ད་དེད་གཡོགཔ་ག་ར་འབད་རུང་སྣུམ་འཁོར་བཏང་མི་ཅིག་འབད་ཞིནམ་ལས་ད་སྨྱོ་རྫས་འདི་ལག་ལེན་འཐབ་མ་ཆོགཔ་འདི་ཁོང་ག་ར་གིས་མཁྱེན་ཟེར་ཞུ་ནི་ལགས། ད་མཁྱེན་པའི་གི་ནང་ལས་ཡང་ཁོང་གིས་ད་སྨྱོ་རྫས་འདི་ག་དེམ་ཅིག་སྦེ་ལོག་སྤྱོད་འབད་དེ་གིས་སྦེ་སྨྱོ་རྫས་འདི་ལག་ལེན་འཐབ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་བཅའ་ཡིག་དང་སྒྲིག་གཞི་དང་འཁྲིལ་ཏེ་གིས་སྦེ་འབད་བ་ཅིན་ད་ཁོང་ར་གི་སྣུམ་འཁོར་བཏང་ཆོག་པའི་གི་ཆོག་ཐམ་ད་ཌ་རའི་ཝིང་ལའི་སེནསི་འདི་ད་གནས་སྐབས་ཅིག་གི་དོན་ལུ་ང་བཅས་ཀྱིས་མཚམས་འཇོག་འབད་དེ་གིས་སྦེ་བཞག་འོང་ཟེར་ཞུ་ནི་ལགས། དེ་ཡང་ང་བཅས་ཀྱི་བཅའ་ཡིག་དང་སྒྲིག་གཞི་ནང་ལུ་ག་དེ་སྦེ་བཀོད་དེ་ཡོད་ཟེར་བ་ཅིན་ད་ཉུང་ཤོས་ར་ཟླ་ངོ་དྲུག་གི་རིང་ལུ་འདི་ཁོ་གི་ལའི་སེནསི་ད་ཁོ་གི་སྣུམ་འཁོར་བཏང་ཆོག་པའི་གི་ཆོག་ཐམ་འདི་མཚམས་འཇོག་འབད་དེ་གིས་སྦེ་བཞག་འོང་ཟེར་ཞུ་ནི་ལགས། ད་དེ་སྦེ་བཞག་དགོ་མི་འདི་ཡང་ག་ཅི་སྦེ་ཟེར་བ་ཅིན་ད་སྨྱོ་རྫས་འདི་ལག་ལེན་འཐབ་སྟེ་གིས་སྦེ་སྣུམ་འཁོར་འདི་བཏང་པ་ཅིན་ད་འདི་གིས་ད་གཞན་མི་ལུ་ཉེན་ཁ་འདུག་པ་ལགས། ད་སྣུམ་འཁོར་ཐུག་རྐྱེན་འབྱུང་ནི་གི་ཉེན་ཁ་འདི་ད་སྨྱོ་རྫས་ལག་ལེན་འཐབ་སྟེ་གིས་སྦེ་སྣུམ་འཁོར་འདི་བཏངམ་འདྲཝ་ཅིག་འབད་བ་ཅིན་འཁོར་ལམ་ལག་ལེན་འཐབ་མི་གཞན་མི་ལུ་ཉེན་ཁ་ཡོད་ནི་འདི་གིས་ད་ཁོ་ལུ་སྨན་བཅོས་འབད་དགོཔ་གི་དུས་ཡུན་འདི་ཉུང་ཤོས་ར་ཟླ་ངོ་དྲུག་དེ་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་སཱས་པེན་ཤཱན་ལགས། ད་མཚམས་འཇོག་འབད་མི་གི་དུས་ཡུན་འདི་ར་དུས་ཡུན་འདི་ཡང་ང་བཅས་ཀྱིས་ཟླ་ངོ་དྲུག་གི་རིང་ལུ་བཞག་འོང་ཟེར་ཞུ་ནི་ལགས། ད་ཟླ་ངོ་དྲུག་གི་རིང་ཁར་ལུ་ཁོ་ར་གིས་ད་སྨན་བཅོས་འདི་འབད་ཚར་ཞིནམ་ལས་ང་བཅས་ཀྱིས་ལོག་སྟེ་ར་ཚར་གཅིག་ད་ཁོ་སྨྱོ་རྫས་འདི་ལག་ལེན་འཐབ་སྟེ་ཡོད་ག་མེད་ག་ད་རུང་ཚར་གཅིག་ལོག་སྟེ་ང་བཅས་བརྟག་དཔྱད་འབད་འོང་ཟེར་ཞུ་ནི་ལགས། ལགས། ད་ཨ་ནི་བརྟག་དཔྱད་འབད་དེ་གིས་སྦེ་ད་ཁོ་སྨྱོ་རྫས་འདི་ལག་ལེན་འཐབ་སྦེ་མིན་འདུག་ཟེར་ད་ཨིང་སྐད་ནང་འབད་བ་ཅིན་ནེ་གེ་ཊིབ་ལགས། ད་ཨ་ནི་ནེ་གེ་ཊིབ་ཐོན་ཡར་སོང་པ་ཅིན་དེ་ལས་ང་བཅས་ཟླ་ངོ་དྲུག་གི་ཤུལ་ལས་ང་བཅས་ཀྱིས་ལོག་སྟེ་ད་སྣུམ་འཁོར་བཏང་ཆོག་པའི་གི་ཆོག་ཐམ་འདི་ང་བཅས་ཀྱིས་ལོག་སྟེ་བྱིན་འོང་ཟེར་ཞུ་ནི་ལགས། ལགས་ལགས། ད་འདི་གི་འཕྲོ་ནེམ་འདི་གིས་སྦེ་ར་ང་ནཱ་ཁྲིམས་སྲུང་ལུ་ཞུ་གེ་ལགས། གལ་སྲིད་སྨྱོ་རྫས་འདི་ལོངས་སྤྱོད་སྦེ་ཐོན་སོང་ལག་ལེན་ ཐབས་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཁྲིམས་སྲུང་གི་ཁ་ཐུག་ལས་ལྟ་རྟོག་གི་རིམ་པ་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཟེར་ལགས། ལ་ལུ་ཅིག་གིས་ཚར་གཅིག་ཏེ་ལོང་ལག་ལེན་འཐབ་སྦེ་ཐོན་སོངམ་སྦེ་ཏེ་ཁྲིམས་སྲུང་གི་ཁ་ཐུག་ལས་སྐྱེལ་འདྲེན་དབང་འཛིན་ལུ་རྩིས་སྤྲོད། སྐྱེལ་འདྲེན་དབང་འཛིན་གྱི་ཁ་ཐུག་ལས་སྨན་བཅོས་ཀྱི་རིམ་པ་འདི་ཚུ་ནང་བཙུགས་འབད་ཞིནམ་ད་ཏེ་ཁྲིམས་སྲུང་གི་ཁ་ཐུག་ལས་འདི་ཚུ་མཇུག་བསྡུ་ཞིནམ་ད་འདི་གི་ལྟ་རྟོག་ཅིག་ག་དེ་སྦེ་འབད་འོང་ག་ཟེར་ལགས། གཞི་ག་ཅི་གུ་བཞག་སྟེ་གིས་སྦེ་ལྟ་རྟོག་གི་རིམ་པ་སྒྲིག་སྟེ་ཡོད་ག་ཟེར། ང་བཅས་ཁ་ཐུག་ལས་ད་སྨྱོ་རྫས་ལོག་སྤྱོད་འབད་ག་མ་འབད་ག་མ་བརྟག་ཞིབ་འབད། བརྟག་ཞིབ་འབདཝ་ད་ལུ་ཏེ་སྨྱོ་རྫས་འདི་ལོག་སྤྱོད་འབད་འབད་འབད་ཐོན་པ་ཅིན་པོ་ཟི་ཊིབ་སྦེ་ཐོན་སོང་པ་ཅིན་ད་འདི་ནང་ག་ཅི་གི་ཁོང་ལུ་ཨ་ནི་ད་ཊེསཊ་རི་ཛལཊ་ཕོརམ་ཟེར་ཁོང་ལུ་ཀོ་པི་ཅིག་འདྲ་ཅིག་ཁོང་ལུ་སྤྲོད་ནི་ཡོད་ལགས། དེ་ལས་ནེ་གེ་ཊིབ་ཐོན་ཏེ་འབད་ས་ཅིག་རུང་ཏེ་ཁོང་ལུ་འདྲ་ཅིག་སྤྲོད་ནི་ཡོད་ལགས། དེ་ལས་པོ་ཟི་ཊིབ་སྦེ་ཐོན་སོང་པ་ཅིན་དེ་ལས་ང་བཅས་ཀྱིས་CPMS ཟེར་ཨ་ནི་ནང་ཨཔ་ལོཌ་འབད་ནི་ཅིག་ཡོད་ལགས། ལགས། ཨ་ནཱ་ཨཔ་ལོཌ་འབད་ཞིནམ་ད་དེ་ལས་ཏེ་ཁོང་གི་ལའི་སེནསི་འདི་མཚམས་འཇོག་ག་ཅི་ལོ་སཱས་པེནཌ་འབད་བཞག་པའི་ནམ་དུས་ལུ་དེ་ལས་ང་བཅས་ཀྱིས་CPMS གིས་ད་དེ་ལས་ཕར་ང་བཅས་ཀྱི་ཊེ་ཕིག་ཚུ་གིས་ལྟ་ཞིབ་དང་ཨ་ནི་སྦེ་མོ་ནི་ཊར་འབད་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན། ལགས་ལགས། ད་ཅི་འདི་ཁྲིམས་སྲུང་གི་ཁ་ཐུག་ལས་ཞིབ་དཔྱད་འབད་བའི་ཤུལ་ལག་ལེན་འཐབ་སྦེ་ཐོན་སོང་པ་ཅིན་སྨན་བཅོས་ཀྱི་རིམ་པ་ནང་བཏང་ནི་ཨིན་པས་ཟེར་ལགས། སྨན་བཅོས་དང་བསྐྱར་གསོ་ལྟེ་བའི་གི་རིམ་པ་ནང་ལུ་ཞབས་ཏོག་ཚུ་ག་ཅི་ར་སྤྱོད་ཚུགས་ག་ཟེར་ལགས། ཟླ་ངོ་དྲུག་གི་ནང་འཁོད། དེ་ལས་ཟླ་ངོ་དྲུག་གི་ནང་འཁོད་ནང་ལུ་ཁོང་བཅོ་ཁ་རྐྱབ་ཚུགས་པའི་གི་ཞབས་ཏོག་ཅིག་བྱིན་མ་ཚུགསཔ་འདྲཝ་ཅིག་འབད་བ་ཅིན་འཕྲོ་མཐུད་དེ་གིས་སྦེ་ར་ལ་ལུ་ལོ་གཅིག་འགོར་བའི་གི་གནས་སྟངས་ཡང་ཐོན་ནི་མས། ལ་ལུ་ལོ་ལས་ལོ་ལས་ལོ་ལས་ལོ་བརྩིས་ཏེ་གིས་སྦེ་སྨན་བཅོས་འབད་དེ་གིས་སྦེ་འབད་རུང་ཁོང་གི་གནས་སྟངས་འདི་འགྱུར་བ་མེདཔ་འདྲཝ་ཅིག་འབད་བ་ཅིན་དེ་གི་ཐབས་ལམ་ཅིག་སྨན་བཅོས་ཀྱི་རིམ་པ་དང་བསྐྱར་གསོ་གི་རིམ་པ་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཟེར། ལགས་ལགས་ལགས། དང་པ་ར་དྲི་བ་བཀོད་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ལགས། ད་ང་བཅས་ཀྱི་ད་སྨན་བཅོས་ཀྱི་ཐད་ཁར་ལྷོདཔ་ད་ལུ་ལགས། ད་སྨན་བཅོས་ཀྱི་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ད་ཕྱི་འབྲེལ་གྱི་སྨོ་ལགས། ད་ཕྱི་འབྲེལ་གྱི་སྨན་ཁང་ད་སྨན་བཅོས་ Outpatient Associated Treatment Program། དེ་ལས་ང་བཅས་ཀྱི་ད་ཀུན་སྤྱོད་བསྐྱར་གསོའི་ལྟེ་བ་ Residential Treatment Program ཟེར་ལགས། ཨ་ནི་ཁག་གཉིས་སྦེ་ཨིན་པས་ལགས། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱི་ད་སྨན་བཅོས་ཀྱི་ད་དུས་ཡུན་འདི་འབད་བ་ཅིན་ལགས། ང་བཅས་ཀྱི་ད་ཁག་གཉིས་སྦེ་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱི་ད་པ་རའི་མ་རི་ཊི་རིཊ་མེནཊ་ཕེསི་ཟེར་ལགས། ད་ཨ་ནི་འདི་ད་ཟླཝ་གསུམ་གྱི་ཏེ་སྨན་བཅོས་ཀྱི་ཞབས་ཏོག་འདི་ད་ང་བཅས་ཀྱི་ད་ཕྱི་འབྲེལ་ར་འབད་རུང་འདྲ་ཏེ་ཕར་ཏེ་ཀུན་སྤྱོད་བསྐྱར་གསོའི་ལྟེ་བ་ནང་ལུ་རེ་སི་ཌེན་ཤཱལ་ནང་ཨ་ནི་ལགས། ཨ་ནི་འབད་དེ་རུང་འདྲ་ད་ཟླཝ་གསུམ་གྱི་སྨན་བཅོས་འདི་ཁོ་གིས་འབད་དགོ་པས་ལགས། ཨ་ནི་འདི་ཏེ་ཚང་པའི་སྒང་ལས་དེ་ལས་ཨ་ནི་ཏེ་དེ་ག་ཨ་ནི་བློ་གསལ་ལོངས་སྤྱོད་མི་འདི་གིས་ཏེ་ཁོ་གི་ད་སེ་ཀེནཌ་ཕེསི་འདི་ལགས། ད་ཀོན་ཊི་ནིའུ་ཀེར་ཕེསི་ནང་ཁོ་གིས་འདི་ལུ་ད་སྨན་བཅོས་འབད་དགོཔ་འདི་ཁག་ཆེ་ཞུ་ནི་སྦེ་ལགས། ཨ་ནི་ད་ང་བཅས་ད་འཕྲོ་མཐུད་ཀྱི་སྨན་བཅོས་འདི་ལགས། ད་ཨ་ནི་འདི་ཟླཝ་གསུམ་གྱི་ད་དེ་སྦེ་ཨིན་ཟེར་ཞུ་ནི་སྦེ། ཏེ་བསྡོམས་ཀྱིས་ད་ང་བཅས་ད་ལྟོ་སྨན་བཅོས་ཀྱི་ཏེ་དུས་ཡུན་འདི་འབད་བ་ཅིན་ཏེ་ད་མ་པ་ཟླཝ་དྲུག་སྦེ་དེ་སྦེ་ནང་ཚུད་དེ་གིས་ཞུ་ནི་སྦེ་ལགས། ད་ཨིན་དེ་ར་འབད་ཟེར་ཅི་རུང་ད་གལ་སྲིད་ཀྱི་སྦེ་དེ་འབདཝ་འདི་གིས་ད་ང་བཅས་ཀྱི་ད་ཀོན་ཊི་ནིའུ་ཀེར་ཕེསི་འདི་ལགས། ད་ཆང་འབད་རུང་སྣོད་བཟོ་འབད་རུང་ཨ་ནི་ཤུམ་ཚུ་མེད་མི་སྒོམ་འདི་ལུ་འདི་ད་ང་བཅས་ཀྱིས་ཏེ་འདི་ལུ་འདི་སེ་སི་མེད་པར་ད་ཁོ་ལུ་ང་བཅས་ཀྱིས་ད་ཁོ་ར་གིས་ད་ཡུན་རིངམོ་སྦེ་ར་ལགས། ད་སྣོད་བཟོ་ལོངས་མ་སྤྱོད་པར་སྡོད་དགོཔ་འདྲཝ་ཅིག་འབད་བ་ཅིན་ཏེ་ཁོ་གིས་འདི་ལུ་སྨན་བཅོས་ཀྱི་ཞབས་ཏོག་འདི་ཏེ་འཕྲོ་མཐུད་སྦེ་ར་ཏེ་ཁོ་གིས་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་སྦེ། ལགས། ཏེ་ཨིནམ་ད་ལུ་ད་ལྟོ་ང་བཅས་ཀྱིས་ནཱ་ཁོ་ར་གི་ད་ལག་ཁྱེར་ཆོག་ཐམ་འདི་ལགས་ག་རི་བཏང་ཆོག་པའི་ལག་ཁྱེར་འདི་ཐོབ་ཐངས་ཀྱི་དོན་ལས་ཏེ་ཟླཝ་དྲུག་གི་སྨན་བཅོས་འདི་ཁོ་གིས་འབད་ཚར་བའི་ཤུལ་ལས་ལགས། ད་ཅི་ནཱ་ང་བཅས་སྐྱེལ་འདྲེན་གྱི་འགོ་དཔོན་གྱིས་ཞུ་དོ་བཟུམ་སྦེ་ར་ལགས། ད་ང་བཅས་ཀྱི་ཨ་ནི་མི་སྒོམ་འདི་གིས་ད་ཁོ་གི་ཟླཝ་དྲུག་གི་སྨན་བཅོས་ཀྱི་དུས་ཚོད་འདི་ཚངམ་ད་ལུ་ད་ང་བཅས་ཀྱིས་ཁོ་ལུ་ཊི་རིཊ་མེནཊ་ཀོམ་པི་ལི་ཤཱན་སར་ཊི་ཕི་ཀེཊ་ཟེར་ལགས། ལགས། ད་ཁོ་གི་སྨན་བཅོས་ཀྱི་ཨ་ནི་མཐར་འཁྱོལ་བའི་གི་ད་ལག་ཁྱེར་འདི་ང་བཅས་ཁོ་ལུ་ཕུལ་ཟེར་ཞུ་ནི་སྦེ། ད་ཨ་ནི་ཐོབ་ནི་གི་དོན་ལས་ད་ཁོ་གིས་ད་དང་པམ་ད་ང་བཅས་ཀྱི་སྨན་བཅོས་ཀྱི་ཨ་ནི་དུས་ཚོད་འདི་ག་ར་ཚངམ་སྦེ་ར་ཁོ་གིས་ལེན་དགོཔ་འདི་ཁག་ཆེ་ལགས། ད་ཨ་ནི་དང་གཅིག་ཁར་ལུ་ད་ཨ་ནི་དེ་འབདཝ་འདི་གིས་ད་ཁོ་གིས་ང་བཅས་ཀྱི་ད་ལཱསཊ་ཨ་ནི་ལགས་ད་སྣོད་བཟོ་གི་ཞིབ་དཔྱད་འདི་འབད་འོང་ཟེར་ཞུ་ནི་སྦེ། ཨ་ནི་ནང་ལུ་ཞིབ་དཔྱད་འབདཝ་ད་ལུ་ཁོ་གལ་སྲིད་ཀྱི་སྦེ་ད་ལག་ལེན་མ་འཐབ་པར་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ད་ཁོ་ལུ་ང་བཅས་ཀྱིས་ཊི་རིཊ་མེནཊ་ཀོམ་པི་ལི་ཤཱན་སར་ཊི་ཕི་ཀེཊ་འདི་ཕུལ་འོང་ཟེར་ཞུ་ནི་སྦེ་ལགས། ལགས། ཨ་ནི་སར་ཊི་ཕི་ཀེཊ་འདི་འབག་སྟེ་གིས་སྦེ་ཏེ་ཕར་ཁྲིམས་སྲུང་རྒྱལ་གཞུང་འབྲུག་གི་འགག་སྡེ་དང་ད་ང་བཅས་ཀྱི་མར་BCTA སྦེ་ཟེར་འགྱོ་སྟེ་གིས་སྦེ་ཏེ་ཁོ་གིས་ཨ་ནི་ནང་ལས་སྦེ་ཏེ་ཁོ་ར་གི་ཆོག་ཐམ་འདི་ཏེ་ལག་ཁྱེར་ག་རི་བཏང་ཆོག་པའི་འདི་ཨ་ནི་ཐོབ་ཞུ་ནི་སྦེ། ལགས་ལགས་ལགས། ད་ཅི་འདི་ནཱ་ཡིག་ཚང་གི་ངོ་ཚབ་ལུ་ཞུ་གེ་ལགས། ལས་བྱེད་ཡིག་ཚང་ལས་བྱེད་ཚོགས་ཆུང་གི་ཡིག་ཚང་གི་ངོ་ཚབ་ལུ་ལགས། ད་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་ཡོད་སྨོ་ལགས། 2015ཅན་མ་ཡོད། དེ་གི་འཕྲི་སྣོན་བཅའ་ཁྲིམས་2018ཅན་མ་ཡོད། དེ་ཚུ་ལག་ལེན་འཐབ་པའི་ཤུལ་དབང་འཛིན་ཅིག་ར་ལོགས་སུ་སྦེ་བཙུགས་ཏེ་གིས་སྦེ་ཚད་འཛིན་འབད་མ་ཚུགས་པའི་གི་གནས་སྟངས་ལས་བརྟེན་ཏེ་གིས་སྦེ་ད་རེས་ཀྱི་སྟབས་མ་བདེཝ་འདི་དེ་སྦེ་ཐོནམ་ཨིན་པས་ཟེར་ལགས། ད་རེས་ཏེ་ཁྲིམས་དང་ལོགས་སུ་ཅིག་སྦེ་ཐབས་ལམ་ཅིག་གསརཔ་སྦེ་བཟོ། ལས་བྱེད་ཚོགས་ཆུང་ཅིག་བཟོ། ཡིག་ཚང་གི་འཆར་གཞི་དང་ལས་རིམ་ཅིག་བཀྲམ་འབད་མི་དེ་གིས་ཧེ་མ་ཁྲིམས་ལས་ལྷག་པའི་གི་ཁེ་ཕན་ཐེབས་ཅིག་ག་ཅི་བྱུང་ཚུགས་ག་ཟེར་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་དྲི་བ་གི་ལན་འདི་མ་ཞུ་གི་ཧེ་མ་ང་རའི་ཁ་ཐུག་ལས་འདི་གི་ཐད་དུ་གསལ་ནི་ཅིག་ག་ཅི་ཡོད་སྨོ་ཟེར་བ་ཅིན་ད་རེས་ང་བཅས་ཀྱིས་ལས་རིམ་དེ་སྦེ་འགོ་འདྲེན་འཐབ་འབདཝ་ད་དཔེ་འབད་བ་ཅིན་ད་སློབ་གྲྭ་གི་ནང་ལས་ཕར་ཏེ་ང་བཅས་ཀྱི་སློབ་ཕྲུག་འདི་ཚུ་གི་གཟུགས་ཁམས་དང་སེམས་ཁམས་འཕྲོད་བསྟེན་བརྟག་དཔྱད་འབད་ནི་འབད་རུང་འདྲ། ཏེ་ད་རེས་དེད་གཡོགཔ་འདི་ཚུ་གི་ཏེ་ང་བཅས་ཀྱིས་སྨྱོ་རྫས་ལག་ལེན་འཐབ་ཡོད་ ཡོད་མི་གི་ཏེ་བརྟག་དཔྱད་འབད་ནི་འབད་རུང་ཡང་འདྲ་འདི་ཚུ་ག་ར་ང་བཅས་ཀྱིས་ད་རེས་ཏེ་དེ་སྦེ་འབད་དགོ་མི་འདི་ཏེ་དང་པ་ཅིག་ང་བཅས་ཀྱིས་ཁོང་བརྡབ་གསིག་རྐྱབ་དེ་ལས་ཚར་བཅད་དེ་ལས་གཞན་དོན་ལྟ་ཨ་ནི་འབད་ནི་གི་ཏེ་མ་དང་པོ་ལས་ར་མེན་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་ཁོང་ག་ར་ཏེ་ང་བཅས་ཀྱིས་འབད་བ་ཅིན་ད་རྫས་རིགས་ལོག་སྤྱོད་འབད་མི་འདི་ཏེ་ནད་གཞི་བཟུམ་ཅིག་སྦེ་ཏེ་ཀླད་པའི་གི་ནད་གཞི་བཟུམ་ཅིག་སྦེ་ཆ་བཞག། ལགས། ཏེ་ཨ་ནི་ཀླད་པའི་གི་ནད་གཞི་སྦེ་ཆ་བཞག་པའི་གི་འཕྲོ་ལས་ཏེ་ང་བཅས་ཀྱིས་ཏེ་ཁོང་ནད་གཞི་ཡོད་ནི་འདི་གིས་ཁོང་ནདཔ་ཅིག་འབད་ནི་འདི་ང་བཅས་ཁོང་ལུ་སྨན་བཅོས་ཀྱི་ཞབས་ཏོག་ཏེ་ཁོང་གི་གཅེས་སྐྱོང་གི་ཞབས་ཏོག་དཔེ་འབད་བ་ཅིན་ད་ཀེན་སར་རེ་ཡོདཔ་འདྲཝ་ཅིག་འབད་བ་ཅིན་ཁོང་ལུ་གཞན་དོན་ལྟ་ཏེ་ཕར་ཕྱིས་ཏེ་གིས་སྦེ་མི་བཞག་པས་སྨོ་ལགས། ལགས། ང་བཅས་ཁ་ཐུག་ལས་བྱམས་སྐྱོང་བསྐྱེད་ཏེ་བརྩེ་བ་བསྐྱེད་དེ་གིས་སྦེ་ཏེ་སྨན་བཅོས་ཀྱི་ཞབས་ཏོག་དེ་སྦེ་ཕུལ་དོ་བཟུམ་སྦེ་ར་ཏེ་ང་བཅས་ཀྱིས་ད་རེས་ཀྱི་ཏེ་རྫས་རིགས་ལོག་སྤྱོད་འབད་མི་འདི་ཚུ་ཡང་ཏེ་ཀླད་པའི་ནད་གཞི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁོང་ལུ་ཏེ་སྨན་བཅོས་ཀྱི་ཞབས་ཏོག་ཨ་ནི་སྦེ་ཕུལ་ནི་ཟེར་ཞུ་ནི་ལགས། ཏེ་ད་ལན་ནཱ་གི་ལན་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ལགས། ཏེ་ད་རེས་ཧེ་མ་དང་མ་འདྲ་བའི་གི་ཏེ་ད་རེས་ཀྱི་ཏེ་ལས་བྱེད་ཚོགས་ཆུང་ཅིག་གཞི་བཙུགས་སྦེ་ཏེ་ཨ་ནི་འདི་གིས་ཏེ་ལས་སྣ་འདི་ཚུ་མ་འདྲཝ་ལེ་ཤ་བརྩམས་སྦེ་དེ་སྦེ་འབད་མི་འདི་གིས་ག་དེ་སྦེ་ཁེ་ཕན་འབྱུང་དགོ་ཟེར་ཏེ་འདི་གི་སྐོར་ལས་མདོར་བསྡུས་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། དང་པ་ཏེ་ང་བཅས་ཀྱིས་ད་རེས་ཏེ་དེ་སྦེ་ལས་རིམ་འགོ་འདྲེན་འཐབ་འབད་མི་འདི་གིས་ཏེ་ང་བཅས་ཀྱི་ལས་སྡེ་གཅིག་དང་གཉིས་གཙུག་སྡེ་གཅིག་དང་གཉིས་ཀྱིས་ཏེ་ཕྱག་ལཱ་མཛདཔ་མེན་ཟེར་ཞུ་ནི་ལགས། ཏེ་ང་བཅས་ད་རེས་ནཱ་ཏེ་ང་བཅས་ཀྱི་གྲོས་བསྡུར་གྱི་ལས་རིམ་ནང་གཟིགས་རུང་མཁྱེན་ཚུགས་པས། ཏེ་ང་བཅས་ཀྱི་ཏེ་གཞན་ཁ་ལས་ཕར་ཡང་ཏེ་ང་བཅས་ཀྱི་ཁ་ཐུག་ལས་ག་དེ་སྦེ་འབདཝ་སྨོ་ཟེར་ཅིག་འབད་བ་ཅིན་ཤེས་རིག་ལྷན་ཁག་གསོ་བའི་ལྷན་ཁག་དེ་བཟུམ་སྦེ་འགག་སྡེ་ཏེ་དེ་ལས་འབྲུག་བཟོ་སྐྲུན་དང་དེ་ལས་སྐྱེལ་འདྲེན་གྱི་ཏེ་དབང་འཛིན་ཏེ་དེ་བཟུམ་སྦེ་ང་བཅས་པདྨ་ལྟེ་བ་དེ་བཟུམ་སྦེ་གཞན་མི་གི་ལས་སྡེ་འདི་ཚུ་ཡང་མང་རབས་ཅིག་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་དང་པ་ཅིག་ལགས། ད་ཨ་ནི་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ད་རེས་ཀྱི་ནང་ལུ་ཏེ་གཞུང་གི་ཁ་ཐུག་ལས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ར་ཡོད་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་ཡང་ཏེ་ང་བཅས་ཀྱི་ལས་བྱེད་ཚོགས་ཆུང་གི་ཏེ་ཁྲི་འཛིན་འདི་ཡང་ཏེ་མི་རྗེ་བློན་ཆེན་ཁོ་ར་གིས་སྦེ་ཏེ་དབུ་བཞུགས་མཛད་གནང་མི་ཟེར་ཞུ་ནི་ལགས། ཏེ་འདི་གིས་ཡང་མ་དོ་བར་ཏེ་ད་རེས་ང་བཅས་ཀྱི་ཏེ་རྒྱལ་ཡོངས་ཀྱི་ཐབས་ཇུས་འདི་གིས་ཏེ་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་འདི་གིས་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཐབས་ཤེས་ཟུང་འབྲེལ་སྦེ་ཏེ་ཡོད་པའི་གི་ཁར་ལུ་ཏེ་ང་བཅས་ཀྱི་ཏེ་གཞན་ཡང་ག་ཅི་ཡོདཔ་སྨོ་ཟེར་བ་ཅིན་འདི་གིས་ང་བཅས་ཀྱིས་དཔེ་འབད་བ་ཅིན་ཧེ་མ་བཟུམ་ཅིག་འབད་བ་ཅིན་གཙུག་སྡེ་རེ་རེ་གཉིས་གཉིས་ཀྱིས་ཏེ་དཔེ་འབད་བ་ཅིན་ཀུན་སྤྱོད་བསྐྱར་གསོའི་ལྟེ་བ་གི་ལཱ་རེ་འབད་ད་ལ་ལུ་ཅིག་གིས་གོ་བ་བརྡ་སྤྲོད་ཀྱི་ལས་རིམ་རེ་འགོ་འདྲེན་འཐབ་ད་ད་ཨ་ནི་བཟུམ་སྦེ་ཏེ་ཨིང་སྐད་ནང་འབད་བ་ཅིན་པིས་མིལ་ཟེར། ལགས། ད་ཨ་ནི་སྦེ་ལགས། མཛདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རེས་ཀྱི་ཐད་ཁར་ལྷོདཔ་ད་ང་བཅས་ཀྱིས་ཀོན་ཊི་ནུ་ཨམ་ཨོཕ་ཀེར་ཟེར། ལགས། ཏེ་ང་བཅས་ཀྱིས་སྔོན་འགོག་ལས་འགོ་བཙུགས་ཏེ་གིས་སྦེ་ཏེ་སྨན་བཅོས་དེ་ལས་གཅེས་སྐྱོང་གི་ཞབས་ཏོག་དེ་སྦེ་འཕྲོ་མཐུད་ཀྱི་ཞབས་ཏོག་ཚུན་ཚོད་ར་དེ་སྦེ་ཕུལ་ནི་གི་ཏེ་ལས་རིམ་འདི་ཚུ་བརྩམས་ཏེ་ཡོདཔ་འབད་ནི་འདི་གིས་ཏེ་འདི་གིས་ཏེ་འགོ་འདྲེན་འཐབ་ད་ལུ་ཏེ་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་ལགས། དེ་ལས་གཞན་ཡང་ཏེ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ལས་བྱེད་ཚོགས་ཆུང་གི་ཏེ་ང་བཅས་ཀྱི་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་ནང་ལུ་ཏེ་འཐུས་མི་འདི་ཚུ་ག་ར་ཡོདཔ་སྨོ་ཟེར་བ་ཅིན་ང་བཅས་ཀྱི་ནད་ཡམས་ཀོ་བིཌ་ཀྱི་ཀོ་བིཌ་19གི་ཀོ་བིཌ་19གི་ལས་བྱེད་ཚོགས་ཆུང་བཟུམ་སྦེ་ར་ཏེ་ང་བཅས་ཀྱི་ཉམས་མྱོང་ཡོད་མི་གི་ཏེ་ལས་བྱེད་ཚོགས་ཆུང་གི་འཐུས་མི་ཙང་ཙ་ར་ཡོད་ཟེར་ཞུ་ནི་ལགས། ཏེ་ཁོང་གི་བཀའ་སློབ་དང་དེ་ལས་ཁོང་གི་ལམ་སྟོན་འདི་ཚུ་མཛད་ས་ར་ཡོད་པས། ཏེ་ཁོང་ལས་བརྟེན་ཏེ་གིས་སྦེ་ད་རེས་ང་བཅས་ནཱ་ཏེ་ད་ཨ་ནི་སྦེ་ཞུ་ཚུགས་མི་འདི་ཁོང་གི་བཀའ་དྲིན་ལས་ཨིན་ཟེར་ཞུ་ནི་ལགས། ད་མཇུག་ར་ཏེ་ང་བཅས་ཀྱི་འདི་གིས་ཡང་མ་དོ་བར་ཏེ་གསེར་ཁྲི་རྩ་བ་ལས་ར་ཏེ་ང་བཅས་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ཐུགས་སྨོན་དང་བཀའ་སློབ་དང་བཅསཔ་སྦེ་ཏེ་ཨ་ནི་སྦེ་གནང་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་ཐབས་ཇུས་དང་ཏེ་རྒྱལ་ཡོངས་ཀྱི་ཐབས་ཇུས་འབད་རུང་འདྲ་ཏེ་དང་བསྟུན་ཏེ་སྦེ་གི་ཏེ་ལས་སྣ་འདི་ཚུ་འབད་རུང་འདྲ་འདི་ཚུ་གྲུབ་མ་ཚུགས་པའི་གི་དཔེ་འདི་མ་པ་ལས་ར་མི་སྲིད་ཟེར་ཏེ་ཨ་ནི་སྦེ་ར་མནོ་བསམ་བཏང་དོ་ཟེར་ཞུ་ནི། ལགས་ལགས། ད་དམིགས་གཏད་གནམ་མེད་ས་མེད་ལེགས་ཤོམ་བསྐྱེདཔ་ཨིན་པས་ཟེར་ལགས། ད་རེས་དམིགས་བསལ་གྱི་ལས་རིམ་དེ་སྦེ་འགོ་བརྩམས་སྦེ་འབད་ཞིནམ་ད་ལུ་དམིགས་གཏད་ཅིག་ག་ཅི་བསྐྱེདཔ་སྨོ་ཟེར་བ་ཅིན་ཟས་རིགས་ལོག་སྤྱོད་འདི་ཕུགས་ལུ་རྩ་མེད་བཏང་ཚུགས་པའི་གི་དམིགས་གཏད་བསྐྱེདཔ་ཨིན་པས་ཟེར་ལགས། ཨ་ནི་འབདཝ་ད་ལོག་སྤྱོད་ཁ་ལས་རྩ་མེད་བཏང་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ལོག་སྤྱོད་ཁ་ལས་ཁྲིམས་ཀྱི་དགོངས་དོན་དང་གཞི་རྩ་ཚུ་དང་འཁྲིལ་འབད་བ་ཅིན་རང་གིས་སྤྱོད་ནི་འདི་བསམ་ཚུལ་རན་ཏོག་ཏོ་སྦེ་སྤྱོད་ཚུགས་པའི་གི་གོ་སྐབས་དང་གནས་སྟངས་ཅིག་བཟོ་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་ད་རེས་འཆར་གཞི་དེ་སྦེ་འགོ་བརྩམས་འབདཝ་ད་ལུ་ཨ་ནི་གཉིས་ཀྱི་བར་ན་རྟགས་མཐུན་ཏོག་ཏོ་ཅིག་ག་དེ་སྦེ་གཟིགས་ཅི་ག་ནཱ་སློབ་དཔོན་རྡོ་རྗེ་ཚེ་རིང་གིས་གསན་གནང་ཞིག། ལགས་སོ། ཏེ་མ་པ་ནཱ་གི་དྲི་བ་གི་ལན་འདི་མ་པ་ཏེ་ང་གོང་ད་ལས་མ་པ་ཌོག་ཊར་རིག་མ་པ་ཞུ་ནི་མས་ཞུ་ནི་མས། ལགས། ཨིན་ད་ར་འབད་ཟེར་ཅི་རུང་ལགས་མ་པ་ད་ང་བཅས་མི་མང་འབད་རུང་ད་ནཱ་གིས་མཁྱེན་དགོཔ་འདི་ལགས། ད་ད་ལྟོ་ང་བཅས་ཀྱི་ད་གནོད་རྫས་ཀྱི་ད་མ་པ་ད་ཨ་ནི་ཚད་གཞི་འདི་དེ་སྦེ་བཟོ་དགོ་མི་འདི་ཅིག་དེ་རུང་གནོད་རྫས་ལོག་སྤྱོད་འབད་མི་དང་དེ་ལས་ནག་ཚོང་འཐབ་མི་གི་དེ་དབྱེ་བ་ཕྱེ་ནི་གི་དོན་ལས་ད་ཨ་ནི་སྦེ་དེ་རུང་མ་པ་བཅའ་ཁྲིམས་ནང་དེ་སྦེ་ཚུད་དེ་ཞུ་ནི་ཨིན་ལགས། ལགས། ཏེ་ད་ལྟོ་ང་བཅས་ཀྱི་དམིགས་ཡུལ་འདི་མ་པ་ད་རབ་བྱུང་པ་ཅིན་ད་ང་བཅས་ར་གི་གནོད་རྫས་འདི་མ་པ་རྩ་མེད་ར་བཏང་ཚུགསཔ་འདྲཝ་ཅིག་འབད་བ་ཅིན་འདི་གནམ་མེད་ས་མེད་རབ་ཨིན་མས་ཞུ་ནི་ཨིན་ལགས། ཨིན་ད་ར་འབད་ཟེར་ཅི་རུང་ཏེ་རྩ་མེད་འདི་མ་པ་བཏང་མི་ཚུགས་མ་ཚུགསཔ་འདི་མི་འོང་ཟེར་མནོཝ་མས་ལགས། ད་ད་ལྟོ་ད་ང་རའི་གནམ་ལོ་ཡོད་ཚད་ཞུ་དོ་བཟུམ་འབད་བ་ཅིན་སྨོ་ལགས། ད་ང་བཅས་ཀྱི་ད་ད་ལྟོ་ད་ལས་སྡེ་གཅིག་གིས་སྦེ་མེན་པར་ང་བཅས་ག་ར་ད་མཉམ་རུབ་དང་གཅིག་སྒྲིལ་གྱི་ཐོག་ལས་སྦེ་ཏེ་ག་ར་སྨོ་ལགས། ད་ང་བཅས་ད་ཡ་ཨ་ནི་འབདཝ་ད་ལུ་ཏེ་འབད་མ་ཚུགསཔ་འདི་མེན་ཟེར་ཞུ་ནི་ཨིན། ཨིན་ད་ར་འབད་ཟེར་ཅི་རུང་ལགས། ད་ད་ལྟོ་ང་བཅས་ཀྱི་ཏེ་ཨ་ནི་ད་གནོད་རྫས་ཀྱི་ཚད་གཞི་དེ་སྦེ་བཞག་དགོ་མི་འདི་ལགས། ད་ཞུ་དོ་བཟུམ་སྦེ་ད་ང་ནི་ད་ལྟོ་ཨ་ནི་ང་བཅས་ཀྱི་ད་གནོད་རྫས་ལོངས་སྤྱོད་མི་ཆ་ཁྱབ་ལུ་ལགས། ད་ང་བཅས་ཀྱིས་མ་པ་ལས་ར་ལོངས་སྤྱོད་ཨ་ནི་སྦེ་ཏེ་ད་ནག་ཚོང་འཐབ་མི་དང་ཏེ་གནོད་རྫས་ལོངས་སྤྱོད་མི་འདི་ཏེ་དབྱེ་བ་འདི་མ་ཕྱེ་བར་སྦེ་ཡར་སོང་འདྲཝ་ཅིག་འབད་བ་ཅིན་ དེ་ལས་ག་ར་ཏེ་ནང་གསེས་ཐོན་མི་གྲངས་སུ་སྦེ་ཏེ་ག་ར་སྨོ་ལགས་ང་བཅས་ན་གཞོན་ཆ་ཁྱབ་སྦེ་ག་ར་ཏེ་ཁྲིམས་ཀྱི་འདུན་སར་རྡོག་སོ་ཚུད་འགྱོ་ནི་གི་ཉེན་ཁ་ཡང་གནམ་མེད་ས་མེད་སྦོམ་ཨིན་ཟེར་ཞུ་ནི་སྦེ། ལགས། ད་ཨ་ནི་འབདཝ་ད་ལུ་ཏེ་གནོད་རྫས་ལོངས་སྤྱོད་མི་འདི་ཏེ་ལགས་སྨོ་ལགས་ལ་ལུ་ཅིག་ཏེ་སྟབས་མ་བདེཝ་ཡོད་ནི་འདི་གིས་ཏེ་དེ་སྦེ་ལོངས་སྤྱོད་སྦེ་འགྱོ་དོ་འོང་ཟེར་ཞུ་ནི་སྦེ་ལགས། ད་ལ་ལུ་ཅིག་ཏེ་ཆ་རོགས་ཚུ་དཔེ་ལྟ་སྟེ་གིས་སྦེ་ཏེ་དེ་སྦེ་སྨོ་ཚར་ཅིག་འབད་ད་གེ་ཟེར་འབད་ད་སྦེ་ཨ་ནི་སྦེ་ཏེ་ཤུགས་ཆེ་སྦེ་འབདཝ་ད་ལུ་ད་ང་བཅས་ཁོང་ཆ་ཁྱབ་ལུ་ཏེ་ལེགས་བཅོས་འབད་དེ་གིས་སྦེ་སྨན་བཅོས་འབད་དེ་གིས་སྦེ་ཆ་རོགས་འབད་ནི་གི་ཏེ་དམིགས་ཡུལ་ད་ཨ་ནི་ཞུ་ནི་སྦེ་ལགས། ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་ད་ལྟོ་ཏེ་ནད་ཡམས་ཀོ་བིཌ་ལུ་གདོང་ལེན་འབད་དོ་བཟུམ་སྦེ་ར་ལགས། ད་ལྟོ་ང་བཅས་ཀྱིས་ད་ཨ་ནི་ད་གནོད་རྫས་ཀྱི་ཐད་ཁར་ལྷོདཔ་ད་ར་འབད་ཟེར་ཅི་རུང་ལགས། ད་གནོད་རྫས་ལོངས་མ་སྤྱོད་མི་ཆ་ཁྱབ་ལུ་བཀག་དམ་འབད། ཏེ་ལོངས་སྤྱོད་དེ་གིས་ཡོདཔ་ཅིག་འབད་བ་ཅིན་ཨ་ནི་ཚུ་ང་བཅས་ངོས་འཛིན་འབད་དེ་གིས་སྦེ་ཏེ་ཁོང་ཚུ་ལུ་ང་བཅས་ཀྱིས་སྨན་བཅོས་འབད། དེ་ལས་འཕྲོ་མཐུད་ཀྱི་སྨན་བཅོས་ཡང་ལེགས་ཤོམ་སྦེ་ར་བདག་འཛིན་འབད་དེ་གིས་སྦེ་ཏེ་མ་པ་ལས་ར་ཁོ་ལོག་སྟེ་ར་ལག་ལེན་འཐབ་མ་ཆོགཔ་སྦེ་བཟོ་ཐབས་ཀྱི་ཏེ་མ་པ་དེ་སྦེ་ང་བཅས་ལས་རིམ་དེ་སྦེ་བརྩམས་དོ། ཏེ་དམིགས་ཡུལ་དེ་སྦེ་ཨིན་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ཏེ་འབད་མ་ཚུགསཔ་འདི་མི་འོང་ཟེར་མནོཝ་མས་ལགས། མ་པ་ལོ་གཅིག་གཉིས་ཀ་འབད་མི་འོང་། ཏེ་ད་ཨ་ཙི་ཅིག་ཏེ་དུས་ཚོད་ཅིག་འགོར་དོ་འོང་ཞུ་ནི་སྦེ་ལགས། ལགས་ལགས། བཀའ་དྲིན་ཆེ། ད་ང་ཁྲིམས་སྲུང་གི་ཁ་ཐུག་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ཁྲིམས་སྲུང་གིས་ང་བཅས་ས་མཚམས་འཛུལ་སྒོ་ཟེརཝ་འབད་ནི་མིན་འདུག། ཞིབ་དཔྱད་སྒོ་ར་ཁ་ལས་ཕར་རྫས་རིགས་འདི་ཚུ་ནང་འདྲེན་འབད་མ་ཆོག་པའི་གི་ཁྲིམས་དང་འཁྲིལ་ཏེ་གིས་སྦེ་ཞིབ་དཔྱད་དེ་སྦེ་ར་འགོ་འདྲེན་འཐབ་ནི་ཡོད་ཟེར། ཨིན་རུང་ད་རེས་ཀྱི་གནས་སྟངས་འདི་ཚུ་ནང་ལུ་གྱངས་ཁ་ཡར་ཡར་འགྱོ་དཀའ་ངལ་མང་སུ་མང་སུ་སྦེ་ཐོན་འབད་མི་ཚུ་ལུ་བལྟ་བ་ཅིན་ཁྲིམས་སྲུང་གི་ཁ་ཐུག་ལས་ཞིབ་དཔྱད་འབད་ནི་ནང་ལུ་ཐང་ཐིག་ཅིག་ཤོར་སོཔ་མེན་ན་ཟེར། ནང་འདྲེན་འབད་མ་ཆོག་པའི་གི་རྫས་རིགས་ཅིག་ང་བཅས་ར་གི་རྒྱལ་ཁབ་ནང་ལུ་ལོངས་སྤྱོད་མི་མང་མང་སྦེ་ཐོན་མས་ཟེརཝ་ད་ཁྲིམས་སྲུང་གི་ཁ་ཐུག་ལས་ཐང་ཐིག་ཅིག་ཤོར་ཤོརཝ་མེན་ན་མནོ་བའི་གི་དོགས་པ་ཅིག་ཆགས་མི་ཟེར། དེ་ཅིག་ག་ཅི་གསུང་ནི་ཡོད་ལགས། ལགས། ད་འདི་གི་ལན་ཐད་ཀར་དུ་ཞུ་བ་ཅིན་ཏེ་ང་འབད་བ་ཅིན་ང་བཅས་ཁྲིམས་སྲུང་ཁ་ཐུག་ལས་འདི་ཐང་ཐིག་ཤོར་ཤོརཝ་མེད་ཟེར་ཞུ་ནི་ཨིན་ལགས། ལགས། ད་མེད་ཟེར་ཞུ་དགོ་མི་གནད་དོན་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱིས་ཉིན་ལྟར་བཞིན་དུ་ད་འཛུལ་སྒོ་ནང་ལས་མི་ག་དེམ་རེ་འཛིན་བཟུང་འབད་དོ་ག་མ་པ་ད་ལྟོ་ང་བཅས་ནཱ་ད་རྒྱང་བསྒྲགས་ལས་ཕར་ཏེ་ཞུ་ཞུ་མི་ནི་འདི་གིས་མི་མཁྱེན་དོ་འོང་ལགས། ལགས། ད་ཉིན་ལྟར་བཞིན་དུ་ང་བཅས་ཀྱིས་མི་ལྔ་ལྔ་དྲུག་དྲུག་ལྟ་བུ་ལྟ་བུ་མར་འཛིན་བཟུང་འབད་འབད་ས་ཡོད་ལགས། ལགས། དེ་ལས་ཁོང་ལས་ཨ་ནི་སྨྱོ་རྫས་ཚུ་ང་བཅས་ཀྱིས་ཚད་ལྡན་འབད་འབད་ས་ར་ཡོད་ལགས། ད་འདི་ང་བཅས་ཀྱིས་མར་འཛུལ་སྒོ་གི་ཨ་ནཱ་ལས་ཕར་ Integrated Check Post Management ཟེར་སོ་སོ་སྦེ་ར་ཡོད་ལགས། ལགས། ཨ་ནཱ་ཨ་ནི་ཚུ་གིས་ཏེ་ལཱ་གནམ་མེད་ས་མེད་ལེགས་ཤོམ་འབད་དོ་ལགས། ཏེ་ཨ་ནི་ད་གཅིག་ཁར་ང་བཅས་ཀྱི་རོགས་ཆེ་ཡོད་ལགས། རོགས་ཆེ་གིས་འབད་ཞིནམ་ཏེ་མི་འཛིན་བཟུང་ཧ་ལམ་ཅིག་འབད་ཡི་ལགས། ཀེསི་བདུན་དེ་ཅིག་ཌི་ཊེཀཊ་འབད་ཡི། དེ་ལས་མི་18་དེ་ཅིག་ཨ་ནི་རོགས་ཆེ་ལུ་བརྟེན་ཏེ་ང་བཅས་འཛིན་བཟུང་འབད་དེ་ཡོད་ལགས། ལགས། ཨ་ནི་བཟུམ་སྦེ་མར་འཛུལ་སྒོ་ནང་ལས་ཏེ་ནང་འདྲེན་འབད་མི་ཚུ་འདི་ང་བཅས་ཁ་ཐུག་ལས་འདི་ད་མི་འཛིན་བཟུང་འབད་ས་ལས་འབད་དེ་ལས་སྨན་རྫས་ཚུ་ཚད་འཛིན་འབད་ས་ལས་འབད་འབད་དེ་ར་ཡོད། དེ་ལས་ནཱ་ད་ཁོང་གིས་ནང་ན་ལྷོད་དགོ་མི་འདི་ད་མི་བཀྲམ་པ་ཅིག་མང་ར་མང་དྲགས་ནི་འདི་ཨིན་མས་པ་ལགས། ལགས། དེ་ལས་མར་ལས་འབག་འོང་ཐངས་འདི་ད་ས་གོ་གཅིག་ནང་ལས་མེན་ས་གོ་ཐེམ་ཐེ་ཁ་འདུག་པ་ལགས། ང་བཅས་ད་པོ་རས་བོར་ཌར་ཨིན་པས། ཨ་ནི་ཐེམ་ཐེ་ཁ་ལས་ཕར་ང་བཅས་ཀྱིས་གེ་ར་ནང་ཨ་ནི་མི་ཁྱབ་སྦེ་མེད་པ་ལགས། ལོ་ལོ་ཨ་ནཱ་ལས་ཡིབ་སྟེ་འབག་འོང་མས། ད་ད་རིས་ནངས་པ་བརྒྱུད་འཕྲིན་མོ་བཱའིལ་ཡོད་ནི་འདི་གིས་ད་ང་བཅས་ཁྲིམས་སྲུང་འགག་པ་ག་ཏེ་ཁ་ཐུག་ཡོད་ག་ཁོང་གཅིག་གཅིག་ཕར་ཚུར་འབྲེལ་བ་འཐབ། མར་ལས་ཡར་བཏང་མི་གིས་ད་ང་ས་གོ་ཨ་ནི་ནང་ལྷོད་ཅི། ཨ་ནཱ་ལས་ཕར་ད་ལྟོ་པུ་ལིསི་མིན་འདུག་ལོ། ཨ་ནཱ་ལས་ཕར་མི་ག་ཡང་མིན་འདུག་ཟེར། ཨ་ནཱ་ཁྱོད་ཨ་ནཱ་ཤོག་ཟེར་ཅིག་ཏེ་མོ་བཱའིལ་ཕོན་གྱིས་འབད་ཞིནམ་ད་ཕར་ཚུར་ཁོང་བློ་སླབ་ནི་འདི་ཡང་གནམ་མེད་ས་མེད་བདེ་ཏོག་སྟབས་བདེ་ཏོག་ཏོ་བཟོ་ནི་འདི་གིས་ཅིག་ཨ་ནི་ལས་ཏེ་འགྱོ་དོ་ཨིན་མས་ལགས། དེ་ལས་ཏེ་མར་ལས་ཡར་ཏེ་འབག་འོངམ་ད་འདི་ད་ཁོང་གིས་ད་ལྟོ་མར་ས་མཚམས་ལས་འབག་འོང་། དེ་ལས་དེ་འཕྲོ་ལས་ར་ནཱ་མི་སྐྱེལ་བ་ལགས། ལགས། ཏེ་ལམ་ཁ་ལས་ཕར་ཡིབ་བཞག། ད་རུང་རྟིང་ལས་ཁོ་ར་མར་ལོག་འགྱོ་སྦེ་ཨ་ནི་བཟུམ་འབག་འོང་མས། ལགས། ཨ་ནི་བཟུམ་གྱི་ཐབས་ཤེས་མ་འདྲཝ་མ་འདྲཝ་འབདཝ་ལས་བརྟེན་ཏེ་ད་མ་བཟུམ་ལུས་མི་ད་ཨ་ནི་ལུ་བརྟེན་ཏེ་ཨིན་མས་ལགས། ལགས། དེ་འབདཝ་ད་ང་བཅས་ཁ་ཐུག་ལས་ད་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་བའི་གི་ཤུལ་ལས་ཏེ་ང་བཅས་ནཱ་ཁྲིམས་སྲུང་གི་ཨ་ནི་ད་ Narcotic Drugs and Other Vices Division ཟེར་མི་འདི་ཧེ་མ་ཕར་སོ་ཁང་ནང་འདུག་ཧེཌ་ཀོར་ཊར་ནང་། ལགས། ཏེ་ད་དེའི་རྟིང་ལས་ང་བཅས་ཕིལཌ་ཌི་བི་ཞཱན་སྦེ་ཨ་ནི་སྦེ་ཨ་ནི་གི་རྟིང་ལས་ང་བཅས་ཧེ་མ་ཡོད་མི་གི་NDLEA ཚུ་འདི་ཚུ་ག་ར་ལེགས་བཅོས་འབད་སྦེ་དེ་ལས་ད་རུང་གསརཔ་ཡང་ལེ་ཤ་བཙུགས་འབད་ནི་འདི་ད་ལྟོ་ང་བཅས་ཀྱི་ཁྲིམས་སྲུང་ཁ་ཐུག་ལས་ལས་སྣ་ལེ་ཤ་བརྩམས་འདུག། ཨ་ནི་འབདཝ་ལས་བརྟེན་ཏེ་ཧེ་མ་དེ་ཤབ་ད་འཛིན་བཟུང་འབད་མི་འདི་ད་ག་ཅི་སླབ་སྨོ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་50་དེ་ཅིག་གིས་ར་ཡར་སེང་ཡར་སེང་སྦེ་ཞུ་ནི་ཨིན་ལགས། ལགས། ང་བཅས་འཛིན་བཟུང་གི་ད་མ་པ་དུས་ཚོད་ཀྱི་ཁྱད་པར་ལུ་བརྟེན་ཏེ་ད་ལྟོ་ནཱ་ཞུ་དགོཔ་ཅིག་མིན་འདུག། ད་འཛིན་བཟུང་གི་ཐད་ཁར་ལྷོདཔ་ད་ལུ་ད་ཨ་ནི་སྦེ་ཡོད། ཏེ་ད་ལྟོ་ཟླཝ་བཞི་གི་ནང་འཁོད་ནང་ར་ང་བཅས་མི་900་དེ་ཅིག་འཛིན་བཟུང་འབད་ནུག་ལགས། ལགས། ཨ་ནི་ལུ་བལྟ་བ་ཅིན་ང་བཅས་ཀྱི་ཁྲིམས་སྲུང་འགག་པ་གི་གྲུབ་འབྲས་འདི་ཨ་ནི་ལུ་སྟོནམ་མས་ཟེར་ཞུ་ནི་ཨིན་ང་འབད་བ་ཅིན་ལགས། ལགས། ད་ང་བཅས་འཐུས་ཤོར་ཤོར་འདི་མེན། ཏེ་དེ་འབདཝ་ད་ནི་ད་ལོག་སྤྱོད་འབད་མི་མང་སུ་ཅིག་ཐོན་མི་འདི་ཅིག་ང་བཅས་ནི་ད་ཀོན་ཊི་ཕི་ཀེ་ཤཱན་སླབ་མས་ཨ་ནི་གིས་ཨིན་པས། དེ་ལས་ལགས། གཉིས་པམ་འདི་མང་ཤོས་ཅིག་ལོག་སྤྱོད་འབད་མི་འདི་མར་ས་མཚམས་ལས་མར་འགྱོ་མར་ལས་མར་སྨྱོ་རྫས་ལག་ལེན་འཐབ་ལོག་འོང་སྦེ་ཨ་ནི་འབད་མི་འདི་ལེ་ཤ་ཐོནམ་མས་ལགས། ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཊེསཊ་འབད་ནི་གི་འདི་ད་ཅི་ནཱ་འགོ་བཙུགསཔ་ད་འབདན་ང་བཅས་ཀྱིས་ད་ལྟོ་ཁོང་ནཱ་པྲོ་ཕེ་ཤ་ནཱལ་ཌ་རའི་བར་ཚུ་སླབ་མས་ལགས། PD ཨ་ནི་ཚུ། ཏེ་ད་ལས་ཕར་ཨ་ནི་ཊེསཊ་རྐྱབ་ནི་འདི་ཁོང་རྐྱངམ་ཅིག་མེན་པར་ད་ལས་ཕར་ང་བཅས་གོ་རིམ་འབད་ཞིནམ་ད་ ད་མར་ས་མཚམས་ལས་མར་འགྱོ་མི་མར་ལས་ལོག་འོངམ་ད་ཨ་ནི་ཚུ་ཡང་ཏེ་ཊེསཊ་རྐྱབ་ནི་གི་ད་ང་བཅས་ཀྱི་འཆར་གཞི་ནང་ཡོད་ཟེར་ཞུ་ནི་སྦེ་ལགས། ལགས་ལགས། ད་ད་ལྟོ་ནཱ་དམག་སྲིད་གོངམ་གི་ཁ་ཐུག་ལས་གསལ་གནང་དོ་བཟུམ་སྦེ་ད་རིམ་གྱི་སྙན་ཞུ་འདི་ཚུ་བལྟ་འབད་རུང་ཞིབ་དཔྱད་འབད་མི་འདི་ཞིབ་དཔྱད་ཐོནམ་ཐད་ཁར་ལས་ཕར་ལེགས་ཤོམ་སྦེ་ར་གནང་དོ་འོང་ནི་མས་ལགས། ཨིན་རུང་འཛིན་བཟུང་འབད་བའི་གི་ཐོ་འདི་བལྟ་བ་ཅིན་ཡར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 ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་2022ལས་ཕྱེ་བ་ཅིན་ད་རེས་2023ད་འོང་ཡོདཔ་ཅིག་བཞི་ལྔ་ཅིག་གི་ནང་འཁོད་ནང་ར་འཛིན་བཟུང་འབད་བའི་གི་ཐོ་འདི་ཧེ་མ་བ་ལྷགཔ་སྦེ་ཡོདཔ་ད་ད་ལས་ཕར་ལས་རིམ་ཨ་ནི་བཟུམ་མའི་དམིགས་བསལ་གྱི་ལས་རིམ་ལས་བརྟེན་ཏེ་གིས་སྦེ་ཟས་རིགས་ལོག་སྤྱོད་འབད་མི་འདི་མར་ཕབ་རྐྱབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགསཔ་མས་ག་ཟེར་ལགས། ནཱ་ཁྲིམས་སྲུང་གིས་ཟེར་ལགས། ད་དེ་འཕྲོ་ལས་འདི་ང་བཅས་ཀྱིས་མར་ཕབ་རྐྱབ་མི་ཚུགས་ནི་མས་ཟེར་ཞུ་ནི་སྦེ་ལགས། ལགས། ད་ཨ་ནི་གྱངས་ཁ་གི་ཐད་ཁར་ལྷོདཔ་ད་འདི་ད་ལོ་གཅིག་གཉིས་གསུམ་དེ་ཅིག་འདི་ལོ་གསུམ་དེ་ཅིག་འདི་ག་ཅི་ར་ཡར་སེང་འགྱོ་སྟེ་ར་སྡོད་འོང་ཟེར་ཞུ་ནི་སྦེ། ལགས། ག་ཅི་སྦེ་ཟེར་བ་ཅིན་ད་སྔོན་མ་འབད་བ་ཅིན་ད་ཨ་ནི་ད་ག་ཅི་སླབ་ད་ང་ད་ཅི་ཞུ་ཡི། ང་བཅས་སྔོན་མ་Narcotic Drugs and Other Vices Division འདི་ཕར་ཧེཌ་ཀུଆར་ཊར་ལུ་སྦེ། དེ་ལས་NDLEA གནམ་མེད་ས་མེད་ཅིག་མེད། ལགས། ཨ་ནི་འབདཝ་ལས་བརྟེན་ཏེ་ད་ཌེ་ཌི་ཀེ་ཊེཌ་སྦེ་ཕར་ལཱ་འབད་མི་མེདཔ་ལས་བརྟེན་ཏེ་གནམ་མེད་ས་མེད་ཅིག་འཛིན་བཟུང་འབད་མ་ཚུགས་པས་ལགས། ད་ད་ལས་ཕར་འབད་བ་ཅིན་ང་བཅས་ནཱ་Narcotic Drugs and Other Vices Division སྦེ་སོ་སོ་གཞི་བཙུགས་སྦེ། དེ་ལས་ཐེམ་ཐད་ཁར་ལས་ཕར་ང་བཅས་ཀྱི་Narcotic Drugs and Law Enforcement Unit ལགས། དེ་ལེ་ཤ་ནང་ང་བཅས་ཀྱིས་ཨ་ནི་གཞི་བཙུགས་འབད་དེ་ཡོད། དེ་ལས་ལྟ་རྟོག་འབད་མི་ལེ་ཤ་ཡོད། དེ་ལས་ང་བཅས་ཀྱི་ཨིན་ཊེ་ལི་ཇེནསི་ནེཊ་ཝརཀ་ཨ་ནི་ཚུ་ཡང་ག་ར་ད་ལྟོ་ཨ་ནི་ག་ཅི་ལོ་ད་ཨེགསི་ཊེནཌ་འབད་དེ་ཡོད། ཨ་ནི་འབདཝ་ལས་བརྟེན་ཏེ་ད་ལོ་གཅིག་ལས་ལོ་དག་པ་ཅིག་འདི་ང་བཅས་ཀྱིས་འཛིན་བཟུང་འབད་མི་གྱངས་ཁ་འདི་ཡར་འགྱོ་ནི་སྦེ་ཞུ་ནི་ཨིན་ལགས། ལགས་ལགས་ལགས། ད་ང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ནཱ་གི་ཁ་ཐུག་ལས་ཞིབ་དཔྱད་ཁྲིམས་སྲུང་གི་ཁ་ཐུག་ལས་ཞིབ་དཔྱད་འབད་ནཱ་གི་ཁ་ཐུག་ལས་གོ་སྐབས་གནང་སྟེ་གིས་སྦེ་སྨན་བཅོས་ཀྱི་རིན་པ་འདི་ཚུ་ནཱ་བཏང་ལོག་ཡར་ལས་བཏང་ཞིནམ་ན་ཡར་ལས་ཐོབ་མི་གི་ལག་ཁྱེར་དང་འཁྲིལ་ཏེ་གིས་སྦེ་ལོག་ཆོག་ཐམ་ལའི་སེནསི་འདི་སྤྲོད་པའི་ཞོར་ཏེ་སྣུམ་འཁོར་བཏང་ཆོག་པའི་གི་གོ་སྐབས་ཐོབ་ནི་ཨིན་པས་ཟེར། ཨིན་རུང་ཧེ་མ་སྨན་བཅོས་ཚར་གཅིག་འབད་དེ་བཟུམ་མའི་གི་གོ་སྐབས་སྤྲོད་མི་འདི་གིས་ལོག་ཅི་ལོག་ཅི་ར་ཟས་རིགས་ལོག་སྤྱོད་འབད་དེ་གིས་སྦེ་སྣུམ་འཁོར་བཏང་སྡོདཔ་འདྲཝ་ཅིག་འབད་བ་ཅིན་ཁོང་ལུ་ནཱ་ལས་ཕར་གྱི་ཉེན་ཁ་ཐེབས་ཅིག་ག་ཅི་བཀལ་ཚུགས་ག་ཟེར་ལགས། ལགས་བཀའ་དྲིན་ཆེ་ལགས། ད་ད་ཅི་ཞུ་དོ་བཟུམ་སྦེ་ད་ཁོང་སྨྱོ་རྫས་འདི་ལག་ལེན་འཐབ་སྟེ་ཡོདཔ་སྦེ་ད་བཟུང་པ་ཅིན་ད་འགོ་ཐོག་དང་པ་ར་ཁོང་གི་སྣུམ་འཁོར་བཏང་ཆོག་པའི་གི་ཆོག་ཐམ་འདི་ད་ངོ་དྲུག་གི་རིང་ལུ་ད་མཚམས་འཇོག་འབད་དེ་གིས་སྦེ་བཞག་ནི་མས་ཟེར་ཞུ་ནི་ལགས། ད་སྨན་བཅོས་འདི་འབད་ཚར་ཞིནམ་ལས་ལོག་སྟེ་ང་བཅས་ཀྱི་སྣུམ་འཁོར་གྱི་ཆོག་ཐམ་སྣུམ་འཁོར་བཏང་ཆོག་པའི་གི་ཆོག་ཐམ་འདི་ལོག་སྤྲོད་སྤྲོད་ཞིནམ་ད་རུང་ར་ལོག་སྟེ་གིས་སྦེ་སྨྱོ་རྫས་འདི་ཁོ་གིས་ལག་ལེན་འཐབ་ད་པ་ཅིན་ད་ང་བཅས་ཀྱི་བཅའ་ཡིག་དང་བཅའ་ཁྲིམས་དང་འཁྲིལཝ་ད་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་འགོ་ཐོག་དང་པ་འགོ་ཐོག་གཉིས་པ་འགོ་ཐོག་གསུམ་པ་ཟེར་ཚར་གསུམ་གོ་སྐབས་ཐོབ་ཟེར་ཞུ་ནི་ལགས། ལགས། ད་ཨ་ནི་ནང་ལུ་ང་བཅས་ཀྱི་གཅིག་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་ཌི་མེ་རིཊ་པོའིནཊ་ཟེར་སླབ་མས་ལགས། ད་ཁོ་གིས་ཁྲིམས་ལུགས་དང་མ་འཁྲིལ་བའི་གི་བྱ་བ་ལགས། ལགས། ད་སྨྱོ་རྫས་ལག་ལེན་འཐབ་སྦེ་སྣུམ་འཁོར་བཏང་མི་འདི་ཡང་ཁྲིམས་ལུགས་དང་མ་འཁྲིལ་བའི་གི་བྱ་བ་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་བྱ་བ་འབདཝ་ད་ལུ་ང་བཅས་ཀྱིས་ཌི་མེ་རིཊ་པོའིནཊ་ཟེར་སླབ་སྦེ་ང་བཅས་ཀྱིས་ད་སྣུམ་འཁོར་བཏང་ཆོག་པའི་གི་ཆོག་ཐམ་གུ་ང་བཅས་ཀྱིས་གདོང་ཅིག་སྤེལ་ནི་གི་ཡོད་ཟེར་ཞུ་ནི་ལགས། ད་ཨ་ནི་གདོང་འདི་ང་བཅས་ཀྱིས་ད་འགོ་ཐོག་དང་པ་འབདཝ་ད་ཚར་གཅིག་སྤེལ་འོང་། དེ་ལས་འགོ་ཐོག་གཉིས་པ་འབདཝ་ད་ད་རུང་གཉིས་འབྱུང་ལགས། དེ་ལས་འགོ་ཐོག་གསུམ་པ་ཟེརཝ་ད་ཚར་གསུམ་ཚང་མའི་སྒང་ལས་དེ་ལས་འདི་ཁོ་གིས་སྣུམ་འཁོར་བཏང་ཆོག་པའི་གི་ཆོག་ཐམ་འདི་ཆ་མེད་འབྱུང་ཟེར་ཞུ་ནི་ལགས། ད་ཨ་ནི་སྣུམ་འཁོར་བཏང་ཆོག་པའི་གི་ཆོག་ཐམ་འདི་ཆ་མེད་ཡར་སོང་པ་ཅིན་ལོག་སྟེ་ར་ཁོ་སྣུམ་འཁོར་བཏང་ཆོག་པའི་གི་ཆོག་ཐམ་འདི་ལེན་ནི་གི་དོན་ལུ་ད་ང་བཅས་ཀྱི་རིམ་ལུགས་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཧེ་མ་ར་ད་ལར་ནར་ལའི་སེནསི་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ལགས། ད་སྣུམ་འཁོར་བཏང་ནི་གི་ད་སྦྱོང་བརྡར་འབད་ནི་གི་ལག་ཁྱེར་བཟུམ་ཅིག་མས་པ་ལགས། ད་ཨ་ནི་ལག་ཁྱེར་འདི་འགོ་མ་རྩ་བ་ལས་ར་འགོ་བཙུགས་དགོ་ཟེར་ཞུ་ནི་ལགས། ད་ཨ་ནི་འདི་སྣུམ་འཁོར་ལྷབ་ནི་གི་ད་ཨ་ནི་གི་ཆོག་ཐམ་འདི་ཁོ་གི་ལར་ནར་ལའི་སེནསི་འདི་ཐོབ་ཞིནམ་ལས་དེ་ལས་ད་རུང་ཟླ་ངོ་དྲུག་དེ་ཅིག་ལགས་སྒུག་དགོ་ཟེར་ཞུ་ནི་ལགས། དེ་ལས་ཟླ་ངོ་དྲུག་ལངམ་ཅིག་དེ་ལས་ད་རུང་ར་ལོག་སྟེ་ཁོ་གི་ད་ཌ་རའི་བིང་ཊེསཊ་ཟེར་སླབ་མས་ལགས། ད་ཨ་ནི་ལས་ཨ་ནི་སྦེ་ཁོ་ལོག་སྟེ་རྩ་བ་ལས་ར་ཡར་ད་ལོག་སྟེ་འགོ་བཙུགས་དགོ་ཟེར་ཞུ་ནི་ལགས། ད་ཨ་ནི་ཅིག་ང་བཅས་ཀྱི་སྒྲིག་གཞི་དང་བཅའ་ཡིག་དང་འཁྲིལཝ་ད་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཅི་འདི་ད་རེས་དམིགས་བསལ་གྱི་ལས་བྱེད་ཚོགས་ཆུང་ཅིག་བཟོ་འབདཝ་ད་ཧེ་མ་ང་བཅས་ར་གི་ནད་ཡམས་ཀྱི་སྐབས་ལུ་ཡོད་པའི་གི་ལས་བྱེད་ཚོགས་ཆུང་འདི་ར་ཨིན་ཟེར་ད་ཅི་ནཱ་ལས་གསལ་གནང་དེས་ཟེར། ད་ལྟོ་ངེ་གི་དྲི་བ་འདི་སློབ་དཔོན་རྡོ་རྗེ་ཚེ་རིང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ནད་ཡམས་ཀོ་བིཌ་ཀྱི་གདོང་ལེན་འདི་འབད་བའི་གི་སྐབས་ལུ་ང་བཅས་ར་གི་རྒྱལ་ཁབ་ཀྱིས་མཐར་འཁྱོལ་ཚུགསཔ་སྦེ་ར་འབད་ཡི་ཟེར། མཐར་འཁྱོལ་དགོ་མི་འདི་མནོ་བསམ་གཅིག་སྦེ་བཏང་ལགཔ་གཅིག་ཁར་མཐུད་དེ་གི་སྦེ་ཕྱག་ལཱ་མཛདཔ་ལས་བརྟེན་ཏེ་གི་སྦེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་ནི་འདི་གིས་ཨིན་པས་ཟེར། ད་རེས་ལས་བྱེད་ཚོགས་ཆུང་ཡང་འདི་ར་ཨིནམ་འདྲཝ་ཅིག་འབད་བ་ཅིན་ ཧེ་མ་བ་ལྷག་པའི་གི་མཉམ་འབྲེལ་ཅིག་ཧེ་མ་བ་ལྷག་པའི་གི་འབད་བརྩོན་ཧེ་མ་བ་ལྷག་པའི་གི་གཅིག་སྒྲིལ་གྱི་སྒོ་ལས་སྦེ་འབད་བའི་ཤུལ་ཟས་རིགས་ལོག་སྤྱོད་མར་ཕབ་རྐྱབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགསཔ་མས་ག་ཟེར། ལགས་སོ། ད་མ་པ་ད་ང་རའི་ཁ་ཐུག་ལས་ཞུ་དོ་ཅིག་འབད་བ་ཅིན་ད་མ་པ་ང་བཅས་ཀྱི་ད་ཏེ་གནོད་འཚེ་ལོངས་སྤྱོད་མི་འདི་ད་ལྟོ་ང་བཅས་ར་གི་ད་ནད་ཡམས་ཀོ་བིཌ་19ལུ་གདོང་ལེན་འབད་དོ་བཟུམ་སྦེ་ར་ལགས། ད་ལྟོ་མ་པ་ང་བཅས་ཀྱི་དམིགས་ཡུལ་འདི་ཏེ་ཐབས་ལམ་འདི་དེ་སྦེ་ར་བསྟེན་དོ་ཞུ་ནི་ཨིན། ལགས། ད་ཨ་ནི་འབདཝ་ད་ལུ་ད་ལྟོ་ཏེ་ང་བཅས་ཀྱི་འགོ་བཙུགས་འདི་འགོ་བཙུགས་ཅི་ཨིན་ཞུ་ནི་ཨིན་ལགས། ད་ཨ་ནི་འབད་ནི་ད་ད་ཅི་ང་ར་གནམ་ལུ་ཞུ་དོ་བཟུམ་སྦེ་ད་ང་བཅས་ཀྱི་སྨོ་ལགས། ད་ལས་སྡེ་དང་ལྷན་ཁག་ག་ར་འབྲེལ་བ་ཡོད་མི་ཚུ་ག་ར་ང་བཅས་གཅིག་ཁར་ཏེ་མཉམ་རུབ་ཀྱི་ཐོག་ལས་སྦེ་ཏེ་ད་ང་བཅས་ཀྱིས་གདོང་ལེན་འདི་ཐད་རི་བ་རི་འབད་ནི་ཨིན། ད་ཨ་ནི་འབདཝ་ད་ལུ་ཏེ་འབད་མ་ཚུགསཔ་འདི་ཏེ་མི་འོང་ཟེར་ཞུ་ནི་ཨིན་ལགས། ཏེ་ཐད་རི་བ་རི་སྦེ་ར་ང་བཅས་ཀྱི་ད་ཁག་ཆེ་ཤོས་འདི་ར་འདི་ང་བཅས་ཀྱི་ཏེ་ད་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་དགོཔ་འདི་ཁག་ཆེ་ལགས། ལགས། ཨ་ནི་ང་བཅས་ར་གི་ད་ཕམ་སྤུན་ཆ་ཏེ་བཟའ་ཚང་ཚུ་ག་ར་གིས་ར་འབད་རུང་ལགས། ཏེ་ཁོ་ར་གི་བཟའ་ཚང་ནང་ལུ་ཏེ་གནོད་འཚེ་ལོངས་སྤྱོད་མི་ཚུ་ཡོདཔ་འདྲཝ་ཅིག་འབད་བ་ཅིན་སྨོ་ལགས། ཏེ་གནམ་མེད་ས་མེད་ཏེ་ཕར་ཚུར་ཨ་ནི་ངོ་ཚ་སྟེ་གིས་སྦེ་དེ་སྦེ་མ་བཞག་པར་སྨོ་ལགས། ཡིབ་སྟེ་མ་བཞག་པར་ཏེ་གདོང་ཁར་འཐོན་ཏེ་གིས་སྦེ་ཏེ་སྨན་བཅོས་འབད་བར་འོང་། ཨ་ནི་བཟུམ་སྦེ་ལ་ལུ་གིས་ང་བཅས་ར་གི་མི་སྡེ་ལས་མར་ཏེ་གནོད་འཚེ་ལོངས་སྤྱོད་མི་ཚུ་ན་གཞོན་ཚུ་ཏེ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་རང་གི་བུ་གཞི་བཟུམ་ཅིག་ར་སྨོ་ལགས། ཏེ་ཚ་གྱང་དང་ཚ་གྱང་འབག་སྟེ་གིས་སྦེ་ཏེ་བསླབ་སྟོན་རེ་འབད་བསླབ་བྱ་རེ་བྱིན། ད་ཨ་ནི་བཟུམ་སྦེ་ང་བཅས་ཀྱིས་ག་ར་གིས་ར་ཏེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཆ་རོགས་འབད་དེ་གིས་སྦེ་ང་བཅས་ཀྱིས་ཏེ་རྒྱབ་སྐྱོར་འབདཝ་འདྲཝ་ཅིག་འབད་བ་ཅིན་ཏེ་ཉིནམ་གཅིག་གི་ཚེ་ང་བཅས་རའི་རྒྱལ་ཁབ་ནང་ལུ་ཏེ་གནོད་འཚེ་ལོངས་སྤྱོད་མི་འདི་མ་པ་ལས་ར་ཏེ་རྩ་མེད་བཏང་སྟེ་ཏེ་ཐད་རི་བ་རི་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ། ད་ང་སློབ་དཔོན་བསོད་ནམས་རྒྱ་མཚོ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ཨ་ནི་བཟུམ་མའི་གི་ལས་རིམ་ཚུ་ད་རེས་འགོ་ཐོག་དང་པ་འབདཝ་མེན་པས་ཟེར་ལགས། ཞིབ་དཔྱད་ཀྱི་རིམ་པ་འབད་རུང་སྨན་བཅོས་ཀྱི་རིམ་པ་འབད་རུང་བསྐྱར་གསོ་ལྟེ་བ་ནང་ལས་ཕར་བཏང་སྟེ་གིས་སྦེ་བཅའ་ཁ་བཅོ་ཁ་རྐྱབ་ནི་གི་རིམ་པ་ཚུ་ཧེ་མ་ལས་འདུག་ཟེར། ད་རེས་དམིགས་བསལ་གྱི་ལས་རིམ་ཨ་ནི་བཟུམ་ཅིག་འགོ་བརྩམས་པའི་ཤུལ་ད་རེས་ལཱ་འགོ་བཙུགས་མི་འདི་གིས་ནཱ་ལས་ཕར་ཡུན་བརྟན་སྦེ་བཞག་ཚུགས་ག་ཟེར་མི་འདི་ངེ་གི་དྲི་བ་ཨིན། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་མ་པ་ཏེ་ད་རེས་ཀྱི་ང་བཅས་ཀྱི་རྒྱལ་ཡོངས་ཀྱི་འཐབ་ཇུས་འདི་ནང་ལུ་ཏེ་ཧེ་མ་ཏེ་འབད་མི་འདི་ཚུ་གིས་ཧེ་མ་མཛད་བཞག་མི་འདི་ཚུ་གི་ཏེ་ཕྱག་ལཱ་འདི་ཚུ་ནང་ལས་ད་རེས་མ་འདྲཝ་ཅིག་ག་ཅི་ཡོད་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཏེ continuum of care ཟེར། ལགས། ཏེ་སྔོན་འགོག་འབད་ནི་ལས་འགོ་བཙུགས་ཏེ་དེ་ལས་ག་ཅི་སླབ་ག་ལགས། སྨན་བཅོས་ཀྱི་ཞབས་ཏོག་འདི་ཚུ་ཕུལ། བཅོས་སྐྱོང་གི་ཞབས་ཏོག་འདི་ཚུ་ཕུལ། དེ་ལས་འདི་གིས་མ་དོ་བར་ཏེ་འཕྲོ་མཐུད་ཀྱི་ཞབས་ཏོག་འདི་ཚུ་ཕུལ་ནི་གི་ཏེ་ལས་སྣ་འདི་ཚུ་ཡོད་ནི་འདི་གིས་ཏེ་འདི་ཨ་ཙི་གཞན་དང་མི་འདྲ་ཟེར་ཞུ་ནི་ལགས། ཧེ་མ་གི་ཕྱག་ལཱ་གནང་མི་འདི་དང་ད་རེས་ཀྱི་འདི་ཨ་ཙི་ཅིག་མི་འདྲ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ཀྱི་ཏེ་ད་རེས་ཀྱི་འཐབ་ཇུས་འདི་གིས་ཏེ་ཡུན་བརྟན་སྦེ་ཏེ་ག་དེ་སྦེ་གནས་ཚུགས་ག་ཟེར་ཏེ་གསུངས་གནང་མི་འདི་གི་དྲི་བ་གི་ལན་ཅིག་ཞུ་དོ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལྷོདཔ་ད་ང་བཅས་ཀྱི་ད་ལྟོ་ནཱ་འགག་སྡེ་དང་ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་ལས་འཛིན་དབང་འཛིན་གྱི་ཕྱག་ལཱ་གནང་མི་འདི་འབད་རུང་འདྲ། དེ་ལས་ང་བཅས་ཀྱི་པདྨ་དང་གསོ་བའི་ལྷན་ཁག་དེ་ལས་ཤེས་རིག་ལྷན་ཁག་གི་ཏེ་ད་རེས་ང་བཅས་ཀྱི་མོ་བཏབ་བཟུམ་ཅིག་སྦེ་ཏེ་ཕྱག་ལཱ་འགོ་བཙུགས་མི་འདི་ཏེ་ད་ཨ་ནི་འབད་རུང་འདྲ། ཏེ་གཞན་མི་ལས་སྣ་ག་ཅི་ར་ཨིན་ཏེ་འབད་རུང་ཏེ་ང་བཅས་ཀྱིས་ད་རེས་འགོ་བཙུགས་ཞིནམ་ལས་ཏེ་དུས་ཅི་ལོ་ཚར་གཅིག་ག་དེ་སྦེ་འགྱོ་བཏུབ་པ་མི་བཏུབ་པ་ཚར་གཅིག་བལྟ་སྟེ་དེམ་ཅིག་སྦེ་ཏེ་ཨ་ནི་སྦེ་བཞག་ནི་གི་ཏེ་འདི་མ་དང་པ་ལས་ར་མེན་ཟེར་ཞུ་ནི་ལགས། ལགས། ཏེ་འདི་ག་དེ་སྦེ་ཡོད་སྨོ་ཟེར་བ་ཅིན་ང་བཅས་ཀྱི་འཆར་གཞི་ནང་འབད་བ་ཅིན་ཏེ་ད་ལས་ཕར་ད་ཏེ་ང་བཅས་ཀྱིས་ཡུན་བརྟན་སྦེ་ཏེ་བཞག་ཐབས་ཀྱི་དོན་ལུ་ཏེ་དཀའ་ངལ་འདི་ཏེ་ད་རེས་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ང་བཅས་མཉམ་རོགས་འདི་ཚུ་གིས་ཞུ་དོ་བཟུམ་སྦེ་ཏེ་ལོ་གཅིག་དང་གཉིས་ནང་གཉིས་ཀྱི་ནང་འཁོད་ནང་ལུ་སེལ་ཚུགས་ག་ཟེར་བ་ཅིན་འདི། ལགས། འདི་སེལ་ཚུགས་པར་ལཱ་ཁག་བཏང་འོང་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ལས་སྡེ་བཙུགས་སྡེ་འདི་ཚུ་ག་ར་མཉམ་འབྲེལ་འབད་དགོ་པའི་ཁར་ལུ་ཏེ་ང་བཅས་ཀྱིས་ཏེ་ལས་རིམ་འདི་ཚུ་ལས་སྣ་འདི་ཚུ་ཏེ་དུས་ཅི་སྦེ་ཏེ་སང་ཕོད་བཀོ་བཞག་ནི་གི་མེན་པར་ཞིན་ན་ཏེ་ད་ལས་ཕར་ད་ཏེ་དུས་རྒྱུན་དུ་ང་བཅས་འབད་ནི་གི་ཏེ་ལས་རིམ་འདི་ཚུ་དེ་སྦེ་ཡོད་ཟེར་ཞུ་ནི། ལགས། ད་ཁྲིམས་སྲུང་དང་སྐྱེལ་འདྲེན་ག་གིས་གསུང་རུང་ཡང་བཏུབ་པས་ལགས། ང་སྐར་མ་1གི་གོ་སྐབས་ཕུལ་གེ་ལགས། ད་ཅི་རྫོང་ཁག་དགུ་ནང་ལུ་ས་གོ་ངོས་འཛིན་འབད་དེ་གིས་སྦེ་ཡོད་ཟེརཝ་ད་རྫོང་ཁག་21ག་ར་ནང་ཏེ་འདི་ཞིབ་དཔྱད་མེད་པའི་ནི་འདྲས་མནོ་བའི་གི་དོགས་པ་ཅིག་ཆགས་ཅི་ལགས། ཨ་ནི་འབདཝ་ད་རྫོང་ཁག་དགུ་ནང་རྐྱངམ་ཅིག་ར་ཨིན་ན་ལགས་འདི་གི་ལས་རིམ་འདི། ད་ལྟོ་ང་བཅས་ཀྱིས་ཨ་ནི་འགོ་བཙུགསཔ་ད་རྐྱངམ་ཅིག་རྫོང་ཁག་དགུ་ནང་སྦེ་བཞགཔ་མས་ལགས། ལགས། ད་རྒྱལ་ར་ནང་འབད་ནི་ལགས་འབད་ནི་འདི། ཏེ་རྫོང་ཁག་རྒྱལ་ར་ནང་འབད་ནི་འབདཝ་ད་ང་བཅས་ཀྱིས་ཌ་རའི་ཝར་རྐྱངམ་ཅིག་མེན་པར་ད་ཅི་ཞུ་དོ་བཟུམ་སྦེ་གཞན་ཚུ་ད་ལྟོ་འདི་པྲོ་ཕེ་ཤ་ནཱལ་ཌ་རའིབ་ PDL ལའི་སེནསི་ཧོལ་ཌར་རྐྱངམ་ཅིག་མས་ད་ལྟོ། ཨ་ནི་གི་སྟེང་ལས་དེ་ལས་ཏེ་གཞན་དང་གཞན་ཚུ་ཡང་ང་བཅས་ཀྱིས་ཨ་ནི་དེད་གཡོགཔ་ཚུ་ཡང་འབད་ར་ད་ནི་དེད་གཡོགཔ་རྐྱངམ་ཅིག་མེན་པར་དེ་ལས་གཞན་དང་གཞན་ཡང་ང་བཅས་ཀྱིས་ཨི་ཝན་སི་བིལ་སར་ཝེནཊ་ལོ་ཨརམཌ་ཕོར་སེསི་ལོ་འདི་ཚུ་ཡང་ང་བཅས་ཀྱིས་གནས་སྡུད་དང་འཁྲིལ་ཞིནམ་ད་སི་ཊེ་ཊིསི་ཊིཀསི་དང་འཁྲིལ་འཁྲིལ་ར་འདི་ཚུ་ཡང་ཊེསཊ་རྐྱབ་ཅི་ར་ད་ནི་ལགས། ང་བཅས་ལགས་ལགས། བརྟག་དཔྱད་འབད་ནི་འདི་རྫོང་ཁག་དགུ་ནང་རྐྱངམ་ཅིག་མེན་པར་རྒྱལ་ར་ནང་འབད་ནི་ལགས། ནེ་ཤཱན་ཝའིཌ་སྦེ་ར་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ཊེ་ནིང་ཡང་རྒྱལ་ར་རྐྱབ་རྐྱབ་སྟེ་ཡོད་ལགས། ལགས་ལགས། ད་མཇུག་ཅིག་ནང་ལས་བྱེད་ཚོགས་ཆུང་གི་ཡིག་ཚང་ནང་ལས་ངོ་ཚབ་ཅིག་གིས་གསུངས་ད་པ་བཏུབ་པས་ལགས། ལས་རིམ་འདི་མཐར་འཁྱོལ་དགོཔ་འདྲཝ་ཅིག་འབད་བ་ཅིན་མི་སྡེ་གི་ཁ་ཐུག་ལས་རྒྱབ་སྐྱོར་དགོ་པས་གསུངས་ཏེ་རྒྱབ་སྐྱོར་ག་ཅི་ར་དགོཔ་ཨིན་ན་ཅིག་མཇུག་སྐར་མ་1གི་གོ་སྐབས། ལགས་ལགས། ད་ང་གིས་ད་རྒྱབ་སྐྱོར་ཟེར་རུང་ད་ལྟོ་ད་ང་བཅས་ཀྱིས་ད་ནངས་པ་གནངས་ཚེ་ལས་ད་ང་བཅས་ར་གི་ད་དེད་གཡོགཔ་ཆ་ཁྱབ་ལུ་ད་ང་བཅས་ཀྱིས་ཞིབ་དཔྱད་འབད་ནི་ཨིན་ཟེར་ཞུ་ནི། ཨ་ནི་འབད་ནི་གི་ད་ལྟོ་དེ་བཟུམ་གྱི་ལས་རིམ་ནང་ལུ་ད་ང་བཅས་ར་གི་ད་ལྟོ་ གླ་འཁོར་གྱི་དེད་གཡོག་ཆ་ཁྱབ་ག་ར་ལུ་ལགས་ད་ང་བཅས་ཁ་ཐུག་ལས་ཏེ་གསོལ་འདེབས་བཟུམ་ཅིག་སྦེ་ལགས། ད་ད་ལྟོ་ད་ཁོང་ཆ་ཁྱབ་ཀྱིས་དེ་བཟུམ་གྱི་གོ་སྐབས་ཐོབ་ད་ལུ་སྨོ་ལགས་ད་གདོང་ཁར་འཐོན་ཏེ་གིས་སྦེ་ཏེ་སྨན་བཅོས་འབད་བར་ཏེ་འོང་གནང་ཟེར་ད་ང་བཅས་ཁ་ཐུག་ལས་དེ་སྦེ་གསོལ་འདེབས་ཕུལ་ནི་ཞུ་ནི་ཨིན། ཨ་ནི་འབདཝ་ད་ལུ་ང་བཅས་ཀྱིས་གནོད་འཚེ་ལུ་ཤུམ་ཚད་དེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྨན་བཅོས་ཀྱི་ལས་རིམ་ཆ་ཁྱབ་སྦེ་ང་བཅས་ཞབས་ཏོག་ཡང་དེ་ལས་ག་ར་ད་ལྟོ་སྨན་ཁང་ལས་མར་དེ་སྦེ་བཙུགས་ཏེ་གིས་ཨིན། ཨ་ནི་གིས་ཐད་རི་བ་རི་ར་ཕན་ཐོགས། ཁོ་ཨ་ནི་གནོད་འཚེ་གི་ཤུམ་ཚད་དེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནཱ་ལས་ཏེ་འཐོན་ཚུགསཔ་ང་བཅས་ཀྱིས་སྨོ་ལགས་ཆ་རོགས་འབད་ཚུགས་ཟེར་དེ་སྦེ་ཞུ་ནི་ཞུ་ནི། ལགས་སོ། ལགས་སོ། ནཱ་གཞི་གིས་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་ལས་རིམ་འདི་གི་སྐོར་ལས་མ་བཏུབ་བཏུབ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ང་བཅས་རྒྱང་མཐོང་གི་ལས་རིམ་གཟིགས་མི་དང་འདི་གི་ནང་དོན་ནི་ལས་དེད་གཡོགཔ་ཚུ་གིས་ང་བཅས་ར་ཁས་བླངས་ཀྱི་སྒོ་ལས་སྦེ་ཞབས་ཏོག་འབདཝ་ཁས་བླངས་ཀྱི་སྒོ་ལས་སྦེ་ང་བཅས་ཞིབ་དཔྱད་འབད་ནི་གི་གདོང་ཁར་ཐོནམ་འདྲཝ་ཅིག་ཞིབ་དཔྱད་འབད་ནི་གི་དོན་ལུ་རྒྱབ་སྐྱོར་གནང་སྟེ་གིས་སྦེ་གདོང་ཁར་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ར་གཞུང་གིས་ཟད་འགྲོ་མར་ཕབ་རྐྱབ་ནི་ལུ་ཕན་ནི་ཨིན་པས་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6པའི་སྤྱི་ཚེས་1ལས་ལོག་སྒོ་ཕྱེཝ་ཟེར་ཨིནམ་ད་འབྲེལ་ཡོད་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་55.45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡིག་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལ་མའི་གཡུལ་བཟློག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི་དེ་གིས་མ་ སྐུ་གཟུགས་བཟང་པོ། and welcome to the English News Bulletin of the BBS News. I am Sherab Dorji. These are our top stories for today. Inclusive water, sanitation and hygiene facilities launched to help students with disabilities manage menstrual hygiene. With governments and people increasingly dependent on internet, cybersecurity more important today than ever, says experts. And held for the first time after the pandemic, Thunder Dragon Marathon attracts 75 international runners. Today is the Menstrual Hygiene Day, an annual awareness day to highlight the importance of good menstrual hygiene management at the global level. Here in the country, in a significant step towards promoting inclusivity and menstrual hygiene management, Red Dot Bhutan, in collaboration with various partners, celebrated the inauguration of eight inclusive water, sanitation and hygiene wash facilities in the country. At Khuruthang Middle Secondary School in Punakha, an inclusive toilet was unveiled, marking this year's Menstrual Hygiene Day. Khuruthang Middle Secondary School is among the eight special education needs SEN schools across the country that has constructed toilets designed to cater to the specific needs of students with disabilities. The inclusive toilet has two separate washrooms for both boys and girls, equipped with essential amenities such as pad disposal bins, soap, sanitary pad boxes, and a user-friendly footpath. Out of 37 SEN schools in the country, seven SEN schools have been facilitated with inclusive toilets with funding from UNICEF. Each inclusive toilet costs around 2.5 million ngultrum. During the event, Red Dot Bhutan also distributed menstrual hygiene kits to students with disabilities and labeled Khuruthang Middle Secondary School's inclusive toilet as the first menstrual hygiene-friendly toilet in the country. We faced numerous challenges while using the general toilets, but now we are overjoyed to have our own dedicated toilet. As students with disabilities, we can support each other without feeling ashamed. Some students ask us to stay away from them, complaining about unpleasant smells during menstruation. They say we smell bad and avoid coming near us. It would be better if we could help each other instead of being avoided. ད་ད་ཆ་འོང་མི་གི་སྐབས་ལུ་ཏེ་དེ་བཟུམ་མའི་གི་རོགས་དབང་པོ་ལུ། Instead of discriminating against students with disabilities, especially during menstruation, when they are already facing challenges, it is crucial for everyone to provide help and support. ཟེར་མི་ག་ར་གིས་རྒྱབ་སྐྱོར་འདི་ལེགས་ཤོམ་སྦེ་ར་ཕུལ་དགོཔ་ཅིག་འདུག་ཟེར་མནོཝ་མས་ལགས། Among the attendees was Sonam Zangmo, a caregiver to her younger sister with disabilities. She emphasized the importance of breaking the barriers and normalizing menstruation as a part of everyday life. When menstruation happens unexpectedly, people discriminate and make fun of girls with disabilities for bloodstains on their clothes. Instead of helping, they criticize them. This leads girls with disabilities to avoid going to school during their periods. During the menstruation, some girls choose to stay at home and do not go to school. ད་ཧེ་མ་འབདཝ་ད་ཏེ་ཨ་ཙི་རེ་ང་བཅས་ལས་ཏེ་ཐ་ན་ཏེ་ཨ་ལུ་ཚུ་གིས་འབད་དེ་འབད་ཟེར་རུང་ཧ་མ་གོ་བུ་ཚུ་གིས་གཙོ་ར་ད་ཧ་མ་གོ་འབད་ནི་གི། While there might have been some issues in the past regarding the discrimination of girls with disabilities during menstruation due to lack of awareness, we have not received any recent complaints. Thanks to advocacy programs through various media platforms, people are now more informed and understanding. According to the Health Ministry, access to water and toilet, including sanitary products, is a major concern for rural women and girls with disabilities. Meanwhile, in a statement released to mark the day, the patron of Red Dot Bhutan, Her Royal Highness Princess Euphelma Choden Wangchuck, said, while Bhutan has made commendable progress in enhancing sanitation in schools and monastic institutions, it is important to push further and make these facilities accessible to girls and women living with disabilities. The Red Dot Bhutan campaign was initiated in 2014 to raise awareness of issues relating to menstrual hygiene and address challenges related to menstruation faced by girls and women in the country. For Changa Dorji in Punakha, Sonam Pem for BBS News. And sticking with menstrual hygiene, an alternative for sanitary pads is menstrual cups. Menstrual cups are changing period care by offering several benefits when it comes to cost reduction and feminine hygiene. However, majority of girls and women are unaware of the benefits the cups provide. At the Apollo Bhutan Institute of Nursing in Thimphu, students are learning about the benefits of using menstrual cups. མར་ད་པིན་ཆི་འབད་ད་ལུ་ཨེསི་ཤེཔ་ཐོན་དོ། The Apollo Bhutan Institute of Nursing carries out awareness campaigns on menstrual hygiene every year. མར་ད་ཊརན་འབདཝ་ད་ཨེམ་ཐོན་དོ་ག། On this year's Menstrual Hygiene Day, the students at the institute learned about the benefits of using menstrual cups. The institute aims to empower women to make informed decisions about their bodies and experience the many benefits of using menstrual cups. Menstrual cup looks like this, and this is the tip of the menstrual cup. So we can make different shapes. For inserting the menstrual cup, first of all, we have to boil it for at least 7 minutes, and we have to dry it and cool it. After that, we can shape the menstrual cup into different types as desire of the person. A student at the institute, Jamyang Wangmo, discovered the cup as an alternative for menstrual care. She found the cup to be highly beneficial, particularly in relieving menstrual cramps. Before the menstrual cup is emptied, first of all, we need to pinch down the base and then remove it. And then after that, we need to empty the collected blood into the pot, and we need to rinse the cup with hot water. And before inserting it inside, you have to remain calm. That is very important. And then you don't have to worry about the cup getting lost inside. According to the Deputy Dean of the Apollo Institute, while menstrual cups offer numerous benefits, it is important to consider the disadvantages as well, such as initial hesitation and discomfort, and the need for proper maintenance of the cup. The risks associated with using menstrual cup are UTI, that is associated mostly because of unclean insertion during the use. And there seems, though rare, there are some allergic reactions associated with this usage of latex and silicone products. Meanwhile, pharmacies in the capital are seeing an increase in the sale of menstrual cups. According to them, the primary customer base consists of women aged 20 and above. Health officials, physicians, and menstrual hygiene advocates are calling for the adoption of menstrual cups. Dr. Cheni Zangmo, a gynecologist and menstrual health advocate, emphasizes the importance of education and awareness surrounding menstrual cups. She has been using the cup for more than 10 years. It's environment friendly and it's economically friendly. A pad would cost about 100, you would spend about 150 to 200 ngultrum in a month, whereas a cup you can get as cheap as ranging from around 500 ngultrum to about 1000. According to the doctor, menstrual cups made of silicone or latex-free materials safely collect menstrual flow, ensuring up to 12 hours of leakage protection without causing any discomfort. Although slightly expensive initially, a cup can be used for a minimum of 6 months and can last for years if properly cared for. Tsering Deki for BBS News. Now, to discuss more on menstrual hygiene and the use of menstrual cups, we have Dr. Phurba Wangdi, who is a gynecologist at the Wangdue Choling General Hospital in Bumthang, joining us on Zoom. Doctor, thank you so much for taking the time to talk to us. To begin with, menstrual cups, Doctor, can anyone use it regardless of their age and any medical conditions that they might have? Thank you. First of all, a good evening to all the viewers. Yes, there is no age restriction for the use of menstrual cup. As long as they are menstruating, they can use it. All right, Doctor, what are some of the challenges that are there when it comes to using menstrual cups? Okay, since the menstrual cup is a relatively new hygienic product, So women are a little bit scared and apprehensive of the use of menstrual cups. So because of that, only few of them are, I think. But anyway, it's good news that the number of users are increasing. So in order to address that issue, it comes back to the creating awareness and educating women on the use of menstrual cup. And I have looked at some of the menstrual cups that are there in the market. When it comes to taking care of the product, if you could give some advice la. Yeah, actually it's a very flexible device, and you know, but we need to take care of it. It's a reusable, so before the time of menstrual period, then you have to wash and sterilize it properly and keep it in a safe place. And you have to use it only during the time of menstruation. And once you have used it, then you have to pour down the menstrual products, and then either you can rinse with the running water, or you can boil it in the hot water and keep it to the next step. So in that way, it has some procedures and it needs some dedications for the usage. Yes, so, but it means that compared to sanitary pads, that the menstrual cups need a real good care. So when it comes to actually using the menstrual cups, if girls and women, if they feel any sort of discomfort or pain while using the cup, what should they do? Actually, if they use the right size and they know the correct steps of the insertion of the menstrual cup, it's very unlikely to cause discomfort. And it is all because of their anxiety and all, they may feel discomfort. So as they get to know the better understanding of the body, there won't be any discomfort, and it does not necessitate any use of medication. There are also some cases where since the product is made of silicone and latex material, there have been cases of vaginal infections or irritation. Your thoughts on this la? Actually, when it comes to infection, infection per se is very rare complication of menstrual cup. And if it does occur, then it's most probably your hand. Because if it is because of unhygienic hand, then rather than the infection coming from the cup itself. But in some cases, because of its silicone and latex, some sort of allergic reactions can occur, but it's not a major issue. And would you recommend menstrual cups for people, for women and girls who are frequently traveling? Like, can that be an alternative to sanitary pads? Yes, definitely, because menstrual cup, it's reusable, first of all, so it's a very cost effective as well, and secondly, it's a very environmental friendly because you can reuse it, and especially for the long travelers, yeah, where you cannot get a time to change your sanitary pad, then it's definitely a good option to use menstrual cup. Thank you so much, Doctor, for taking the time to talk to us. Of course, this is a really important topic, the topic surrounding menstruation, menstrual hygiene, and also I hope our viewers find this useful. Now, moving on with our other stories. Finding a reliable market is one of the major challenges farmers and entrepreneurs across the country face today. To help farmers and entrepreneurs network with potential customers and build new business relationships by showcasing their products, the Department of Agricultural Marketing and Cooperatives organized an agriculture fair at Paro on Friday. About 30 entrepreneurs took part in the fair, showcasing various products. Locally processed food items like cookies, refined oil, wine and tea, dried vegetables and fruit were among the many commodities on display during the fair. 36-year-old Tsering Dorji from Chukha came to market eggs laid by indigenous chickens. On his farm, Tsering Dorji has about 150 indigenous chickens, which lay about 50 trays of eggs in a month. Tsering says the productivity of indigenous birds is not even half of those of a normal poultry farm. On the other hand, at 600 ngultrum per tray, people hardly opt for local eggs. In the current situation, from a business perspective, indigenous poultry farm is not profitable. It is just sustainable. I'm just able to manage to buy feeds from selling the eggs. They lay only about 12 eggs a month. There are some 11 varieties of indigenous birds at my farm. 12དེ་ཅིག་ཨིན་མས། At the fair, Tsering was approached by several potential buyers. ད་ལ་ལུ་ཅིག་གིས་ལོ་ཀཱལ་སྒོང་རྡོག་ཟེར་མི་ག་བཟུམ་ཡོད་ག་ར་ལ་ལུ་ཅིག་གིས་མི་ཤེས་པས་ལགས། Many people do not know what the local eggs look like and also complain about the high price. But some people know. Through such platforms, we get to meet other businesses and network. For instance, CSI Market and Aja Pasa, an e-commerce store, are willing to buy eggs on wholesale. Aja Pasa, CSI Market, ཨ་ནི་བཟུམ་ཚུ་ཁོང་གིས་འདི་ཧ་གོ་ཡི་པ་ལགས། མི་མངམ་ཨ་ནི་བཟུམ་སྦེ་ཨེག་ཟི་བི་ཤཱན་ནང་བྱོན་འབདཝ་ད་ལུ་ཏེ་ཁོང་འདི་ཚུ་གིས། Through such exhibitions, potential buyers will know there is a product from Trongsa. On the other hand, since we are not able to market our products, many people do not know about our tea products. So with the fair, we can interact with potential wholesalers. ལིངཀ་འབད་ཚུགས་ནི་མས་ཟེར་ཞུ་ནི། The Agricultural Marketing and Cooperative Department plans to take such agriculture fairs to other districts. འདི་ད་ང་བཅས་ཀྱིས་ཨ་ནི་ལས་རིམ་ཨ་ནི་བཟུམ་འབད་དེ་སྦེ་མར་ཀེ་ཊིང་ཨི་ཤུ་མ་པ་ལས་མེདཔ་བཟོ་མི་ཚུགས་ཟེར་ཞུ་ནི། Fairs like this will not solve marketing issues completely. There will be issues, but through such fairs, where relevant stakeholders meet, we will work towards creating an ideal market situation. བསྟུན་གྲོས་ལེགས་ཤོམ་སྦེ་འབད་ཨ་ནི་འབད་ད་པ་ཅིན། For Namgay Wangchen Paro, Tsering Deki for BBS News. Now, in the digital age, we often marvel at the wonders of technology and how it has revolutionized even the simplest tasks. But amidst all this, it is important to consider the risks it poses. In this story, Philip Victor, a cybersecurity expert with almost 30 years of experience, will shed light on why cybersecurity is crucial at both national and individual levels. Any risk posed to a computer system from an internet source is considered a cyber threat. These threats are often combined to increase the probability of harm to a system. And cybersecurity involves safeguarding computer systems, networks, software, and data from unauthorized access, damage, theft, or any malicious activities. With increasing reliance on technology, the risks of such malicious activities have also grown. But far beyond that is looking at how nations are being attacked through, you know, if your entire banking system goes down, can you imagine your economy is, you know, you can't withdraw money, you can't do this, you can't do transactions. One of the things that we always say is acknowledging the fact that there are risks out there. Right. When you acknowledge there are risks, but you need to address the risk now. Okay? Yeah. Because we always say prevention is better than cure. Philip emphasized that data has become a major concern worldwide. When people share personal information on their social media accounts, they unintentionally expose themselves to cyber criminals who can track them and exploit their data. They're looking for how to exploit your system. They're looking at how to exploit a person through human methods, you know, finding new ways of trying to deceive you, you know. When it comes to social media, I would say that we need to be aware of the risk. Individual users, things like have a good password, use a strong password, change it frequently, keep your accounts private if it's possible. Philip recommended people post less and keep it to a minimum to enhance their security. Statistics from Microsoft 2023 reveal that nearly 80% of nation-state attackers target government agencies, think tank, and other government organizations. Sonam Yuden, BBS News. We'll bring the full interview with cybersecurity expert Philip Victor after the English news bulletin, so keep watching. Koling village in Nangkor Gewog, considered the rice bowl of Zhemgang, is transplanting its off-season spring paddy. The village is the only one in the district which has continued its age-old tradition of spring paddy cultivation. The practice, passed on for generations, has helped Koling farmers to be self-sufficient and utilize their scarce wetland by growing rice twice a year. Zincha, a blissful 13-acre paddy field in Koling village, is the only place where farmers grow spring paddy in Zhemgang. The actual summer paddy transplantation in Zhemgang begins in July. The 66 households of Koling grow four varieties of rice. ཧེ་མ་ལས་ར་ང་བཅས་ཀྱི་དང་ཕུ་ཕ་མ་ This has been our tradition for generations. Red rice cultivation is something that has been passed on by our forefathers, and it is not something that was taught to us recently by agriculture officials. We were able to harvest about 7 to 9 quintals of rice every season. However, wild boars damage our fields. We do not have irrigation problem here either. We reap the benefits of early paddy harvest before we harvest the summer paddy. Our paddy is ready by September, so if the yield is good, we also sell it and make a little income from it. Apart from seasonal rice cultivation, Goling farmers are planning to venture into all-season vegetable and fruits farming. Farmers say their village is blessed with favorable climate, fertile soil, and continuous irrigation water. For Pema Samdrup in Zhemgang, Sonam Pem for BBS News. And now in sports, over 75 international runners along with 120 runners from across the country took part in the Thunder Dragon Marathon organized by the Blue Poppy Tours and Treks in Paro today. The annual event was suspended for a few years owing to the COVID-19 pandemic. The event is focused to promoting tourism and to encourage people to build a running spirit. The marathon had two categories, one a full marathon of 42 kilometers and the other 21 kilometers half marathon for female runners. In the men's category, 22-year-old Kinley Tshering won the full marathon category by completing the course in over 3 hours. This is my first time running in the 42-kilometer marathon, and I'm happy with the result. It is a new experience for us running alongside foreign runners. Similarly, in the 21-kilometer category, 24-year-old Lhamo won the race. She covered the distance in about 2 hours. It is my first time running the Thunder Dragon Marathon. I'm happy that I was able to win. Moreover, it was fun as we got the opportunity to run along with foreigners and interact with them. Organizers are overwhelmed by the turnout from both local and international runners. We have hired professional camera persons and videographers to cover the event. Once it is done, we will upload to our website. Through this, we are hoping that we can encourage tourists visiting Bhutan. Our target is to achieve 100 international runners. Market དེ་ལས་ད་ང་བཅས་ཊར་གེཊ་འདི་we are trying to achieve 100 international runners. Eight students from the Wangsel Institute for the Deaf also participated and completed the race. For Namgyal Wangchuck in Paro, Kinzang Lhaden, BBS News. And in the ongoing Women's National League qualifiers played today, RTC Women's FC defeated Bumthang Women's FC 16-0. While RTC Women's FC is leading the qualifiers with the highest goal difference, Bumthang Women's FC are winless so far in the qualifiers. The next match will be played between Ugyen Academy FC and Bumthang Women's FC on the 3rd of June at the Ugyen Academy football ground. Six of the eight teams are taking part in the qualifying round will go through to the Women's National League. A reminder of our main stories. Inclusive water, sanitation and hygiene facilities launched to help students with disabilities manage menstrual hygiene. With governments and people increasingly dependent on internet, cybersecurity more important today than ever, says experts. And held for the first time after the pandemic, Thunder Dragon Marathon attracts 75 international runners. In the weather updates from the National Centre for Hydrology and Meteorology, the next 3 days are expected to be mostly to partly cloudy with light rain towards evening or night hours expected over isolated places of the country. Thunder and lightning are likely over the country during the same period. And that is all we've got from the news desk for today. More details are on our website, the bbs.bt. We are also on Facebook, Twitter, Instagram and YouTube. Do follow us. Thank you for watching. Bye-bye. སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། སྐྱོན་ཅན་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་བྱུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་བྱུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། The Election Commission of Bhutan announces vacancies for one Chief or Deputy Legal Officer and one Senior Legal Officer. Interested candidates fulfilling the set eligibility criteria may apply along with all relevant documents to the Human Resource Division of the Election Commission of Bhutan within 12th of June 2023 before 5 p.m. For more details, please log on to www.ecb.bt. The Food Corporation of Bhutan Limited informs all farmers of Western and Central region that the auction yard in Phuentsholing shall resume its operation from 1st of June 2023 to facilitate the marketing of agricultural produces. Therefore, all are requested to bring your citizenship identity card to avail the auction services. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Zipcha Lumchu will also be discharged back to the main stream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme and Zipcha Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Kuzuzangpo and a very warm welcome to BBS. I am Thinley Yangchen Dorji, and today we're going to be talking about cyber security. Cyber security is of paramount importance both at the national and the individual level. And, you know, due to our increasing reliance on technology, especially with Bhutan entering the digital platform, and, you know, this is a concern for everyone. So we're going to now talk about the cybersecurity, our topic in focus today. And we have a very seasoned, award-winning cybersecurity advocate with over 30 years of experience with us. We're very fortunate to have Mr. Philippe Victor here with us in the studio. And we're going to go over whatever I said earlier, cybersecurity importance at national and the individual level. So you have over 30 years of experience in cybersecurity, you know, the domain. Right. You must have seen, you know, the technology at its infancy and to what it is now. Absolutely. At the present day. So could you tell us about your journey in this field? Sure. So I started off back in, I mean, literally back in 1985, okay, using computers. And of course, back then, the issue is that there was no concern about security. And over the years, and I was there to witness the very first commercial virus that was out there, the Brain virus. But if you look at what has happened in the early days, those were just disturbance, you know, just to cause some kind of, you know, disturbance to your computer, it messes up your systems and all that. But over the years, as it's grown, people have seen that there's much more to make out of all this, you know. I can make money out of this. If you take 15 years back, people were hacking for popularity. Right. Everybody was like, "Oh, you are the guy who broke into that bank. Oh, you are," yeah, you know, people just wanted to be popular. But then popularity is just popularity, you know. Right. But then people started seeing the value that of, not necessarily the value, for them is the value of making money out of this. Right. And that's when it started getting a little bit more malicious. You see? So from just basic hacking to becoming now to serious hacking because I want to make money out of this. I mean, why not, right? While I'm at it, I might as well make some money out of it. So hackers started using very malicious ways, and from making thousands of dollars to making millions of dollars. But what is alarming is in the last, say, 7, 8 years is that you see that it's not merely the hacking. It's also gone into, you know, we talk about nation state attacks, hacktivists. So it's now nations attacking nations through cyber. And of course, they don't do it themselves. There are a lot of hackers for hire out there. Yeah. And if a nation pays a hacker, they can pay them a huge amount of money compared to an individual. I mean, I can't afford to pay you so much of money, but as a country, I can pay you so much money to hack another country for me. So it's gone into that direction now, where you see, you know, it's influencing politics, it's influencing nations. It's, you know, data has become the biggest concern of the world today, and so many things. So the whole landscape has changed just 360 degrees from a mere just, "I want to hack a computer to see whether I can get in to become famous," to now making money out of it. That's why we see ransomware on the rise. But far beyond that is looking at how nations are being attacked through, you know, one of the very first ones you see was the attack on Estonia back then. The entire country of Estonia was brought down to their knees for 2 to 3 weeks, totally cut off. So, you know, moving from there, we see people are beginning to take cybersecurity very seriously because of that. So my journey, I've seen, like, you know, I witnessed all this. I witnessed from the most basic, when spam was just marketing, to now spam has become malicious. You know, in the early days, people spam you because they wanted to sell a product, genuinely selling a product. But today, spamming is because I'm trying to trick you into clicking a fake website, so that you can log in into a fake bank website and stuff like that. So that's where we are today. It's a lot of things that's happening, but we have to take this very seriously because it involves cyber warfare. It involves, you know, where nations are being attacked and by attacking their critical infrastructures, and that's one thing we are very focused on. One of the key concerns that we go about advocating is the protection of your critical infrastructure, because that's the main focus. In any country, if you look at it, the very fact that you call it critical infrastructure is because it's critical. Right. And that's the first thing you want to protect, you know? Yeah. So those are the things that I've seen over the years and why we have to take this very, very seriously. So you must be very busy then. I mean, you know, technology, the way it advances, everything becomes obsolete. Yeah. It's a very tiring field because you got to keep up with it, you know? Oh my God, I can imagine so. You know, now that I think of it, I say, I should have just been a lawyer, you know. I wouldn't be so tired as this. We need you, we need you in this field. Yeah, because, you know, sometimes I go for, when I do a workshop or training capacity building session, I get participants asking me, "Oh, Mr. Philip, have you heard about this term?" And I was like, "No," you know, because terms are coming out so fast, new terms, new terminologies. It's hard for even us to keep up with it, you know. In first you have just phishing. Everybody knew what phishing was. And suddenly there's vishing, there's smishing, you know, and all kinds of things that they've come up with because, you know, it's become so, the different kinds of ways hackers are using, the different kinds of methods that these criminals are using. So they've come up with different terminology. So it's hard for us to catch up. And that's why, you know, you must understand something. As far as the cyber criminals are concerned, that's their full-time job. Oh. You know, that's their full-time job. Right, right. You know, and for us, you know, we are doing so many other things, you know. For them, it's just finding ways to hack you only, you know. So day and night, they're just finding vulnerabilities, they're looking for how to exploit your system, they're looking at how to exploit a person through human methods, you know, finding new ways of trying to deceive you, you know. So they are constantly doing that, you know, and we don't have the time to do so many things and look at all these things. You know, we are doing multiple things. So that's why it's hard to stay on track with them. But we do our best. Yeah. You know, you touched upon the critical, you know, the things that, areas that you must protect. So what are the critical areas or the critical entities that the country must protect against cybersecurity? So when we talk about critical infrastructure, right? Right, infrastructure. Now, we must understand that not all countries have the same critical infrastructure, right, but there are common critical infrastructure which more or less all countries agree on. I think all of us would agree that banking and finance is a critical infrastructure, government services is a critical infrastructure, your defense, your healthcare, you know. So there are certain things that are critical to you. So each country will define their critical infrastructure. When you talk about critical infra, what it means is that if that critical infra has been attacked or brought down, it will have a major catastrophic effect on the nation. It'll hurt us all. Yes. Okay. I mean, let's put it this way. If your entire banking system goes down, can you imagine your economy is, you know, you can't withdraw money, you can't do this, you can't do transactions. Same goes to, you know, say for example, if you're looking at the energy or the power grid, if your power grid goes down, and then you must understand that today, because there is a high interdependency between critical infra, if the power goes down, my banking goes down as well, right? We're all dependent. Yeah. And my understanding is that I, talking in the last few days being in Bhutan, I understand one of your main exports is hydropower. True. So if your hydropower goes down, that's a huge income loss because you're not only providing electricity to your country, you're exporting electricity out. So it's a huge income. So these are the things that you need to protect. But bear in mind that there are certain critical infrastructures which may be not applicable to some nations, may be applicable to yours. For example, you are landlocked. As a landlocked nation, you do not have ports. No seaports. No seaports. Whereas in some countries, seaports are a critical infrastructure. I do a lot of, or we do a lot of work in the Pacific Island. And if you look in the Pacific Islands, one of their critical source of income is fishery, which may not be yours. Right. So because fishery is a main source of income, it becomes a critical infra for them. It may not be a critical infra for you. But the common ones are more or less like energy, water, banking, finance, you know, these are standard ones which I think we all agree on, your defense system. So So that's why we need to have strong resiliency for our critical infrastructure. Very important. And that's something we advocate a lot, because the first thing that, let's agree on something first. All our critical infras and all our, you know, whether you take banking, finance and all this, they're all running on IT systems, right? Right. So if they are running on IT systems, that's where the criminals are going to attack. So they will. So you see, you know, if you take the back in the golden era age, right? If I want to attack you as a country, I'll carry my spears and my horse and I go physically attack you. Today, I could sit in a remote place somewhere sipping my, you know, my pina colada. Pina colada, and I have my computer there which has a Wi-Fi, and I could just attack any country I want. Oh my. You see? This is very frightening to know. Exactly. And we must acknowledge that. One of the things that we always say is acknowledging the fact that there are risks out there. Right, right. When we don't acknowledge the risk, then we are already going to, you know, say that, you know, that nothing's going to be put in place. When you acknowledge there are risks, right. Now, you may have the risk now, you may have the risk later, but you need to address the risk now. Okay? Yeah. Because we always say prevention is better than cure. True. You know, we don't want to be firefighters. We want to be preventers. It's easy to be firefighter. I mean, I'm not saying firefighter is an easy job. What I'm saying is that, you know, we wait for an attack and then we try to solve the attack. Why not anticipate that? Yeah, because attacks brings downtime. Right. Attacks brings disruption to your economy. Right. Attacks brings a lot of things. What if your health system is attacked? True. You know, patients could die because they get the wrong medication, they have the wrong, you know, diagnosis and stuff like that. So you want to prevent it from happening, and that's what we want to, you know, you need to do prevention. So that's why always look at what are the possible risks and then what are the kind of things that we can do to prevent this from happening. I'm so glad you're here in Bhutan, you know, teaching at that workshop, yeah, because these are things we need to know, because yeah, ignorance is not going to serve us. You know? Exactly. These are real threats happening everywhere. Absolutely. I think, you know, these hackers don't know, you know, anything is game for them, right? Correct. Anything that they can make money out of it. Right. Why not? You know, right, right. If I can make, I mean, 200 bucks, 200,000 bucks from Bhutan is fine. Right. You know, it's okay. They have no conscience, nothing. Yeah, you know? Exactly, they have no conscience. This is one of the things that I was talking about to the participants, is that during the COVID, when we had COVID, and when all the research labs were finding the vaccine for the COVID, they were attacking the research labs. Oh. They were attacking the research labs because they knew during COVID, these research labs were the most critical part of the, you know, the whole equation there, because they were doing. Oh, yeah, so you can see from there how heartless they are. So while millions of people were dying, they were trying to attack, ransomware attacks and that, because they said that if I can hold them ransom, they will pay me anything, because they need that thing to go on. And they were attacking research lab that was finding vaccines. That's how bad it is. Oh my God. Mr. Philip, I know there's no such thing as 100% Yes. cybersecurity. Absolutely. But laws help in that, you know, if you catch a cyber criminal. Yeah. So in Bhutan, we don't have as, you know, sophisticated law, but other countries must be also, you know, working towards that. Could you give us some example of Sure. where laws are best, you know, enforced? I think that a lot of countries, a lot of developed countries have already the laws in place. Now, don't worry where you stand so much, but as long as you have the plans to put in these laws, we focus on capacity buildings for developing countries and least developed nations. I mean, I believe the developed nations are already there. That's where we focus. So we don't do any of our work that we do. We don't focus on developed countries, whereas we focus on least developed and developing countries. And one thing we see that, yes, a lot of them, the laws are not there in place yet. All right. Now, why we need to have laws? So it's a couple of things. Let's just take, for example, data protection law. Okay, let's take, for example, data protection law. Why do you need data protection law? Now, if you have a data protection law in your country, it also shows that the government is concerned, and you know, it's concerned about people's privacy, how people's personal data is being used. It shows, so people will have, you know, people will understand the government that, oh, they are doing things to protect our personal information. They are doing things to protect our privacy. So it shows that kind of things as well. Right. But also, when you have laws in place, it also gives you an avenue to prosecute people. So if not, people will just go on doing it, you know. Yeah, because there's no law to be broken. Exactly. So they'll say that. Yeah, I was giving this example the other day. A very long time ago, there was this very famous virus called the I love you virus. I love you? I love you, yes. It was called the I love you virus. Which year was that? It was quite, I think it was in the 90s, I think. Oh, 90s. Yeah, it's in the 90s or early 2000s. I can't remember exactly, but it's a very popular virus. Right. It was developed by a Filipino boy, okay? This Filipino guy developed the virus, and this virus actually caused millions of dollars of damages worldwide. Oh my. It crashed so many systems worldwide. Now, the Philippines government could not prosecute him because there was no law in place. Oh. So, you did something wrong, but I can't prosecute you because there's no law to say that you can't do it, you see? Right, right. So after that, they started coming up with the laws. So laws are important because as long as there's no laws, you're not going to be able to prosecute these people. No accountability as well. Yes, because at the end of the day, I speak in a lot of conferences globally, and one of the famous questions I get, everybody asks me, is like, "Why isn't there enough of prosecution of the cyber criminals?" You see? So, because you must understand something. Country laws and cyber laws are different, you know. Oh, really? Yeah, because when you talk about cyber laws, the biggest challenge you have is cross-border. Okay? For example, if I have a law on cyber laws that says you can't do this, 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 but I'll give you a very good example. Simple example for your audience to understand as well. Say, I come up with a spam law, and I say that, okay, based on the spam law, you can't send, if you send anything more than X amount of emails, it's considered spam. Okay, I can't spam from Bhutan, no problem. I will spam from another country that doesn't have spam law. Wow. So I pay money to a country who runs servers from there, in that country, and because they got no spam laws, I spam from there. It doesn't stop me, you see. So there are two challenges here. One is the country itself having these laws, and the second is the harmonization of laws. Right. And this is something that even during my time doing work with the ITU, they were trying to advocate a very, very big, doing advocation on harmonization of laws. Harmonizations of laws means that, you know, once all the laws are harmonized, then we can have the most effective cross-border prosecution. Sure. Until then, oh, it's okay not to do here, it's not okay to do there. I'll give you another example. Many, many years ago, maybe about 20 over years ago, and I was working with the National Cybersecurity Agency back in Malaysia, when there were issues with Facebook and things which was against Malaysia's, you know, culture, we cannot post, okay, we don't allow people to post this, this, this thing. But when we asked Facebook to bring it down, Facebook said, "Oh, this content is okay for us." Oh. You see, so it's okay for you, but it's not okay for me, right? And that is the reason why some countries are banning this kind of thing, because they cannot get them to, you know, like if you go to a full Muslim country, there are very strict laws, the Sharia laws against, you know, like gay stuff and LGBT stuff. Right, right. So they don't allow, They don't allow that, yeah. Yeah. But if you go to Facebook and say, "Look, we want you to bring down this content," they say, "No, it's okay for us." Because, you know, because they say that for us it's okay. You know. Now, I'm not proposing or opposing anything here. I'm just showing you the difference because there's no harmonization. So when there's no harmonization, there's going to be difficulty. But the first step in any country is to have your own laws. True. To have your own laws and to start with it. And because there are many countries out there who has developed these laws, you can look, there's so many references available which Bhutan can start looking at. But I only say one thing, to be very cautious, is that do not take any country's law and replicate it. Okay. Yeah. Yeah, yeah. Take points from all these laws that works for Bhutan and works well for you, and then add on what, because, you know, there are cultural differences, there are differences in the way you govern your country. So make sure it works for your country. Yeah. So in Bhutan as well, you know, we are also suffering from, you know, in 2022 we had two cases of ransomware. Right. And, you know, and then other, you know, cyber threats that were also recorded. So one thing in Bhutan is that we have social media on our devices. You know, we are on anything, Facebook, TikTok, WeChat, yeah, WhatsApp, we have it all on our devices. Now, I know that there's certain risk to it. There are threats that come on social media as well from cybersecurity point of view. So I wanted to now focus on the individual level, like, what can we do while we are in the cyber, you know, surfing the cyber space? How do individuals ensure that, you know, our data is protected, that we are, like, not held ransom, you know, right, to all this? Now, when it comes to social media, in fact, I was just watching the news this whole morning, and they were talking to this lady, some Nobel Prize winner, and she's a strong advocate of that. She says that the biggest problem in the world today is that social media is not regulated. Oh. Okay, so they need to be held accountable as well. Now, when we talk about social media, there are a couple of issues I see. One is the individual itself. You know, today's generation is a lot different. If you go to our kids' generation and you see who are their friends on social media, and they are not concerned about who are their friends. They are concerned about how many friends they have. Oh. You know, because followers, yes, yeah, everybody is like, "Oh, I've got 2,000 followers. Oh, I've got 5,000 followers." It's, you know, when I ask my daughter, "Do you know who the 2,000 followers are?" She said, "No, I don't know." You know, because they just wanna have, their role models are social media influencers. Oh. You know, to be a social media influencer, you have, like, 1 million followers and above kind of thing, or 500,000 followers and all that. So everybody's racing towards that. And their accounts are not made private. Their accounts are made public. So, and then they put all this information out there. So I think it has to start with awareness. Individuals must, they themselves first must realize that you should not be putting up this kind of information too much. If you are going to make your account public, then minimize your amount of information you put about yourself. You know, and then things like, you know, people sharing things like, "Oh, I'm going here, I'm going there, I'm doing this, I'm doing that." Why do you have to share your entire life history? So criminals start building a profile about you. Oh, that's scary. Yeah, they build a profile, they build a pattern. Let's put it this way. I was making a joke the other day with the participants. I said that Facebook knows more about you than you know more about yourself. You know? Oh, that's a thought. Yeah. Oh my. Because the amount of things we have put, you know, and, you know, Facebook was, suddenly you wake up in the morning, you open your Facebook and it says, "Hey, 9 years ago you did this." Oh, yes, thank you, Facebook, you know. I forgot about it, but you reminded me. You know, that's what I'm saying. Facebook knows more about you than you know more about yourself. You know, and this is a scary thought. Exactly. It's a scary thought because, you know, we post so much of information up there and they have built a full profile about you. Now, but also, now, without getting into very specific social media platforms, I think people need to understand that it's not about, okay, yes, we have a lot of social media platforms. The popular ones could be Snapchat, Facebook, Instagram, and then we have things like WeChat and, you know, WhatsApp and Telegram and all this. Now, and TikToks and all that. The question is that you need to understand the origin of these apps, okay? And in those countries, what are their laws? That's true. Okay? Yeah. As much as Facebook collects a lot of data, they are governed by the US laws. So there are certain things. That's why, you know, recently Facebook was fined the biggest fine ever, 1.3 billion USD by GDPR, which is a Data Protection Act, the European Union Data Protection Act, and they were fined for violating certain things. So they are, when it's European Union countries and US and all that, they've got strict laws, right, about how you use and what you use. The data. Even though there are still a lot of things that they're doing, but there's a certain level of things that they can't do as well. So we need to be careful of the countries that it comes from, whether it's regulated or not. We need to ask, like, TikTok, where is it coming from? You know, that country has got laws to protect your data or not. If they don't have, then how are they using your data? It's more of how the data is being used. Right. It's not what data has been collected, it's how is it being used. Used, yes. And that's the biggest concern. What is our data being used for and how is it being used? Everybody collects data. We go anywhere, we give data. We give our information. I mean, it's hard to get by anywhere today without providing your information. You know, everybody wants something from you, your name, your email ID, and stuff like that. The question is, how do you use the data? And that's why GDPR is so strict. It's one of the strictest data protection laws in the world today. It tells you how you can use the data. So it's about how I use the data, how I dispose your data when I don't need it, and how I keep your data safe. Right. Yeah. So we're winding up the time. Sure. Mr. Philip, anything, advice you would like to give our viewers, especially how to tread carefully in the cyber world? I would say that we need to be aware of the risk. Individual users, things like have a good password, avoid using your girlfriend's name, your boyfriend's name, your father's name, your mother's name, your pet's name, your birthday. You know, people use that. Right. Use a strong password, change it frequently, keep your accounts private if it's possible. You know, don't post too many things. My favorite word when in security is less is more. True. So always remember this: the more you post, the more you're not secured. You know, the less you post, the more secure you are. So keep it minimum. Don't give people too much of info that until they can build a profile or pattern about you. Right. Where, you know, like every time you go, there's no reason for you to say, "I'm checking in into this restaurant, I checked in into that place, I checked in here." People start building your whole life profile. They know your, you know, these are the patterns that you used to. Oh, after a while, I see every day at 12 o'clock, this person goes to this place. So I know already. Because you told me. Because you keep checking in every time at 12 o'clock at the same place. Right, right. See, but if you don't tell people this kind of information, keep it as least as possible. Sure. Okay? And always protect yourself by having good protection on your phone, antivirus, and so on. I would love to have you for another hour, you know, or daily if we could, but we have to keep it at that. And I hope our talk today has, you know, alerted some people if they're using those really easy to hack passwords, change it, make it harder. Yes. And also our policymakers. I mean, we should now, as we are, you know, going into the digital age, the digital platform, everything is e this, e that. Yes. We need to be very mindful. Yes. Any word on that? I just want to say this. We have moved from cyber risk to digital risk. Right, right. Yeah, so we are moving into a whole digital era. Everything today is digital. So it's bigger than just the cyber, it's digital. Bigger than the cyber, yes. So from cyber to digital. So countries, and I was quite surprised when I came. It's my first time in Bhutan. Right. And I'm quite surprised that you all have already a lot of e-government services. So the thing now is what Bhutan needs to do is start looking at policies, laws in place to have the right things in place for governance. Right. You know, for governance, you need to put, like, your data protection laws, you know, cybercrime laws, because as your e-government services grow, you're gonna have more people on it, right, and you're gonna have more issues on it. Right. Yeah, it's a matter of time. So now itself, they have to start looking how to secure all these digital platforms, you know, and how to make, at the end of the day, what you wanna do is you wanna provide a secure online experience for all people. And we'll leave it with that thought. Thank you so much. It's so timely that we had this talk because, you know, we need it. We need to remind ourselves every day where we are, you know. And so, thank you. Mr. Philip Victor, thank you so much for taking the time to be with us. Thank you so much. I learned a lot, and I hope our viewers also took in a lot. I really thank all viewers out there. Thank you all for having me here. And I'm very happy that I came today to share all this, even though it's such a short time, but maybe next time we can do a series on it. Yeah, why not? Why? I can get you on Zoom also. Exactly. Right? Exactly. So that is the digital world now. I can get Mr. Philip on Zoom. Imagine the time of the pandemic where everything was done via Zoom and, you know. Right. Yeah. So yeah, the risks are getting bigger, as Mr. Philip said. We are more than cyber security issues is now the digital world, issues, you know, as we advance into the digital age. So with that, we wind up this edition where we talked about cybersecurity with the expert. And, you know, he's also worked in the ITU, so, you know, he comes with a lot of knowledge. Thank you so much for tuning in, and thank you, Mr. Philip Victor, for being with us. Thank you. Thank you so much. Kuzuzangpo and welcome to the English News Bulletin of the BBS News. I am Sherab Dorji. These are our top stories for today. Inclusive water, sanitation and hygiene facilities launched to help students with disabilities manage menstrual hygiene. With governments and people increasingly dependent on internet, cybersecurity more important today than ever, says experts. And held for the first time after the pandemic, Thunder Dragon Marathon attracts 75 international runners. Today is the Menstrual Hygiene Day, an annual awareness day to highlight the importance of good menstrual hygiene management at the global level. Here in the country, in a significant step towards promoting inclusivity and menstrual hygiene management, Red Dot Bhutan, in collaboration with various partners, celebrated the inauguration of eight inclusive water, sanitation and hygiene wash facilities in the country. At Khuruthang Middle Secondary School in Punakha, an inclusive toilet was unveiled, marking this year's Menstrual Hygiene Day. Khuruthang Middle Secondary School is among the eight special education needs SEN schools across the country that has constructed toilets designed to cater to the specific needs of students with disabilities. The inclusive toilet has two separate washrooms for both boys and girls, equipped with essential amenities such as pad disposal bins, soap, sanitary pad boxes, and a user-friendly footpath. Out of 37 SEN schools in the country, seven SEN schools have been facilitated with inclusive toilets with funding from UNICEF. Each inclusive toilet costs around 2.5 million ngultrum. During the event, Red Dot Bhutan also distributed menstrual hygiene kits to students with disabilities and labeled Khuruthang Middle Secondary School's inclusive toilet as the first menstrual hygiene-friendly toilet in the country. We faced numerous challenges while using the general toilets, but now we are overjoyed to have our own dedicated toilet. As students with disabilities, we can support each other without feeling ashamed. Some students ask us to stay away from them, complaining about unpleasant smells during menstruation. They say we smell bad and avoid coming near us. It would be better if we could help each other instead of being avoided. ད་དར་ཆ་འོང་མི་གི་སྐབས་ལུ་ཏེ་དེ་བཟུམ་མའི་གི་རོགས་དབང་པོ་ལུ་ Instead of discriminating against students with disabilities, especially during menstruation, when they are already facing challenges, it is crucial for everyone to provide help and support. ཟེར་མི་ག་ར་གིས་རྒྱབ་སྐྱོར་འདི་ལེགས་ཤོམ་སྦེ་ར་ཕུལ་དགོཔ་ཅིག་འདུག་ཟེར་མནོཝ་མས་ལགས། Among the attendees was Sonam Zangmo, a caregiver to her younger sister with disabilities. She emphasized the importance of breaking the barriers and normalizing menstruation as a part of everyday life. When menstruation happens unexpectedly, people discriminate and make fun of girls with disabilities for bloodstains on their clothes. Instead of helping, they criticize them. This leads girls with disabilities to avoid going to school during their periods. During the menstruation, some girls choose to stay at home and do not go to school. ད་ཧེ་མ་འབདཝ་ད་ཏེ་ཨ་ཙི་རེ་ང་བཅས་ལས་ཏེ་ཐ་ན་ཏེ་ཨ་ལུ་ཚུ་གིས་འབད་དེ་འབད་ཞུ་རུང་ཧ་མ་གོ་བུ་ཚུ་གིས་གཙོ་རང་ད་ཧ་མ་གོ་འབད་ནི་གི། While there might have been some issues in the past regarding the discrimination of girls with disabilities during menstruation due to lack of awareness, we have not received any recent complaints. Thanks to advocacy programs through various media platforms, people are now more informed and understanding. According to the Health Ministry, access to water and toilet, including sanitary products, is a major concern for rural women and girls with disabilities. Meanwhile, in a statement released to mark the day, the patron of Red Dot Bhutan, Her Royal Highness Princess Euphelma Choden Wangchuck said, while Bhutan has made commendable progress in enhancing sanitation in schools and monastic institutions, it is important to push further and make these facilities accessible to girls and women living with disabilities. The Red Dot Bhutan campaign was initiated in 2014 to raise awareness of issues relating to menstrual hygiene and address challenges related to menstruation faced by girls and women in the country. For Changa Dorji in Punakha, Sonam Pem for BBS News. And sticking with menstrual hygiene, an alternative for sanitary pads is menstrual cups. Menstrual cups are changing period care by offering several benefits when it comes to cost reduction and feminine hygiene. However, majority of girls and women are unaware of the benefits the cups provide. At the Apollo Bhutan Institute of Nursing in Thimphu, students are learning about the benefits of using menstrual cups. མར་ད་པིན་ཆི་འབད་ད་ལུ་S shape ཐོན་དོ། The Apollo Bhutan Institute of Nursing carries out awareness campaigns on menstrual hygiene every year. མར་ད་ཊཱན་འབདཝ་ད་M ཐོན་དོ་ག། On this year's Menstrual Hygiene Day, the students at the institute learned about the benefits of using menstrual cups. The institute aims to empower women to make informed decisions about their bodies and experience the many benefits of using menstrual cups. Menstrual cup looks like this, and this is the tip of the menstrual cup. So we can make different shapes. For inserting the menstrual cup, first of all, we have to boil it for at least 7 minutes, and we have to dry it and cool it. After that, we can shape the menstrual cup into different types as desire of the person. A student at the institute, Jamyang Wangmo, discovered the cup as an alternative for menstrual care. She found the cup to be highly beneficial, particularly in relieving menstrual cramps. Before the menstrual cup is emptied, first of all, we need to pinch down the base and then remove it. And then after that, we need to empty the collected blood into the pot, and we need to rinse the cup with hot water. And before inserting it inside, you have to remain calm. That is very important. And then you don't have to worry about the cup getting lost inside. According to the Deputy Dean of the Apollo Institute, while menstrual cups offer numerous benefits, it is important to consider the disadvantages as well, such as initial hesitation and discomfort and the need for proper maintenance of the cup. The risks associated with using menstrual cup are UTI, that is associated mostly because of unclean insertion during the use. And there seems, though rare, there are some allergic reactions associated with this usage of latex and silicone products. Meanwhile, pharmacies in the capital are seeing an increase in the sale of menstrual cups. According to them, the primary customer base consists of women aged 20 and above. Health officials, physicians, and menstrual hygiene advocates are calling for the adoption of menstrual cups. Dr. Cheni Zangmo, a gynecologist and menstrual health advocate, emphasizes the importance of education and awareness surrounding menstrual cups. She has been using the cup for more than 10 years. So it's environment friendly and it's economically friendly. A pad would cost about 100, you would spend about 150 to 200 ngultrum in a month, whereas a cup you can get as cheap as ranging from around 500 ngultrum to about 1000. According to the doctor, menstrual cups made of silicone or latex-free materials safely collect menstrual flow, ensuring up to 12 hours of leakage protection without causing any discomfort. Although slightly expensive initially, a cup can be used for a minimum of 6 months and can last for years if properly cared for. Tsering Deki for BBS News. Now, to discuss more on menstrual hygiene and the use of menstrual cups, we have Doctor Phurba Wangdi, who is a gynecologist at the Wangdicholing General Hospital in Bumthang, joining us on Zoom. Doctor, thank you so much for taking the time to talk to us. To begin with, menstrual cups, doctor, can anyone use it regardless of their age and any medical conditions that they might have? Thank you. First of all, good evening to all the viewers. Yes, there is no age restriction for the use of menstrual cup. As long as they are menstruating, they can use it. All right, doctor, what are some of the challenges that are there when it comes to using menstrual cups? Okay, since the menstrual cup is a relatively new hygienic product, so women are a little bit scared and apprehensive of the use of menstrual cup. So because of that, only few of them are, I think, but anyway, it's good news that the number of users are increasing. So in order to address that issue, it comes back to the creating awareness and educating women on the use of menstrual cup. And I have looked at some of the menstrual cups that are there in the market. When it comes to taking care of the product, if you could give some advice, la. Yeah, actually it's a very flexible device, but we need to take care of it. It's a reusable, so before the time of menstrual period, then you have to wash and sterilize it properly and keep it in a safe place. And you have to use it only during the time of menstruation. And once you have used it, then you have to pour down the menstrual products, and then either you can rinse with the running water, or you can boil it in the hot water and keep it to the next step. So in that way, it has some procedures and it needs some dedications for the usage. Yes, so, but it means that compared to sanitary pads, that the menstrual cups need real good care. So when it comes to actually using the menstrual cups, if girls and women, if they feel any sort of discomfort or pain while using the cup, what should they do? Actually, if they use the right size and they know the correct steps of the insertion of the menstrual cup, it's very unlikely to cause discomfort. And it is all because of their anxiety and all, they may feel discomfort. So as they get to know the better understanding of the body, there won't be any discomfort, and it does not necessitate any use of medication. There are also some cases where since the product is made of silicone and latex material, there have been cases of vaginal infections or irritation. Your thoughts on this, la? Actually, when it comes to infection, infection per se is very rare complication of menstrual cup. And if it does occur, then it's most probably your hand, because if it is because of unhygienic hand, then rather than the infection coming from the cup itself. But in some cases, because of its silicone and latex, some sort of allergic reactions can occur, but it's very not a major issue. And would you recommend menstrual cups for people, for women and girls who are frequently traveling? Like, can that be an alternative to sanitary pads? Yes, definitely, because menstrual cup, it's reusable, first of all, so it's a very cost effective as well, and secondly, it's a very environmental friendly because you can reuse it, and especially for the long travelers, yeah, where you cannot get a time to change your sanitary pad, then it's definitely a good option to use menstrual cup. Thank you so much, Doctor, for taking the time to talk to us. Of course, this is a really important topic, the topic surrounding menstruation, menstrual hygiene, and also I hope our viewers find this useful. Now, moving on with our other stories. Finding a reliable market is one of the major challenges farmers and entrepreneurs across the country face today. To help farmers and entrepreneurs network with potential customers and build new business relationships by showcasing their products, the Department of Agricultural Marketing and Cooperatives organized an agriculture fair at Paro on Friday. About 30 entrepreneurs took part in the fair, showcasing various products. Locally processed food items like cookies, refined oil, wine and tea, dried vegetables, and fruit were among the many commodities on display during the fair. 36-year-old Tsering Dorji from Chukha came to market eggs laid by indigenous chickens. On his farm, Tsering Dorji has about 150 indigenous chickens, which lay about 50 trays of eggs in a month. Tsering says the productivity of indigenous birds is not even half of those of a normal poultry farm. On the other hand, at 600 ngultrum per tray, people hardly opt for local eggs. In the current situation, from a business perspective, indigenous poultry farm is not profitable. It is just sustainable. I'm just able to manage to buy feeds from selling the eggs. They lay only about 12 eggs a month. There are some 11 varieties of indigenous birds at my farm. At the fair, Tsering was approached by several potential buyers. Many people do not know what the local eggs look like and also complain about the high price. But some people know. Through such platforms, we get to meet other businesses and network. For instance, CSI Market and Aja Pasa, an e-commerce store, are willing to buy eggs on wholesale. Aja Pasa, CSI Market, ཨ་ནི་བཟུམ་ཚུ་ཁོང་གིས་ཏེ་ཧ་གོ་ཡོདཔ་ལགས། མི་མངམ་ཨ་ནི་བཟུམ་སྦེ་ཨེགསི་བི་ཤཱན་ནང་བྱོན་འབདཝ་ད་ལུ་ཏེ་ཁོང་འདི་ཚུ་གིས། Through such exhibitions, potential buyers will know there is a product from Trongsa. On the other hand, since we are not able to market our products, many people do not know about our tea products. So with the fair, we can interact with potential wholesalers. The Agricultural Marketing and Cooperative Department plans to take such agricultural fairs to other districts. འདི་ད་ང་བཅས་ཀྱིས་ཨ་ནི་ལས་རིམ་ཨ་ནི་བཟུམ་འབད་དེ་སྦེ་མར་ཀེ་ཊིང་ཨི་ཤུ་མ་པ་ལས་མེདཔ་བཟོ་མི་ཚུགས་ཟེར་ཞུ་ནི་ལགས། Fairs like this will not solve marketing issues completely. There will be issues, but through such fairs, where relevant stakeholders meet, we will work towards creating an ideal market situation. བསྟུན་གྲོས་ལེགས་ཤོམ་སྦེ་འབད་ཨ་ནི་འབད་ད་པ་ཅིན། For Namgay Wangchen Paro, Tsering Deki for BBS News. Now, in the digital age, we often marvel at the wonders of technology and how it has revolutionized even the simplest tasks. But amidst all this, it is important to consider the risks it poses. In this story, Philip Victor, a cybersecurity expert with almost 30 years of experience, will shed light on why cybersecurity is crucial at both national and individual levels. Any risk posed to a computer system from an internet source is considered a cyber threat. These threats are often combined to increase the probability of harm to a system. And cybersecurity involves safeguarding computer systems, networks, software, and data from unauthorized access, damage, theft, or any malicious activities. With increasing reliance on technology, the risks of such malicious activities have also grown. But far beyond that is looking at how nations are being attacked through, you know, if your entire banking system goes down, can you imagine your economy is, you know, you can't withdraw money, you can't do this, you can't do transactions. One of the things that we always say is acknowledging the fact that there are risks out there. Right. When you acknowledge there are risks, but you need to address the risk now. Okay? Yeah. Because we always say prevention is better than cure. Philip emphasized that data has become a major concern worldwide. When people share personal information on their social media accounts, they unintentionally expose themselves to cyber criminals who can track them and exploit their data. They're looking for how to exploit your system. They're looking at how to exploit a person through human methods, you know, finding new ways of trying to deceive you, you know. When it comes to social media, I would say that we need to be aware of the risk. Individual users, things like have a good password, use a strong password, change it frequently, keep your accounts private if it's possible. Philip recommended people post less and keep it to a minimum to enhance their security. Statistics from Microsoft 2023 reveal that nearly 80% of nation-state attackers target government agencies, think tank, and other government organizations. Sonam Yuden, BBS News. We'll bring the full interview with cybersecurity expert Philip Victor after the English news bulletin, so keep watching. Koling village in Nangkor Gewog, considered the rice bowl of Zhemgang, is transplanting its off-season spring paddy. The village is the only one in the district which has continued its age-old tradition of spring paddy cultivation. The practice, passed on for generations, has helped Koling farmers to be self-sufficient and utilize their scarce wetland by growing rice twice a year. Zencha, a blissful 13-acre paddy field in Koling village, is the only place where farmers grow spring paddy in Zhemgang. The actual summer paddy transplantation in Zhemgang begins in July. The 66 households of Koling grow four varieties of rice. ཧེ་མ་ལས་ར་ང་བཅས་ཀྱི་དང་ཕུ་ཕ་མ། This has been our tradition for generations. Red rice cultivation is something that has been passed on by our forefathers, and it is not something that was taught to us recently by agriculture officials. We were able to harvest about 7 to 9 quintals of rice every season. However, wild boars damage our fields. We do not have irrigation problem here either. We reap the benefits of early paddy harvest before we harvest the summer paddy. Our paddy is ready by September, so if the yield is good, we also sell it and make a little income from it. Apart from seasonal rice cultivation, Koling farmers are planning to venture into all-season vegetable and fruits farming. Farmers say their village is blessed with favorable climate, fertile soil, and continuous irrigation water. For Pema Samdrup in Zhemgang, Sonam Pem for BBS News. And now in sports, over 75 international runners along with 120 runners from across the country took part in the Thunder Dragon Marathon organized by the Blue Poppy Tours and Treks in Paro today. The annual event was suspended for a few years owing to the COVID-19 pandemic. The event is focused to promoting tourism and to encourage people to build a running spirit. The marathon had two categories, one a full marathon of 42 kilometers and the other 21 kilometers half marathon for female runners. In the men's category, 22-year-old Kinley Tshering won the full marathon category by completing the course in over 3 hours. This is my first time running in the 42-kilometer marathon, and I'm happy with the result. It is a new experience for us running alongside foreign runners. Similarly, in the 21-kilometer category, 24-year-old Lhamo won the race. She covered the distance in about 2 hours. It is my first time running the Thunder Dragon Marathon. I'm happy that I was able to win. Moreover, it was fun as we got the opportunity to run along with foreigners and interact with them. Organizers are overwhelmed by the turnout from both local and international runners. ད་རིས་ཨ་ནི་བཟུམ་ནང་ལུ་ཏེ་པར་བཏབ་མི་མཁས། We have hired professional camera persons and videographers to cover the event. Once it is done, we will upload to our website. Through this, we are hoping that we can encourage tourists visiting Bhutan. Our target is to achieve 100 international runners. མར་ཀེཊ་དེ་ལས་ད་ང་བཅས་ཀྱི་ཊར་གེཊ་འདི་we are trying to achieve 100 international runners. Eight students from the Wangsel Institute for the Deaf also participated and completed the race. For Namgay Wangchuk in Paro, Kinzang Lhaden, BBS News. And in the ongoing Women's National League qualifiers played today, RTC Women's FC defeated Bumthang Women's FC 16-0. While RTC Women's FC is leading the qualifiers with the highest goal difference, Bumthang Women's FC are winless so far in the qualifiers. The next match will be played between Ugyen Academy FC and Bumthang Women's FC on the 3rd of June at the Ugyen Academy football ground. Six of the eight teams are taking part in the qualifying round will go through to the Women's National League. A reminder of our main stories. Inclusive water, sanitation and hygiene facilities launched to help students with disabilities manage menstrual hygiene. With governments and people increasingly dependent on internet, Cybersecurity more important today than ever, says experts. And held for the first time after the pandemic, Thunder Dragon Marathon attracts 75 international runners. In the weather updates from the National Centre for Hydrology and Meteorology, the next 3 days are expected to be mostly to partly cloudy with light rain towards evening or night hours expected over isolated places of the country. Thunder and lightning are likely over the country during the same period. And that is all we've got from the news desk for today. More details are on our website, bbs.bt. We are also on Facebook, Twitter, Instagram and YouTube. Do follow us. Thank you for watching. Bye bye. སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་སྡོམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གིས་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་སྡོམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། The Election Commission of Bhutan announces vacancies for one Chief or Deputy Legal Officer and one Senior Legal Officer. Interested candidates fulfilling the set eligibility criteria may apply along with all relevant documents to the Human Resource Division of the Election Commission of Bhutan within 12th of June 2023 before 5 PM. For more details, please log on to www.ecb.bt. The Food Corporation of Bhutan Limited informs all farmers of Western and Central region that the auction yard in Phuentsholing shall resume its operation from 1st of June 2023 to facilitate the marketing of agricultural produces. Therefore, all are requested to bring your citizenship identity card to avail the auction services. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Zipcha Lumchu will also be discharged back to the mainstream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme and Tsibja Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 PM. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Kuzuzangpo and a very warm welcome to BBS. I am Thinley Yangchen Dorji, and today we're gonna be talking about cyber security. Cyber security is of paramount importance both at the national and the individual level. And, you know, due to our increasing reliance on technology, especially with Bhutan entering the digital platform, and, you know, this is a concern for everyone. So we're gonna now talk about the cybersecurity, our topic in focus today. And we have a very seasoned, award-winning cybersecurity advocate with over 30 years of experience with us. We're very fortunate to have Mr. Philippe Victor here with us in the studio. And we're gonna go over whatever I said earlier, cybersecurity importance at national and the individual level. So you have over 30 years of experience in cybersecurity, you know, the domain. Right. You must have seen, you know, the technology at its infancy and to what it is now. Absolutely. At the present day. So could you tell us about your journey in this field? Sure. So I started off back in, I mean, literally back in 1985, okay, using computers. And of course, back then, the issue is that there was no concern about security. And over the years, and I was there to witness the very first commercial virus that was out there, the Brain virus. But if you look at what has happened in the early days, those were just disturbance, you know, just to cause some kind of, you know, disturbance to your computer, messes up your systems and all that. But over the years, as it's grown, people have seen that there's much more to make out of all this, you know. I can make money out of this. If you take 15 years back, people were hacking for popularity. Right. Everybody was like, "Oh, you are the guy who broke into that bank. Oh, you are," yeah, people just wanted to be popular. But then popularity is just popularity, you know. Right. But then people started seeing the value that of, not necessarily the value, for them is the value of making money out of this. Right. And that's when it started getting a little bit more malicious. Oh. You see? So from just basic hacking to becoming now to serious hacking because I wanna make money out of this. I mean, why not, right? While I'm at it, I might as well make some money out of it. So hackers started using very malicious ways, and from making thousands of dollars to making millions of dollars. But what is alarming is in the last, say, 7, 8 years is that you see that it's not merely the hacking, it's also gone into, you know, we talk about nation state attacks, hacktivists. So it's now nations attacking nations through cyber. And of course, they don't do it themselves. There are a lot of hackers for hire out there. Yeah. And if a nation pays a hacker, they can pay them a huge amount of money compared to an individual. I mean, I can't afford to pay you so much of money, but as a country, I can pay you so much money to hack another country for me. So it's gone into that direction now, where you see, you know, it's influencing politics, it's influencing nations. It's, you know, data has become the biggest concern of the world today, and so many things. So the whole landscape has changed just 360 degrees from a mere just, "I want to hack a computer to see whether I can get in to become famous," to now making money out of it. That's why we see ransomware on the rise. But far beyond that is looking at how nations are being attacked through, you know, one of the very first ones you see was the attack on Estonia back then. The entire country of Estonia was brought down to their knees for 2 to 3 weeks, totally cut off. So, you know, moving from there, we see people are beginning to take cybersecurity very seriously because of that. So my journey, I've seen, like, you know, I witnessed all this. I witnessed from the most basic, when spam was just marketing, to now spam has become malicious. You know, in the early days, people spam you because they wanted to sell a product, genuinely selling a product. But today, spamming is because I'm trying to trick you into clicking a fake website, so that you can log in into a fake bank website and stuff like that. So that's where we are today. It's a lot of things that's happening, but we have to take this very seriously because it involves cyber warfare. It involves, you know, where nations are being attacked and by attacking their critical infrastructures, and that's one thing we are very focused on. One of the key concerns that we go about advocating is the protection of your critical infrastructure, because that's the main focus. In any country, if you look at it, the very fact that you call it critical infrastructure is because it's critical, and that's the first thing you want to protect, you know? Yeah. So those are the things that I've seen over the years and why we have to take this very, very seriously. So you must be very busy then. I mean, you know, technology, the way it advances, everything becomes obsolete. Yeah. It's a very tiring field because you got to keep up with it, you know. Oh my God, I can imagine so. You know, now that I think of it, I say I should have just been a lawyer, you know. I wouldn't have been so tired as this. We need you, we need you in this field. Yeah, because, you know, sometimes I go for, when I do a workshop or training capacity building session, I get participants ask me, "Oh, Mr. Philip, have you heard about this term?" And I was like, "No," you know, because terms are coming out so fast, new terms, new terminologies. It's hard for even us to keep up with it, you know. In first you have just phishing. Everybody knew what phishing was. And suddenly there's vishing, there's smishing, you know, and all kinds of things that they've come up with because, you know, it's become so, the different kinds of ways hackers are using, the different kinds of methods that these criminals are using. So they've come up with different terminology. So it's hard for us to catch up. And that's why, you know, you must understand something. As far as the cyber criminals are concerned, that's their full-time job. You know, that's their full-time job. You know, and for us, you know, we are doing so many other things, you know. For them, it's just finding ways to hack you only, you know. So day and night, they're just finding vulnerabilities. They're looking for how to exploit your system. They're looking at how to exploit a person through human methods, you know, finding new ways of trying to deceive you, you know. So they are constantly doing that, you know, and we don't have the time to do so many things and look at all these things. You know, we are doing multiple things. So that's why it's hard to stay on track with them. But we do our best. Yeah. You know, you touched upon the critical, you know, the things that, areas that you must protect. So what are the critical areas or the critical entities that the country must protect against cybersecurity? So when we talk about critical infrastructure, right? Infrastructure. Now, we must understand that not all countries have the same critical infrastructure, but there are common critical infrastructure which more or less all countries agree on. I think all of us would agree that banking and finance is a critical infrastructure, government services is a critical infrastructure, your defense, your healthcare, you know. So there are certain things that are critical to you. So each country will define their critical infrastructure. When you talk about critical infra, what it means is that if that critical infra has been attacked or brought down, it will have a major catastrophic effect on the nation. It'll hurt us all. Yes. Okay. I mean, let's put it this way. If your entire banking system goes down, can you imagine your economy is, you know, you can't withdraw money, you can't do this, you can't do transactions. Same goes to, you know, say for example, if you're looking at the energy or the power grid, if your power grid goes down, and then you must understand that today, because there is a high interdependency between critical infra, If the power goes down, my banking goes down as well, right? We're all dependent. Yeah. And my understanding is that, talking in the last few days being in Bhutan, I understand one of your main exports is hydropower. True. So if your hydropower goes down, that's a huge income loss, because you're not only providing electricity to your country, you're exporting electricity out. So it's a huge income. So these are the things that you need to protect. But bear in mind that there are certain critical infrastructures which may be not applicable to some nations, may be applicable to yours. For example, you are landlocked. As a landlocked nation, you do not have ports. No seaports. No seaports. Whereas in some countries, seaports are a critical infrastructure. I do a lot of, or we do a lot of work in the Pacific Island. And if you look in the Pacific Islands, one of their critical source of income is fishery, which may not be yours. Right. So because fishery is a main source of income, it becomes a critical infra for them. It may not be a critical infra for you. But the common ones are more or less like energy, water, banking, finance, you know, these are standard ones which I think we all agree on, your defense system. So that's why we need to have strong resiliency for our critical infrastructure. Very important. And that's something we advocate a lot, because the first thing that, let's agree on something first. All our critical infras and all our, you know, whether you take banking, finance and all this, they are all running on IT systems. Right. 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 So if they are running on IT systems, that's where the criminals are going to attack. So they will, so you see, you know, if you take the back in the golden era age, right? If I want to attack you as a country, I'll carry my spears and my horse and I go physically attack you. Today, I could sit in a remote place somewhere sipping my, you know, my pina colada. Pina colada, and I have my computer there which has a Wi-Fi, and I could just attack any country I want. Oh my. You see? This is very frightening to know. Exactly. And we must acknowledge that. One of the things that we always say is acknowledging the fact that there are risks out there. Right, right. When we don't acknowledge the risk, then we are already going to, you know, say that, you know, that nothing's going to be put in place. When you acknowledge there are risks, right. Now, you may have the risk now, you may have the risk later, but you need to address the risk now. Okay? Yeah. Because we always say prevention is better than cure. True. You know, we don't want to be firefighters. We want to be preventers. It's easy to be firefighter. I mean, I'm not saying firefighter is an easy job. What I'm saying is that, you know, we wait for an attack and then we try to solve the attack. Why not anticipate that? Yeah, because attacks brings downtime. Right. Attacks brings disruption to your economy. Right. Attacks brings a lot of things. What if your health system is attacked? True. You know, patients could die because they get the wrong medication, they have the wrong, you know, diagnosis and stuff like that. So you want to prevent it from happening, and that's what we want to, you know, you need to do prevention. So that's why always look at what are the possible risks and then what are the kind of things that we can do to prevent this from happening. I'm so glad you're here in Bhutan, you know, teaching at that workshop, yeah, because these are things we need to know, because, yeah, ignorance is not going to serve us. You know, these, exactly, are real threats happening everywhere. Absolutely. I think, you know, this hackers don't know, you know, anything is game for them, right? Correct. Anything that they can make money out of it. Right. Why not? You know, right, right. If I can make, I mean, 200 bucks, 200,000 bucks from Bhutan is fine. Right. You know, it's okay. They have no conscience, nothing. Yeah, they have, exactly, they have no conscience. This is one of the things that I was talking about to the participants, is that during the COVID, when we had COVID, and when all the research labs were finding the vaccine for the COVID, they were attacking the research labs. Oh. They were attacking the research labs because they knew during COVID, these research labs were the most critical part of the, you know, the whole equation there, because they were doing, yeah, so you can see from there how heartless they are. So while millions of people were dying, they were trying to attack, ransomware attacks and that, because they said that if I can hold them ransom, they will pay me anything, because they need that thing to go on. And they were attacking research lab that was finding vaccines. That's how bad it is. Oh my God. Mr. Philip, I know there's no such thing as 100% cybersecurity. Absolutely. But laws help in that, you know, if you catch a cyber criminal. Yeah. So in Bhutan, we don't have as, you know, sophisticated law, but other countries must be also, you know, working towards that. Could you give us some example of where laws are best, you know, enforced? I think that a lot of countries, A lot of developed countries have already the laws in place. Now, don't worry where you stand so much, but as long as you have the plans to put in these laws, we focus on capacity buildings for developing countries and least developed nations. I mean, I believe the developed nations are already there. That's where we focus. So we don't do any of our work that we do. We don't focus on developed countries, whereas we focus on least developed and developing countries. And one thing we see that, yes, a lot of them, the laws are not there in place yet. All right. Now, why we need to have laws? So it's a couple of things. Let's just take, for example, data protection law. Okay, let's take, for example, data protection law. Why do you need data protection law? Now, if you have a data protection law in your country, it also shows that the government is concerned, and you know, it's concerned about people's privacy, how people's personal data is being used. It shows, so people will have, you know, people will understand the government that, oh, they are doing things to protect our personal information. They are doing things to protect our privacy. So it shows that kind of things as well. Right. But also, when you have laws in place, it also gives you an avenue to prosecute people. So if not, people will just go on doing it, you know. Yeah, because there's no law to be broken. Exactly. So they'll say that, yeah, I was giving this example the other day. A very long time ago, there was this very famous virus called the I Love You virus. I Love You? I Love You, yes. It was called the I Love You virus. Which year was that? It was quite, I think it was in the 90s, I think. Oh, 90s. Yeah, it's in the 90s or early 2000s. I can't remember exactly, but it's a very popular virus. Right. It was developed by a Filipino boy, okay? This Filipino guy developed the virus, and this virus actually caused millions of dollars of damages worldwide. Oh, it crashed so many systems worldwide. Now, the Philippines government could not prosecute him because there was no law in place. Oh. So, you did something wrong, but I can't prosecute you because there's no law to say that you can't do it. You see? Right, right. So after that, they started coming up with the laws. So laws are important because as long as there's no laws, you are not going to be able to prosecute these people. No accountability as well. Yes, because at the end of the day, I speak in a lot of conferences globally, and one of the famous questions I get, everybody asks me, is like, why isn't there enough of prosecution of the cyber criminals? You see? So because you must understand something. Country laws and cyber laws are different, you know. Oh, really? Yeah, because when you talk about cyber laws, the biggest challenge you have is cross-border. Okay? For example, if I have a law on cyber laws that says you can't do this, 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 but I'll give you a very good example. Simple example for your audience to understand as well. Say, I come up with a spam law, and I say that, okay, based on the spam law, you can't send, if you send anything more than X amount of emails, it's considered spam. Okay, I can't spam from Bhutan, no problem. I will spam from another country that doesn't have spam law. Wow. So I pay money to a country who runs servers from there, in that country, and because they got no spam laws, I spam from there. It doesn't stop me, you see. So there are two challenges here. One is the country itself having these laws, and the second is the harmonization of laws. Right. And this is something that even during my time doing work with the ITU, they were trying to advocate a very, very big, doing advocation on harmonization of laws. Harmonizations of laws means that, you know, once all the laws are harmonized, then we can have the most effective cross-border prosecution. True. Until then, oh, it's okay not to do here, it's not okay to do there. I'll give you another example. Many, many years ago, maybe about 20 over years ago, and I was working with the National Cybersecurity Agency back in Malaysia, when there were issues with Facebook and things which was against Malaysia's, you know, culture, we cannot post, okay, we don't allow people to post this, this, this thing. But when we asked Facebook to bring it down, Facebook said, "Oh, this content is okay for us." Oh. You see, so it's okay for you, but it's not okay for me, right? And that is the reason why some countries are banning this kind of thing, because they cannot get them to know, like if you go to a full Muslim country, there are very strict laws, the Sharia laws against, you know, like gay stuff and LGBT stuff. Right, right. So they don't allow, yeah. But if you go to Facebook and say, "Look, we want you to bring down this content," they say, "No, it's okay for us." Because, you know, because they say that for us it's okay. You know. Now, I'm not proposing or opposing anything here. I'm just showing you the difference because there's no harmonization. So when there's no harmonization, there's going to be difficulty. But the first step in any country is to have your own laws. True. To have your own laws and to start with it. And because there are many countries out there who has developed these laws, you can look, there's so many references available which Bhutan can start looking at. But I only say one thing, to be very cautious, is that do not take any country's law and replicate it. Okay. Yeah. Yeah, yeah. Take points from all these laws that works for Bhutan and works well for you, and then add on what, because, you know, there are cultural differences, there are differences in the way you govern your country. So make sure it works for your country. Yeah. So in Bhutan as well, you know, we are also suffering from, you know, in 2022 we had two cases of ransomware. Right. And, you know, and then other, you know, cyber threats that were also recorded. So one thing in Bhutan is that we have social media on our devices. You know, we are on anything, Facebook, TikTok, WeChat, WhatsApp. We have it all on our devices. Now, I know that there is certain risk to it. There are threats that come on social media as well from cybersecurity point of view. So I wanted to now focus on the individual level, like what can we do while we are in the cyber, you know, surfing the cyber space? How do individuals ensure that, you know, our data is protected, that we are, like, not held ransom, you know, to all this? Now, when it comes to social media, in fact, I was just watching the news this whole morning, and they were talking to this lady, some Nobel Prize winner, and she's a strong advocate of that. She says that the biggest problem in the world today is that social media is not regulated. Oh. Okay, so they need to be held accountable as well. Now, when we talk about social media, there are a couple of issues I see. One is the individual itself. You know, today's generation is a lot different. If you go to our kids' generation and you see who are their friends on social media, and they are not concerned about who are their friends. They are concerned about how many friends they have. Oh. You know, because followers, yes, everybody is like, "Oh, I've got 2,000 followers. Oh, I've got 5,000 followers." It's, you know, when I ask my daughter, "Do you know who the 2,000 followers are?" She said, "No, I don't know." You know, because they just want to have, they want to, they are so, their role models are social media influencers. Oh. You know, to be a social media influencer, you have like 1 million followers and above kind of thing, or 500,000 followers and all that. So everybody's racing towards that. And their accounts are not made private. Their accounts are made public. So, and then they put all this information out there. So I think it has to start with awareness. Individuals must, they themselves first must realize that you should not be putting up this kind of information too much. If you are going to make your account public, then minimize your amount of information you put about yourself. You know, and then things like, you know, people sharing things like, "Oh, I'm going here, I'm going there, I'm doing this, I'm doing that." Why do you have to share your entire life history? So criminals start building a profile about you. Oh, that's scary. Yeah, they build a profile, they build a pattern. Let's put it this way. I was making a joke the other day with the participants. I said that Facebook knows more about you than you know more about yourself. You know? Oh, that's a thought. Yeah. Oh my. Because the amount of things we have put, you know, and, you know, Facebook was, suddenly you wake up in the morning, you open your Facebook and it says, "Hey, 9 years ago you did this." Oh, yes, thank you, Facebook, you know. I forgot about it, but you reminded me. You know, that's what I'm saying. Facebook knows more about you than you know more about yourself. You know, and this is a scary thought, exactly. It's a scary thought because, you know, we post so much of information up there and they have built a full profile about you. Now, but also, now, without getting into very specific social media platforms, I think people need to understand that It's not about, okay, yes, we have a lot of social media platform. The popular ones could be Snapchat, Facebook, Instagram, and then we have things like WeChat and, you know, WhatsApp and Telegram and all this. Now, and TikToks and all that. The question is that you need to understand the origin of these apps, okay? And in those countries, what are their laws? That's true, okay? Yeah. As much as Facebook collects a lot of data, they are governed by the US laws. So there are certain things. That's why, you know, recently Facebook was fined the biggest fine ever, 1.3 billion USD by GDPR, which is a Data Protection Act, the European Union Data Protection Act, and they were fined for violating certain things. So they are, when it's European Union countries and US and all that, they've got strict laws, right, about how you use and what you use. Even though there are still a lot of things that they're doing, but there's a certain level of things that they can't do as well. So we need to be careful of the countries that it comes from, whether it's regulated or not. We need to ask, like, TikTok, where is it coming from? You know, that country has got laws to protect your data or not? If they don't have, then how are they using your data? It's more of how the data is being used. Right. It's not what data has been collected, it's how is it being used. Used, yes. And that's the biggest concern. What is our data being used for and how is it being used? Everybody collects data. We go anywhere, we give data. We give our information. I mean, it's hard to get by anywhere today without providing your information. You know, everybody wants something from you, your name, your email ID, and stuff like that. The question is, how do you use the data? And that's why GDPR is so strict. It's one of the strictest data protection laws in the world today. It tells you how you can use the data. So it's about how I use the data, how I dispose your data when I don't need it, and how I keep your data safe. Right. Yeah. So we're winding up the time. Sure. Mister Philip, anything, advice you would like to give our viewers, especially how to tread carefully in the cyber world? I would say that we need to be aware of the risk. Individual users, things like have a good password, avoid using your girlfriend's name, your boyfriend's name, your father's name, your mother's name, your pet's name, your birthday. You know, people use that. Right. Use a strong password, change it frequently, keep your accounts private if it's possible. You know, don't post too many things. My favorite word when in security is less is more. True. So always remember this. The more you post, the more you're not secured. You know, the less you post, the more secure you are. So keep it minimum. Don't give people too much of info that until they can build a profile or pattern about you. Right. Where, you know, like every time you go, there's no reason for you to say, "I'm checking in into this restaurant, I checked in into that place, I checked in here." People start building your whole life profile. They know your, you know, these are the patterns that you used to. Oh, after a while, I see every day at 12 o'clock, this person goes to this place. So I know already. Oh. Because you told me. Oh. Because you keep checking in every time at 12 o'clock at the same place. Right, right. See, but if you don't tell people this kind of information, keep it as least as possible. Sure. Okay? And always protect yourself by having good protection on your phone, antivirus, and so on. I would love to have you for another hour, you know, or daily if we could, but we have to keep it at that. And I hope our talk today has, you know, alerted some people if they're using those really easy to hack passwords, change it, make it harder. Yes. And also our policymakers. I mean, we should now, as we are, you know, going into the digital age, the digital platform, everything is e this, e that. Yes. We need to be very mindful. Yes. Any word on that? I just want to say this. We have moved from cyber risk to digital risk. Right, right. Yeah, so we are moving into a whole digital era. Everything today is digital. So it's bigger than just the cyber, it's digital. Bigger than the cyber, yes. So from cyber to digital. So countries, and I was quite surprised when I came. It's my first time in Bhutan. Right. And I'm quite surprised that you all have already a lot of e-government services. So the thing now is what Bhutan needs to do is start looking at policies, laws in place to have the right things in place for governance. Right. You know, for governance, you need to put, like, your data protection laws, you know, cybercrime laws, because as your e-government services grow, you're gonna have more people on it, right, and you're gonna have more issues on it. Right. Yeah, it's a matter of time. So now itself, they have to start looking how to secure all these digital platforms, you know, and how to make, at the end of the day, what you wanna do is you wanna provide a secure online experience for all people. And we'll leave it with that thought. Thank you so much. It's so timely that we had this talk because, you know, we need it. We need to remind ourselves every day where we are, you know. And so, thank you. Mister Philip Victor, thank you so much for taking the time to be with us. Thank you so much. I learned a lot, and I hope our viewers also took in a lot. I really thank all viewers out there. Thank you all for having me here. And I'm very happy that I came today to share all this, even though it's such a short time, but maybe next time we can do a series on it. Yeah, why not? Why? I can get you on Zoom also. Exactly. Right? Exactly. So that is the digital world now. I can get Mister Philip on Zoom. Imagine the time of the pandemic where everything was done via Zoom and, you know. Right. Yeah. So yeah, the risks are getting bigger, as Mister Philip said. We are more than cyber security issues is now the digital world issues, you know, as we advance into the digital age. So with that, we wind up this edition where we talked about cybersecurity with the expert, and, you know, he's also worked in the ITU, so, you know, he comes with a lot of knowledge. Thank you so much for tuning in, and thank you, Mister Philip Victor, for being with us. Thank you. Thank you so much.